ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་སྤྱི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2022་ལུ་ནད་ཡམས་དང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་སྦེ་མཚམས་འཇོག་འབད་དགོཔ་ཐོན་ནུག། ཏེ་དེ་ཁར་ད་རེས་ས་གནས་འདི་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་ག་ནི་བཙུགས་ཏེ་མེདཔ་ལས་ས་ཡི་ཇོ་བདག་འདི་ཚུ་གིས་ཁོང་རའི་གི་ཁྱིམ་ས་འདི་ཚུ་ནང་ལུ་ཁྱིམ་རྐྱབ་མ་ཚུགས་པར་འདུག། ཏེ་དེ་གིས་སྦེ་ཁོང་ས་ཡི་ཇོ་བདག་འདི་ཚུ་གིས་ཁྲོམ་གོང་འཕེལ་གྱི་ལཱ་འབད་དགོཔ་ཡོད་མི་འདི་ཚུ་མགྱོགས་སུ་ཅིག་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་བ་འཇོ་ཁྲོམ་རྒྱ་སྐྱེད་ནང་ལུ་སྒེར་གྱི་ས་ཡི་ཇོ་བདག་འདི་ཚུ་གི་ས་ཆ་ཨེ་ཀར་121་དེ་ཅིག་ཚུད་ཡོདཔ་ཨིན་པས། བ་འཇོ་ཁྲོམ་རྒྱ་སྐྱེད་ཀྱི་ས་གོ་མང་ཤོས་ཅིག་ར་བཟོ་སྐྲུན་གྱི་ལཱ་ཚུ་འབད་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2022མཇུག་བསྡུ་ཁམས་ཅིག་ཁར་ནང་འཁོད་འཁོར་ལམ་འདི་ཚར་གཅིག་བསལ་ཚརཝ་ཅིག་ར་ཁྲོམ་གོང་འཕེལ་གྱི་ལཱ་ཚུ་མཚམས་འཇོག་འབད་དགོཔ་ཐོན་ནུག། དེ་གིས་སྦེ་ད་རེས་ས་གོ་འདི་ནང་ཁྱིམ་ས་ཡི་ཇོ་བདག་270་དེ་ཅིག་ཡོད་མི་ཚུ་གིས་ཁོང་རའི་ས་ཆ་ཚུ་ནང་ཁྱིམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་པར་འདུག། དེ་ཡང་ཁྲོམ་རྒྱ་སྐྱེད་ཀྱི་ས་གོ་ནང་བཙོག་ཆུ་གཡུར་བ་དང་གློག་ཐག་བཙུགས་ས་དེ་ལས་གློག་མེ་དང་མི་ལམ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མ་ཚུགས་པར་ཡོད་ནི་དེ་གིས་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་མཐུན་རྐྱེན་འདི་ཚུ་གཞུང་ལས་འཆར་དངུལ་ཐོབ་ཅི་ར་འགོ་བཙུགས་ནི་སྦེ་ཡོདཔ་ད་བ་འཇོ་ཁྲོམ་རྒྱ་སྐྱེད་ཀྱི་ས་གོ་དེ་ཡང་ཁྲོམ་རྙིངམ་ལས་བ་འཇོ་ལྷ་ཁང་གི་འོག་ལུ་ཚུདཔ་ཨིན་མས། ཏེ་ས་ཆ་ཚུ་དེ་སྦེ་ར་ལུས་ཏེ་ལོ་ངོ་10་ལྷགཔ་ཅིག་སོང་ཡོདཔ་ལས་ས་ཡི་ཇོ་བདག་ལ་ལུ་ཅིག་གིས་བཟོ་སྐྲུན་གྱི་ལཱ་ཚུ་ཡུན་འགྱངས་སྦེ་ལུས་མི་ལུ་ཚ་གྱང་ཡོདཔ་སྦེ་བཤད་ཅི། ད་རུང་ས་ཡི་ཇོ་བདག་ལ་ལུ་ཅིག་ཁྲོམ་རྒྱ་སྐྱེད་ཀྱི་ལཱ་འདི་དུས་ཚོད་འགོར་ནི་བཟུམ་ཅིག་ཡོད་པ་ཅིན་ཁོང་རའི་ས་ཆ་ཚུ་ནང་གནས་སྐབས་ཀྱི་ཁྱིམ་ཚུ་རྐྱབ་སྟེ་ཚོང་འཆམ་འཆམ་རེ་རྐྱབ་ནི་དང་སོ་ནམ་གྱི་ལཱ་རེ་འབད་ནི་གི་གནང་བ་གནང་དགོ་པའི་ཞུ་བ་འབདཝ་ཨིན་མས། བ་འཇོ་གི་ཨ་ནི་གི་ཡན་ལག་ཁྲོམ་འདི་གི་ནང་ལས་ས་འདི་ལེན་ཏེ་ཡོདཔ་ཅིག་ལོ་10་15་ཡར་སོ་ཡི་ལགས། ཏེ་ཨ་ནེམ་ཅིག་ཡར་སོང་ཏེ་རུང་མ་ཧེ་ཟེརཝ་ཅིག་རང་གི་ནང་རང་མེདཔ་རོགས་ལས་འཚོལ་ཏེ་ཨིན་རུང་རང་ཡོད་མི་འདི་རང་ལས་བཏོན་མེད་མི་རོགས་ལས་འཚོལ་ཏེ་ཨིན་རུང་ཏེ་ས་ཅིག་ཉོ་བཞག། ས་ཉོ་མི་འདི་ནང་ལུ་ཏེ་ད་ཡང་འདི་ནང་ལས་ཁེ་ཕན་ག་ནི་མེད། ཏེ་ཟླ་རིམ་བཞིན་དུ་ཟླ་རིམ་བཞིན་དུ་ལོ་རིམ་བཞིན་དུ་གཞུང་ལུ་ས་གི་ཁྲལ་འདི་ཏེ་མ་བཏབ་པ་མ་པ་ལས་མི་བཏུབ་པས། ཏེ་ད་བཏབ་ར་བཏབ་དགོ་པས། ཏེ་འདི་བཏབ་ནི་གིས་ང་བཅས་ལུ་ཁེ་ཕན་ཅིག་ག་ནི་མེད་པས། ང་བཅས་གནམ་མེད་ས་མེད་ཅིག་ཧིང་སུབ་ཧ་སུབ་ཐབས་ཟད་ཅིག་སྦེ་ཡོད་ལགས། གཞུང་གིས་ད་ག་ཅི་ལོ་ནཱ་འཆར་གཞི་མེད་ཨ་ནི་འབད་བ་ཅིན་གནས་སྐབས་ཅིག་གི་དོན་ལུ་ང་བཅས་ལུ་གོ་སྐབས་ཅིག་གནང་རུང་བཏུབ་པས་ལགས། ཡང་འབད་བ་ཅིན་ཏེ་ཨིས་ཊོར་འདྲཝ་བཟོ་ནི་གི་ཡང་ག་རི་འཁྱུ་ནི་གི་ཨ་ནི་སྦེ་ཏེ་ད་ལྟོ་འབད་ས་ང་བཅས་འོངམ་རྒྱགས་ཅི་ལགས། ང་བཅས་ནཱ་མི་300་400་ཡོད་ཟེར་ཞུ་ནི་སྦེ་ཨིན། ང་བཅས་ཀྱིས་ད་ཐག་བཅད་ས་ཅིག་སྦེ་ཁྱིམ་འདི་གནང་བ་བྱིན་སྦེ་རྐྱབ་ད་འདི་འབད་རུང་ཏེ་ད་སྟབས་བདེཝ་མ་བདེཝ་འདི་སྦོམ་སྦེ་ར་ཐོན་འོང་ཟེར་མནོ་བཏངམ་མས་ལགས། ད་ག་དེ་དྲག་དྲག་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཡུལ་འདི་ཨ་ཙི་ཅིག་ཕར་འགྱངས་སུ་ཅིག་མེན་པར་ག་དེམ་ཅིག་ཚུར་བཏུམ་ཚུགས་ཚུགས་བཏུམ་སྟེ་སྦེ་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་འདི་ཚུ་གིས་ཏེ་དེ་ཡང་ ག་ཏེ་ལས་ར་ཨིན་རུང་ཡང་ཏེ་འཆར་གཞི་གི་མ་དངུལ་འདི་ཚུ་མགྱོགས་སུ་ཅིག་སྦེ་འཚོལ་ཐབས་འབད་ཞིནམ་ད་ཏེ་ང་བཅས་ལུ་རྒྱབ་སྐྱོར་འབད་ཐུབ་པ་ཅིན་ཏེ་ང་བཅས་མི་སེར་ལུ་འདི་ཕན་ཐོགས་མི་ཐོགས་འདི་ར་ཕན་ཐོགས་ནི་མས་ཟེར་མནོ་བཏངམ་མས་ལགས། ཨིན་རུང་རྫོང་ཁག་བདག་སྐྱོང་གིས་མཇུག་ལས་མཇུག་སུ་སྟབས་མ་བདེཝ་མི་ཐོན་ནི་གི་དོན་ལུ་གནས་སྐབས་ཀྱི་ཁྱིམ་ཚུ་རྐྱབ་མི་བཅུག་ཟེར་ཨིན་མས། ཏེ་ང་བཅས་ཁ་ཐུག་ལས་ཏེ་ཁོང་ལུ་ས་ཏེ་ཝནསི་ཁྲོམ་གྱི་ནང་ང་བཅས་སོམ་ཁྲོམ་གསརཔ་གི་ནང་ལུ་ས་འདི་ཚུ་ལེནཌ་པུ་ལིང་འབད་ཚར་ཞིནམ་ལས་འདི་ལགས་ལའིཀ་ང་བཅས་ཀྱིས་ཟ་ཅིག་འབད་ཐབས་མི་ཆེ་ཟེར་མི་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ང་བཅས་བར་མཚམས་ཅིག་བཀག་ཆ་འབད་བཞག་དགོ་མི་འདི་ཡང་ག་དེ་སྦེ་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་ད་ཕར་གྱི་ཌི་ཝེ་ལོབ་མེནཊ་ཨེཀ་ཊི་བི་ཊིསི་འདི་ནམ་ནམ་སྦེ་འོང་ག་ང་བཅས་ཏན་ཏན་སྦེ་སླབ་མི་ཤེས་པས་ལགས། ཨ་ནི་སྦེ་འབདཝ་ད་ར་ཁོང་ལཱ་མ་གཟིགས་ཅིག་འབད་བཅུག་སྨོ་ལགས། སོ་ནམ་གྱི་ལཱ་འདི་ཚུ་འབད་བཅུག་འབད་ཞིནམ་ཏེ་ལྟ་མ་ད་རེས་ར་ཤུབ་དགོ་པས་ཟེར་བ་ཅིན་ཁོང་ར་ར་ཟད་འགྲོ་ཐེབས་ལགས། དེ་ལས་ང་བཅས་གཞུང་གི་ཁ་ཐུག་ལས་འབད་རུང་ཏེ་ཕར་ལུ་ཀོམ་པེན་སེ་ཤཱན་ཟེར་སོ་སོ་སྦེ་ཐེབས་སྤྲོད་དགོ་པས། དེ་བྱུང་ཐབས་དེ་མ་འབྱུང་ནི་གི་དོན་ལུ་ཏེ་ཨ་ནི་སྦེ་ད་ལྟོ་བར་མཚམས་ཅིག་ཨ་ནི་སྦེ་བཀག་ཆ་བཀག་སྦེ་བཞག་སྟེ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་གཞི་རྟེན་མཐུན་རྐྱེན་ཚུ་ཁོང་ར་གིས་བཙུགས་ཚུགས་པ་ཅིན་ཁོང་རའི་ས་ཆ་ཚུ་ནང་ཁྱིམ་རྐྱབ་ནི་འགོ་བཙུགས་རུང་བཏུབ་ཟེར་ཨིན་མས། ཕོར་ཨེག་ཛམ་པཱལ་ལུ་སྦྱིན་བདག་ཅིག་གིས་ཁྱིམ་གསརཔ་རྐྱབ་མས་སྨོ་ལགས། ཁོ་སྡོད་ས་གི་ཁྱིམ་གྱི་གསརཔ་རྐྱབ་ས་གི་ས་གི་རྩ་བ་ལུ་ཁོ་ར་གི་ཁྱིམ་ནང་ཏེ་གཞི་རྟེན་མཁོ་ཆས་འདི་ཚུ་ག་ར་མ་ཚང་ཚངམ་སྦེ་ཆུ་དང་མེ་ལ་སོགས་པ་ཚུ་ཁོ་ར་གིས་ར་རྩ་བ་ལས་ཕར་ཡོད་པས། ཁོ་ར་གིས་ར་བཏོན་ཚུགསཔ་ཏེ་ང་ཕི་གསརཔ་ད་ལྟོ་གཞི་རྟེན་མཁོ་ཆས་གསརཔ་རྐྱབ་མི་གི་འདི་ལུ་སྒུག་དགོཔ་མེད་ཟེར་བ་ཅིན་ང་བཅས་ཁ་ཐུག་ལས་གནང་བ་ཁྱིམ་རྐྱབ་ནི་གི་གནང་བ་འདི་བྱིན་ཏེ་ཡང་ཡོད། གཉིས་གསུམ་འདི་ཚུ་བྱིན་ཡང་བྱིན། ལ་ལུ་ཅིག་ལུ་དེ་ལས་དེ་ལས་ཕར་འབད་རུང་ང་བཅས་ཀྱིས་དེ་རུང་ཁོ་ར་ཁྱིམ་གྱི་བཟོ་རྣམ་དང་བསྟུན་ཏེ་གིས་དེ་ལས་ཏེ་གནང་བ་དང་གནང་བ་འདི་ང་བཅས་ད་ལས་ཕར་འབད་རུང་སྤྲོད་དེ་ར་སྡོད་འོང་ཟེར་ཞུ་ནི་ལགས། ཏེ་ཁྲོམ་རྒྱ་སྐྱེད་ཀྱི་ས་གོ་ནང་གོང་འཕེལ་དང་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་240དེ་ཅིག་གནས་ནི་ཨིན་པའི་རྩིས་བཏོན་ཏེ་ཡོད་རུང་ད་རེས་འགྲོ་སོང་འདི་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་ཁྲོམ་རྒྱ་སྐྱེད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ག་ར་བཙུགས་ཚར་ཚར་ད་རུང་ལོ་བཞི་དེ་ཅིག་འགོར་ནི་བཟུམ་ཅིག་ཡོད་ཟེར་ཨིན་མས། དེ་གིས་སྦེ་ཁྲོམ་གྱི་བཟོ་བཀོད་འཆར་གཞི་དང་བསྟུན་ཁྱིམ་གསར་འགྱོ་དང་ཁྱིམ་རྐྱབ་ནི་གི་དང་འདོད་ཡོད་མི་ཚུ་ལུ་ཁྱིམ་རྐྱབ་ཆོག་པའི་གནང་བ་ཚུ་བྱིན་འོང་ཟེར་བཤད་ཅི། རྫོང་ཁག་ནང་ལས་འགོ་དཔོན་ཅིག་གིས་བཀོད་དོ་བཟུམ་འབད་བ་ཅིན་ད་རེས་ནཱ་ཁྲོམ་གསརཔ་ཆགས་ནི་ཨིན་མི་གི་ས་གོ་འདི་ནང་ལུ་ཏེ་གཞི་རྟེན་མཁོ་ཆས་ཚུ་ཏེ་ག་ར་བཙུགས་ཚར་ཚར་བ་ལུ་ད་རུང་ཡང་ལོ་ངོ་བཞི་དེ་ཅིག་འགོར་ནི་བཟུམ་སྦེ་མཐོངམ་མས་ཟེར་བཤདཔ་ཨིན་པས། ཨིན་རུང་ས་ཡི་ཇོ་བདག་ཆ་ཁྱབ་ཀྱིས་ད་རེས་ཁོང་ར་སྡོད་སའི་ས་གོ་ནང་ལས་ཕར་གཞི་རྟེན་མཁོ་ཆས་ཆུ་དང་མེ་འདི་ཚུ་ཏེ་མ་ལང་ལངམ་སྦེ་ཡོདཔ་ལས་ཏེ་གཞུང་གིས་བཏོན་བྱིན་མི་གི་གཞི་རྟེན་མཁོ་ཆས་ཚུ་ལུ་ར་སྒུག་དགོཔ་མེད་ནི་འདི་གིས་ཏེ་ཁོང་རའི་ས་གོ་ནང་ལས་ཕར་ཏེ་ཁྱིམ་རྐྱབ་ནི་གི་གནང་བ་རེ་དགོ་པས་ཟེར་ཞུ་བར་འོངམ་འདྲཝ་ཅིག་འབད་བ་ཅིན་ཏེ་རྫོང་ཁག་གི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ཁྲོམ་གསརཔ་གི་གཞི་བཀོད་དང་བཟོ་བཀོད་བཟོ་རྣམ་སྒྲིག་གཞི་ཚུ་དང་འཁྲིལ་ཏེ་གིས་སྦེ་ཏེ་ད་ཁྱིམ་རྐྱབ་ནི་གི་གནང་བ་འདི་ཚུ་ཏེ་འཕྲོ་མཐུད་དེ་སྦེ་ར་བྱིན་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱེས་ལོ་19མན་ཆད་འབད་མི་འབྲུག་པའི་རྒྱལ་ཡོངས་ཀྱི་ཕོ་སྐྱེས་ཀྱི་སྡེ་ཚན་འདི་སྤྱི་ལོ་2025ལོའི་སྐྱེས་ལོ་19མན་ཆད་ཀྱི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་འགྲན་བསྡུར་ནང་གྲལ་ཁར་གཏོགས་ནི་གི་དོན་ལས་རྒྱ་གར་ལུ་སོང་ནུག། ཏེ་འགྲན་བསྡུར་འདི་རྒྱ་གར་གྱི་མངའ་སྡེ་ཨ་རུ་ནཱ་ཅལ་པར་དེཤ་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འབྲུག་པའི་སྡེ་ཚན་འདི་བང་ལ་དེཤ་དང་མཱལ་དིབས་དང་གཅིག་ཁར་ལུ་སྡེ་ཚན་ཀ་པའི་གི་ནང་ལུ་ཚུད་ཡོདཔ་ཨིན་པས། ཏེ་འབྲུག་པའི་སྡེ་ཚན་གྱིས་གཟའ་ཟླཝ་གི་ཚེ་བང་ལ་དེཤ་དང་ཤུལ་མའི་གཟའ་ལྷགཔ་གི་ཚེ་མཱལ་དིབས་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ཏེ་འདི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་མཐའ་གཅིག་འོག་མའི་གི་ནང་ལུ་ལྷོད་ནི་ཨིནམ་ད་དེ་སྒང་ཁོང་ཆ་ཁྱབ་ཀྱིས་སྡེ་ཚན་ཁ་པའི་གི་ནང་ལས་སྡེ་ཚན་དྲག་ཤོས་གཉིས་དང་གཅིག་ཁར་ལུ་དོ་འགྲན་འབད་ནི་ཨིན་མས། ཏེ་མཐའ་གཅིག་འགྲན་བསྡུར་འདི་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་16གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་10དང་སྐར་མ་49ལས་བཟང་པའི་ཁར་ཨོ་རྒྱན་གུ་རུ་རིན་པོ་ཆེ་གི་དུས་བཟང་དང་བསྟུན་ཏེ་སྦེ་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་སྐུ་ཆས་ཕོགཔ་ལས་ཏེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་རྩལ་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་བང་རྫས་བཙུགས་ནི་ལས་འབད་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། དེ་ཨིན་རུང་ཏེ་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་སྡོད་གནས་སྤོ་ནི་ ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཁྱིམ་ཐོག་བཀབ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མ་གི་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་རྟེན་འབྱུང་ཐེངས་11་པ་དེ་རང་ཟླ་4་པའི་ཚེས་11་དང་12་སྤྱི་ཟླ་6་པའི་སྤྱི་ཚེས་7་དང་8་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5་པའི་སྤྱི་ཚེས་7་ལས་11་ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་ཁབ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་སྤྱི་ཚེས་1་ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་5་པའི་སྤྱི་ཚེས་1་ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G་དང་4G་བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གི་འགོ་འདྲེན་ཐོག་རང་ཟླ་3་པའི་ཚེས་10་སྤྱི་ཟླ་5་པའི་སྤྱི་ཚེས་7་ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17614925་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་3་པའི་ཚེས་11་ལས་15་སྤྱི་ཟླ་5་པའི་སྤྱི་ཚེས་8་ལས་12་ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35་ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15་ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་5་པའི་སྤྱི་ཚེས་15་གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་འདི་བཏོག་བཞག་འོང་ཟེར་མས། ཁ་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558་དང་772055641་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་110,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577དང་579ཅན་མ་དང་འཁྲིལ་བཀྲ་ཤིས་སྒང་རྫོང་ཁག་ཡང་གཉེར་རྒེད་འོག་ད་ལི་ཕང་ར་ཤི་འོག་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་འདི་ཚེ་ལས་འདས་ཡོདཔ་ལས་ཚོགས་པའི་གོ་གནས་གསར་དུ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་ཉིནམ་འདི་སྤྱི་ལོ་2025་སྤྱི་ཟླ་ལྔ་པའི་སྤྱི་ཚེས་29་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་བཀྲ་ཤིས་སྒང་རྫོང་ཁག་བཙག་འཐུ་འགོ་དཔོན་ངོ་ཚབ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་28་ལུ་སོ་བི་ནིར་ཊེམ་པལ་གྱི་སྐོར་རིན་བསྡུར་གསལ་བསྒྲགས་འབད་མི་ནང་ལུ་དུམ་གྲ་ཅིག་བསྒྱུར་བཅོས་ཡོདཔ་ལས་དེ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2་ཀྱི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་མཱོན་སུན་ལག་ཀི་བམ་པར་སི་ཀིམ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་200་དང་ཨང་གཉིས་པའི་མི་ངོམ་གཉིས་ལུ་ས་ཡ་གཅིག་དེ་ལས་ཨང་གསུམ་པའི་མི་ངོམ་བཞི་ལུ་དངུལ་ཀྲམ་འབུམ་5་རེ་ཡོད་ཟེར་མས། དེ་མ་ཚད་ཁ་རྗེ་ཅན་གྱི་མི་ངོམ་གསུམ་ལུ་ཨའི་ཕོན་པྲོ་མེགསི་256GB་འབད་མི་གཅིག་དང་བི་ཝོ་V30་12+256GB 5G་འབད་མི་གཅིག་དེ་ལས་སེམ་སུང་གེ་ལེག་སི་A15་8GB 5G་གཅིག་ཡོད་ཟེར་མས། ཤོག་འཛིན་ཚུ་ཡང་ངོས་འཛིན་ཅན་གྱི་ཚོང་མགྲོན་པ་ཚུ་ལས་ཐོབ་ཚུགས་ཟེར་ཨིནམ་ད་ཉེ་འདབས་ཀྱི་ཤོག་འཛིན་བཙོང་མི་གི་ཁ་བྱང་དགོ་པ་ཅིན་www.corporate.bll.bt་ནང་ལུ་འབྲེལ་བ་འཐབ་གནང་ཟེར་མས། དེ་བཟུམ་སྦེ་འཐུས་སྤྲོད་ཐོག་ལས་ཤོག་འཛིན་བཙོང་མི་ལུ་སྤྲོ་བ་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིནམ་ད་དེ་གི་དོན་ལུ་འབྲུག་རྒན་ཤོས་ཀྱི་ཡིག་ཚང་ནང་ལུ་ངོ་རྐྱང་སྦེ་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་ལས་སྡེ་དང་གཅིག་ཁར་179་8737་དང་0525389་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བཞིན་མཐུན་རྐྱེན་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་BSc Life Science, BSc in Physics, BSc in Chemistry དེ་ལས་BSc in Mathematics་གི་ནང་ལུ་འཛུལ་ཞུགས་འདི་སྤྱི་ཟླ་ལྔ་པའི་སྤྱི་ཚེས་7་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སློབ་ཚན་འདི་ཚུ་གི་ནང་ལུ་ཞུ་ཡིག་བཙུགས་ཏེ་ཡོད་པ་ཅིན་འགྲུལ་འཕྲིན་གྱི་ཐོག་ལས་བརྡ་བརྒྱུད་འབདཝ་ད་འབྲེལ་བ་འཐབ་ཚུགསཔ་སྦེ་ར་ཞུ་གནང་ཟེར་ཨིན་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8་ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་MSNLD Training Institute དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་19་ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས། བཞེས་སྒོ་རུལ་སུངས་འབད་ནི། བཞེས་སྒོའི་ཐོན་སྐྱེད་དང་འཕྲུལ་ཆས་ཀྱི་དགོས་མཁོ། དེ་ལས་བཞེས་སྒོའི་སྤུས་ཚད། དེ་བཟུམ་སྦེ་བཞེས་སྒོའི་རྫས་སྦྱོར་ཚུ་གི་སྐོར་ལས་ཤེས་ཚུགས་ནི་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཚོང་འབྲེལ་ཆོག་ཐམ་དང་འགྲུལ་འཕྲིན་ཨང་ཚུ་སྤྱི་ཟླ་ལྔ་པའི་སྤྱི་ཚེས་10་གི་ནང་འཁོད་csipt@gov.bt་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02332741གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5:30་ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13་དྲོ་པ་ཆུ་ཚོད་9་ དང་སྐར་མ་30་ལས་ཉིན་མ་ཆུ་ཚོད་1་ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་འདི་ཉིན་མ་ཆུ་ཚོད་1་དང་སྐར་མ་30་ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9་ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410་ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ། ད་ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་ལས་རིམ་ཟེརཝ་ད་ལུ་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ར་ད་རེས་རྫོང་ཁ་གོང་འཕེལ་གྱི་གནས་སྟངས། དེ་ལས་རྫོང་ཁ་གོང་འཕེལ་གྱི་དར་ཁྱབ། དེ་ལས་རྫོང་ཁ་གོང་འཕེལ་གྱི་དོན་ལུ་ལག་ལེན་འདི་ཚུ་ག་དེ་སྦེ་ར་འགྱོ་དོ་ག་གི་གནས་སྟངས་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཐད་ཀར་དུ་འབྲེལ་བ་ཡོད་མི་ལྷན་ཁག་གཉིས་དང་ཏེ་སྒེར་སྡེ་གི་ནང་ལས་ངོ་ཚབ་ཅིག་ཞུ་སྟེ་གི་སྦེ་ཡོད་ཟེར། དང་པ་ར་ནཱ་ནང་སྲིད་ལྷན་ཁག་ནང་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་སྐད་ཡིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ལས་རིམ་འགོ་དཔོན་སློབ་དཔོན་ཚེ་རིང་དཔལ་འབྱོར་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་ང་བཅས་སྒེར་སྡེ་གི་ཁ་ཐུག་ལས་ཨིན་པ་ཅིན་IBS གི་བཀོད་ཁྱབ་གཙོ་འཛིན་འགོ་དཔོན་བསོད་ནམས་རིན་ཆེན། ནཱ་གསུམ་གྱིས་ད་རེས་དུས་ཚོད་བཏོན་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་འདྲས་ཟེར་ལགས། ནཱ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་བཀོད་ཁྱབ་གཙོ་འཛིན་ལས་སྦེ་ག་ཅི་ལོ་ལགས། སྐད་ཡིག་གཙོ་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མ་གཞི་རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཅིག་འབདཝ་ད་འབྲུག་པའི་མི་སེར་ག་ར་གི་འགན་ཁུར་ཨིན་པས་ཟེར། ལག་ལེན་འཐབ་གོང་འཕེལ་བཏང་དེ་ལས་དར་ཁྱབ་བཏང་ནི་འདི་ཨིན་རུང་ཐད་ཀར་དུ་འབྲེལ་བ་ཡོད་པའི་གི་ལྷན་ཁག་འདི་ཏེ་ནང་སྲིད་ལྷན་ཁག་འབད་འབདཝ་ད་གི་ཏེ་ནཱ་ལུ་ནང་སྲིད་ལྷན་ཁག་གི་སྐད་ཡིག་གོང་འཕེལ་གྱི་དོན་ལུ་ཆ་རྐྱེན་གཙོ་བོ་ཅིག་ག་ཅི་ཨིན་ན་ཟེར་ཆ་རྐྱེན་ངོ་མ་ར་ག་ཅི་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར་དང་པ་ར། ལགས་སོ་ལགས། ད་ད་རེས་རྫོང་ཁ་གི་སྐད་ཡིག་དང་འབྲེལ་བའི་གི་དྲི་བ་དྲིས་ལན་གྱི་ལས་རིམ་འདི་ནང་ལུ་ད་ ཏེ་ད་ང་བཅས་ནཱ་ལུ་འབོ་འབད་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ང་བཅས་ཀྱི་རྫོང་ཁ་དང་འབྲེལ་བའི་གི་ནེམ་སྦེ་ད་ལུ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མི་ནང་སྲིད་ལྷན་ཁག་གི་འོག་ལུ་དེ་གི་ཏེ་ཆ་རྐྱེན་ངོ་མ་འདི་ར་ག་ཅི་ཨིན་ན་ཟེར་སྨོ་ལགས། ཏེ་ད་ང་བཅས་ཀྱི་རྫོང་ཁ་གི་སྐད་ཡིག་དང་འབྲེལ་བའི་གི་ལཱ་འདི་ཏེ་གཙོ་བོ་འདི་ལུ་ར་བརྟེན་པས་ཞུ་ནི་ལགས། ཏེ་དེ་སྒང་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་ནམ་དུས་ལས་ར་ཏེ་ང་བཅས་ཀྱི་ཆ་རྐྱེན་ངོ་མ་འདི་ར་ཏེ་སྐད་ཡིག་དང་འབྲེལ་བའི་གི་ཨིན་ཞུ་ནི་ལགས། ཏེ་ད་ལྟོ་ཚུན་ཚོད་སྦེ་ར་འཕྲོ་མཐུད་དེ་སྦེ་ར་ཏེ་ཨ་ནེ་སྦེ་ར་འབད་དོ། ཏེ་ད་སྐད་ཡིག་དང་འབྲེལ་བའི་གི་ལཱ་ཟེརཝ་ད་ལུ་སྐད་ཡིག་གི་ཏེ་གནས་ཚད་དང་ལྡནམ་སྐད་ཡིག་འདི་ཏེ་ད་གནམ་མེད་ས་མེད་ཀྱི་ཡུདཔ་ཐེངས་དེ་ཅིག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་སྐད་ཡིག་འདི་དེ་གི་ཁ་སླབ་ནི་ལུ་ཏེ་ད་ཐོགས་ཆགས་མེདཔ་སྦེ་དགོཔ་འདི་ཏེ་སླབ་ཐངས་ཀྱི་ཁྱད་ཆོས་དང་ལྡནམ་སྦེ་དགོཔ་འདི་དེ་ཨིན་པས་པ་ལགས། ཏེ་དེ་བ་ཡང་ལྷག་པའི་འདི་ཏེ་ད་སྐད་ཡིག་གི་གནས་ཚད་ལུ་ཏེ་ད་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་སྒྲིང་སྒྲིང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་དེ་སྒང་རྫོང་ཁ་གོང་འཕེལ་ལྷན་ཚོགས་འདི་གཞི་བཙུགས་འབད་བའི་ནམ་དུས་ལས་ར་འགན་ཁུར་འདི་འཛིན་ཏེ་སྦེ་འོང་ནུག། ཏེ་ད་ལྟོ་ཚུན་ཚོད་འབད་རུང་ཡང་ང་བཅས་ཀྱི་ཏེ་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་ད་གནས་ཚད་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་ཏེ་གིས་སྦེ་འབད་དོ་ཟེར་ཞུ་ནི་ལགས། ཏེ་དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཏེ་རྫོང་ཁ་གི་ཡིག་འགྲུལ་གྱི་རིགས་ཨིན་ཏེ་འབད་ཟེར་ཞུ་རུང་ཏེ་འདི་ཚུ་ཏེ་ཧེ་མ་ལས་ར་ང་བཅས་ཀྱིས་ཀི་དེབ་ཁ་ལེ་ཤ་ར་བརྩམས་ཏེ་ཡོད་ལགས། ཏེ་བརྩམས་ཏེ་སྦེ་བཀྲམ་སྤེལ་འབད་དེ་འདུག། རྫོང་ཁ་གོང་འཕེལ་ལྷན་ཚོགས་ཀྱིས་འདི་ཚུ་ད་ལྟོ་ཡང་ང་བཅས་ཀྱིས་ཏེ་ད་དུས་དང་འཁྲིལ་ཏེ་གིས་སྦེ་ཏེ་ད་འཕྲི་སྣོན་འབད་དགོཔ་འདི་ཚུ་འབད། དེ་ལས་ཏེ་ཕྱི་ཨིང་ལིཤ་གི་ཡིག་འགྲུལ་ལམ་ལུགས་འདི་ཚུ་ལུ་གཞི་བཞག་སྟེ་གིས་སྦེ་ང་བཅས་ར་ནང་ན་ལུ་ཡང་ག་དེ་སྦེ་དགོ་པས་ག། ཏེ་འདི་ཚུ་གི་ཏེ་ད་གནས་སྐབས་སུ་ཚུར་ལེན་ཏེ་གིས་སྦེ་ཏེ་ད་བསྒྱུར་བཅོས་འབད་ར་ད་རེས་འབད་ར་ཏེ་འབད་དེ་གིས་སྦེ་བཀྲམ་སྤེལ་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ལུ་འབད་ར། དེ་ལས་ཡི་གུ་གི་སྡེབ་སྦྱོར་བཟུམ་ཅིག་ཨིན་པ་ཅིན་ཏེ་ད་ག་ཅི་ཨིན་ན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་གཞི་བཙུགས་འབད་བའི་ནམ་དུས་ལས་ར་ལཱ་འདི་འབད་འོང་ནུག། ད་ལྟོ་མ་རྫོགསཔ་འདྲས་ཟེར་བའི་གི་ཐུགས་ཚོར་བཞེས་ནི་མེད་པ་ལགས། ཏེ་ད་འདི་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་ག་ཏེ་ར་འབད་དེ་འབད་ཟེར་ཞུ་རུང་ཡང་ཚིག་མཛོད་ཀྱི་རིགས་དང་བརྡ་སྦྱོར་གྱི་རིགས་འདི་ཚུ་ལུ་ལཱ་ལུ་རྫོགས་ནི་ཟེར་མེད་ཟེར་འོང་པ་ལགས། ཏེ་ད་ཚིག་མཛོད་འདི་ད་རེས་ཏེ་དུས་ཅི་གི་ལོ་འདི་ནང་ལུ་ཅིག་དཔེ་སྐྲུན་འབད་དེ་སྦེ་བཏང་ནུག། སང་ཕོད་ལས་འདི་དོ་རུང་འདི་དུས་མཐུན་བཟོ་ཡི་ར་མིང་ཚིག་གསརཔ་འོང་མི་འདི་ཚུ་འདི་ནང་བཙུགས་ཅི་ར་ཧེ་མ་ལས་འཛོལ་བ་ནོར་བ་ཞུགས་མི་འདི་ཚུ་བཅོ་ཁ་རྐྱབ་ཅི་ར་ཨ་ནི་སྦེ་འབད་དགོ་པའི་གི་རང་བཞིན་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་ལྟོ་ཡང་ང་བཅས་ཀྱིས་འདི་ད་རྫོང་ཁ་ཨིང་ལིཤ་ཚིག་མཛོད་ལོ་ཨིང་ལིཤ་རྫོང་ཁ་གི་ཚིག་མཛོད་ལོ་ཟེར་མི་འདི་ཚུ་ཧེ་མ་ལས་ར་དཔེ་སྐྲུན་འབད་དེ་ཡོད་མི་འདི་ཚུ་ལོག་སྟེ་ར་ཏེ་བསྐྱར་ཞིབ་འབད་དེ་གིས་སྦེ་ཏེ་དུས་མཐུན་བཟོ་དགོཔ་འདི་ཚུ་བཟོ། མིང་ཚིག་ཁ་སྐོང་བཀལ་དགོཔ་འདི་ཚུ་བཀལ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། དེ་ལས་རྫོང་ཁ་གི་ཚིག་མཛོད་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་སྔོན་མ་ལས་ར་ཡོད། ཨིན་དེ་འབད་ཟེར་ད་རེས་ད་ལྟོ་ཡང་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ག་ཅི་འབད་དོ་ཟེར་བ་ཅིན་རྩ་ཚིག་གི་ཁྱད་རྣམ་འདི་ཚུ་མ་འདྲཝ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་སྔོན་མ་གི་ཚིག་མཛོད་འདི་ཚུ་དང་ད་རེས་ཀྱི་ཚིག་མཛོད་ལུ་འབད་བ་ཅིན་ཁྱད་པར་ག་དེ་སྦེ་འདུག་ག། ཏེ་ཚིག་མཛོད་ལུ་ལྟཝ་ཙམ་ཅིག་གིས་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ཚིག་མཛོད་འདི་བཟུམ་ཅིག་ལུ་ཆ་བཞག་རུང་ཡང་ང་བཅས་ཀྱི་སྤྱིར་བཏང་ཕྱིའི་རྒྱལ་ཁབ་ཀྱི་རུང་ཨིང་ལིཤ་གི་ཚིག་མཛོད་འདི་ཚུ་ག་དེ་སྦེ་འདུག་ག་སྨོ་ལགས། ཧེ་མ་གི་ཚིག་མཛོད་འདི་ཚུ་དེ་སྦེ་མིན་འདུག་པ་ལགས། ང་བཅས་ཀྱི་རྫོང་ཁ་གི་ཚིག་མཛོད་ཏེ་མིང་འབད་ས་རྫོང་ཁ་གི་ཚིག་མཛོད་ཟེརཝ་མས། ཚིག་མཛོད་འདི་ནང་ལུ་ཏེ་རྩ་ཚིག་གི་གོ་དོན་འགྲེལ་བཤད་འདི་ཚུ་ཡང་ཏེ་ད་གནམ་མེད་ས་མེད་ཧིང་སངས་ས་ཅིག་ག་ནི་ཡང་མེད་པས། ཏེ་རྩ་ཚིག་འདི་ཚུ་ཡང་མང་ཆེ་བ་ཅིག་ཏེ་རྫོང་ཁ་གི་ཚིག་མཛོད་ཟེར་བའི་ཆོས་ཀྱི་མིང་ཚིག་འདི་ཚུ་ཚུད་པས། ཚུད་ཚུདཔ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱིས་ད་ཕྱི་གསལ་ནང་གསལ་བཏང་སྟེ་གིས་སྦེ་ཏེ་ད་ང་བཅས་ར་རྫོང་ཁ་ནང་ཡོད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ར་བཙུགས། རྫོང་ཁ་ནང་མ་པ་ལས་མེད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆོས་སྐད་འདི་ར་བཞག་སྦེ་ཏེ་ཨ་ནི་བཟུམ་གྱི་ལཱ་འདི་ཚུ་འབད་དོ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཚིག་མཛོད་འདི་ཚུ་ད་རེས་ནངས་པ་གི་ཚིག་མཛོད་འདི་ཚུ་ལུ་ཏེ་ད་ཡོངས་འབྲེལ་འཆར་སྒོ་ནང་ལས་ཕར་གཟིགས་ཚུགས། ད་ནཱ་ལུ་གཟིགས་པ་ཅིན་མཁྱེན། ཏེ་ལ་ལུ་ཅིག་གིས་ཏེ་ད་ལག་ལེན་འཐབ་དོ་འོང་། ཏེ་ཁྱད་རྣམ་འདི་ཚུ་ཧེ་མ་དང་ཕྱད་པ་ཅིན་མ་འདྲཝ་སྦེ་ར་ཡོད་ཟེར་ཞུ་ནི་ལགས། ཐ་ན་ཏེ་ཁ་ལས་སླབ་པའི་གི་བརྗོད་སྒྲ་ལས་འགོ་བཙུགས་ཏེ་སྦེ་རྩ་ཚིག་རེ་རེ་བཞིན་གྱི་བརྗོད་སྒྲ་ག་དེ་སྦེ་སྟོན་དགོ་མི་དང་ཨ་ནི་བཟུམ་འདི་ཚུ་བཙུགས་ཏེ་གིས་སྦེ་ཏེ་མིང་ཚིག་གི་ཐ་སྙད་འདི་ཚུ་ཡར་དྲག་བཏང་ནི་ལུ་དམིགས་པ་གཏད་དེ་ད་རེས་ལགས་སོ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། ལགས་སོ་ལགས་སོ། སྐད་ཡིག་འདི་གནས་ཚད་དང་མཐུནམ་སྦེ་བཟོ་དོ་ཟེར། དུས་མཐུན་འབད་བའི་ཤུལ་ལ་ལུ་ལེགས་བཅོས་འབད་དེ་གིས་སྦེ་ད་རེས་དུས་ཚོད་དང་བསྟུན་ཏེ་གིས་སྦེ་ཕྱག་ལཱ་གནང་དོ་ཟེར་བཅུད་འདི་ཨ་ནི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཡང་ཨ་ནི་ར་ཞུ་ནི་ཨིན་ལགས། རྫོང་ཁ་གོང་འཕེལ་ལས་ཁུངས་ཀྱིས་མ་གནང་བའི་གི་ཆ་རྐྱེན་མ་འདྲཝ་ཅིག་ཤེས་རིག་ལྷན་ཁག་གིས་ག་ཅི་བཞེས་དོ་ག་ཟེར་རྫོང་ཁ་གོང་འཕེལ་གྱི་དོན་ལུ། ལགས་སོ་ལགས། ད་དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཡ་ད་ཕྲང་སྟེ་ར་སློབ་དཔོན་ཕུན་ཚོགས་ཁྱོད་ར་གི་ལན་སྦེ་ཞུ་བ་ཅིན་མ་གཞི་གིས་ད་ང་བཅས་རའི་རྒྱལ་ཁབ་ནང་ལུ་རོགས་རྫོང་ཁ་གོང་འཕེལ་ལས་ཚན་ཟེར་སྔོན་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཨིན་པས། ཏེ་ཁོང་ར་རོགས་བརྡ་བྱང་ཅིག་འབག་སྟེ་གིས་སྦེ་ཕྱག་ལཱ་གནང་མི་ཏེ་རྒྱལ་ཡོངས་ནང་རྫོང་ཁ་གི་ཕྱག་ལཱ་ངོ་མ་སྦེ་མཛད་མི་ཅིག་འབདཝ་ལས་བརྟེན་ཏེ་ང་བཅས་ཤེས་རིག་ནང་ལུ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་རྫོང་ཁ་གི་ཐད་དུ་ལྷོདཔ་ད་ ཏེ་རྫོང་ཁ་གོང་འཕེལ་ལྷན་ཚོགས་ད་ད་རེས་འབད་བ་ཅིན་རྫོང་ཁ་གོང་འཕེལ་ལས་ཁུངས་ཨིན་པས། ཏེ་ཨ་ནི་ནང་གི་ཡིག་ཆ་ཐོན་མི་ཚུ་དང་འཁྲིལ་ཏེ་སྦེ་ར་ང་བཅས་ཀྱི་སློབ་གྲྭ་ནང་ལས་ཕར་དེ་ལས་བརྒལ་བ་མེདཔ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ད་ཅི་ནཱ་གཙོ་འཛིན་གྱི་ཧོངས་ལས་ཞུ་དེ་ཏེ་ཚིག་མཛོད་རྣམ་པ་སྣ་ཚོགས་སྦེ་བཟོ་དོ་ཟེར། ད་ཨ་ནི་བཟོ་མི་ཚུ་ལག་ལེན་ག་ཏེ་འཐབ་དོ་ཟེར་བ་ཅིན་ང་བཅས་ཀྱི་ཤེས་རིག་གི་སློབ་གྲྭ་ཚུ་ནང་ལུ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཕར་ལས་ཚིག་མཛོད་བཟོ་བ་ལྷག་ཆད་རྒྱུ་མིན་འདུག། དེ་ཏེ་ལག་ལེན་འཐབ་མི་དགོ་པས་ལགས། ཏེ་ལག་ལེན་འཐབ་མི་དེ་མ་གཞི་གི་དེ་ད་ཅི་འགོ་བཙུགསཔ་ད་ཁྱོད་ར་གིས་གསུང་དོ་བཟུམ་སྦེ་ཨིན། རྒྱལ་ཁབ་ནང་མི་སེར་ག་ར་ལུ་ཕོག་པའི་གི་འགན་ཁུར་རྫོང་ཁ་འདི་ཨིན་པས། བདག་འཛིན་འཐབ་ནི་འདི་དང་ལག་ལེན་འཐབ་ནི་འདི། ཨིན་མི་ནང་ལས་ད་ལྟོ་གི་སློབ་ཕྲུག་མ་འོངས་པའི་གི་མི་སེར་ཚུ་ང་བཅས་ཤེས་རིག་གི་སློབ་གྲྭ་ཚུ་ནང་ཡོད་པ་ལས་བརྟེན་ཏེ་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱིས་བཟོ་མི་གི་ཡིག་ཆ་ཚུ་ཆ་མཉམ་ལག་ལེན་འདི་ང་བཅས་ཀྱི་སློབ་གྲྭ་ནང་ལས་ཕར་འཐབ་དོ་ཟེར་ཞུ་ནི། དེ་ལས་ཅིག་ད་ཁོང་གིས་མ་འབད་མི་ང་བཅས་ཀྱིས་ཐེབས་ཅིག་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་ལས་ཕར་གྱི་སྤྱིར་བཏང་ཆོས་ཚན་གྱི་སྲིད་བྱུས་ནང་ལུ་ཏེ་ད་རྫོང་ཁ་གི་ཆོས་ཚན་འདི་རྫོང་ཁ་འདི་ཆོས་ཚན་གཙོ་བོ་ཅིག་སྦེ་བཙུགས་ཞིནམ་ལས་གལ་སྲིད་ཀྱི་ཨ་ལུ་འདི་རྫོང་ཁ་གི་ཆོས་ཚན་ནང་ལུ་མཐར་མ་འཁྱོལཝ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་འདི་མཐར་མ་འཁྱོལ་བའི་གྲངས་སུ་ཚུད་དེ་ཚུད་དགོ་མི་འདི་རྫོང་ཁ་ལུ་རྒྱབ་སྐྱོར་འབད་རྫོང་ཁ་ལུ་ག་ཅི་ལོ་ང་བཅས་ཀྱི་ཧོངས་ཏོ་ལས་ངོས་ལེན་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་དེ་སྦེ་ར་འགྱོ་དོ། ཏེ་ད་ཨ་ལུ་འདི་གིས་རྫོང་ཁ་རྩ་མ་འགེངསམ་འདྲཝ་ཅིག་འབད་བ་ཅིན་རྫོང་ཁ་གི་ཆོས་ཚན་ཅིག་ལས་བརྟེན་ཏེ་གིས་སྦེ་ཁོ་སློབ་རིམ་གྱི་གནས་རིམ་འདི་ཡར་ད་འཛེགས་མ་ཚུགས་པའི་གི་ཉེན་ཁ་འདུག་པ་ལགས། ད་ཨ་ནི་ཚུ་ང་བཅས་ཀྱི་སྲིད་བྱུས་ནང་ལུ་ཐེབས་སྦེ་ལགས་ཨ་ནི་ཚུ་འབད་དོ་ལགས། དེ་ལས་གཉིས་ཟེརཝ་ད་ད་ང་བཅས་རྫོང་ཁ་འདི་སྔོན་མ་འབད་བ་ཅིན་ད་ཁྱོད་ར་གིས་མཁྱེན་ས་ཨིན། ང་བཅས་ཀྱི་སློབ་གྲྭ་ཁག་ལས་ཕར་རྫོང་ཁ་འདི་གལ་ཆེ་བ་ལས་བརྟེན་ཏེ་དེ་སྟོན་མི་འདི་ང་ཨིན་སྦེ་ལྕོགས་གྲུབ་ཡོད་མི་རིག་གཞུང་གི་གནམ་མེད་ས་མེད་ཞིབ་འཇམ་ཚུད་མི་འདི་ག་ཏེ་ལས་ཐོན་ཏེ་སྡོད་ཡི་ཟེར་བ་ཅིན་དེ་སྒང་སེམས་རྟོགས་ཁ་གི་སློབ་གྲྭ་འདི་ནང་ལས་ཐོན་སྡོད་ནུག་ལགས། ད་སྐབས་ཐེངས་ཅིག་ལས་སེམས་རྟོགས་ཁ་གི་སློབ་གྲྭ་འདི་སྒོ་བསྡམ་ད་པ་ལས་བརྟེན་ཏེ་ད་ང་བཅས་ལྷན་ཁག་གི་ཧོངས་ཏོ་ལས་ད་ལཱ་ཐེབས་ཅིག་ཆ་རྐྱེན་ཐེབས་ཅིག་ག་ཅི་འབད་དེ་གི་ཡོད་ཟེར་བ་ཅིན་ད་སྔོན་མ་སེམས་རྟོགས་ཁ་གི་སློབ་གྲྭ་འདི་བཟུམ་སྦེ་ད་རེས་ཨ་ནི་བཟུམ་གྱི་སློབ་ཕྲུག་ཐོན་ཚུགས་ནི་གི་དོན་ལུ་ང་བཅས་ཕར་ཀྲོང་གསར་སྟག་རྩེ་གི་སློབ་གྲྭ་ཆེ་བ་འདི་ད་2012དེ་ཅིག་ལས་ཚུར་ར་ད་ཨ་ནཱ་ལུ་རིག་གཞུང་གི་སློབ་གྲྭ་ཅིག་ལུ་བསྒྱུར་ཏེ་གི་སྦེ་ད་ཕི་ནང་ལུ་སློབ་རིམ་དགུ་པ་10པ་11་12འདི་སྔོན་མ་སེམས་རྟོགས་ཁ་ག་ཨིན་མི་གི་ཆོས་ཚན་ལྷབ་ནི་ཡོདཔ་བཟོ། ད་ཨ་ནཱ་ལས་ཐོན་མི་ཚུ་གིས་དེ་ལས་མཐོ་རིམ་སློབ་གྲྭ་ནང་ལུ་རིག་གཞུང་གི་ཆོས་ཚན་ཚུ་མུ་མཐུད་དེ་གི་ལྷབ་པའི་སྒང་ལས་ཏེ་རྫོང་ཁ་ལུ་རྒྱབ་སྐྱོར་འབད་ཚུགས་པའི་གི་ལཱ་ཐེབས་ཨ་ནི་བཟུམ་ཚུ་འབད་དོ་ཟེར་ཏེ་ད་ལྟོ་དཔེ་ར་བཏང་མི་ཅིག་ཨ་ནི། ལགས་སོ་ལགས་སོ། རྫོང་ཁ་གོང་འཕེལ་གྱི་ཁ་ཐུག་ལས་གོང་འཕེལ་དང་རྒྱུན་སྐྱོང་གི་ཕྱག་ལཱ་མ་བཏུབ་བཏུབ་སྦེ་གནང་མི་ཚུ་དར་ཁྱབ་དང་ལག་ལེན་འདི་ཨིན་པ་ཅིན་ཤེས་རིག་གི་ཁ་ཐུག་ལས་ཕྱག་ཞུ་དོ་ལྷན་ཐབས་འབད་དོ་ཟེར་བཅུད་དེ་ཨ་ནི་སྦེ་བཀའ་དྲིན་ཆེ་ཟེར། ད་ཅི་འདི་ནཱ་སྒེར་སྡེ་གི་ཁ་ཐུག་ལས་ན་ཧིང་ར་འབད་རུང་ང་ར་གིས་ནཱ་བུ་འགོ་བཙུགསཔ་ད་ལུ་ཚར་གཅིག་དེ་ལས་བར་ན་ཀོམ་ཅིག་ཁར་ལུ་ལས་རིམ་ཚར་གཅིག་འགོ་འདྲེན་འཐབ་འབདཝ་ད་ཏེ་ཞུ་བཏུབ་མ་བཏུབ་སྦེ་ལེ་ཤ་ཞུ་དགོཔ་ཐོན་སོ་ཡི། སྐྱོན་བརྗོད་ཡང་ལེ་ཤ་ཐོན་སོ་ཡི་ཟེར། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་གིས་ཨ་ནེ་སྦེ་བལྟཝ་ད་ལུ་མཐོང་སྣང་ནང་ལུ་ཏེ་དར་ཁྱབ་དང་ལག་ལེན་འདི་ཚུ་ཅིག་དང་མ་འདྲཝ་ཅིག་སྦེ་འགྱོ་ས་ཅིག་འབདཝ་ད་ལུ་ཨི་ཇུ་ཀེར་གྱི་ཁ་ཐུག་ལས་ཕན་ཐོགས་ཅིག་ག་ཅི་ར་བྱུང་དོ་ག་ཟེར། ཏེ་ང་བཅས་ཨ་ནེམ་ཅིག་བྱུང་ནུག་ཟེར་མི་འདི་ང་བཅས་ཞུ་ནི་མེད་ལགས། ཨ་ནེམ་ཅིག་ག་དེ་སྦེ་བྱུང་ཡི་ག་ག་ཏེ་ལས་ཕར་འགྱོ་དོ་ག་ལག་ལེན་དང་དར་ཁྱབ་ཚུ་ཕན་ཐོགས་ག་དེ་སྦེ་བྱུང་དོ་ག་འདི་ང་ནཱ་ལུ་ཞུ་དགོ་འདྲས་ཟེར། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ལྷག་པར་དུ་ལས་བྱེད་ཕུན་ཚོགས་ཁྱོད་ར་ལུ་ཏེ་ད་རིས་ནཱ་རྒྱན་སྦེ་འབོ་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁ་གསལ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་ལས་བྱེད་གཉིས་བཟུམ་སྦེ་ང་རྫོང་ཁ་གི་མཁས་མཆོག་མེན་ལགས། ལགས། ཏེ་ད་ང་ར་འདི་ད་འཕྲུལ་རིག་གི་སྤེལ་ཁང་ཅིག་ད་ལས་སྡེ་ཨའི་བེསི་ཟེར་མི་ད་ང་བཅས་ར་འཕྲུལ་རིག་སྨོ་ལགས་ཊེཀ་ནོ་ལོ་ཇི་གི་ད་ལས་སྡེ་ཅིག་འབདཝ་ལས་འདི་གི་ནང་ལུ་ད་ང་བཅས་ཀྱི་ལས་འགུལ་ཅིག་ཨེ་ཌུ་ཀེར་ཟེར་རྫོང་ཁ་འདི་ལྷབ་ཐངས་ཀྱི་ད་རིམ་ལུགས་ཅིག་ང་བཅས་ཀྱིས་བཟོ་སྦེ་ཡོད་མི་འདི་ཏེ་ད་ལྟོ་ང་བཅས་ཡར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་ད་མཉམ་འབྲེལ་འབད་སྦེ་ལཱ་འབད་བའི་སྒང་ཡོད། ཏེ་ཨ་ནི་སྦེ་འབད་ནི་འདི་གིས་ད་རེས་ང་ར་ད་མང་ཤོས་ཅིག་ད་ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་རྫོང་ཁ་འདི་ད་དར་ཁྱབ་བཏང་ནི་ལུ་ག་དེ་སྦེ་འབད་དོ་ག་ཟེར་བའི་གི་ད་ཨ་ནི་གི་ད་ང་ར་གི་ཁ་ཐུག་ལས་ད་ནཱ་ལུ་གོ་བརྡ་ཅིག་སྤེལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ཏེ་ད་ང་བཅས་ཀྱི་ཨེ་ཌུ་ཀེར་སི་ཀིལ་གྱི་སྨོ་ལགས། ད་རིམ་ལུགས་འདི་གིས་ག་དེ་སྦེ་ཕན་ཐོགས་དོ་ཟེར་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། ཏེ་ད་ང་བཅས་རའི་གི་སློབ་ཕྲུག་ཚུ་གིས་ཕམ་ཚུ་གིས་སློབ་དཔོན་ཚུ་གིས་ཏེ་ཨ་ནི་བཟུམ་སྦེ་ང་བཅས་ད་གནས་ཚུལ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གིས་ཡང་དེ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ ད་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ང་བཅས་ར་གི་རྒྱལ་ཁབ་ནང་ལས་རིམ་ལུགས་ཨ་ནི་བཟུམ་ཅིག་ག་གིས་ཡང་ད་བཟོ་ནི་གི་པ་ཡང་མ་རྐྱབ་མས། ཏེ་བཟོ་ཡང་མ་ཚུགས་པས་ཟེར་ད་ཐད་ཀར་དུ་སྦེ་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཅིག་རིམ་ལུགས་བཟོ་སྦེ་འབདཝ་ད་ལུ་ད་རེས་ནངས་པ་ན་གཞོན་ཚུ་གིས་ད་རྫོང་ཁ་འདི་ལྷབ་སྦྱང་འབད་སའི་གི་ས་གོ་ཅིག་སྦེ་ལགས། དེ་ལས་ད་སྲུང་འབད་བ་ཅིན་འདི་འདི་ནང་ལུ་སྲུང་མ་ཧེ་བཟུམ་ཅིག་ང་བཅས་ཀྱིས་བཙུགས་ཏེ་ཡོད་ལགས། སྲུང་འབད་རུང་འདི་ནང་ལས་སྦེ་ཨ་ལུ་ཚུ་གིས་ད་ན་གཞོན་ཚུ་གིས་ན་ཆུང་ཚུ་གིས་སྲུང་ལྷམ་པ་འདྲཝ་མ་འདྲཝ་ཚུ་ག་ར་འདི་ནང་བལྟ་ཚུགས་པས་ལགས། རྩེདམོ་འབད་བ་ཅིན་འདི་རྫོང་ཁ་ཀ་ཁ་ག་ང་ལས་འགོ་བཟུང་སྟེ་སྦེ་འདི་ནང་ལུ་ལྷབ་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཡུ་ཊུབ་ཟེར་ལགས། ང་བཅས་ཀྱི་མི་སྡེ་བརྡ་བརྒྱུད། ཏེ་ཨ་ནི་འདི་ཚུ་ད་ང་བཅས་ཀྱི་ད་རྒྱལ་ཁབ་ནང་ལུ་ད་ཨིང་སྐད་འདི་དར་ཁྱབ་འགྱོ་མི་འདི་ཅིག་ཡུ་ཊུབ་ལས་བརྟེན་ཏེ་མས་པ་ལགས། ད་རྫོང་ཁ་འདི་དར་ཁྱབ་འགྱོ་དགོ་པ་ཅིན་ཨེ་ཌུ་ཀེར་འདི་ལག་ལེན་འཐབ་པས་ལགས། ཏེ་ཨེ་ཌུ་ཀེར་གྱིས་ཏེ་རྫོང་ཁ་འདི་དར་ཁྱབ་བཏང་ཚུགས་ར་ཚུགས་ཟེར། ཏེ་ད་ལྟོ་ང་བཅས་ར་དཔའ་ཉམས་ཅིག་ག་ཅི་ཡོད་ཟེར་བ་ཅིན་ཨེ་ཌུ་ཀེར་ལས་བརྟེན་ཏེ་སྦེ་ན་གཞོན་མང་ཤོས་ཅིག་གིས་ཏེ་རྫོང་ཁ་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་ད་ཆོས་རྒྱུགས་ནང་ལས་ཕར་ཆོས་རྒྱུགས་འདི་ཚུ་ལེགས་ཤོམ་སྦེ་བཀལ་བའི་གི་ད་གནས་ཚད་གོ་ཡི་ལགས། ཏེ་ད་རེས་འབད་བ་ཅིན་ཏེ་ན་ཧིང་ང་བཅས་ར་རྒྱལ་ཡོངས་ཀྱི་ད་ང་བཅས་ར་སློབ་རིམ་དྲུག་པ་གི་ཨང་དང་པ་འདི་ཏེ་ཨེ་ཌུ་ཀེར་ལག་ལེན་འཐབ་སྟེ་སྦེ་ཏེ་ཨང་དང་པ་དེ་ཨིན་ཟེར། ཨ་ནི་གི་གནས་ཚད་ཅིག་ང་བཅས་ར་ཧེ་སྦེ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོཝ་མས་ཟེར། ཏེ་ང་བཅས་ར་ཡང་གནམ་མེད་ས་མེད་དཔའ་ཉམས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨེ་ཌུ་ཀེར་ཅིག་འགོ་བཙུགས་འབདཝ་ད་ལུ་མཉམ་འབྲེལ་འདི་ཐད་ཀར་དུ་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་གནངམ་ཨིན་པས་ཟེར། ད་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ཨེ་ཌུ་ཀེར་གྱིས་མཛད་མི་གི་འདི་ཏེ་རྫོང་ཁ་གོང་འཕེལ་ལུ་ཕན་པས་ཟེར། རྫོང་ཁ་དར་ཁྱབ་ལུ་ཕན་པས་ཟེར། ལག་ལེན་དང་རྒྱུན་སྐྱོང་འཐབ་ནི་ལུ་ཕན་པས་ཟེར་གྱི་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཅི་ག་ཟེར། ད་མཉམ་འབྲེལ་འབད་དེ་གིས་སྦེ་དུས་ད་རེས་ལྟོ་བ་ལོ་ཡང་ལྷགཔ་མས་ཟེར་ལགས། ལགས་སོ་ལགས། ཏེ་འདི་ཨ་ནི་ང་བཅས་ཨེ་ཌུ་ཀེར་དང་གཅིག་ཁར་མཉམ་འབྲེལ་འབད་ནི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་ད་ལས་ཁུངས་ཀྱི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་རྫོང་ཁ་གོང་འཕེལ་སྡེ་ཚན་གྱི་ལོ་ལྔ་གི་འཆར་གཞི་ནང་ར་ཚུད་དེ་ཡོད་པས་ལགས། ཏེ་གློག་རིག་གི་ཐོག་ལས་ཡོངས་འབྲེལ་ཐོག་ལས་ཏེ་མཐུན་རྐྱེན་འདི་ཚུ་ག་དེ་མང་མང་བཟོ་ནི་གི་ཏེ་འདི་ལུ་མ་དངུལ་ཅིག་ར་ལོགས་སུ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡོངས་འབྲེལ་ཐོག་གི་གློག་ཐོག་སློབ་སྦྱོང་འདི་ཚུ་བཟོ་དགོ་པ་ཅིན་ཏེ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་སྦེ་ར་བཟོ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འཆར་གཞི་ནང་འབད་ས་ཚུད་ད་སྦེ་ཏེ་ང་བཅས་ཀྱིས་འཆར་གཞི་དང་འཁྲིལ་ཏེ་སྦེ་ལཱ་འདི་འབད་ནི་འབད་བའི་སྒང་ལས་ཏེ་རྩ་ལས་ར་སྤྲོ་བ་ཆེ་ཏོག་ཏོ་ཅིག་ཏེ་ང་བཅས་ཀྱིས་བཟོ་མ་ཚུགས་ཟེར་ཞུ་ནི་ལགས། ཏེ་བཟོ་མ་ཚུགས་མེན་པར་ང་བཅས་ད་ཟླཝ་དག་པ་ཅིག་ཡར་སོ་ཡི་ལགས། ཏེ་བཟོ་ནི་གི་ཐབས་ཤེས་གནས་སྐབས་གཅིག་གིས་གཅིག་བསམ་འཆར་བརྗེ་སོར་འབད་དེ་བཟོ་ནི་གི་རྩ་འགེངས་ཏེ་གིས་སྦེ་འབད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་གཅིག་འདི་ཏེ་དེ་བཟུམ་གྱི་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་ད་འགུལ་བརྙན་གྱི་རིགས་འདི་བཟོ་ནི་ལུ་ཁྱད་ཆོས་དགོ་པས་པ་ལགས། ཏེ་འདི་ང་བཅས་ཀྱི་སྡེ་ཚན་ལས་ཁུངས་ནང་མེད་ལགས། དེ་ལས་ང་བཅས་ལུ་འདི་ཡོདཔ་འདི་ག་ཅི་སྨོ་ཟེར་བ་ཅིན་སྐད་ཡིག་གི་བརྡ་སྦྱོར་གྱི་རྣམ་གཞག་འདི་ཚུ་སྒྲིང་སྒྲིང་སྦེ་བཟོ་ནི་འདི་སྤུས་ཚད་ནོར་བ་འཁྲུལ་བ་མེདཔ་སྦེ་བཟོ་ནི་འདི་ང་བཅས་ཀྱི་ནང་ལུ་ལྕོགས་གྲུབ་འདི་ཨ་ནི་འདི་ཡོད་པ་ལགས། ཏེ་དེ་འབདཝ་ད་ལུ་ཕར་ལུ་ཨ་ལུ་འདི་ཚུ་ལུ་ན་གཞོན་ཚུ་ལུ་སྤྲོ་བ་བསྐྱེད་དགོ་པ་ཅིན་མཐུན་རྐྱེན་འདི་ཚུ་གནམ་མེད་ས་མེད་འདི་འགུལ་བརྙན་འདི་ཚུ་ཏེ་འདྲཝ་མ་འདྲཝ་སྦེ་ཏེ་སྤྲོ་བ་ཆེ་ཏོག་ཏོ་སྔོན་མ་ལས་ཡོད་པའི་གི་མེན་པར་འབད་ཞིནམ་ད་ད་རེས་ཏེ་ཨ་ནི་སྦེ་བཟོ་དགོཔ་འདི་ཁག་ཆེ་ལགས། ཏེ་མ་པ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་བཟོ་དང་བཟོ་བཞིན་དུ་ར་ཡོད་ལགས། ཏེ་འདི་ཚུ་ཡང་ང་བཅས་ར་གིས་བཟོཝ་མེན། ཏེ་ང་བཅས་ཀྱི་སྒེར་གྱི་ལས་སྡེ་འདི་ཚུ་ལུ་སྤྲོད་དེ་གིས་སྦེ་ར་བཟོཝ་ཨིན། ཏེ་དེ་འབདཝ་ད་ཏེ་ལོག་ང་བཅས་ཀྱིས་འཆར་གཞི་བརྩམས་ཏེ་ལཱ་འདི་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གོ་ཡི་ལགས། ཏེ་ཨེ་ཌུ་ཀེར་གྱིས་ཏེ་མར་ལུ་ཏེ་ཨ་ནི་སྦེ་བཟོ་དོ་ཡོད་པའི་གི་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་འགྱོ་སྦེ་བལྟ་བའི་སྒང་ལས་ང་བཅས་ཀྱི་འཆར་གཞི་ནང་ཡོད་པའི་གི་ལས་སྣ་ག་ར་ཁོང་གིས་སྦེ་ད་ཨ་ནི་སྦེ་བཟོ་ས་མཐོང་ཡི་ཟེར་ཞུ་ནི་ལགས། ཏེ་དེ་གིས་འབད་ཞིནམ་ད་ལས་ཡ་ཏེ་ང་བཅས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་དེ་ནང་ལུ་ང་བཅས་ཀྱིས་སྐྱོན་ག་ཅི་མཐོངམ་ཟེར་བ་ཅིན་ཁ་ལས་སླབ་པའི་གི་ངག་ཐོག་གི་བརྗོད་སྒྲ་འདི་ཚུ་ཡིག་ཐོག་ལུ་ཡོད་པའི་གི་སྲུང་དང་གཏམ་འདི་གཙང་མོ་ག་ཅི་ར་ཨིན་ཏེ་འབད་ཞིནམ་ལས་འདི་ནང་ལུ་བཀོད་དེ་ཡོད་པའི་གི་ཡི་གུ་སྡེབ་སྦྱོར་འདི་ཚུ་ང་བཅས་ཀྱིས་འཛོལ་བ་སྦེ་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་དང་གཅིག་ཁར་མཉམ་འབྲེལ་འབད་ད་པ་ཅིན་ཏེ་ང་བཅས་ཀྱི་འགན་ཁུར་འདི་ག་ཅི་འབག་ནི་སྨོ། ཨ་ནི་བཟུམ་ནོར་བཅོས་འབད་ནི་འདི་ཞུན་དག་འབད་ནི་འདི་ང་བཅས་ཀྱིས་འབད། སྐད་ཡིག་གི་ཐོག་ལས་ལགས། དེ་ལས་གཞན་རིག་རྩལ་མཁས་རིག་དང་འབྲེལ་བའི་གི་ཏེ་མི་ག་དེམ་ཅིག་ཁོང་ར་ནང་འདུག་ལགས་བཟོ་མི། ཏེ་འདི་ཁོང་གིས་འབད་ད་པ་ཅིན་རྒྱལ་ཡོངས་ལུ་ཕན་པའི་གི་ཏེ་མཐུན་རྐྱེན་གློག་ཐོག་གི་སློབ་སྦྱོང་གི་མཐུན་རྐྱེན་ལེགས་ཤོམ་ཅིག་ར་ཨ་ནི་འོང་ནི་མས་མནོ་སྟེ་གིས་སྦེ་ཏེ་དེ་ལས་ང་བཅས་ཁོང་དང་གཅིག་ཁར་མཉམ་འབྲེལ་འབད་ནི་གི་བསྟུན་གྲོས་འབད་སྦེ་ཏེ་འགོ་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་མཉམ་འབྲེལ་འདི་ག་དེ་སྦེ་འགོ་བཙུགས་ཡི་ག། ཨེ་ཌུ་ཀེར་ལུ་འཕྲུལ་རིག་གི་ཁྱད་ཆོས་ག་དེ་སྦེ་འདུག་ག། ལྕོགས་གྲུབ་ག་དེ་སྦེ་འདུག་ག། མ་བཏུབ་བཏུབ་སྦེ་གསལ་སོང་སྟེ་ཟེར། ནང་དོན་གྱི་ཐད་ཁར་ལྷོད་པ་ཅིན་སྐྱོན་དུམ་གྲ་རེ་ཐོན་མི་འབད་རུང་བཅོ་ཁ་འདི་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་གནང་དོ་འོང་ནི་མས། ལོགས་གཅིག་ཁ་ལས་ནང་དོན་གྱི་ཁྱད་ཆོས་ཀྱི་ངོས་ལེན་དང་ཡིད་ཆེས་འདུག་ལགས། ལོགས་གཅིག་ཁ་ལས་འཕྲུལ་རིག་གི་ལྕོགས་གྲུབ་དང་མཁས་རིག་བཏོན་ཏེ་གིས་སྦེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་འབདཝ་ད་ ད་ལྷན་ཁག་གི་ཁ་ཐུག་ལས་ཟེར་ཡང་མེན་ལགས། སློབ་དཔོན་ཁྱོད་ར་སློབ་དཔོན་ཚེ་རིང་དཔལ་འབྱོར་ཁྱོད་ར་ཧེ་མ་ལས་རྫོང་ཁ་ནང་ལུ་གནམ་མེད་ས་མེད་ཤ་ཞེན་བསྐྱེད་དེ་གིས་སྦེ་མི་ཚེ་གཅིག་གི་རིང་ལུ་རྫོང་ཁ་དང་འབྲེལ་བ་ཡོད་པའི་ཕྱག་ཞུ་མི་གི་མི་ངོམ་ཅིག་འབདཝ་ད་ད་རེས་མཉམ་འབྲེལ་གྱི་ཐོག་ལས་གྲུབ་འབྲས་ཨ་ནི་བཟུམ་ཐོན་ཏེ་ང་བཅས་ར་གིས་ལྟ་ནི་ཐོབ། ཨ་ལུ་ཚུ་གིས་ལག་ལེན་འཐབ་འབདཝ་ད་ལུ་ཤེས་རིག་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་ཚུགསཔ་ཅིག་བྱུང་པ་ཅིན་འདི་གིས་ཕན་ཐོགས་ཅིག་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ། ད་ཨ་ནི་ད་རུང་ཁོང་གིས་བཟོ་མི་བཟུམ་གྱི་རིམ་ལུགས་འདི་གིས་ཕན་བདེ་ཐོབ་མི་གི་མཐོང་ས་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་དུས་དང་འཁྲིལཝ་ད་ལུ་ད་དུས་སུ་བབ་པའི་ཆརཔ་ཨིན་པས་པ། ད་སྔོན་མ་ང་བཅས་ར་གི་ངོ་དགའ་ལུ་དཔེ་ཆ་ལྟ་བའི་གི་དུས་ཚོད་དང་ད་རེས་ནངས་པ་གི་དུས་རབས་21པའི་གི་ཨ་ལུ་གི་དཔེ་ཆ་ལྟ་བའི་གནས་སྟངས་འདི་ཏེ་ས་དང་གནམ་གྱི་ཁྱད་པར་ཞུགས་ཏེ་ཡར་སོ་ནུག་པ། ད་ཨ་ནི་འབད་བའི་སྒང་ལས་ད་དཔེ་ཅིག་འབད་བ་ཅིན་ང་བཅས་ར་ཨ་ནི་འགྲུལ་འཕྲིན་ཕོན་ཨ་ནི་ལག་པར་བཤེད་ཞིནམ་ད་ལས་ཨ་ལུ་ཚུ་གིས་རྩེདམོ་རྩེཝ་ད་ལུ་ཡང་དེ་གི་ཤུལ་ཁ་ལུ་སྟོན་མི་ག་ཡང་མེད་པར་ད་ཨ་ལུ་ཕར་ཨ་ལུ་གཅེས་སྐྱོང་ལྟེ་བ་ནང་ར་མ་འཛུལ་ཨ་ལུ་གིས་ཨིང་སྐད་ཀྱི་མིང་ཚིག་སླབ་ཤེསཔ་འགྱོཝ་མས་པ། དེ་ག་ཅི་ལས་བརྟེན་ཏེ་སྨོ། ཨ་ནཱ་བརྒྱུད་འཕྲིན་ནང་གི་རིམ་ལུགས་འདི་ཚུ་ལས་བརྟེན་ཏེ་བྱུངམ་མས། ཏེ་གཞི་ཨ་ནི་ཚུ་ལུ་བཞག་སྟེ་འབདཝ་ད་རུང་ད་རེས་ནཱ་ཨའི་བི་ཨེསི་གི་ཧོངས་ལས་བཟོ་མི་འདི་གིས་འདི་ཏེ་ད་ང་བཅས་ལུ་ཕན་ཐོགས་ར་ཐོགས་ནི་མས་ཟེར། ཨ་ལུ་ཚུ་ལུ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི། ད་དེ་ཁར་ལུ་ཅིག་ང་ར་ཤེས་རིག་ལྷན་ཁག་ནང་ལཱ་འབད་མི་ཅིག་འབདཝ་ལས་བརྟེན་ཡར་གྱི་གནས་སྟངས་ཅིག་ཞུ་བ་ཅིན་ང་བཅས་ཧོངས་ལས་མ་པ་ད་རེས་རུང་ཨ་ནི་གནས་སྟངས་དང་ལྷབ་ས་གི་ས་གོ་མང་སུ་བ་ཁྱད་མིན་འདུག་པ་ལགས། ཏེ་ང་བཅས་ཤེས་རིག་ལྷན་ཁག་གི་རྩ་གཞུང་ལེ་ཚན་གྱི་ཧོངས་ལས་རྩ་གཞུང་སྡེ་ཚན་གྱི་ཧོངས་ལས་མ་པ་ཨ་ནི་བཟུམ་རིམ་ལུགས་འདི་ཚུ་ཨོན་ལའིན་སྦེ་བརྡ་བརྒྱུད་ཀྱི་ཐོག་ལས་སྦེ་ལྷབ་ནི་གི་སློབ་ཚན་འདི་ཚུ་ཡུན་རིངམོ་འདི་མ་འགྱོ་བཟོ་སྟེ་གིས་ཧ་ལམ་ཅིག་ཏེ་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལས་ཕར་བཙུགས་ཏེ་ཡོད་ལགས། ཝེབ་སའིཊ་ནང་ལས་ཕར་ཡོད། ཏེ་ཨ་ནི་ཚུ་ད་གནམ་མེད་ས་མེད་ཅིག་རུང་ནཱ་ཨའི་བི་ཨེསི་གི་བཟུམ་སྦེ་ང་བཅས་ཚོང་འབྲེལ་གྱི་ཐོག་ལས་མེད་ནི་འདི་གིས་དར་ཁྱབ་འགྱོ་མ་ཚུགས་པར་དེ་སྦེ་ལུས་སོཔ་མས། ཏེ་མ་པ་ཧ་ལམ་བརྡ་རྐྱབ་ས་འབད་བ་ཅིན་ཨའི་བི་ཨེསི་གིས་མཛད་མི་འདི་དང་ང་བཅས་རྩ་གཞུང་སྡེ་ཚན་གྱིས་མཛད་མི་གཉིས་ཀུ་འབད་དེ་གཅིག་ར་ཨིན་མས་ཟེར། ལགས། ཨ་ནེམ་ཅིག་ཞུ་ནི་ལགས། ལགས། ད་མ་འཕྲོ་མཐུད་དེ་གིས་སྦེ་ལོག་ནཱ་འོང་དགོ་ནི་མས་ཟེར། ད་ལྟོ་གི་ནང་ལུ་ད་ཅི་ནཱ་གིས་གསུངས་དེས་པ་ལགས། ད་འཕྲུལ་རིག་གི་ནང་ལུ་འབདཝ་ད་ལུ་ལྕོགས་གྲུབ་ལེ་ཤ་དགོ་པས་ཟེར། ནཱ་སྐད་ཡིག་གཙོ་འཛིན་གྱིས་འདི་གསུངས་མི་སྦེ་བཟོ་དགོ་པའི་གི་ལྕོགས་གྲུབ་མི་སྟོབས་ཀྱི་ཁྱད་རིག་ལེ་ཤ་ཚང་དགོ་པས་ཟེར། ཨ་ནི་འབདཝ་ད་ཁྱད་རིག་དང་འཕྲུལ་རིག་གི་ཐད་ཁར་འབད་བ་ཅིན་ནཱ་བུ་ལུ་ལྕོགས་གྲུབ་འདུག་ཟེར། ཏེ་ང་ར་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཕུལ་འོང་ཟེར། དེ་འབདཝ་ད་ལུ་ནཱ་བུ་བཟུམ་སྦེ་བཟོ་ཚུགས་མི་འདི་ང་བཅས་ར་ནཱ་མེད་ག་ཟེར། ཨ་ནི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཨ་ནི་བཟུམ་སྦེ་ད་དྲི་བ་བཀོད་མི་ནཱ་རྐྱངམ་ཅིག་མེན་ལགས། ཏེ་ང་བཅས་མི་དག་པ་ཅིག་གིས་ར་ཨ་ནི་སྦེ་དྲི་བ་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཐད་ཀར་སྦེ་ཞུ་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་ད་ད་རེས་ནཱ་ལུ་ཏེ་མེད་ཟེར་ཞུ་མི་འདི་ཡང་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ཀྱིས་ནང་དོན་འདི་ཚུ་བཟོ་བའི་སྒང་ལས་ཨ་ནི་མི་གཅིག་དང་གཉིས་ཀྱིས་འབད་ནི་གི་ལཱ་མེན་པས་པ་ལགས། ཏེ་ད་ང་བཅས་ལས་སྡེ་འདི་འབད་བ་ཅིན་འདི་ང་བཅས་ཀྱིས་དབྱིན་ལོ་2016ལས་འགོ་བཙུགས་ཏེ་ད་འཕྲུལ་རིག་དང་ཏེ་ད་བཟུམ་སྦེ་འགུལ་བརྙན་གྱི་ནང་ལུ་ལཱ་འབད་ནི་གི་གློག་བརྙན་འདི་ཚུ་འགུལ་བརྙན་གྱི་གློག་བརྙན་འདི་ཚུ་འགོ་དང་པ་སྦེ་བཟོ། ད་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་འདི་2016ལས་ར་འཆར་གཞི་བརྩམས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་བཟོ་སྟེ་དེ་སྦེ་འབད་ན་ར་ད་ང་བཅས་2019ལུ་ཏེ་ང་བཅས་ཀྱིས་ཏེ་ཐད་རི་བ་རི་སྦེ་ར་ད་online learning platform ཟེར་སྨོ་ལགས། ཏེ་ང་བཅས་ཀྱིས་ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱིས་ནཱ་རིམ་ལུགས་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འབདཝ་ད་ལུ་ཡོདཔ་ཅིག་ཧ་ལམ་ཅིག་ལོ་ལྔ་དེམ་ཅིག་འགྱོཝ་མས་ལགས། ཏེ་ཨ་ནི་སྦེ་འགོ་བཙུགས་སྦེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་འགོ་བཙུགསཔ་ཅིག་འདི་ནང་ལུ་ནང་དོན་འདི་ཚུ་ང་བཅས་ཀྱིས་བཙུགས་ཚུགསཔ་སྦེ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཧེ་མ་ར་ནང་དོན་འདི་ཚུ་བཟོ་ནི་གི་འགོ་བཙུགས་ཡི་ལགས། ཏེ་ནང་དོན་འདི་ཚུ་འགོ་བཙུགས་དེ་ལས་རིམ་ལུགས་འདི་ཚུ་འགོ་བཙུགསཔ་ད་ལུ་ཏེ་ལོ་མ་ཧེ་བཟུམ་ཅིག་འགོརཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལུ་ད་ཤེས་རིག་ལྷན་ཁག་ནང་ལས་ནཱ་ལས་སྦེ་གིས་གསུང་དོ་བཟུམ་སྦེ་ད་ཤེས་རིག་ལྷན་ཁག་གིས་ཨ་ནེམ་ཅིག་ད་ལྟོ་ང་བཅས་ད་གྲུབ་འབྲས་སྟོན་མ་ཚུགས་མི་འདི་ཡང་ཏེ་ང་འབད་བ་ཅིན་འདི་ད་ང་བཅས་ར་གི་འདི་ནང་ལུ་ཁྱད་ཆོས་འདྲཝ་མ་འདྲཝ་ལེ་ཤ་ཚང་དགོ་ལགས། ཏེ་ཨ་ནི་འདྲཝ་མ་འདྲཝ་ལེ་ཤ་ཚང་སྟེ་ང་བཅས་ནཱ་འབད་བ་ཅིན་ཏེ་ད་ན་གཞོན་ཚུ་ལཱ་འབད་མི་100ལྷགཔ་ཅིག་བཙུགས་དགོ་པས་ལགས། ལགས་སོ། ལགས་སོ། ཏེ་འདི་ཚུ་ལུ་ཧེ་མ་ར་ཁོང་ལུ་སྦྱོང་བརྡར་བྱིན་དགོ་པས་ལགས། ཏེ་སྦྱོང་བརྡར་བྱིན་ཞིནམ་ལས་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ཐད་རི་བ་རི་སྟོན་ཚུགསཔ་སྦེ་མིན་འདུག་ལགས། ཏེ་ལས་འགུལ་ལས་འགུལ་ང་བཅས་ཀྱིས་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཅིག་ནང་ལུ་ཏེ་དུས་ཡུན་ཨ་ནེམ་ཅིག་དགོ་པས་ཟེར། ཏེ་ཨ་ནི་འབད་ནི་འདི་ད་ལྟོ་ཐད་ཀར་དུ་ཏེ་ད་ང་བཅས་བཟུམ་སྦེ་བཟོ་ཚུགས་མི་མེད་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་བཟོ་ཚུགས་མི་ཡོད་པ་ཅིན་འདི་ཏེ་ད་ལྟོ་ཚུན་ཚོད་ཏེ་ད་བཟུམ་སྦེ་འགུལ་བརྙན་གྱི་ཨ་ནི་བཟུམ་སྦེ་ད་ང་བཅས་ར་གི་ནང་དོན་འདི་ཚུ་ཡུ་ཊུབ་ནང་ལས་ཕར་སྨོ་ལགས། མི་སྡེ་བརྡ་བརྒྱུད་ནང་ལས་ཕར་འདྲཝ་མ་འདྲཝ་ལེ་ཤ་ཐོན་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། མེད་ལགས། ལགས་སོ། ཏེ་ཨ་ནི་སྦེ་མེདཔ་ཤེས་བཞིན་དུ་ར་ང་བཅས་ར་གིས་ཞིབ་འཚོལ་འབད་དེ་ད་མ་འོངས་པ་འདི་ད་ལྟོ་ང་བཅས་དུས་རབས་21ནང་ལུ་འཕྲུལ་རིག་གི་ནང་ལས་དཔེ་ཆ་འདི་ག་དེ་སྦེ་བཏོན་ཚུགས་ག་ཟེར་ལགས། Online learning platform ཟེར། ཏེ་ནད་ཡམས་ད་ཀོ་བིཌ་19གི་སྒང་ལུ་འདི་ང་བཅས་ཀྱིས་ད་ཆོས་ཚན་འདི་ཚུ་བཏོན་མི་སྒང་ལུ་འདི་ད་ཆོས་ཚན་མང་རབས་ཅིག་ང་བཅས་ཀྱིས་སྦེ་བཟོ་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟོ་བའི་སྒང་ལུ་ང་བཅས་ཀྱིས་ག་ཅི་ཅིག་ཤེས་ཅི་ཟེར་བ་ཅིན་ད་ང་བཅས་ཀྱི་ཆོས་ཚན་འདི་ཚུ་ད་ང་བཅས་ར་གི་རིམ་ལུགས་ཀྱི་ཐོག་ལས་ལགས། ཨེཔ་གི་ཐོག་ཁ་ལས་སྦེ་ལགས། བཟོ་སྦེ་བཏོན་པ་ཅིན་འདི་ད་ཤེས་རིག་ལྷན་ཁག་ནང་ལས་ཕར་འབད་བ་ཅིན་ང་བཅས་ལས་སྦེ་མ་ལང་པའི་གི་དཀའ་ངལ་སྨོ་ལགས། མཁས་མཆོག་མ་ལང་པའི་དཀའ་ངལ་འདུག། ད་ཨ་ནི་བཟུམ་དཀའ་ངལ་འདི་ཚུ་སེལ་ཚུགས་ནི་མས་ཟེར། ལགས་སོ། ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་བཟོ་ཡི་ཟེར་ཞུ་ནི་སྦེ། དམིགས་ཡུལ་འདི་ལོག་ང་སོ་སོ་སྦེ་ར་གོ་སྐབས་ཕུལ་གེ་ཟེར། ད་ལྟོ་གི་ནང་ནཱ་བུ་བཟུམ་སྦེ་བཟོ་ཚུགས་མི་ཡོད་ག་ཟེརཝ་ད་ནཱ་གིས་མེད་ཟེར་གསུངས་དེས་པ་སྨོ་ལགས། མེད་ཟེར་གསུངམ་ད་ལུ་མེད་ཨ་ནི་ཨ་ནེམ་ཅིག་མིན་འདུག་ཟེར་མི་ཅིག་ནཱ་བུ་གིས་མཁྱེན་དགོ་ཡོདཔ་ལགས། ག་ཅི་ལས་བརྟེན་ཏེ་གིས་སྦེ་མེད་ཟེར་གསུང་ཚུགས་པའི་གི་བློ་སྟོབས་ཅིག་བྱུང་ཡི་ག་ཟེར། ད་ང་བཅས་ཀྱིས་མེད་ཟེར་ཨ་ནི་ཞུ་དགོ་མི་འདི་ལགས། ད་ལྟོ་ང་བཅས་ཨེ་ཌུ་ཀེར་གྱི་རིམ་ལུགས་ཀྱིས་སྦེ་འགོ་བཙུགས་མེན་ལགས། ལགས། ཏེ་ཧེ་མ་འབད་བ་ཅིན་ང་བཅས་2016ལས་འགོ་བཙུགས་ཏེ་ར་ང་བཅས་ཀྱིས་འགུལ་བརྙན་གྱི་ད་གློག་བརྙན་བཟོ་ནི་འགོ་བཙུགས་ཡི་ལགས། ད་འགུལ་བརྙན་གྱི་གློག་བརྙན་འབད་བ་ཅིན་ང་བཅས་ཀྱིས་ད་པདྨ་ཚེ་དབང་བཀྲ་ཤིས་ཟེར་སྨོ་ལགས། ཨ་ནི་འགུལ་བརྙན་གྱི་གློག་བརྙན་འདི་བཟོཝ་ད་ལུ་འབྲུག་རྒྱལ་ཁབ་ནང་ལུ་འགུལ་བརྙན་གྱི་ཨེ་ནི་མེ་ཤཱན་ཟེར་སླབ་མས་པ་ལགས། ཨ་ནི་ཨེ་ནི་མེ་ཊརསི་ག་ར་བསྡོམས་སྦེ་ཏེ་ང་བཅས་ཀྱི་སི་ཊུ་ཌིའོ་སྨོ་ལགས། ཏེ་མ་འདྲཝ་མ་འདྲཝ་ནང་ལུ་འགྱོ་སྦེ་ཁོང་དང་གཅིག་ཁར་སླབ་ཅི་ལགས། ལགས། དག་པ་ཅིག་ལས་མིན་འདུག་ལགས། ཏེ་ཡོད་མི་ཡང་རུང་རེ་རེ་གཉིས་རེ་ཁོང་ར་གིས་བཟུང་སྟེ་ལཱ་འབད་མི་ཨིན་མས་པ་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ནི་བཟུམ་གྱི་ནང་དོན་བཟོ་དགོ་པ་ཅིན་མི་ལེ་ཤ་དགོ་པས་ལགས། ཏེ་ཁོང་རེ་རེ་གཉིས་རེ་གིས་ལཱ་འབད་འབད་ཨ་ནི་སྦེ་འབདཝ་ད་ལུ་འདི་གིས་ང་བཅས་མགུ་འཐོམ་མི་བདེ་ནི་མས་ཟེར་སླབ་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་གཉིས་གསུམ་དེ་ཅིག་ལས་ལྷག་མིན་འདུག་ལགས། ཏེ་འདི་ཡང་ཏེ་ཁོང་ར་རེ་རེ་གཉིས་རེ་གིས་སྦེ་ཏེ་མགུ་འཐོམ་སྦེ་ལཱ་འབད་འབདཝ་ད་ལུ་ཏེ་འགུལ་བརྙན་གྱི་ཨ་ནི་བཟུམ་སྦེ་ལས་འགུལ་སྦོམ་སྦེ་ཏེ་བཟོ་མི་ཚུགས་ནི་མས་ཟེར་མི་འདི་ང་བཅས་ཀྱིས་ཨ་ནི་ནང་ལས་ར་ད་ང་བཅས་ཀྱིས་ཐད་རི་བ་རི་སྦེ་བཤད་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་གོ་སྐབས་ལྟ་མ་དམིགས་ཡུལ་གྱི་ཐད་ཁར་ནཱ་འཕྲོ་བཅད་དགོཔ་ཐོན་སོང་ལགས། ང་ལྟ་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་དགོ་ཟེར། ད་ནཱ་འཕྲུལ་རིག་གི་ཐད་ཁར་ལས་ཨེ་ཌུ་ཀེར་ནང་ལུ་མ་བཏུབ་བཏུབ་སྦེ་འདུག་ལགས། ལྕོགས་གྲུབ་དང་ཁྱད་རིག་མི་སྟོབས་ག་ཅི་ཐད་ཁར་ལས་འབད་རུང་ནང་དོན་གྱི་ཐད་ཁར་ཨིན་པ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཁོངས་ཀྱི་ཁ་ཐུག་ལས་བཅོ་ཁ་རྐྱབ་དགོཔ་ཚུ་རྐྱབ་ལེགས་བཅོས་འབད་དགོཔ་ཚུ་འབད་དེ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་གནང་དོ་ཡོད་ཟེར་གནང་དོ་ཟེར་ནཱ་ཤ་མི་རྗེ་བློན་པོ་གིས་ར་གསུངས་ཡི་ཟེར། ཨ་ནི་འབདཝ་ད་ད་ལྷན་ཁག་གི་ཁ་ཐུག་ལས་ནཱ་སྐད་ཡིག་གི་གཙོ་འཛིན་ཅིག་སྦེ་འབདཝ་ད་ལག་ལེན་དང་དར་ཁྱབ་རྒྱ་ཆེ་ཏོག་ཏོ་སྦེ་འཐབ་ནི་ཨིན་པ་ཨིན་འགྱོ་དགོ་པ་ཅིན་ལག་ལེན་འདི་ཕར་སློབ་གྲྭ་གི་ཁ་ཐུག་ལས་ར་ཤུགས་རྐྱབ་དགོ་པས་ཟེར། ཤེས་རིག་ལྷན་ཁག་དང་སྲོལ་འཛིན་ནང་སྲིད་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་གནང་བའི་གི་དུས་སྐབས་རེ་ག་དེ་སྦེ་ཤར་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས། ད་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་དམིགས་པ་འདི་ཡང་ཏེ་ད་ན་གཞོན་ཚུ་ལུ་དམིགས་པ་བསྐྱེད་དེ་ར་འབད་དོ་བ་ལགས། ང་བཅས་ར་གི་ལོ་ལྔ་གི་འཆར་གཞི་ནང་བཙུགས་མི་འདི་ཡང་ལགས། གློག་ཐོག་སློབ་སྦྱོང་གི་མཐུན་རྐྱེན་འདི་བཟོ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ཨིན་ལགས། ན་གཞོན་ཚུ་ལུ་དམིགས་པ་གཏད་དེ། ཏེ་ན་གཞོན་ཚུ་ལུ་འབད་བའི་སྒང་ལས་ཏེ་སློབ་ཕྲུག་ཚུ་ལུ་ར་ཐུགཔ་མས་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ལས་ཨེ་ཌུ་ཀེར་དང་གཅིག་ཁར་ང་བཅས་མཉམ་འབྲེལ་འབད་ནི་ཏེ་ལཱ་ངོ་མ་འགོ་མ་བཙུགས་པའི་ཧེ་མ་ཏེ་ཤེས་རིག་དང་གཅིག་ཁར་མཉམ་འབྲེལ་འབད་ཡི་ཞུ་ནི་ལགས། ཏེ་ད་འདི་ནང་ལུ་ཏེ་ད་ཁོང་གི་མཐུན་རྐྱེན་འདི་ཚུ་ནང་ཡོད་པའི་གི་ཏེ་མཐུན་རྐྱེན་འདི་ཚུ་ནང་ལས་ཡང་ཏེ་སློབ་རིམ་རེ་རེ་བཞིན་དུ་སྦེ་བློ་གསར་ལས་འགོ་བཙུགས་ཏེ་སྦེ་བཟོ་བཅུག་པའི་སྒང་ལས་ཏེ་འདི་ཚུ་ཏེ་ད་རྩ་གཞུང་དང་འགལ་བ་ཡོད་མི་ཏེ་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེམ་ཅིག་སྦེ་རྩ་གཞུང་ལས་རྒྱབ་འགལ་ཡོདཔ་འདྲཝ་ཅིག་འབད་བ་ཅིན་འདི་མ་མི་བཏུབ་པས་པ་སྨོ་ལགས། ལགས། ཏེ་འདི་གི་ཁྱད་ཆོས་འདི་ག་སྨོ་རོགས་ཤེས་རིག་ར་འབད་དོ་བ་ལགས། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ལས་ཤེས་རིག་ལས་ལས་ཁུངས་ནང་ལས་ཏེ་ད་འབྲེལ་བ་ཡོད་པའི་གི་གཙོ་འཛིན་འགོ་དཔོན་དང་མཁས་མཆོག་འདི་ཚུ་ཏེ་མར་ང་བཅས་ཀྱི་ད་ལས་ཁུངས་ནང་ཞུ་སྟེ་གིས་སྦེ་ར་ཏེ་ད་ཁོང་ར་ཨེ་ཌུ་ཀེར་གྱི་ཁ་ཐུག་ལས་གསལ་ཞུ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ཁ་གསལ་གྱི་གསལ་ཞུ་འདི་ཚུ། ད་ཨ་ནི་སྐབས་ལུ་ཡང་ཏེ་ཁོང་ར་ཡང་འགོ་དཔོན་ཚུ་གིས་ཡང་ཏེ་རྩ་གཞུང་ལས་ཏེ་རྒྱབ་འགལ་མེད་པའི་གི་ནང་སྦེ་ར་གསུངས། ཏེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཡིད་ཆེས་ཐེབས་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་དེ་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་མཉམ་འབྲེལ་འབད་ནི་ལུ་འདི་ཏེ་ད་སྟབས་མ་བདེཝ་ག་ནི་ཡང་མིན་འདུག་མནོ་སྟེ། དེ་ལས་ལཱ་འདི་འགོ་བཙུགས་ཡི་ལགས། ལགས། ཡར་ལས་ཡར་ཏེ་ད་ངོས་ལེན་གནང་འབད་ཞིནམ་ད་ལས་ཤེས་རིག་ལས་ཡར་ལགས། དེ་ལས་ཏེ་ལོག་ལཱ་འདི་འབད་ད་འོང་དག་པ་ཅིག་གི་རྒྱབ་ལས་དོ་རུང་ཡང་ཚར་གཅིག་བསྐྱར་ཞིབ་ཀྱི་དོན་ལུ་ཏེ་ང་བཅས་ཀྱི་ཤེས་རིག་ལས་མཁས་མཆོག་ཅིག་ལོགས་སུ་སྦེ་ར་ཞུ་སྟེ་ཞུ། ཏེ་ང་བཅས་ར་གི་སྡེ་ཚན་ནང་ལས་ཡང་ཏེ་ང་བཅས་སྡེ་ཚན་གྱི་མི་ངོམ་ག་ར་འབད་ཞིནམ་ད་ལས་ཏེ་མར་ཨེ་ཌུ་ཀེར་གྱི་ལས་སྡེ་ནང་འགྱོ་སྟེ་གིས་སྦེ་ར་དོ་རུང་ཚར་གཅིག་མི་ནང་ལུ་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ཏེ་ཧེ་མ་གཟིགས་མ་ཚུགས་པའི་གི་མཐུན་རྐྱེན་འདི་ཚུ་གསརཔ་བཙུགས་མི་འདི་ཚུ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་མིན་འདུག་ག་ཟེར། ད་ཨ་ནི་སྐབས་ལུ་ཡང་ཏེ་ཤེས་རིག་གི་ཁ་ཐུག་ལས་ཏེ་ད་མནོ་བསམ་ལེགས་ཤོམ་འདུག། ཏེ་འདི་ཚུ་ཏེ་རྩ་གཞུང་ལས་རྒྱབ་འགལ་ཡོད་པའི་གི་ནེམ་ཅིག་ག་ནི་ཡང་མ་གསུངས། ཏེ་ལེགས་ཤོམ་འདུག་ཟེར་ཡར་ལས་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཤེས་རིག་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ར་འབད་དོ་ཟེར་ལགས། ཐད་ཀར་དུ་སློབ་གྲྭ་ཁག་ལས་ཕར་ད་ཨེ་ཇུ་ཀེར་གྱི་རིམ་ལུགས་ཚུ་ལག་ལེན་འཐབ་དགོ་པའི་གི་གོ་སྐབས་ཤར་དགོ་ཡོདཔ་ལགས། ད་མཉམ་འབྲེལ་འབད་བའི་གི་གྲུབ་འབྲས་འདི་ཨ་ནི་གྲུབ་འབྲས་འབྱུང་ནི་གི་དོན་ལུ་ཨིན་པ་ཅིན་ལྷན་ཁག་གཉིས་མཉམ་འབྲེལ་གྱི་སྒོ་ལས་སྦེ་ཕྱག་ལཱ་གནང་། ཏེ་མཉམ་གཅིག་སྡོད་རུང་ཁ་མ་ཕྱེ་བ་ཅིན་བརྗེད་མི་འདུག་པ་སྨོ་ལགས། བརྗེད་མི་འདུག་ཟེར། ཨ་ནི་འབདཝ་ད་ལུ་གཅིག་ཁར་སྦེ་སྡོད་ཞིནམ་ད་བློ་མཐུན་སེམས་མཐུན་གྱི་སྒོ་ལས་སྦེ་འབད་དགོ་པས་ཟེར་ང་གིས་ཞུ་མི་འདི་ཨ་ནི་ཨིན་ལགས། ཨ་ནི་འདི་ནཱ་ནང་སྲིད་ལྷན་ཁག་གིས་ཞུ་མི་འདི་ཤེས་རིག་ལྷན་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་གནང་ཡི་ག་ཟེར། འདི་ལུ་སྟབས་བདེ་ཡོད་པའི་སྟབས་མ་བདེ་ཡོད་པའི་ནེམ་ག་ནི་ཡང་མེད་ལགས། ད་ག་ཅི་སྨོ་ཟེར་བ་ཅིན་རྩ་གཞུང་གི་ཐད་ལས་ཨིན་པ་ལགས། ཁོང་གི་འགན་ཁུར་འདི་ལགས། ཤེས་རིག་གི། ཏེ་རྩ་གཞུང་ལས་རྒྱབ་འགལ་ཡོད་པ་ཅིན་ཁོང་གིས་གསུང་དགོ་པ་ལགས། ལགས། ཏེ་དེ་ལས་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མེན་སྨོ་ལགས། ང་བཅས་ར་གི་འགན་དབང་ཡོད་པ་ལགས། ཏེ་ང་བཅས་ཀྱི་འགན་དབང་འདི་ག་ཅི་སྨོ་ཡི་གུ་གི་དེབ་དང་སྦྱར་བ་འདི་ཚུ་ལགས། ཏེ་ལགས། སྤུས་ཚད་ཅན་སྦེ་བཟོ་དགོཔ་འདི་ང་བཅས་ཀྱི་འགན་ཁུར་ཨིན་པ་ལགས། ཏེ་ང་བཅས་ཀྱི་འགན་ཁུར་འདི་ཕར་རྩ་གཞུང་དང་འབྲེལ་བའི་འགན་ཁུར་འདི་ཁོང་གིས་སྦེ་བཞེས་པའི་སྒང་ལས་ཏེ་ཁོང་གིས་གཟིགས་དགོཔ་འདི་ར་གཙོ་བོ་ཨ་ནི་ལགས། ལགས་སོ། དེ་ནང་ལས་རྩ་གཞུང་ལས་རྒྱབ་འགལ་ཡོད་ག་མེད་ག་གྲོས་བསྟུན་འདི་འབད་ཡི་ཟེར། གྲོས་བསྟུན་འབདཝ་ད་རྩ་གཞུང་དང་རྒྱབ་འགལ་མིན་འདུག་ཟེར། ཨིན་ལགས། ལགས་སོ། ཉག་ཉོག་ག་ནི་ཡང་མ་ཐོན་མས། ད་སློབ་དཔོན་སྲིད་དཔོན་ཇོ་ང་ད་ཅི་ངོ་སྤྲོད་ནང་ར་ཞུ་ཡི་ལགས། སློབ་དཔོན་ཁྱོད་ར་ཏེ་རྫོང་ཁ་གི་མཁས་མཆོག་ཅིག་ར་ཨིན་ཟེར། ཨ་ནི་འབདཝ་ད་ད་རེས་ཨེ་ཇུ་ཀེར་དང་སྲོལ་འཛིན་དང་རྫོང་ཁ་གོང་འཕེལ་གཉིས་མཉམ་འབྲེལ་གྱི་ཐོག་ལས་ལཱ་འབད་མི་འདི་རྫོང་ཁ་གོང་འཕེལ་དར་ཁྱབ་ལག་ལེན་འདི་ཚུ་གཅིག་མཚུངས་སྦེ་བཟོ་ནི་གི་དམིགས་ཡུལ་སྦོམ་ཅིག་ཨིན་པས་ཟེར། ཨ་ནི་འབདཝ་ད་སློབ་དཔོན་གྱིས་གཟིགས་འབདཝ་ད་ཨ་ནི་འདི་ང་བཅས་སློབ་གྲྭ་ནང་ཨེ་ཇུ་ཀེར་གྱིས་བཟོ་མི་འདི་ཡོངས་སུ་རྫོགསཔ་སྦེ་ལག་ལེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ཨ་ནི་འོང་ནི་མས། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཨ་ནི་སྦེ་འབྱུང་ནི་མས་ཟེར་གྱི་ཐུགས་ཀྱི་ས་ཆ་རེ་ཡང་ཅིན་དེ་དང་བསྟུན་ཏེ་སྦེ་གི་གནས་སྟངས་འདྲཝ་མ་འདྲཝ་ཅིག་ག་ཅི་ཤར་དོ་ག་ཟེར། ད་ཨ་ནི་གུ་ལྷོདཔ་ད་ད་རུང་ཨེ་ཌུ་ཀེར་གྱིས་འབད་མི་འདི་ཏེ་ད་ཚོང་འབྲེལ་གྱི་ཐོག་ལས་འབད་འབདཝ་ད་ལུ་ཏེ་ད་མནོ་བསམ་བཏང་དགོཔ་ཅིག་ག་ཅི་འདུག་ཟེར་བ་ཅིན་ང་བཅས་སྤྱིར་བཏང་གི་སློབ་གྲྭ་ནང་ལས་ཕར་ནི་ད་རྩ་གཞུང་ཆོས་ཚན་རྩ་གཞུང་འདི་ལོ་གཅིག་ལུ་ཆུ་ཚོད་ལས་བཀག་སྟེ་གིས་སྦེ་ཉིནམ་མེན་ལགས། དུས་ཡུན་ཆུ་ཚོད་ལས་བཀག་སྟེ་གིས་སྦེ་ལོ་ཐེངས་གཅིག་ནང་ལུ་ཀྲིག་ཀྲི་ཕར་ཨ་ལུ་ལུ་ཤེས་ཡོན་བྱིན་ཚར་བའི་གི་རྩ་གཞུང་སློབ་དཔོན་གྱིས་དལ་ཁོམ་རྩ་ལས་མེད་པར་བཏོན་ཏེ་གིས་ཀྲིག་ཀྲི་མཇུག་བསྡུ་ནི་གི་རྩ་གཞུང་པ་ཁ་པང་འདི་སྦེ་བཟོ་སྟེ་ཡོད་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་དང་ལས་ཚན་ལ་ལུ་གིས་སློབ་གྲྭ་ནང་ལས་ཕར་གནད་དོན་ཨ་ནི་གུ་ལུ་གསལ་བཤད་འབད་དགོ་པས་ལོ། གནད་དོན་ཨ་ནི་གི་སྐོར་ལས་ད་ཅི་ལྟ་སྐོར་འབད་དགོ་པས་ལོ། ཨ་ལུ་ཚུ་དང་ཕྱད་དགོ་པས་ལོ་ཟེར་ཐོན་ནི་འདུག་པ་ལགས། ལགས། ཨ་ནི་ཚུ་ཐོནམ་ད་ང་བཅས་ཀྱིས་ག་ཅི་ཞུ་བཏང་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་གཟའ་ཉིམ་འདི་སློབ་ཁང་མེད་པ་སྨོ་ཤིག་ལགས། དེ་འབདཝ་ལས་བརྟེན་བདུན་ཕྲག་གཅིག་ནང་ཉིནམ་ལྔ་གི་རིང་ཁར་ལུ་ཤ་ར་ར་དཔེ་ཆ་བཏོན་ཏེ་འགྱོཝ་ད་ལུ་ཡར་ཆོས་ཚན་རྩ་གཞུང་འདི་ཡོངས་སུ་རྫོགསཔ་སྦེ་གྲུབ་ཚུགས་པའི་གི་དུས་ཚོད་རྐྱངམ་ཅིག་ལས་བརྒལ་མེད་ནི་འདི་གིས་ཨ་ནི་སློབ་གྲྭ་ལྟ་སྐོར་འགྱོ་དགོ་པས་ལོ་ཟེར་མི་ཚུ་ང་བཅས་ཀྱིས་བཏང་ནི་མེད་ལགས། ཕྱི་ཨ་ནི་བཟུམ་སྦེ་ད་རུང་ཨེ་ཌུ་ཀེར་གྱི་ཧོངས་ལས་བཟོ་མི་འདི་ལྷན་ཐབས་ཅིག་མེན་པ། ཏེ་ཟུར་ཁ་ལས་ད་རུང་ང་བཅས་དཔྱེ་མ་ཤེས་ད་དཔེ་མཛོད་སྦོམ་ཚུ་ནང་ལས་ཕར་འགྱོ་ཨ་ལུ་ཚུ་གིས་ཕར་དཔེ་མཛོད་ཀྱི་ཀི་དེབ་ལྷོག་སྟེ་ལྟ་དོ་བཟུམ་སྦེ་ཨ་ནི་ཨེ་ཌུ་ཀེར་གྱི་རིམ་ལུགས་འདི་བཅོས་ད་པ་འདི་དེ་གིས་ཕན་ཐོགས་མ་གཏོགས་ཅིག་པ་ལུ་གནོད་པ་རྩ་ལས་མེད་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ཐད་ཀར་དུ་ཁྱོད་ར་གིས་དྲི་དོ་བཟུམ་སྦེ་སློབ་གྲྭ་གི་རིམ་ལུགས་ནང་བཙུགས་ནི་གི་འདི་ད་ལྟོ་ད་མནོ་བསམ་བཏང་བཏངམ་སྦེ་མེད། ག་ཅི་སྨོ་ཟེར་བ་ཅིན་ཕར་ཆོས་ཚན་རྩ་གཞུང་ཁ་པ་ཁ་པང་འདི་སྦེ་བཟོ་མི་འདི་ར་རྟགས་གསལ་བཀལ་དགོཔ་འདི་གཙོ་བོ་ཨ་ནི་གུ་བཀལ་ཏེ་གི་ར་ཡོད། ཏེ་ད་ལྟོ་ཚུན་ཚོད་ཏེ་ང་བཅས་རའི་རྒྱལ་ཁབ་ནང་གྲུབ་འབྲས་ཐོན་ཏེ་ཡོད་མི་འདི་ག་ར་ཨ་ནི་རྩ་གཞུང་འདི་མར་བརྡ་སྤྲོད་སྦེ་སྤྲོདཔ་ད་ལུ་དེ་གི་གྲུབ་འབྲས་སྦེ་སྡོད་ཡོད་པ་ལགས། ལགས། ཨ་ནི་སྦེ་ཨིན་ཞུ་ནི། ལགས་སོ། བཅུད་བསྡུ་སྟེ་གི་སྦེ་མཇུག་ཅིག་ང་གོ་སྐབས་ནཱ་ཨའི་བི་ཨེསི་ལུ་ཕུལ་དགོ་ནི་མས་ཟེར། ད་རྩ་གཞུང་གི་ཐད་ཁར་ལུ་ཏེ་སྟབས་བདེཝ་དང་མ་བདེཝ་རེ་ཐོན་པ་ཅིན་ཟེར་ཤེས་རིག་གི་ཚ་གྱང་བཞེས་དགོཔ་ཏན་ཏན་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་ཅིག་འབདཝ་ད་རྩིས་བདའ་བཏང་དགོ་རུང་དེ་ནང་ལུ་ག་ཅི་ལེགས་བཅོས་འབད་རུང་ཤེས་རིག་ལྷན་ཁག་གིས་སྦེ་འགན་ཁུར་བཞེས་དགོ་ཡོདཔ། ད་འབདཝ་ད་ནཱ་བུ་གིས་ཨ་ནི་རིམ་ལུགས་འདི་བཟོཝ་ད་ལུ་ནང་དོན་འདི་ཚུ་བཙུགསཔ་ད་ལུ་གཞི་བཞག་ས་ཅིག་ཕར་རྩ་གཞུང་གུ་བཞག་སྟེ་གི་སྦེ་མཛད་དོ་ག་ཟེར་མི་ཅིག། ད་ང་བཅས་ཀྱིས་འདི་གཙོ་བོ་ར་ཕན་ཐབས་ཀྱི་ལྷན་ཐབས་ཀྱི་ནང་དོན་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་གཞུང་ལས་འགལ་བ་མེདཔ་ཅིག། ལགས། ཏེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་གིས་འབད་བ་ཅིན་རང་གི་ཁྱིམ་ནང་ལུ་ཡང་འཇམ་ཏོང་ཏོ་སྦེ་རིམ་ལུགས་ཀྱི་ཐོག་ཁ་ལས་ལྷབ་ཚུགསཔ་ཅིག་སྦེ། ཏེ་ད་ལྟོ་འབད་བ་ཅིན་འདི་ང་བཅས་ཏེ་ད་རེས་ནངས་པ་ན་གཞོན་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨིང་སྐད་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ལྷབ་མས་པ་ལགས། ལགས། ཏེ་ཕམ་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་པ་ ཏེ་ང་བཅས་རྫོང་ཁ་ཤེས་པ་ཨ་ལུ་ཚུ་གིས་ཤེས་པ་ག་ཅི་ཤེས་ནི་ཟེར། ཏེ་རྫོང་ཁ་གི་ནང་དོན་ག་ཏེ་ལས་མི་ཐོབ་པས་ཟེར་མས་པ་ལགས། ཏེ་ཨེ་ཌུ་ཀེར་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ཀྱིས་ད་ཐད་ཀར་དུ་སྦེ་ར་ད་ནང་དོན་འདི་ཚུ་འདི་ནང་ལུ་བཙུགས་སྦེ་ཡོད་ནི་འདི་གིས་ཏེ་ཁོང་གིས་འདི་འཕྲོ་ལས་སྦྱང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་དགོ་ནི་མས་ཟེར། ད་མ་གི་ནང་ནང་དོན་འདི་ཚུ་གི་སྟབས་བདེཝ་དང་མ་བདེཝ་གི་སྤྱིར་བཏང་གི་བསམ་འཆར་གུ་ང་བཅས་ར་གྲོས་བསྡུར་འཕྲོ་མཐུད་དེ་གིས་སྦེ་འབད་གེ་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། འབྲུག་གི་བཙག་འཐུའི་བཅའ་ཁྲིམས་2008 མའི་དོན་ཚན་577 པ་དང་579 ཅན་མ་དང་འཁྲིལ་བཀྲིས་སྒང་རྫོང་ཁག་ཡང་ཉེར་རྒེད་འོག་ད་ལི་ཕང་ར་ཤི་འོག་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་འདི་ཚེ་ལས་འདས་ཡོདཔ་ལས་ཚོགས་པའི་གོ་གནས་གསར་དུ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་ཉིནམ་འདི་སྤྱི་ལོ་2025 སྤྱི་ཟླ་ལྔ་པའི་སྤྱི་ཚེས་29 ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་བཀྲིས་སྒང་རྫོང་ཁག་བཙག་འཐུ་འགོ་དཔོན་ངོ་ཚབ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་28 ལུ་སོ་བི་ནིར་ཊེམ་པལ་གྱི་སྐོར་རིན་བསྡུར་གསལ་བསྒྲགས་འབད་མི་ནང་ལུ་དུམ་གྲ་ཅིག་བསྒྱུར་བཅོས་ཡོདཔ་ལས་དེ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་མོན་སུན་ལག་གི་བམ་པར་སི་ཀིམ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་200 ཐམ་པ་དང་ཨང་གཉིས་པའི་མི་ངོམ་གཉིས་ལུ་ས་ཡ་གཅིག་དེ་ལས་ཨང་གསུམ་པའི་མི་ངོམ་བཞི་ལུ་དངུལ་ཀྲམ་འབུམ་ལྔ་རེ་ཡོད་ཟེར་མས། དེ་མ་ཚད་ཁ་རྗེ་ཅན་གྱི་མི་ངོམ་གསུམ་ལུ་ཨའི་ཕོན་པྲོ་མེགསི་256GB འབད་མི་གཅིག་དང་བི་ཝོ་V30 12+256GB 5G འབད་མི་གཅིག་དེ་ལས་སེམ་སུང་གེ་ལེག་སི་A15 8GB 5G གཅིག་ཡོད་ཟེར་མས། ཤོག་འཛིན་ཚུ་ཡང་ངོས་འཛིན་ཅན་གྱི་ཚོང་མགྲོན་པ་ཚུ་ལས་ཐོབ་ཚུགས་ཟེར་ཨིནམ་ད་ཉེ་འདབས་ཀྱི་ཤོག་འཛིན་བཙོང་མི་གི་ཁ་བྱང་དགོ་པ་ཅིན་www.corporate.bll.bt ནང་ལུ་འབྲེལ་བ་འཐབ་གནང་ཟེར་མས། དེ་བཟུམ་སྦེ་འཐུས་སྤྲོད་ཐོག་ལས་ཤོག་འཛིན་བཙོང་མི་ལུ་སྤྲོ་བ་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིནམ་ད་དེ་གི་དོན་ལུ་འབྲུག་རྒན་ཤོས་ཀྱི་ཡིག་ཚང་ནང་ལུ་ངོ་བཅར་སྦེ་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་ལས་སྡེ་དང་གཅིག་ཁར་179་0737 དང་ཀླད་ཀོར་5253་89 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བཞིན་མཐུན་རྐྱེན་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་BSc Life Science, BSc in Physics, BSc in Chemistry དེ་ལས་BSc in Mathematics གི་ནང་ལུ་འཛུལ་ཞུགས་འདི་སྤྱི་ཟླ་ལྔ་པའི་སྤྱི་ཚེས་7 ལས་15 ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སློབ་ཚན་འདི་ཚུ་གི་ནང་ལུ་ཞུ་ཡིག་བཙུགས་ཏེ་ཡོད་པ་ཅིན་འགྲུལ་འཕྲིན་གྱི་ཐོག་ལས་བརྡ་བརྒྱུད་འབདཝ་ད་འབྲེལ་བ་འཐབ་ཚུགསཔ་སྦེ་ར་ཞུ་གནང་ཟེར་ཨིན་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8 ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578 ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་MSNLD Training Institute དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་19 ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས། བཞེས་སྒོ་རུལ་སུངས་འབད་ནི། བཞེས་སྒོའི་ཐོན་སྐྱེད་དང་འཕྲུལ་ཆས་ཀྱི་དགོས་མཁོ། དེ་ལས་བཞེས་སྒོའི་སྤུས་ཚད་དེ་བཟུམ་སྦེ་བཞེས་སྒོའི་རྫས་སྦྱོར་ཚུ་གི་སྐོར་ལས་ཤེས་ཚུགས་ནི་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཚོང་འབྲེལ་ཆོག་ཐམ་དང་འགྲུལ་འཕྲིན་ཨང་ཚུ་སྤྱི་ཟླ་ལྔ་པའི་སྤྱི་ཚེས་10 འབྲུག་ འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གི་འཚོ་བའི་གནས་སྟངས་ཀྱི་ཞིབ་འཇུག་དང་འཁྲིལཝ་ད་ལུ་ཐིམ་ཕུག་རྫོང་གི་ཁྲོམ་གྱི་ས་གོ་ནང་སྡོད་མི་མང་ཤོས་ཅིག་ར་ཁོང་རའི་འོང་འབབ་ལས་བརྒྱ་ཆ་30ལྷགཔ་ཅིག་ཁང་གླ་ནང་བཏང་དོ་ཡོདཔ་ཨིན་པས། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2022ལུ་མཚམས་འཇོག་འབད་དེ་ཡོདཔ་ལས་ཏེ་ད་རེས་སའི་ཇོ་བདག་འདི་ཚུ་གིས་ཁྲོམ་གོང་འཕེལ་གྱི་ལཱ་འདི་ཚུ་མགྱོགས་སུ་ཅིག་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་ཞིབ་འཇུག་དང་འཁྲིལཝ་ད་ལུ་ཐིམ་ཕུག་རྫོང་གི་ཁྲོམ་གྱི་ས་གོ་ནང་སྡོད་མི་མང་ཤོས་ཅིག་ར་ཁོང་རའི་འོང་འབབ་ལས་བརྒྱ་ཆ་30ལྷགཔ་ཅིག་ཁང་གླ་བཏབ་དོ་ཡོདཔ་ཨིན་པས། ཨིན་རུང་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ཁང་གླ་དང་ཡང་ཅིན་ཁྱིམ་དང་འབྲེལ་བའི་གི་འགྲོ་སོང་འདི་ཚུ་རང་སོའི་འོང་འབབ་ལས་བརྒྱ་ཆ་30ལས་ལྷག་སྟེ་སྦེ་བཏང་ནི་མི་འོང་ཟེར་བཀོད་ནུག། ཏེ་ག་དེམ་ཅིག་སྦེ་འགྲོ་སོང་འདི་ཚུ་དེ་ལས་ལྷག་སྟེ་བཏང་པ་ཅིན་གཞན་མི་ཁག་ཆེ་བའི་གི་འགྲོ་སོང་འདི་ཚུ་འགབ་མི་ཚུགས་ཟེར་ཨིན་མས། ཏེ་དེ་འབདཝ་ལས་མ་དངུལ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་པས། འབྲུག་གི་འཚོ་བའི་གནས་སྟངས་ཀྱི་སྙན་ཞུ་དང་འཁྲིལཝ་ད་འབྲུག་ལུ་ཁྱིམ་གུང་རེ་གིས་ཟླཝ་རེ་ནང་སྤྱིར་སྙོམས་ལུ་འོང་འབབ་དངུལ་ཀྲམ་17500དེ་ཅིག་ལས་བརྒལ་མི་ཐོབ་པས་ཟེར་ཨིན་མས། དེ་ལས་ཁྲོམ་གྱི་ས་གོ་ནང་སྡོད་མི་ཚུ་གི་སྤྱིར་སྙོམས་ཀྱི་འོང་འབབ་འདི་དངུལ་ཀྲམ་80000ཐོབ་དོ་ཡོདཔ་ལས་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལཝ་ད་ཁང་གླ་འདི་དངུལ་ཀྲམ་9000ལས་ལྷག་ནི་མི་འོང་ཟེར་ཨིན་མས། ཨིན་རུང་གནས་སྟངས་ངོ་མ་ནང་འབད་བ་ཅིན་ཁྲོམ་གྱི་ཉེ་འདབས་ལས་ཕར་ཡང་ཁང་གླ་དེ་ཅིག་འབད་མི་ཁྱིམ་ཐོབ་ནི་འདི་དཀོན་སུ་ཅིག་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཁང་གླ་འདི་མཐོ་སུ་ཅིག་སྦེ་ཡོད་མི་དང་བསྟུན་ཁང་མིག་གཉིས་འབད་མི་ཁྱིམ་ལུ་དངུལ་ཀྲམ་8010གྱི་བར་ན་གནས་དོ་ཡོདཔ་ཨིན་མས། དེ་བཟུམ་སྦེ་ཁང་མིག་གསུམ་འབད་མི་ཚུ་ལུ་ཉུང་ཤོས་ར་དངུལ་ཀྲམ་10000གནསཔ་མ་ཚད་ཁྲོམ་གྱི་ཉེ་འདབས་ལས་ཕར་ཡང་ཁྱིམ་གྱི་ཁང་གླ་འདི་དངུལ་ཀྲམ་8015གྱི་བར་ན་སླབ་དོ་ཡོདཔ་ཨིན་མས། དེ་གིས་སྦེ་མི་མང་ཤོས་ཅིག་གིས་ཁོང་རའི་འོང་འབབ་ལས་བརྒྱ་ཆ་40དང་60གི་བར་ན་དང་ཡང་ཅིན་དེ་བ་ལྷགཔ་སྦེ་ཁང་གླ་སྤྲོད་དགོཔ་ཐོན་ཏེ་འདུག། འགོ་དང་པ་ནཱ་ཐིམ་ཕུག་ལུ་འོང་སྟེ་ཨ་ནི་ཇོབ་འདི་ད་སི་ཊཱཊ་འབད་བའི་སྒང་ཏེ་ཁོང་གི་ད་སི་ཊཱ་ཊིང་གི་སེ་ལ་རི་འདི་8000སྦེ་ར་ཐོབ་པས་པ་ལགས། 8000 10000སྦེ་ཨམ་ཅིག་སྦུག་ན་སྦེ་ར་ཐོབ་པས། ཏེ་ཨ་ནི་ཐོབ་པའི་སྐབས་ལུ་ད་ཁྱིམ་གྱི་ཁང་གླ་འདི་8000ལས་ཧའི་ར་འོང་མས་ལགས། ད་འདི་བེ་ཅུ་ལར་ཀོར་ཊར་ལོ་ཟེར་ཡང་ཨེ་ཊིཀ་ནང་བཞུགས་མི་ཚུ་ཡང་ཁང་གླ་ཧའི་སྦེ་ར་འདུག། ཏེ་ཨ་ནི་ཅིག་འབདཝ་ད་ལུ་ཏེ་8000ཐོབ་མི་འདི་ག་ར་ཕར་ཕྱེ་ད་པ་ཅིན་ཏེ་རང་ལུ་བཟའ་ནི་འཐུང་ནི་གི་ཨ་ནི་ཅིག་མ་ལངམ་པར་འདུག་ལགས། ཏེ་ཆ་ར་ཚུ། ང་གིས་འབད་བ་ཅིན་ཏེ་ཐིམ་ཕུག་ནང་འདི་ཁང་གླ་འདི་མཐོ་ར་མཐོ་བས་ཟེར་ཞུ་ནི་ལགས། རང་གི་ཐོབ་ཁོངས་འདི་ཉུང་དྲགས་ཅིག་ལས་བརྒལ་ཏེ་མིན་འདུག་ལགས། ཨ་ནཱ་ལས་ཏེ་ལོ་གཅིག་ལས་ལོ་གཅིག་ཨ་ནཱ་ལས་ཁང་གླ་འདི་ཏེ་སྦྱིན་བདག་འདི་ཚུ་ཡར་སེང་མས་ཟེར་ཞུ་ནི་སྦེ་ཨིན་ལགས། ཏེ་རང་གི་ཐོབ་ཁོངས་མི་ཤེསཔ་ལས་ཁང་གླ་འདི་བཏབ་ཚུགས་པར་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ཁྱིམ་ཐོབ་མི་ཟེར་བ་ལགས། ཁྱིམ་ཐོབ་པའི་སྒང་ལས་ད་ཁང་གླ་འདི་གནམ་མེད་ས་མེད་མཐོ་དྲགས་སྦེ་ཞུ་ནི་ལགས། ད་རང་གི་དངུལ་ཕོགས་ནང་ལས་འབད་བ་ཅིན་བརྒྱ་ཆ་ལས་40ལྷགཔ་ཅིག་འདི་ཏེ་ཁང་གླ་ནང་ལས་འགྱོཝ་མས། ཏེ་ནཱ་ཐིམ་ཕུག་ནང་ལུ་ང་ར་དང་ང་ར་ཆ་རོགས་ཚུ་ནང་ལས་གོ་འབདཝ་ད་ལུ་མི་ཚེ་འཚོ་བ་སྐྱོང་ནི་གི་ནང་ལུ་ད་ཁང་གླ་ཨིན་པས་ཞིནམ་ལས་ད་རང་གི་དངུལ་ཕོགས་ནང་ལས་བརྒྱ་ཆ་50ལྷགཔ་ཅིག་འདི་ཨ་ནི་ཁང་གླ་ནང་ལས་འགྱོཝ་མས་ཞུ་ནི་ལགས། མ་གཞི་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2025ཅན་མའི་ནང་ཁང་གླ་ཁར་སྡོད་མི་གི་ཐོབ་དབང་བཀོད་དེ་ཡོད་རུང་ཁང་གླ་མཐོ་ཤོས་ཀྱི་ཚད་གཞི་དང་ཡང་ཅིན་འོང་འབབ་དང་འཁྲིལ་ཏེ་ཁང་གླ་གི་ཚད་གཞི་བཀོད་དེ་མེདཔ་ཨིན་མས། དེ་གིས་སྦེ་འོང་འབབ་ཆུང་བ་དང་བར་མ་འབད་མི་ཚུ་ལུ་བྱེམ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། ཏེ་ལོ་ལྔའི་འཆར་གཞི་13པའི་ཟིན་བྲིས་ཀྱིས་དཔལ་འབྱོར་གཞི་སྒྱུར་དང་གཞི་རྟེན་མཐུན་རྐྱེན་གོང་འཕེལ་དེ་ལས་ཚོང་ལམ་ཡར་དྲག་བརྒྱུད་དེ་ཁྱིམ་གུང་གི་སྤྱིར་སྙོམས་འོང་འབབ་འདི་སྤྱི་ལོ་2029ལས་དངུལ་ཀྲམ་ས་ཡ་ཕྱེད་དང་གསུམ་དང་སྤྱི་ལོ་2024ལས་དངུལ་ཀྲམ་ས་ཡ་ལྔ་ལུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཁ་ཙ་དང་ད་རེས་མཁལ་རྡོག་ཚབ་བཙུགས་ནི་གི་གཤག་བཅོས་ཐེངས་གཉིས་པ་དེ་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་གཤག་བཅོས་འགོ་དང་པ་དེ་སྤྱི་ལོ་2023ལུ་ཐའི་ལེནཌ་ལུ་ཡོད་པའི་གི་རཱ་ཇ་བི་ཐི་སྨན་ཁང་གིས་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། དེ་འབྲེལ་ཐའི་ལེནཌ་རྒྱལ་ཁབ་དང་མཐུན་ལམ་ལེགས་ཤོམ་སྦེ་བཟོ་མི་དང་གཅིག་ཁར་རྒྱལ་ཁབ་ནང་ལུ་གསོ་བའི་གི་ཞབས་ཏོག་ཡར་དྲག་གཏང་ནི་ནང་ལུ་འཕྲོ་མཐུད་དེ་ར་ལོ་ལྟར་བཞིན་དུ་འབྲུག་པའི་གི་ནདཔ་རྒྱ་གར་ལུ་མཁལ་རྡོག་ཚབ་བཙུགས་པར་30དེ་ཅིག་འགྱོ་དོ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་བསོད་ནམས་དར་རྒྱས་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། དྲི་བ་དང་པམ་འདི་འབད་བ་ཅིན་ད་རེས་ང་བཅས་མཁལ་རྡོག་ཚབ་མ་བཙུགས་ནི་གི་གཤག་བཅོས་འདི་ག་དེ་སྦེ་ར་སོང་ཡི་ག་དང་ད་གྲུབ་འབྲས་འདི་དང་འདི་སྦེ་སྟོན་ཚུགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ད་རེས་གཤག་བཅོས་འབད་མི་འདི་མཁལ་རྡོག་ཚབ་མ་བཙུགས་མི་འདི་ང་བཅས་ཁ་ཙ་ཆ་གཅིག་འབད་ཡི་ལགས། དེ་ད་རེས་ཆ་གཅིག་འབད་འབད་དེ་ཁོང་གཉིས་ཆ་ར་ལེགས་ཤོམ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་རྒྱུ་མཚན་ག་དེ་སྦེ་བྱུང་ཡི་ཟེར་ག་དེ་སྦེ་བྱུང་ཡི་ཟེར་སླབ་པ་ཅིན་ཏེ་ད་ང་བཅས་ར་མི་དབང་ཞབས་ཀྱིས་བཀའ་གནང་བཞིན་དུ་ཧེ་མ་2016ལུ་ཨིན་མས་ལགས། ང་བཅས་ར་བློན་ཆེན་བགྲེས་པ་ཌོག་ཊར་བློ་གྲོས་ལུ་བཀའ་གནང་། ཏེ་ཨ་ནི་ཤུལ་ལས་ཏེ་ད་ང་བཅས་ར་ད་ལྟོ་གཞུང་གིས་འབད་རུང་ཏེ་ང་བཅས་ར་གི་གསོ་བའི་ལྷན་ཁག་གིས་འབད་རུང་ཏེ་དབུ་གཙོས་པའི་བློན་པོ་དབུ་གཙོས་པའི་ག་ར་གིས་ཆ་རོགས་གནང་། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ཐའི་གི་ཌོག་ཊར་ཕར་ལས་དྲུང་འཚོ་འདི་ཚུ་ཕར་ལས་བྱོན་ཊིམ་སྦེ་ར་བྱོན་སྦེ་ཏེ་ལེགས་ཤོམ་སྦེ་མཇུག་བསྡུ་མི་འདི་ཨ་ནི་གི་དོན་དག་འདི་ཨ་ནི་མས་ཟེར་ཞུ་ནི་ལགས། ད་རེས་འབད་ཡོད་མི་གཤག་བཅོས་འདི་ཐེངས་བཞི་པ་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་ད་ཧེ་མ་ལས་གཤག་བཅོས་འབད་ཡོད་མི་ཚུ་གི་གནས་སྟངས་ཚུ་ག་དེ་སྦེ་ར་འཛིན་སྐྱོང་དང་སྨན་བཅོས་འབད་དོ་ག་ཟེར་ཅིག་ལགས། ལགས་སོ། ད་རེས་ཀྱི་ནདཔ་འབད་བ་ཅིན་བཞི་པ་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ཏེ་གཉིས་འདི་ང་བཅས་2023ནང་འབད་ཡི་ཟེར་ཞུ་ནི་ལགས། 2023གྱི་དབྱིན་ཟླ་དགུ་པའི་ནང་འབད་ཡི་ལགས། ཏེ་ཁོང་གཉིས་ལེགས་ཤོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཁོང་གཉིས་གཅིག་འདི་རུང་ཡུ་ཨའི་བཀོ་བཞག་ནི་གི་ཉེན་ཁ་གུ་ཐོན་སོ་ནུག། ཏེ་འདི་ར་ནད་གཞི་གིས་སྦེ་ལགས། མཁལ་རྡོག་གི་ནད་གཞི་གིས་སྦེ། ཏེ་དེ་སྦེ་ར་ཨིན་རུང་ཏེ་མཁལ་རྡོག་འདི་གསརཔ་བཙུགས་འབད་ཞིནམ་ལས་ཏེ་མོ་ར་རུང་གཟུགས་ཁམས་འདི་ཚུ་བདེ་ཏོག་ཏོ་སྦེ་ཡོད། ཏེ་གཡོག་ནང་ལོག་འཛུལ་སོ་ནུག་ཟེར་ཞུ་ནི་ལགས། ཏེ་གཅིག་གི་ཐད་ཁར་ལྷོདཔ་ད་ལུ་རུང་མོ་ར་གཉེན་མ་རྐྱབ་པར་འདུག་དེ་སྒང་ལགས། ཏེ་ད་མཁལ་རྡོག་འདི་གསརཔ་བཙུགས། ཏེ་གཟུགས་བདེ་ཏོག་ཏོ་འགྱོ་སྦེ་ཏེ་གཉེན་ནི་རྐྱབ་སྦེ་ཏེ་འོ་ཏོག་ཏོ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་གི་ནདཔ་གཉིས་ཀྱི་ཐད་ཁར་ལྷོདཔ་ད་ཁོང་གཉིས་ཆ་ར་ལེགས་ཤོམ་འདུག་ལགས། ལེགས་ཤོམ་སྦེ་ཡོད། ཏེ་མཁལ་རྡོག་ཚབ་མ་ཨ་ནི་བྱིན་མི་གི་ཁོང་གཉིས་ལེགས་ཤོམ་སྦེ་ཡོད། ཏེ་ཚབ་མ་ཨ་ནི་བཙུགས་མི་འདི་ཁོང་གཉིས་ད་ལྟོ་ཆབ་གསང་འདི་ཚུ་ལེགས་ཤོམ་སྦེ་འཐོན་ཏེ་ད་ལྟོ་འདི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ང་བཅས་རའི་འབྲུག་པའི་དྲུང་འཚོ་ཚུ་གིས་དེ་བཟུམ་མའི་གི་གཤག་བཅོས་སྨོ་ལགས་གཞན་ལུ་རེ་མ་དགོ་པར་སྦེ་ང་བཅས་ཀྱིས་འབད་ཚུགས་ག་ཟེར་ཅིག་དང་ད་དུས་ཚོད་འབད་བ་ཅིན་ནམ་ལས་འབད་ཚུགས་ག་ཟེར་ཅིག། ད་ང་བཅས་ར་འབྲུག་པའི་དྲུང་འཚོ་གིས་འབད་དགོ་ཟེར་འབད་བ་ཅིན་མ་པ་ཤུལ་ལས་འདི་འབད་ཚུགས་ཟེར་ཞུ་ནི་ལགས། དེ་ད་ཨ་ནི་ཨ་ཙི་ཙི་དུམ་གྲ་ཅིག་ཉེན་ཁ་ཅན་གྱི་གཤག་བཅོས་འབད་ནི་འདི་གིས་དུམ་གྲ་ཅིག་དུས་ཚོད་ཅིག་འགོར་ནི་མས་ལགས། ཏེ་ད་ང་བཅས་ད་ལྟོ་འབད་ཚེ་རུང་ཕར་ཐའི་གི་ཊིམ་དྲུང་འཚོ་སྨན་གཡོགཔ་འདི་ཚུ་ག་ར་བྱོན། ཏེ་ང་བཅས་ལུ་ཆ་རོགས་འབད་འབདཝ་ད་ལུ་ཏེ་དུམ་གྲ་ཅིག་ད་སྦྱང་བ་ཐོབ་དོ་ཟེར་ཞུ་ནི་ལགས། ཏེ་ད་རེས་ཀྱི་ནང་འབདཝ་ད་ལུ་མང་ཤོས་ཅིག་ར་ང་བཅས་ཀྱིས་བཅའ་མར་གཏོགས་སྦེ་ར་འབད་ཡི་ཟེར་ཞུ་ནི་ལགས། ཧེ་མ་ཡང་བཅའ་མར་གཏོགས་ཡི། ཏེ་ད་རུང་ཡང་ཤུལ་ལས་ང་བཅས་ཨ་ནི་སྦེ་ཏེ་ང་བཅས་ར་གཅིག་ཁར་སྦེ་བསྡོམས་ཞིནམ་ལས་ཏེ་སྦྱང་བ་འབད་འབད་ཡོདཔ་ཅིག་ལས་ཏེ་འབད་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་མཇུག་ར་ད་དེ་བཟུམ་མའི་གཤག་བཅོས་ཚུ་ང་བཅས་རའི་རྒྱལ་ཁབ་ནང་འབད་ནི་འདི་གིས་ལགས་ནདཔ་ཕྱི་ཁར་བཏང་མི་གི་འགྲོ་སོང་ཚུ་ག་དེམ་ཅིག་གི་རྩིས་གསོག་འཇོག་འབད་ཚུགས་ག་སྨོ་ལགས། ད་རྩིས་ཀྱི་ཐད་ཁར་ལྷོདཔ་ད་ལུ་ལགས་ཕྱི་ཁར་མར་ཀལ་ཀ་ཊ་འབད་རུང་ཨ་ནཱ་མར་འགྱོ་བ་ཅིན་ཏེ་ད་དཔེ་འབད་བ་ཅིན་ནདཔ་རེ་རེ་གི་ད་མཁལ་རྡོག་ཚབ་མ་བཙུགས་མི་ཏེ་མཁལ་རྡོག་བརྗེ་མི་གི་འགྲོ་སོང་འདི་འབད་བ་ཅིན་ཡོདཔ་ཅིག་འབུམ་15དང་ཁལ་གཅིག་གི་བར་ན་འདུག་ཟེར་ཞུ་ནི་ལགས། དེ་འདི་སྨན་བཅོས་ཀྱི་འགྲོ་སོང་རྐྱངམ་ཅིག་མེན་པ་ལགས། ད་རུང་ཁོང་ར་མར་ཟླཝ་བཞི་བཞི་ལྔ་ལྔ་རེ་ཁྱིམ་ཁ་ལག་སྤྲོད། དེ་ལས་བཟའ་འཐུང་འདི་ཚུ་འབདཝ་ད་ཏེ་དུམ་གྲ་ཅིག་ཁོང་ར་གི་ཏི་རུ་ལེ་ཤ་ར་རྫོགས་ནི་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ནཱ་འབདཝ་ད་ལུ་ཏི་རུ་གི་མ་དངུལ་གྱི་ཐད་ཁར་ལྷོད་པ་ཅིན་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2022ལུ་ནད་ཡམས་དང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་སྦེ་མཚམས་འཇོག་འབད་དགོཔ་ཐོན་ཡོདཔ་ཨིན་པས། ཏེ་དེའི་ཁར་ད་རེས་ས་གནས་འདི་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་ག་ནི་ཡང་བཙུགས་ཏེ་མེདཔ་ལས་ས་ཡི་ཇོ་བདག་འདི་ཚུ་གིས་ཁོང་རའི་གི་ཁྱིམ་ས་འདི་ཚུ་ནང་ལུ་ཁྱིམ་རྐྱབ་མ་ཚུགས་པར་འདུག། དེ་གིས་སྦེ་ཁོང་ས་ཡི་ཇོ་བདག་འདི་ཚུ་གིས་ཁྲོམ་གོང་འཕེལ་གྱི་ལཱ་འབད་དགོཔ་ཡོད་མི་འདི་ཚུ་མགྱོགས་སུ་ཅིག་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་བ་འཇོ་ཁྲོམ་རྒྱ་སྐྱེད་ནང་ལུ་སྒེར་གྱི་ས་ཡི་ཇོ་བདག་འདི་ཚུ་གི་ས་ཆ་ཨེ་ཀར་120དེ་ཅིག་ཚུད་ཡོདཔ་ཨིན་པས། བ་འཇོ་ཁྲོམ་རྒྱ་སྐྱེད་ཀྱི་ས་གོ་མང་ཤོས་ཅིག་ར་བཟོ་སྐྲུན་གྱི་ལཱ་ཚུ་འབད་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2022མཇུག་བསྡུ་ཁམས་ཅིག་ཁར་ནང་འཁོད་འཁོར་ལམ་འདི་ཚར་གཅིག་བསལ་ཚརཝ་ཅིག་ར་ཁྲོམ་གོང་འཕེལ་གྱི་ལཱ་ཚུ་མཚམས་འཇོག་འབད་དགོཔ་ཐོན་ནུག། དེ་གིས་སྦེ་ད་རེས་ས་གོ་འདི་ནང་ཁྱིམ་སའི་ཇོ་བདག་270དེ་ཅིག་ཡོད་མི་ཚུ་གིས་ཁོང་རའི་ས་ཆ་ཚུ་ནང་ཁྱིམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་པར་འདུག། དེ་ཡང་ཁྲོམ་རྒྱ་སྐྱེད་ཀྱི་ས་གོ་ནང་བཙོག་ཆུ་གཡུར་བ་དང་གློག་ཐག་བཙུགས་ས་དེ་ལས་གློག་མེ་དང་མི་ལམ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མ་ཚུགས་པར་ཡོད་ནི་དེ་གིས་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་མཐུན་རྐྱེན་འདི་ཚུ་གཞུང་ལས་འཆར་དངུལ་ཐོབ་ཅི་ར་འགོ་བཙུགས་ནི་སྦེ་ཡོདཔ་ད་བ་འཇོ་ཁྲོམ་རྒྱ་སྐྱེད་ཀྱི་ས་གོ་དེ་ཡང་ཁྲོམ་རྙིངམ་ལས་བ་འཇོ་ལྷ་ཁང་གི་འོག་ལུ་ཚུདཔ་ཨིན་མས། ཏེ་ས་ཆ་ཚུ་དེ་སྦེ་ར་ལུས་ཏེ་ལོ་ངོ་10ལྷགཔ་ཅིག་སོང་ཡོདཔ་ལས་སའི་ཇོ་བདག་ལ་ལུ་ཅིག་གིས་བཟོ་སྐྲུན་གྱི་ལཱ་ཚུ་ཡུན་འགྱངས་སྦེ་ལུས་མི་ལུ་ཚ་གྱང་ཡོདཔ་སྦེ་བཤད་ཅི། ད་རུང་སའི་ཇོ་བདག་ལ་ལུ་ཅིག་ཁྲོམ་རྒྱ་སྐྱེད་ཀྱི་ལཱ་འདི་དུས་ཚོད་འགོར་ནི་བཟུམ་ཅིག་ཡོད་པ་ཅིན་ཁོང་རའི་ས་ཆ་ཚུ་ནང་གནས་སྐབས་ཀྱི་ཁྱིམ་ཚུ་རྐྱབ་སྟེ་ཚོང་ཆམ་ཆིམ་རེ་རྐྱབ་ནི་དང་སོ་ནམ་གྱི་ལཱ་རེ་འབད་ནི་གི་གནང་བ་གནང་དགོ་པའི་ཞུ་བ་འབདཝ་ཨིན་མས། བ་འཇོ་གི་ཨ་ནི་གི་ཡན་ལག་ཁྲོམ་འདི་གི་ནང་ལས་ས་འདི་ལེན་ཏེ་ཡོདཔ་ཅིག་ལོ་10་15ཡར་སོ་ཡི་ལགས། ཏེ་ཨ་ནེམ་ཅིག་ཡར་སོང་ཏེ་རུང་མ་ཧེ་ཟེརཝ་ཅིག་རང་གི་ནང་རང་མེདཔ་རོགས་ལས་འཚོལ་ཏེ་ཨིན་རུང་རང་ཡོད་མི་འདི་རང་ལས་བཏོན་མེད་མི་རོགས་ལས་འཚོལ་ཏེ་ཨིན་རུང་ཏེ་ས་ཅིག་ཉོ་བཞག། ས་ཉོ་མི་འདི་ནང་ལུ་ཏེ་ད་ཡང་འདི་ནང་ལས་ཁེ་ཕན་ག་ནི་མེད། ཏེ་ཟླ་རིམ་བཞིན་དུ་ཟླ་རིམ་བཞིན་དུ་ལོ་རིམ་བཞིན་དུ་གཞུང་ལུ་སའི་གི་ཁྲལ་འདི་ཏེ་མ་བཏབ་པ་མ་པ་ལས་མི་བཏུབ་པས། ཏེ་ད་བཏབ་ར་བཏབ་དགོ་པས། ཏེ་འདི་བཏབ་ནི་གིས་ང་བཅས་ལུ་ཁེ་ཕན་ཅིག་ག་ནི་མེད་པས། ང་བཅས་གནམ་མེད་ས་མེད་ཅིག་ཧིང་སུབ་བ་སུབ་འཐབ་ས་ཅིག་སྦེ་ཡོད་ལགས། གཞུང་གིས་ད་ག་ཅི་ལོ་ནཱ་འཆར་གཞི་མེད་ཨ་ནི་འབད་བ་ཅིན་གནས་སྐབས་ཅིག་གི་དོན་ལུ་ང་བཅས་ལུ་གོ་སྐབས་ཅིག་གནང་རུང་བཏུབ་པས་ལགས། ཡང་འབད་བ་ཅིན་ཏེ་ཨིས་ཊོར་འདྲཝ་བཟོ་ནི་གི་ཡང་ག་རི་འཁྱུ་ནི་གི་ཨ་ནི་སྦེ་ཏེ་ད་ལྟོ་འབད་ས་ང་བཅས་འོངམ་འཇགས་ཅིག་ལགས། ང་བཅས་ནཱ་མི་300་400ཡོད་ཟེར་ཞུ་ནི་སྦེ་ཨིན། ང་བཅས་ཀྱིས་ད་ཐག་བཅད་ས་ཅིག་སྦེ་ཁྱིམ་འདི་གནང་བ་བྱིན་སྦེ་རྐྱབ་བཏང་སྟེ་འབད་རུང་ཏེ་ད་སྟབས་བདེཝ་མ་བདེཝ་འདི་སྦོམ་སྦེ་ར་ཐོན་འོང་ཟེར་མནོ་བཏངམ་མས་ལགས། ད་ག་དེ་དྲག་དྲག་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཡུལ་འདི་ཨ་ཙི་ཅིག་ཕར་འགྱངས་སུ་ཅིག་མེན་པར་ག་དེམ་ཅིག་ཚུར་བཏུམ་ཚུགས་ཚུགས་བཏུམ་སྟེ་སྦེ་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་འདི་ཚུ་གིས་ཏེ་དེ་ཡང་ག་ཏེ་ལས་ར་ཨིན་རུང་ཏེ་འཆར་གཞི་གི་མ་དངུལ་འདི་ཚུ་མགྱོགས་སུ་ཅིག་སྦེ་འཚོལ་ཐབས་འབད་ཞིནམ་ད་ཏེ་ང་བཅས་ལུ་རྒྱབ་སྐྱོར་འབད་ཐུབ་པ་ཅིན་ཏེ་ང་བཅས་མི་སེར་ལུ་འདི་ཕན་ཐོགས་མི་ཐོགས་འདི་ར་ཕན་ཐོགས་ནི་མས་ཟེར་མནོ་བཏངམ་མས་ལགས། ཨིན་རུང་རྫོང་ཁག་བདག་སྐྱོང་གིས་མཇུག་ལས་མཇུག་སུ་སྟབས་མ་བདེཝ་མི་ཐོན་ནི་གི་དོན་ལུ་གནས་སྐབས་ཀྱི་ཁྱིམ་ཚུ་རྐྱབ་མི་བཅུག་ཟེར་ཨིན་མས། ཏེ་ང་བཅས་ཁ་ཐུག་ལས་ཏེ་ཁོང་ལུ་ས་ཏེ་ཝནསི་ཁྲོམ་གྱི་ནང་ང་བཅས་སོམ་ཁྲོམ་གསརཔ་གི་ནང་ལུ་ས་འདི་ཚུ་ལེནཌ་པུ་ལིང་འབད་ཚར་ཞིནམ་ལས་འདི་ལགས་ལའིཀ་ང་བཅས་ཀྱིས་ཟ་ཅིག་འབད་ཐབས་མི་ཆེ་ཟེར་མི་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ང་བཅས་བར་མཚམས་ཅིག་བཀག་ཆ་འབད་བཞག་དགོ་མི་འདི་ཡང་ག་དེ་སྦེ་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་ད་ཕར་གྱི་ཌིཝེ་ལོབ་མེནཊལ་ཨེཀ་ཊི་བི་ཊིསི་འདི་ནམ་ནམ་སྦེ་འོང་ག་ང་བཅས་ཏན་ཏན་སྦེ་སླབ་མི་ཤེས་པས་ལགས། ཨ་ནི་སྦེ་འབདཝ་ད་ར་ཁོང་ལཱ་མ་གཟིགས་ཅིག་འབད་བཅུག་སྨོ་ལགས། སོ་ནམ་གྱི་ལཱ་འདི་ཚུ་འབད་བཅུག་འབད་ཞིནམ་ཏེ་ལྟ་མ་ད་རེས་ར་བཤུབ་དགོ་པས་ཟེར་བ་ཅིན་ཁོང་ར་ར་ཟད་འགྲོ་ཐེབས་ལགས། དེ་ལས་ང་བཅས་གཞུང་གི་ཁ་ཐུག་ལས་འབད་རུང་ཏེ་ཕར་ལུ་ཀོམ་པེན་སེ་ཤཱན་ཟེར་སོ་སོ་སྦེ་ཐེབས་སྤྲོད་དགོ་པས། དེ་བྱུང་ཐབས་དེ་མ་འབྱུང་ནི་གི་དོན་ལུ་ཏེ་ཨ་ནི་སྦེ་ད་ལྟོ་བར་མཚམས་ཅིག་ཨ་ནི་སྦེ་བཀག་ཆ་བཀག་སྦེ་བཞག་སྟེ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་གཞི་རྟེན་མཐུན་རྐྱེན་ཚུ་ཁོང་ར་གིས་བཙུགས་ཚུགས་པ་ཅིན་ཁོང་རའི་ས་ཆ་ཚུ་ནང་ཁྱིམ་རྐྱབ་ནི་འགོ་བཙུགས་རུང་བཏུབ་ཟེར་ཨིན་མས། ཕོར་ཨེག་ཛམ་པཱལ་རོགས་སྦྱིན་བདག་ཅིག་གིས་ཁྱིམ་གསརཔ་རྐྱབ་མས་སྨོ་ལགས། ཁོ་སྡོད་ས་གི་ཁྱིམ་གྱི་གསརཔ་རྐྱབ་ས་གི་ས་གི་རྩ་བ་ལུ་ཁོ་ར་གི་ཁྱིམ་ནང་ཏེ་གཞི་རྟེན་མཁོ་ཆས་འདི་ཚུ་ག་ར་མ་ཚང་ཚངམ་སྦེ་ཆུ་དང་མེ་ལ་སོགས་པ་ཚུ་ཁོ་ར་གིས་ར་རྩ་བ་ལས་ཕར་ཡོད་པས། ཁོ་ར་གིས་ར་བཏོན་ཚུགསཔ། ཏེ་ང་ཕི་གསརཔ་ད་ལྟོ་གཞི་རྟེན་མཁོ་ཆས་གསརཔ་རྐྱབ་མི་གི་འདི་ལུ་སྒུག་དགོཔ་མེད་ཟེར་བ་ཅིན་ང་བཅས་ཁ་ཐུག་ལས་གནང་བ་ཁྱིམ་རྐྱབ་ནི་གི་གནང་བ་འདི་བྱིན་ཏེ་ཡང་ཡོད། གཉིས་གསུམ་འདི་ཚུ་བྱིན་ཡང་བྱིན། ལ་ལུ་ཅིག་ལུ་དེ་ལས་དེ་ལས་ཕར་འབད་རུང་ང་བཅས་ཀྱིས་དེ་རུང་ཁོ་ར་ཁྱིམ་གྱི་བཟོ་རྣམ་དང་བསྟུན་ཏེ་གིས་དེ་ལས་ཏེ་གནང་བ་དང་གནང་བ་འདི་ང་བཅས་ད་ལས་ཕར་འབད་རུང་སྤྲོད་དེ་ར་སྡོད་འོང་ཟེར་ཞུ་ནི་ལགས། ཏེ་ཁྲོམ་རྒྱ་སྐྱེད་ཀྱི་ས་གོ་ནང་གོང་འཕེལ་དང་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་240དེ་ཅིག་གནས་ནི་ཨིནམ་སྦེ་རྩིས་བཏོན་ཏེ་ཡོད་རུང་ད་རེས་འགྲོ་སོང་འདི་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་ཁྲོམ་རྒྱ་སྐྱེད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ག་ར་བཙུགས་ཚར་ཚར་ད་རུང་ལོ་བཞི་དེ་ཅིག་འགོར་ནི་བཟུམ་ཅིག་ཡོད་ཟེར་ཨིན་མས། དེ་གིས་སྦེ་ཁྲོམ་གྱི་བཟོ་བཀོད་འཆར་གཞི་དང་བསྟུན་ཁྱིམ་སའི་ཇོ་བདག་ཁྱིམ་རྐྱབ་ནི་གི་དང་འདོད་ཡོད་མི་ཚུ་ལུ་ཁྱིམ་རྐྱབ་ཆོག་པའི་གནང་བ་ཚུ་བྱིན་འོང་ཟེར་བཤད་ཅི། རྫོང་ཁག་ནང་ལས་འགོ་དཔོན་ཅིག་གིས་བཀོད་དོ་བཟུམ་འབད་བ་ཅིན་ད་རེས་ནཱ་ཁྲོམ་གསརཔ་ཆགས་ནི་ཨིན་མི་གི་ས་གོ་འདི་ནང་ལུ་ཏེ་གཞི་རྟེན་མཁོ་ཆས་ཚུ་ཏེ་ག་ར་བཙུགས་ཚར་ཚརཝ་ལུ་ད་རུང་ཡང་ལོ་ངོ་བཞི་དེ་ཅིག་འགོར་ནི་བཟུམ་སྦེ་མཐོངམ་མས་ཟེར་བཤདཔ་ཨིན་པས། ཨིན་རུང་སའི་ཇོ་བདག་ཆ་ཁྱབ་ཀྱིས་ད་རེས་ཁོང་ར་སྡོད་སའི་ས་གོ་ནང་ལས་ཕར་གཞི་རྟེན་མཁོ་ཆས་ཆུ་དང་མེ་འདི་ཚུ་ཏེ་མ་ལང་ལངམ་སྦེ་ཡོདཔ་ལས་ཏེ་གཞུང་གིས་བཏོན་བྱིན་མི་གི་གཞི་རྟེན་མཁོ་ཆས་ཚུ་ལུ་ར་སྒུག་དགོཔ་མེད་ནི་འདི་གིས་ཏེ་ཁོང་རའི་ས་གོ་ནང་ལས་ཕར་ཏེ་ཁྱིམ་རྐྱབ་ནི་གི་གནང་བ་རེ་དགོ་པས་ཟེར་ཞུ་བར་འོངམ་འདྲཝ་ཅིག་འབད་བ་ཅིན་ཏེ་རྫོང་ཁག་གི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ཁྲོམ་གསརཔ་གི་གཞི་བཀོད་དང་བཟོ་བཀོད་བཟོ་རྣམ་སྒྲིག་གཞི་ཚུ་དང་འཁྲིལ་ཏེ་གིས་སྦེ་ཏེ་ད་ཁྱིམ་རྐྱབ་ནི་གི་གནང་བ་འདི་ཚུ་ཏེ་འཕྲོ་མཐུད་དེ་སྦེ་ར་བྱིན་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱེས་ལོ་19མན་ཆད་འབད་མི་གི་འབྲུག་པའི་རྒྱལ་ཡོངས་ཀྱི་ཕོ་སྐྱེས་ཀྱི་སྡེ་ཚན་འདི་སྤྱི་ལོ་2025ལོའི་སྐྱེས་ལོ་19མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་གྲལ་ཁར་གཏོགས་ནི་གི་དོན་ལས་རྒྱ་གར་ལུ་སོང་ནུག། ཏེ་འགྲན་བསྡུར་འདི་རྒྱ་གར་གྱི་མངའ་སྡེ་ཨ་རུ་ནཱ་ཅལ་པར་དེཤ་ལུ་འགོ་འདྲེན་འཐབ་ནི་ཨིནམ་ད་འབྲུག་པའི་སྡེ་ཚན་འདི་བང་ལ་དེཤ་དང་མཱལ་དིབས་དང་གཅིག་ཁར་ལུ་སྡེ་ཚན་ཀ་པའི་གི་ནང་ལུ་ཚུད་ཡོདཔ་ཨིན་པས། ཏེ་འབྲུག་པའི་སྡེ་ཚན་གྱིས་གཟའ་ཟླཝ་གི་ཚེ་བང་ལ་དེཤ་དང་ཤུལ་མའི་གི་གཟའ་ལྷགཔ་གི་ཚེ་མཱལ་དིབས་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། འདི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་མཐའ་གཅིག་འོང་མི་གི་ནང་ལུ་ལྷོད་ནི་ཨིནམ་ད་འདི་ག་ཁོང་ཆ་ཁྱབ་ཀྱིས་སྡེ་ཚན་ཁ་པའི་གི་ནང་ལས་སྡེ་ཚན་དྲག་ཤོས་གཉིས་དང་གཅིག་ཁར་ལུ་དོ་འགྲན་འབད་དགོ་ནི་ཨིན་མས། ཏེ་མཐའ་དཔྱད་འགྲན་བསྡུར་འདི་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་16གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། འབྲུག་གི་འཚོ་བའི་གནས་སྟངས་ཀྱི་ཞིབ་འཇུག་དང་འཁྲིལཝ་ད་ལུ་ཐིམ་ཕུག་རྫོང་གི་ཁྲོམ་གྱི་ས་གོ་ནང་སྡོད་མི་མང་ཤོས་ཅིག་ར་ཁོང་རའི་གི་འོང་འབབ་ལས་བརྒྱ་ཆ་30ལྷགཔ་ཅིག་ཁང་གླ་བཏབ་དོ་ཡོདཔ་ཨིན་པས། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2022ལུ་མཚམས་འཇོག་འབད་དེ་ཡོདཔ་ལས་ཏེ་ད་རེས་སའི་ཇོ་བདག་འདི་ཚུ་གིས་ཁྲོམ་གོང་འཕེལ་གྱི་ལཱ་འདི་ཚུ་མགྱོགས་སུ་ཅིག་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་གི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་10དང་སྐར་མ་49ཚུན་བཟང་པའི་གི་ཁར་ཨོ་རྒྱན་གུ་རུ་རིན་པོ་ཆེའི་དུས་བཟང་དང་བསྟུན་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་ཆས་ཕོགཔ་ལས་ཕྱག་ཕྱི་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི། ཕྱྭ་འགུགས་རྐྱབ་ནི་རིག་གནས་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དོན་སྣོད་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་བང་རྩིས་བཙུགས་ནི་ལས་པའི་བསྟུན་གྲོས་འབད་ནི་དོན་སྣོད་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁ་སོན་བཏབ་ནི་འདི་ཚུ་ལེགས་ཤོམ་འདུག། དེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་གི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་དོན་སྣོད་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བརྟན་བཞུགས་ཐེངས་11པ་འདི་རང་ཟླ་4པའི་ཚེས་11དང་12སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་སྒོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གི་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགེ་ཞིང་རྒྱས་པ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17614925ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་འདི་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772055641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར། ཏེ་གསུངམ་དང་བཅས་པ་ལུ་ཏེ་དེ་བསྟུན་ཐུབ་པའི་གི་ལག་ལེན་དང་གོང་འཕེལ་དེ་གི་གནས་ཚད་ཚུ་ཡང་ག་དེ་སྦེ་སྒྲིང་སྒྲིང་ཐལ་དོ་ག་གོ་གཞི་བཟུང་སྟེ་གིས་སྦེ་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་ཡོད་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སྦེ་འགོ་བཙུགས་དགོ་ནི་མས་ཟེར། ད་སྐད་ཡིག་གོང་འཕེལ་གྱི་དོན་ལུ་མ་མཛད་ག་ཟེར་བ་ཅིན་གཙུག་སྡེ་ཁག་གིས་འདྲ་མི་འདྲ་ལེ་ཤ་མཛདཔ་ཨིན་པས་ཟེར། ད་ཅི་ནཱ་ལས་རིམ་པ་བསྒྲིགས་ཏེ་གིས་སྦེ་ཁག་ལྔ་དེ་ཅིག་གསུངས་གནང་ཡི་ལགས། དེ་འབདཝ་ད་ལུ་ལག་ལེན་དང་དར་ཁྱབ་ཀྱི་གནས་སྟངས་ཅིག་བལྟ་འབད་བ་ཅིན་བཏུབ་མ་བཏུབ་ཚུ་འདི་ཐང་ཐིག་ཅིག་སྦེ་ར་སྡོད་དོ་བཟུམ་སྦེ་ཨ་ནི་བཟུམ་མའི་གི་ཚོར་སྣང་རེ་བྱུངམ་ཨིན་པས་ཟེར། ན་ཧིང་ཕྱི་ཉིན་ཨ་ནི་སྦེ་སྟབས་མ་བདེཝ་ཨ་ནི་སྦེ་ཡོད་ཟེར་མི་ཚུ་ད་རེས་ཀྱི་བར་ན་ཡང་ལོ་རྒྱུས་སླབ་འབདཝ་ད་སྟབས་མ་བདེཝ་ཚུ་དེ་སྦེ་ར་འདུག་ཟེར་བའི་གི་ལོ་རྒྱུས་རེ་ཐོན་འབདཝ་ད་འགྱུར་བཅོས་ཅིག་འདི་མེད་འགྱོ་ནི་མས། ཐང་ཐིག་ཅིག་ར་སྡོདཔ་འདྲས་ཟེར་བའི་གི་དོགས་པ་རེ་ཆགསཔ་མས་ལགས། དེ་གི་དོགས་སེལ་ཅིག་ག་ཅི་གནང་ནི་ཡོད་ག་ཟེར། ལགས་སོ། ཏེ་མ་གཞི་ནཱ་གིས་གསུང་དོ་བཟུམ་སྦེ་ཏེ་ད་ལག་ལེན་ལུ་ཅིག་སྦེ་མེད་པའི་གི་དཀའ་ངལ་ལུ་གཞི་བཞག་སྟེ་སྦེ་གསུངམ་མས་པ་སྨོ་ལགས། ཏེ་ད་མ་པ་ཏེ་ད་ང་བཅས་རའི་ཁ་ཐུག་ལས་ཨིན་པ་ཅིན་འདི་ཏེ་ཡོངས་རྫོགས་སྦེ་ར་ཏེ་ལག་ལེན་ལུ་ཅིག་སྦེ་འགྱོ་འགྱོ་བའི་གི་ནེམ་ཨིན་ཟེར་ཞུ་ནི་ལགས། ཏེ་ཧེ་མ་བཟུམ་ཅིག་ཨིན་པ་ཅིན་ཡི་གུ་གི་དེབ་དང་སྦྱོར་བ་འདི་ཚུ་ལུ་དུམ་གྲ་རེ་དེ་ལས་འདི་ལ་ལུ་ཅིག་གིས་ཏེ་རྫོང་ཁ་གོང་འཕེལ་ལྷན་ཚོགས་དང་གཅིག་ཁར་སྟབས་མ་མཐུན་པའི་གི་དེབ་འདི་ཚུ་ལག་ལེན་འཐབ་སྟེ་སྡོད་པའི་གི་དཀའ་ངལ་འདི་ཡོད་པ་ལགས། དེ་ལས་ལོག་ཤུལ་ལས་ཏེ་ང་བཅས་ཀྱི་ཏེ་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་མཉམ་འབྲེལ་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས། དེ་ལས་ཏེ་མཐའ་མཇུག་ལུ་ཏེ་ད་ལག་ལེན་ལུ་ཅིག་གུ་གནས་ནི་གུ་སྦེ་དེ་ཡང་ཏེ་ད་རྫོང་ཁ་གོང་སྐད་ཡིག་གི་རྒྱལ་ནང་འཛིན་མི་འདི་ཏེ་འབྲུག་རྒྱལ་ཁབ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་མས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་དང་འཁྲིལ་ཏེ་ར་ཏེ་ལག་ལེན་འཐབ་ནི་ཟེར་མི་གི་འདས་པའི་གི་ལོ་གསུམ་བཞི་དེ་ཅིག་གི་ཧེ་མ་ལས་ར་ཆ་འཇོག་གྲུབ་སྟེ་ཡོད་ལགས། ཏེ་དེ་གིས་སྦེ་འབད་ཞིནམ་ད་ལས་ཏེ་ང་བཅས་ར་ལས་འབད་བ་ཅིན་འདི་ཏེ་ད་ལག་ལེན་ལུ་ཅིག་སྦེ་ཡོད་པའི་གི་སྣང་བ་ར་ཨིན་ཟེར་ཞུ་ནི་ལགས། ཏེ་ད་སྐད་ཡིག་དང་འབྲེལ་བའི་གི་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་ཞུ་རེ་སེལ་ཚར་ཡི། ད་ང་བཅས་ཀྱི་ཏེ་འགན་ཁུར་ངོ་མ་ར་ག་ཅི་སྨོ། ད་ནཱ་ལས་ཕར་ཏེ་ད་མིང་ཚིག་རྒྱ་སྐྱེད་བཏང་ནི་དང་དེ་ལས་དུམ་གྲ་རེ་སྟབས་མ་བདེཝ་ཡོད་མི་འདི་ཚུ་གོ་བརྡ་སྤེལ་ནི་གི་མནོ་བསམ་ཅིག་མ་གཏོགས་ཅིག་ཏེ་ལག་ལེན་ལུ་ཅིག་ད་ལྟོ་གི་བར་ན་ཡང་ཏེ་ལག་ལེན་ལུ་ཅིག་གུ་མ་གནས་པར་ཡོད་པའི་གི་ནེམ་འདི་ཏེ་ང་བཅས་ར་ལས་དོགས་པ་མེད་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ད་ལྟོ་ཡང་གནས་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། རྒྱལ་ཁབ་ཅིག་ལུ་སྐད་ཡིག་ཅིག་མས། སྐད་ཡིག་ཅིག་གི་ཏེ་ད་གནས་ཚད་བཟུང་མི་འདི་རྒྱལ་ནང་འཛིན་མི་ཅིག་འབྲུག་རྒྱལ་ཁབ་ནང་མེན་པས་ལགས། སྤྱིར་བཏང་རྒྱལ་ཁབ་ག་ཏེ་ར་འབད་རུང་འདི་དེ་སྦེ་ར་འདུག་པ་ལགས། ཏེ་འདི་ལུ་ཆ་འཇོག་དང་ཆ་འཇོག་མཛད་དེ་གིས་སྦེ་ཕྱག་ལཱ་འདི་མ་གནངམ་འདྲཝ་ཅིག་འབད་བ་ཅིན་འདི་ཏེ་འདི་གིས་འདི་ལྟ་མ་ཏེ་ག་ལུ་ཐོ་ཕོག་ནི་ན་སྨོ་ལགས། ལགས་སོ། ཏེ་འདི་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་ལས་དཔྱད་པ་ཅིག་འདི་ར་ཨིན་ལགས། ད་ང་བཅས་ཀྱིས་ཆ་འཇོག་གྲུབ་སྟེ་ཡོད། ང་བཅས་ལུ་གནས་ནི་ཟེར་མི་འདི་གུ་ཏེ་ང་བཅས་ར་གིས་ཏེ་གོ་བརྡ་ཡང་གནས་པ་ར་སྤེལ་དོ་ལགས། ཏེ་དུམ་གྲ་རེ་ད་ཨ་ཙི་རེ་ཧེ་མ་གི་འདི་ལུ་ཤུམ་ཚུད་དེ་ཡོདཔ་འོང་མནོ་སྟེ་གིས་སྦེ་ཐབས་ཤེས་གནས་སྐབས་སྦེ་ཏེ་འདྲི་དང་འདྲི་བཞིན་དུ་ར་ཡོད་ལགས། ཐ་ན་ཏེ་རྒྱང་མཐོང་གི་ཐོག་ལས་སྦེ་ཡང་ང་བཅས་ཀྱིས་ཏེ་ད་མཐོང་ཐོས་ཀྱི་ལས་རིམ་འདི་བཟོ་སྟེ་གིས་སྦེ་ཡི་གུ་གི་སྡེབ་སྦྱོར་ལུ་ཨིནམ་འདྲཝ་ཅིག་འབད་བ་ཅིན་མ་འདྲཝ་ག་ཅི་ག་ཅི་ཡོདཔ་ཨིན་ན། ག་ཅི་གུ་གནས་དགོཔ་ཨིན་ན་འདི་ཚུ་ཏེ་ང་བཅས་ཀྱིས་ཏེ་ཟླཝ་སྦེ་ར་ཏེ་ནཱ་རྒྱང་མཐོང་ནང་ལས་ཡང་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ར་ལུ་འདི་ཏེ་ད་ག་ར་ལག་ལེན་ལུ་ཅིག་སྦེ་ར་ཡོད་པའི་སྣང་བ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་གི་གནས་ཚད་ཅིག་བལྟ་བ་གནས་ཚད་ཟེརཝ་ད་ལུ་དར་ཁྱབ་ཀྱི་གནས་ཚད་འབད་རུང་ལག་ལེན་གྱི་གནས་ཚད་ཚུ་བལྟ་བ་ད་ལྷན་ཁག་འདི་བསམ་རྫོགས་པས་ག་ཟེར་ལགས། ནཱ་ལས་ཕར་འབད་དགོཔ་བཅའ་དགོཔ་ཚུ་གཞན་ག་ནི་མེདཔ་བཟུམ་སྦེ་གཟིགསཔ་མས་ག་ཟེར། ཏེ་ད་ཧེ་མ་དང་ཕྱད་པ་ཅིན་ཏེ་ང་བཅས་ཀྱི་ཏེ་ད་སྐད་ཡིག་གི་གནས་ཚད་འདི་སྒྲིང་སྒྲིང་ཡོད་པའི་གི་ནེམ་ར་ཨིན་ལགས། ལགས། ད་ལག་ལེན་འཐབ་དང་མི་འཐབ་འདི་སྨོ་ལགས། ཏེ་འདི་མི་ངོ་རེ་རེ་བཞིན་ལུ་རག་ལས་དགོ་ལགས། ཏེ་གོ་བརྡ་སྤེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་ལགས། ཁག་ཆེ་བའི་གི་ཁུངས་སྐྱེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་མས་པ་ལགས། ཏེ་སྐད་ཡིག་གི་གནས་ཚད་བཟུང་ནི་གི་འགན་ཁུར་འདི་ང་བཅས་ཀྱིས་ར་འབག་སྡོདཔ་ཨིན་ལགས། ཏེ་འདི་དང་འབྲེལ་བའི་གི་གོ་བ་བརྡ་སྤྲོད་ཡང་གནས་པ་ར་སྤེལ་དོ་ལགས། ཏེ་དེ་སྦེ་འབད་ཞིནམ་དེ་ལས་ཏེ་ད་ལག་ལེན་ལུ་མནོ་བསམ་མེད་ཀྱི་རྒྱ་ཆེ་དྲགས་སྦེ་འཐབ་མི་མེདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཚྭ་དང་ཚོད་དོ་བཟུམ་སྦེ་སྨོ་ལགས། ཚོདམ་འདི་ཞིམ་ཏོག་ཏོ་འོང་དགོ་པ་ཅིན་ཏེ་ཚོད་དོ་རྐྱངམ་ཅིག་བླུགས་པ་གིས་ཚོདམ་འདི་མི་ཞིམ་པས་ལགས། ཏེ་དེ་ ཚྭ་དང་མཚོ་ཏོ་དང་ཨེ་མ་དང་རྫས་སྦྱོར་ཚང་དགོ་པའི་རིགས་ག་ར་ཚང་དགོ་ལགས། ཏེ་འདི་གསུམ་གྱི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཨིནམ་འོང་ཟེར་ཞུ་ནི་ལགས། གནམ་མེད་ས་མེད་གོང་འཕེལ་རྒྱ་ཆེ་དྲགས་སྦེ་མ་འགྱོ་མི་འདི། ལགས། ཏེ་ང་བཅས་ར་གི་རྒྱལ་ནང་འཛིན་མི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་འདི་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཨ་ནེ་སྦེ་ར་འབད་དེ་ཡོད་ཟེར། ལགས་ལགས། སློབ་དཔོན་ཚེ་རིང་དཔལ་འབྱོར་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་རྫོང་ཁ་གི་ལོ་རྒྱུས་སླབ་འབདཝ་ད་སློབ་གྲྭ་ནང་ལུ་རྫོང་ཁ་གི་ཆོས་ཚན་ཉུང་སུ་ཅིག་བ་གིས་མེད་པའི་ཁར་ལུ་ན་གཞོན་ཚུ་གིས་འདི་ལུ་སྤྲོ་བ་ཆེམ་ཅིག་མེད་གེ་ཟེར་མི་གི་ལོ་རྒྱུས་འདི་དེ་སྦེ་ར་ཐོན་དོ་བས་ཟེར། ཏེ་ད་རིས་བཟུམ་ཅིག་འབད་རུང་ཡང་ཆོས་ཚན་ཐེབས་ཡང་བཙུགས་ཚུགས་མེད་པ་སྨོ་ལགས། ཆོས་ཚན་ཐེབས་ཡང་བཙུགས་ཚུགས་མེད་པའི་གི་ཁར་ལུ་ད་རིས་འདི་རྒྱལ་ཁབ་ཚར་གཅིག་བ་ཚར་གཅིག་གོང་འཕེལ་ཐལ་དོ། ད་འཕྲུལ་རིག་དང་ཚན་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་འོང་འབདཝ་ད་ད་ང་བཅས་ར་གི་རྫོང་ཁ་འདི་ད་རིས་བཟུམ་ཅིག་སྦེ་ར་ལུས་ནི་བཟུམ་སྦེ་གཟིགསཔ་མས་ག། ཡང་ཅིན་ད་རིས་བ་སྐྱོ་བོ་སྦེ་ཐལ་ནི་གི་ཉེན་ཁ་རེ་མི་གཟིགས་པས་ག་ཟེར། ཡང་ཅིན་དུས་ཚོད་དང་བསྟུན་རོགས་གོང་འཕེལ་ཐལ་བ་ཅིན་ང་བཅས་ར་གིས་གོང་འཕེལ་འདྲ་འདྲ་གཏང་དགོ་ཟེར་གི་གོ་སྐབས་རེ་གཟིགསཔ་མས་ག་ཟེར། ད་ཨ་ནི་འདི་སློབ་གྲྭ་ནང་ལུ་རྫོང་ཁ་སྟོན་ནི་གི་ཐོན་རྫས་གྱངས་ཁ་ཡར་སེང་རྐྱབ་དགོ་པས་ཟེར་མི་འདི་ཏེ་ཁྱོད་ར་གསུང་དོ་བཟུམ་སྦེ་ང་བཅས་ཀྱི་རྣ་བ་གིས་གོ་ཡི། ང་བཅས་ར་གིས་དོན་བཟང་འདི་དེ་སྐོར་ལས་སླབ་ཅི་ལགས། ཏེ་དེ་འབདཝ་ད་ད་ཆོས་ཚན་རྩ་གཞུང་དང་འཁྲིལཝ་ད་ལུ་རྫོང་ཁ་ཟེར་མི་འདི་དང་ཨིང་ལིཤ་ཟེར་མི་འདི་སྐད་ཡིག་གི་ཆོས་ཚན་སྦེ་གཉིས་ཆ་ར། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་ཀབ་ཟེརཝ་ད་གནགཔོ་ཅིག་བལྟ་དགོ་པས། ཏེ་ཨིང་ལིཤ་གི་ཆོས་ཚན་འདི་དང་རྫོང་ཁ་འདི་གཉིས་ཆ་ར་སྐད་ཡིག་ཨིནམ་ལས་བརྟེན་ཏེ་ཨ་ཕི་ནང་ལུ་ཐོན་རྫས་ག་དེམ་ཅིག་བྱིན་དེས་ག་ཨ་ནེམ་ཅིག་སྒྲ་དག་སྤུས་དག་སྦེ་ནཱ་རྫོང་ཁ་ནང་ཡང་བྱིན་ཏེ་ཡོདཔ་ལགས། སྐད་ཡིག་གཉིས་ཆ་ར་ཅོག་འཐདཔ་སྦེ། ལགས། ཨ་ནི་འབདཝ་ལས་བརྟེན་སྐད་ཡིག་གི་ཆོས་ཚན་སྟོན་ནི་གི་དོན་ལས་ད་ཆོས་ཚན་གྱི་ཐོན་རྫས་ཐེབས་སྦེ་བྱིན་ནི་ཟེར་མི་འདི་ཏེ་ད་ཨ་ནི་རྩ་གཞུང་གི་སྲིད་བྱུས་ནང་ར་ཏེ་ཐབས་ཤེས་ཅིག་མིན་འདུག་པ་ལགས། ད་འདི་ནང་ལུ་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་རྫོང་ཁ་གི་ཆོས་ཚན་འདི་སྟོན་མི་གི་སྐབས་འདི་ལུ་ད་ཐ་ན་ལུ་གཞན་འདི་ཕར་བཞག་ད་སློབ་སྟོན་འཆར་གཞི་ལས་འགོ་བཟུང་སྟེ་ང་བཅས་ཡོངས་འབྲེལ་ནང་ཡོད་ལགས། སློབ་དཔོན་ཚུ་ཡང་ཏེ་མ་པ་ཕྱག་ལཱ་འདི་གནམ་མེད་ས་མེད་ཁག་དྲགས་ཡོད། ཏེ་ཨིན་རུང་སློབ་སྟོན་འཆར་གཞི་ལྷག་དེབ་དེ་ལས་རྒྱབ་སྐྱོར་གྱི་ཡིག་ཆ་ཆ་ཚང་སྦེ་ཡོད། དེ་ལས་ད་རུང་ནཱ་ཨེ་ཌུ་ཀེཊ་གི་ཧོངས་ཐོག་ལས་ཏེ་དེ་གི་རྒྱབ་སྣོན་ལྷན་ཐབས་ལེ་ཤ་ཅིག་ར་བརྩམས་གནང་སྟེ་འདུག་པ། ཏེ་ཨ་ནི་སྦེ་འབདཝ་ད་སྔོན་མ་ང་བཅས་ཀྱིས་ཐོན་རྫས་ཡར་སེང་རྐྱབ་དགོ་པས་ཟེར་མི་གི་འདི་ད་ཡོདཔ་ཅིག་གྲོས་བྱང་སུ་ཅིག་སྦེ་འགྱོ་ཡང་འགྱོ་དོ། དེ་ཨིན་ཅི་མིན་ཅི་ར་ཐོན་རྫས་ཡར་སེང་རྐྱབ་དགོ་པས་འདི་མི་མཐོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨིང་སྐད་དང་རྫོང་ཁ་འདི་གཉིས་ཆ་ར་སྐད་ཡིག་འབདཝ་ལས་བརྟེན་ཐོན་རྫས་འདྲ་མཉམ་སྦེ་ནཱ་ཏེ་ར་ཞིབ་འཚོལ་གུ་གཞི་བཞག་སྟེ་ར་བྱིན་ཏེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ནཱ་འཕྲོ་ནེམ་འདི་ར་སློབ་དཔོན་ལུ་ར་ཞུ་ད་ནི་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་དབང་འཛིན་མཐོ་ཤོས་ར་ནང་སྲིད་ལྷན་ཁག་སྦེ་ང་བཅས་ཀྱིས་ཡིད་ཆེས་དང་ངོས་ལེན་གནང་ནི་སྦེ་ཕུལ་དོ་ཟེར། ད་ལྷན་ཁག་གི་ཁ་ཐུག་ལས་གནས་ཚད་སྒྲིང་སྒྲིང་བཟོ་མི་དེ་ལས་བཏུབ་མ་བཏུབ་ཚུ་ལེགས་བཅོས་གནང་མི་ལས་བརྟེན་ཏེ་གི་སྦེ་རྫོང་ཁ་ནང་ལུ་ཁེ་ཕན་ཐེབས་ཅིག་བྱུང་དོ་ཟེར་གི་ཡིད་ཆེས་ངོས་ལེན་ཅིག་ཤེས་རིག་གིས་ག་དེ་སྦེ་འདྲོངས་དོ་ག་ཟེར་ལགས། ད་རྫོང་ཁ་ནང་ལུ་ཁེ་ཕན་ཟེར་རུང་ད་ལོ་གཅིག་ཁ་ཐུག་ལས་བལྟ་བ་ཅིན་ད་ང་བཅས་ར་གོང་མ་ཚུ་གིས་བཀའ་ཡི་གནང་བ་ཡར་ལས་ཀྱི་ཐུགས་ཀྱི་དགོངས་བཞེད། ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་གི་ད་ལྟོ་གཞུང་སྐྱོང་གི་མི་རྗེ་བློན་ཆེན་གྱིས་བཀའ་ཤོག་ཅིག་གནང་སྦེ་འབད་མི་ཚུ་ལུ་གཞི་བཞག་སྟེ་འབདཝ་ད་ད་མ་གཞི་གི་རུང་ཕྲང་སྟེ་ར་ཞུ་དགོ། ང་བཅས་ར་འབྲུག་པའི་མི་གི་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་མེདཔ་དང་དང་སྣང་མེདཔ་འདི་མེན་ལགས། ཨིན་རུང་དུས་ཀྱི་འགྱུར་བ་དུས་ཀྱི་གནས་སྟངས་དང་འཁྲིལ་ཏེ་ད་ཁྱིམ་ཚང་གི་ག་ཅི་བཟུམ་འབད་དེ་ག་ཕར་ལོགས་མི་གི་གྲོས་དང་འཁྲིལ་ཏེ་གི་སྦེ་འགྱོཝ་ད་ལུ་ཏེ་ཨ་ཙི་ཅིག་རྫོང་ཁ་ལུ་རྒྱབ་བཤུད་རྐྱབ་སུ་ཅིག་སྦེ་འགྱོཝ་མེན་ན་ཟེར་མནོཝ་མས། ཨིན་རུང་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་རུང་སྐུ་གོང་མ་ཚུ་གི་བཀའ་ཤོག་དང་དགོངས་བཞེད་རྣམ་པ་སྣ་ཚོགས་སྦེ་གནངམ་ལས་བརྟེན་ཏེ་ད་ང་བཅས་ར་གི་ཤེས་རིག་ནང་བཟུམ་ཅིག་སྦེ་འབད་བ་ཅིན་ལྷན་ཁག་ལྟེ་བ་ནང་ཟེར་མ་ཟེར་མི་སློབ་གྲྭ་ནང་ཟེར་མ་ཟེར་མི་ད་རྫོང་ཁ་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་དང་བརྩི་མཐོང་བསྐྱེད་ནི་གི་ཆེད་དུ་ལུ་ཞལ་འཛོམས་མའི་ཚོགས་རེ་ཚོགས་ཚད་ཅིག་འདི་ད་བརྒྱ་ཆ་ལས་100་ཟེར་ང་ཞུ་ནི་མེད། ལགས། དེ་འབདཝ་ད་བརྒྱ་ཆ་ལས་90་གོ་གྲངས་ཅིག་གི་རྩིས་འདི་ཏེ་ང་བཅས་ར་རྒྱལ་ཡོངས་ཁ་སྐད་ནང་ར་ཞལ་འཛོམས་མའི་དེ་སྦེ་ར་ཚོགས་དོ། ཏེ་ད་ལྷན་ཁག་ནང་ང་ནཱ་ལཱ་འབད་ས་ལྷན་ཁག་ནང་ཨིན། ང་བཅས་ནཱ་ལྷན་ཁག་ནང་འབད་རུང་ཏེ་ཞལ་འཛོམས་འདི་མང་ཆེ་བ་རྫོང་ཁ་གི་ཐོག་ལུ་སྦེ་ར་ཏེ་དེ་སྦེ་འགོ་འདྲེན་འཐབ་དོ། ད་ཨ་ནི་འབད་བའི་སྒང་ལས་ང་བཅས་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཛུམ་མི་ཊིང་ཟེར་ཡོངས་འབྲེལ་གྱི་ཞལ་འཛོམས་ཚོགས་འབདཝ་ད་ལྷན་ཁག་གི་ཧོངས་ཐོག་ལས་ཏེ་རྫོང་ཁ་གི་ཐོག་ལས་བཏང་མི་སྒང་ལས་ང་བཅས་མར་ས་གནས་ནང་ལས་མར་ཡོད་མི་གི་སློབ་གྲྭ་གི་སློབ་དཔོན་དང་དབུ་འཛིན་ཚུ་ཡང་ག་ར་དེ་ལུ་ཡིད་ཆེས་འདྲོངས་སྦེ་སྦེ་ཏེ་རྫོང་ཁ་ལུ་རྒྱབ་སྐྱོར་ ཕུལ་བའི་གི་རྩིས་སྦེ་ར་ཨིན་ཟེར། ཏེ་དེ་སྦེ་ཕུལ་ཟེརཝ་ད་ཏེ་རྫོང་ཁག་འདི་ལུ་རྒྱབ་སྐྱོར་ཕུལཝ་ད་ལུ་ང་བཅས་ལུ་མི་ངོམ་རང་རང་སོ་སོ་ལུ་ཁེ་ཕན་ཨ་ནི་སྦེ་འདུག་ཟེར་བའི་གི་དམིགས་གཏད་སྦེ་མེན་པར་ཞིནམ་ད་ཏེ་རྒྱལ་ཡོངས་ཀྱི་གཞི་རྩ་ཅིག་སྦེ་རྒྱལ་ཡོངས་ཀྱི་ང་བཅས་ར་ག་ཅི་སྨོ་ད་རྒྱལ་ཁབ་གོང་འཕེལ་གྱི་གཞི་རྩ་ཟེར་རུང་འདྲ་ཏེ་རྒྱལ་ཁབ་རང་བཙན་གྱི་གཞི་འགྱམ་ཟེར་རུང་འདྲ་སྲོག་རྩ་བཟུམ་ཅིག་དེ་འབདཝ་ལས་བརྟེན་ཨ་ནི་ལུ་ཕན་ཐོགས་མནོཝ་མ་གཏོགས་ཅིག་པ་ལུ་ཏེ་ང་བཅས་ཨ་ནི་འབདཝ་ད་དེ་ནང་ལས་ཁེབ་ས་ཨ་ནི་བཟུམ་ཅིག་གོང་མའི་གི་ཐུགས་མཉེས་ནི་གི་རིམ་པ་ཨ་ནི་སྦེ་ཡོད་ཟེར་བའི་གི་རྣམ་རྟོག་སྦེ་མེན་ལགས། རང་རང་སོ་སོ་སྒྲུབ་པའི་གི་དམིགས་ཁུངས་ངོ་སྤྲོད་ལག་ཁྱེར་ཟེར་མི་ཅིག་འབག་ཡོད་པ་ལས་བརྟེན་ཏེ་ཨ་ནི་སེམས་ཁར་བཞག་སྟེ་གི་ཝའི་ང་རའི་རྒྱལ་ཁབ་ཀྱི་ལཱ་ལམ་ལུགས་འདི་ང་རའི་རྒྱལ་ཁབ་ཀྱི་འགྲོ་ལུགས་སྡོད་ལུགས་འདི་ང་རའི་རྒྱལ་ཁབ་ཀྱི་ཁ་སྐད་འདི་ཟེར་བའི་གི་ཚ་གྱང་ཅིག་འབག་སྟེ་སྦེ་ཏེ་ག་དེ་དྲག་དྲག་རྩ་འགེངས་ཏེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཨེ་ཌུ་ཀེར་གྱི་ཁ་ཐུག་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་འཕྲུལ་རིག་གི་གོང་འཕེལ་འགྱོ་བའི་ནམ་དུས་དང་བསྟུན་སྦེ་ནཱ་བུ་གིས་ཨ་ནི་བཟུམ་མའི་གི་རིམ་ལུགས་བཟོ་མི་ལས་བརྟེན་ཏེ་གི་སྦེ་གནམ་མེད་ས་མེད་ཕན་ཐོགས་པས་ཟེར་ནཱ་ལྷན་ཁག་གཉིས་ཆ་ར་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཕུལཝ་ཨིན་པས་ཟེར། དེ་འབདཝ་ད་ཁ་བཤད་ཆུ་ཡི་བ་ག་ནུབ་རྒྱ་མཚོའི་གཏིང་ལུ་མི་འཛུལ་ཟེར་གྱི་དཔྱེ་ཡོདཔ་སྨོ་ལགས། ཞལ་ལས་སྦེ་ཟེར་གསུངས་ད་པའི་དོན་ངོ་མ་ལུ་འདི་ཨེ་ཌུ་ཀེར་འདི་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་སྦེ་ལག་ལེན་འཐབ། རྫོང་ཁ་གོང་འཕེལ་ནང་ལུ་འདི་གིས་ཐད་ཀར་དུ་ཕན་རླབས་ཅིག་འབྱུང་དགོ་ག་ཅི་མཐོངམ་མས་ཟེར་བ་ཅིན་ལག་ལེན་འདི་ཡོད་ཚད་ཅིག་པ་གིས་འཐབ་ནི་འདི་ལུ་ར་རག་ལས་མས་ཟེར། ད་ལག་ལེན་དར་ཁྱབ་ཆེ་ཏོག་ཏོ་སྦེ་འཐབ་ནི་གི་དོན་ལུ་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཚུ་དགོཔ་ཏན་ཏན་ཚུ་ཐོབ་ཚུགས་པས་ག་ཟེར་མི་ཅིག། ད་ཨེ་ཌུ་ཀེར་འདི་ང་བཅས་འགོ་བཙུགསཔ་ད་ལུ་ཡང་ནང་སྲིད་ལྷན་ཁག་ནང་ལུ་ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དེ་ལས་ཤེས་རིག་ལྷན་ཁག་གི་ད་ང་བཅས་ཀྱི་རྩ་གཞུང་ནང་ལུ་འབྲེལ་བ་ཡོད་པའི་གི་ད་ང་བཅས་འགོ་དཔོན་འདི་ཚུ་དེ་ལས་ང་བཅས་ཨེ་ཌུ་ཀེར་གྱི་ཁ་ཐུག་ལས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ལགས། ད་རེས་དུས་རབས་21པ་གི་ནང་ལུ་ད་ང་བཅས་ཀྱིས་ད་གོམ་ཐེངས་མདུན་དུ་སྤོ་སྟེ་འགྱོ་དགོ་པ་ཅིན་འདི་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་ད་མེད་ཐབས་མེད་པའི་ཅིག་འདི་ད་ཨིན་ཅི་མིན་ཅི་འཕྲུལ་རིག་གི་ཐོག་ཁ་ལས་ད་ང་བཅས་ཀྱི་ད་རིམ་ལུགས་ཀྱི་ཐོག་ཁ་ལས་སྦེ་ད་ཆོས་ཚན་འདི་ཚུ་ག་ཅི་ར་འབད་རུང་ཨ་ནི་སྦེ་ར་བསྟེན་དགོ་ཟེར། ང་བཅས་ཀྱི་ཁ་ཐུག་ལས་འདི་འཕྲུལ་རིག་གི་རྒྱབ་སྐྱོར་འདི་ཕུལ་ནི་ཨིན། འདི་དགོཔ་འདུག་ག་མིན་འདུག་ག་ཟེར་ལགས། ནང་དོན་འདི་ག་དེ་སྦེ་བཟོ་ནི་ན་འདི་ནཱ་བུ་གིས་གསུང་གནང་ཟེར། ད་མེན་དགོ་པས་ཟེར་བ་ཅིན་ད་རིས་ང་བཅས་ཀྱིས་ཐག་བཅད་པའི་ཟེར་སྨོ་ལགས། ད་ང་བཅས་ཀྱི་རིམ་ལུགས་འདི་དགོཔ་མིན་འདུག་ཟེར། ཨ་ནི་སྦེ་ད་ང་བཅས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ཤེས་རིག་ལྷན་ཁག་ནང་ལུ་འདི་དགོ་པས། ཕན་ཐོགས་ཅིག་འབྱུང་ནི་མས་ཟེར། ཏེ་ང་བཅས་ར་རྫོང་ཁ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ལས་ཁུངས་ནང་ལས་ཡང་འདི་ད་གནམ་མེད་ས་མེད་ཕན་ཐོགས་ནི་མས་ཟེར། ང་བཅས་ཀྱིས་འབད་མ་ཚུགས་མི་ཨེ་ཌུ་ཀེར་གྱིས་འབད་ནི་མས་ཟེར། ཤེས་རིག་ལྷན་ཁག་ལས་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་མི་འདི་ང་བཅས་ལྷན་ཁག་ནང་ལུ་ད་མི་སྟོབས་མེདཔ་ལས་བརྟེན་ཏེ་སྦེ་ནཱ་བུ་གིས་འབད་ཚུགས་པ་ཅིན་འདི་ད་ང་བཅས་གཅིག་གིས་གཅིག་གི་གནམ་མེད་ས་མེད་མཉམ་འབྲེལ་འབད་དེ་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ཨ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ལཱ་འབད་དེ་འགྱོ་བའི་སྒང་ཏེ་ང་བཅས་ཀྱིས་ད་ཨ་ཙི་རེ་གདོང་ལེན་བྱུང་ཡི་ལགས། ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འགྱོ་སྟེ་སློབ་གྲྭ་ནང་གི་ད་ང་བཅས་ཀྱིས་ད་གཙོ་བོ་ར་འདི་ད་རིམ་ལུགས་འདི་ལག་ལེན་འཐབ་དགོ་པ་ཅིན་ང་བཅས་ཀྱིས་རེ་ཇིས་ཊེ་ཤཱན་ཟེར་ལགས། ཏེ་ཨ་ནི་ནང་ལུ་ད་ཨ་ལུ་ཚུ་གིས་ད་ཁོང་ར་གི་འདི་ནང་ལུ་ཐོ་བཀོད་འབདཝ་ད་ལུ་ཨ་ཙི་ཅིག་གདོང་ལེན་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ད་ང་བཅས་ར་གི་ད་ང་བཅས་ཀྱི་ད་རེས་ང་ར་གི་ཁ་ཐུག་ལས་ད་ག་ཅི་ཅིག་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་ནང་ལུ་བཞུགས་མི་གི་ད་ང་བཅས་ར་གི་གཙོ་བོ་ར་ད་རྫོང་ཁག་གི་ཤེས་རིག་འགོ་དཔོན་དེ་ལས་སློབ་གྲྭ་གི་དབུ་འཛིན་དེ་ལས་སློབ་དཔོན་ཕམ་དེ་ལས་ཨ་ལུ་ཚུ་གིས་རྒྱབ་སྐྱོར་འབད་དེ་ཏེ་ད་རེས་ནངས་པ་ནང་བཞིན་མང་ཤོས་ཅིག་གིས་ར་ད་ང་བཅས་ར་གི་རིམ་ལུགས་འདི་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ཡང་དེ་འབདཝ་ད་ལུ་ད་རྒྱབ་སྐྱོར་འདི་ང་བཅས་ལུ་ཧྲིལ་བུམ་སྦེ་ཐོབ་ཅི་ག་ཟེར་བ་ཅིན་ཏེ་རྒྱབ་སྐྱོར་འདི་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་ཏེ་ནུས་པ་དྲག་སྦེ་ང་བཅས་ལུ་རྒྱབ་སྐྱོར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ལྟོ་ནཱ་ལས་ཞུ་མི་འདི་ཡང་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་ཏེ་ད་ཅི་ནཱ་ལས་སྦེ་གིས་གསུང་དོ་བཟུམ་སྦེ་ལགས། ང་བཅས་ར་གི་ད་ཐུན་ཚད་ཟེར་མས་པ་ལགས། ཨིང་སྐད་དང་ཨིང་ལིཤ་དང་རྫོང་ཁ་གི་ཐུན་ཚད་འདི་འདྲན་འདྲ་བགོ་བཤའ་རྐྱབ་སྟེ་ཟེར་མས་པ་ལགས། ད་ང་ར་གིས་ནཱ་མི་མང་ལུ་དེ་ལས་ནཱ་བུ་མཁས་མཆོག་ཚུ་ལུ་དྲི་བ་འདི་ད་ཐུན་ཚད་འདི་འདྲན་འདྲ་འབད་བ་ཅིན་ག་ཅི་སྦེ་ང་བཅས་ཨ་ལུ་ཚུ་གིས་ཨིང་སྐད་འདི་ཤུགས་བཏོན་འགྱོཝ་སྨོ་ཟེར། ཨིང་སྐད་འདི་མཁས་མཆོག་བཏོན་སྦེ་ཏེ་ཀི་ལཱསི་པི་པི་ནང་ལས་ར་ཨིང་སྐད་འདི་མཁས་མཆོག་སྦྱང་སྦེ་འགྱོཝ་སྨོ་ཟེར་སྨོ་ཤིག་ལགས། ཏེ་རྫོང་ཁ་འདི་འབད་བ་ཅིན་ཏེ་སློབ་རིམ་15མཐར་འཁྱོལ་ད་རུང་ལེགས་ཤོམ་ཅིག་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་ར་གིས་འབད་བ་ཅིན་ཏེ་འདི་ནང་ལུ་ག་ཅི་ཅིག་མཐོངམ་མས་ཟེར་བ་ཅིན་ཏེ་གཙོ་བོ་ར་ཐུན་སྐད་ནང་དོན་འདི་ཚུ་ད་ཨིང་སྐད་འདི་འབད་བ་ཅིན་ག་ཏེ་ལས་ཡང་ཐོབ་ཚུགས་པས་ལགས། ལྷབ་ནི་གི་ཨ་ནི་ལྷབ་སྦྱང་འབད་སའི་ས་གོ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ང་བཅས་ར་གི་རྫོང་ཁག་གི་འདི་མིན་འདུག་ཟེར་ཨིན་ལགས། ཨ་ནི་དམིགས་པ་བསྐྱེད་དེ་གིས་སྦེ་ད་ལྟོ་ང་བཅས་ཀྱི་ད་ཨེ་ཌུ་ཀེར་གྱིས་སྦེ་ཨ་ནི་སྦེ་འོང་དོ། ད་ད་ལྟོ་འདི་འགོ་བཙུགས་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ལྷན་ཁག་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་འདི་ད་ལྟོ་ཡང་གནང་བ་གནང་བཞིན་དུ་ར་ཡོད། འདི་བ་ལྷག་སྦེ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ཕུལ་ནི་ལགས། ཆུ་འགྱོ་བའི་ཞོར་ཁར་རང་འཐག་འདྲུད་དགོ་པས་ཟེར། ད་ནཱ་བུ་སྒེར་གྱི་འཕྲུལ་རིག་གི་སྤེལ་ཁང་ཅིག་འབདཝ་ད་ལོགས་ཅིག་ཁ་ལས་ཚོང་གི་དམིགས་ཡུལ་ལས་ལྟ་ར་བལྟ་འོང་ཟེར། འདི་མི་བལྟ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ཡིད་ཆེས་ཕུལ་མི་ཚུགས་འོང་ཟེར། ཨིནམ་ད་ལུ་དེ་བ་ལྷག་སྦེ་ད་རེས་འདི་ག་ཅི་མཛདཔ་སྨོ་ཟེར་བ་ཅིན་སྐད་ཡིག་གོང་འཕེལ་ནང་ལུ་ང་བཅས་ཕྱག་ཞུ་དོ་ཟེར། ང་བཅས་ཀྱིས་ལྷན་ཐབས་འབད་དོ་ཟེར། ཏེ་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་ང་བཅས་མི་མང་གི་ཁ་ཐུག་ལས་འབད་རུང་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་གཙུག་སྡེ་ཁག་གིས་འབད་རུང་འབྲེལ་བ་ཡོད་པའི་གི་མི་ངོམ་ཚུ་གིས་འབད་རུང་ནཱ་བུ་ལུ་ཡིད་ཆེས་ཅིག་ག་ཅི་དགོ་པས་ཟེར་བ་ཅིན་ད་རེས་ཨེ་ཌུ་ཀེར་གྱིས་འབད་མི་འདི་ཨིན་རུང་གི་མ་པ་ཁོང་ར་ཚོང་གི་གི་དོན་ལུ་ཨིན་པའི་གི་ཁར་ལུ་དེ་བ་ཡང་ཁག་ཆེཝ་འདི་སྐད་ཡིག་གི་དོན་ལུ་འདི་ཁོང་གིས་ཅིག་དང་མ་འདྲཝ་ཅིག་སྦེ་ར་འབདཝ་མས་ཟེར་གི་ཡ་མཚན་ཆེ་ས་གི་གཞི་ཅིག་དགོ་ཡོད་པ་ལགས། ང་བཅས་ཀྱིས་ག་ཅི་ལུ་བློ་གཏད་དེ་གིས་སྦེ་ཨེ་ཌུ་ཀེར་འདི་ལག་ལེན་འཐབ་ཟེར་མི་ལུ་སླབ་ནི་ཨིན་ན་ཟེར་མི་ཅིག། ལགས་སོ་ལགས། ད་ང་བཅས་ཀྱི་ཨེ་ཌུ་ཀེར་འདི་ད་ང་བཅས་ཀྱི་ན་གཞོན་ཚུ་ན་ཆུང་ཚུ་ཨ་ལུ་འདི་ཚུ་དེ་ལས་ང་བཅས་ར་མི་རྒན་ཤོས་འབད་དེ་འབད་རུང་ཡང་ད་ཨེ་ཌུ་ཀེར་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་འདི་ད་ད་ཅི་ནཱ་ལས་གསུང་དོ་བཟུམ་སྦེ་རྫོང་ཁ་འདི་ང་བཅས་འབྲུག་མི་གི་ད་ངོ་རྟགས་ངོ་མ་ཨིན་མས་པ་ལགས། ཏེ་འབྲུག་མི་གི་ངོ་རྟགས་འདི་ཏེ་ད་རྫོང་ཁ་སླབ་ཤེསཔ་དེ་ལས་མགོ་རྒྱན་རྫོང་ཁ་སླབ་ཤེསཔ་འབད་བ་ཅིན་ང་བཅས་ད་འབྲུག་མི་གི་ངོ་རྟགས་ཨིན་མས་པ་ལགས། ཏེ་ཨ་ནི་འདི་ད་རྫོང་ཁ་སླབ་ཤེས་དགོ་པ་ཅིན་འདི་ད་ཨ་ནི་བཟུམ་གྱི་ད་ང་བཅས་ཀྱི་ཆོས་ཚན་ལས་ཏེ་ང་བཅས་ཀྱིས་མ་དོ་བར་ད་རུང་ཕན་ཐབས་ཀྱི་ཨ་ནི་བཟུམ་གྱི་ནང་དོན་འདི་ཚུ་ལེ་ཤ་དགོ་པས་པ་ལགས། ཏེ་མ་པ་ཨིན་ནི་འདི་ད་ང་བཅས་སྒེར་སྡེ་གི་ལས་འཛིན་ཅིག་འབད་བའི་སྒང་ལས་ཚོང་འབྲེལ་འདི་ཡོད་ལགས། ད་མེད་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཤོབ་ཨིན། ཚོང་འབྲེལ་བ་ལྷག་པའི་གི་ད་ལྟོ་ང་བཅས་ཀྱི་ད་དམིགས་གཏད་འདི་ཏེ་རྫོང་ཁ་འདི་དར་ཁྱབ་བཏང་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་ཅིག་མ་འོང་པ་ཅིན་ད་ཐད་རི་བ་རི་འདི་ཚོང་འབྲེལ་ཨིན་ཟེར་སླབ་པ་ཅིན་འདི་ཚོང་འབྲེལ་གྱི་གོ་སྐབས་གནམ་མེད་ས་མེད་སྦོམ་སྦེ་ཡོད་ཟེར་བ་ཅིན་འདི་ཏེ་ད་ལྟོ་ཚུན་ཚོད་ག་གིས་ཡང་འདི་གོ་སྐབས་མ་ལེནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་འབྲེལ་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཡོད་པ་ཅིན་འདི་མི་སྐབས་ཐོག་རྐྱབ་སྦེ་བཟོ་བཟོ་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ཚོང་འབྲེལ་བ་ལྷག་སྦེ་ད་འདི་ནང་ལུ་ང་བཅས་ཀྱིས་ག་ཅི་ཅིག་ཡོད་ཟེར་བ་ཅིན་འདི་གཙོ་བོ་ར་ཕན་ཐོགས་ཀྱི་ཏེ་ཨ་ནི་ནང་ལུ་དམིགས་གཏད་སྦོམ་ར་ཕན་ག་དེ་སྦེ་ཐོགས་ནི་མས་ག་ཟེར། ད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ད་ང་བཅས་ཀྱིས་འབད་དེ་ད་རེས་ནཱ་ལུ་འོང་སྦེ་ཏེ་ང་བཅས་ཨ་ནེམ་ཅིག་འགྱོ་མི་འདི་གཙོ་བོ་ར་ཤེས་རིག་གི་ཁ་ཐུག་ལས་སྦེ་སྨོ་ལགས། རྒྱབ་སྐྱོར་གནང་། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཤེས་རིག་སྟོང་པ་སྦེ་གནང་། ཏེ་ཨ་ནི་བཟུམ་གྱི་སྦེ་འབདཝ་ད་ལུ་ཤེས་རིག་འདི་ཁག་ཆེ་བས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཤེས་རིག་འདི་ད་ང་བཅས་ར་ཡང་རིན་མེད་སྟོང་པ་སྦེ་ཤེས་རིག་ནང་ལས་ད་ཨ་ནི་སྦེ་འོང་སྦེ་འབད་ནི་འདི་གིས་ད་རྫོང་ཁ་འདི་ཡང་ཡར་རྒྱས་བཏང་དགོ་པ་ཅིན་ང་བཅས་ཁ་ཐུག་ལས་འདི་ཨིན་མས་པ་ལགས། ཨ་ནི་བཟུམ་སྦེ་ད་ཚོང་གི་འབད་བ་ཅིན་ང་བཅས་ཚོང་འབྲེལ་པ་ཅིག་འབད་ནི་གནས་སྐབས་བརྒྱ་དང་སྟོང་ཡོད་ལགས། དེ་འབདཝ་ད་ལུ་ད་རེས་ནཱ་ལུ་རྫོང་ཁ་གི་ད་ཨ་ནི་གི་ནང་ལུ་འདི་ང་བཅས་ད་ཕྲང་སྟེ་ར་ཞུ་བ་ཅིན་འདི་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ་ཏེ་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་སྦེ་སྡོད་པའི་གི་བར་ན་ར་ང་བཅས་ར་ནཱ་ལུ་DCCD་ཟེར་ལགས། སྲིད་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ད་ཁྱེད་ཀྱིས་ང་བཅས་ཀྱི་འཆར་གཞི་ཨ་ནེམ་ཅིག་ཡོད་ཟེར། ཨ་ནི་ཅིག་ནང་ལུ་ཚུད་ཚུགས་པ་ཅིན་ཁྱེད་ཀྱིས་ཨ་ནེམ་ཅིག་བཟོ་བྱིན་ཚུགས་ག་ཟེར། ཏེ་ཞལ་འཛོམས་མ་ཧེ་བཟུམ་ཅིག་ཚོགས་ཅི་ལགས། ཏེ་ང་བཅས་ཀྱི་ཆིངས་ཡིག་གུ་ཏེ་མཚན་རྟགས་བཀོད་ནི་གི་ར་ཡོདཔ་ཅིག་ལོ་གཅིག་འགོར་ཡི་ཟེར་ཞུ་ནི་སྦེ་ཨིན་ལགས། ཕར་འབད་ཚུར་འབད་ཏེ་ག་ར་འབད་ཞིནམ་ལས་དེ་ལས་རྐྱངམ་ཅིག་ང་བཅས་གྲོས་ཐག་བཅད་སྦེ་དེ་ལས་ལཱ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། སློབ་དཔོན་ཚེ་རིང་དཔལ་འབྱོར་ལུ་ད་ཅི་འགོ་བཙུགསཔ་ད་ལུ་ཧེ་མ་ག་དེ་སྦེ་སྡོད་ཡི་ག་གི་གནས་སྟངས་ཡང་མ་བཏུབ་བཏུབ་སྦེ་གསུངས་ཡི་ཟེར། ད་རེས་བཟུམ་ཅིག་འབད་བ་ཅིན་ད་རེས་དུས་ཚོད་ཀྱི་རིམ་པ་དང་བསྟུན་དོ་ད་ག་དེ་སྦེ་འགྱོ་དོ་ག་ཡང་ནཱ་ལས་གསུངས་ཡི་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་མ་འོངས་པའི་ནང་ལུ་ཡང་ད་རེས་རྫོང་ཁ་གོང་འཕེལ་ལས་ཁུངས་དང་ཨེ་ཌུ་ཀེར་གཉིས་མཉམ་འབྲེལ་གྱི་ཐོག་ལས་སྦེ་རིམ་ལུགས་ཨ་ནི་བཟུམ་སྦེ་བཏོན་འབད་མི་དེ་གིས་སྐད་ཡིག་གོང་འཕེལ་ནང་ལུ་ཡུན་བརྟན་གྱི་ཐབས་ལམ་དྲག་ཤོས་ཅིག་ཨིན་པས་ཟེར་གྱི་བློ་སྟོབས་རེ་བྱུང་ཚུགས་པས་ག་ཟེར། ག་དེམ་ཅིག་སྦེ་ཅ་ཁ་ཅོ་ཁ་སླབ་རྐྱབ་དགོཔ་རེ་ཡོད་རུང་སློབ་དཔོན་རྒན་ཤོས་ཅིག་ཨིན་པའི་གི་ཆ་ལས་རྫོང་ཁ་ལུ་ཤ་ཞེན་བསྐྱེད་མི་ཅིག་ཨིན་པའི་གི་ཆ་ལས་ལམ་སྟོན་རེ་རྐྱབ་དགོ་རུང་ག་ཅི་རྐྱབ་ནི་ཡོད་ག་ཟེར་མི་ཅིག། ད་སྔོན་མ་དང་ད་ལྟོ་གི་གནས་སྟངས་འདི་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ད་ཅི་ཁ་ཡང་སླབ་ཅི་སྨོ་ལགས། ད་མ་འོངས་པའི་གི་གནས་སྟངས་འདི་ད་ལྟོ་ཨ་ནེ་སྦེ་མནོ་བསམ་བཏང་བལྟ་བ་ཅིན་མ་གཞི་གི་ད་ཅི་འདི་ང་ད་ལྷན་ཁག་ནང་ལཱ་འབད་མི་ཅིག་འབད་ནི་འདི་གིས་ང་བཅས་ལྷན་ཁག་གི་རྩ་གཞུང་འདི་གུ་ར་གཞི་བཞག་སྟེ་གིས་ཞུ་དགོ་པས་ལགས། ལགས། ང་བཅས་ལྷན་ཁག་ནང་གི་རྩ་གཞུང་འདི་མི་གཅིག་དང་གཉིས་ཀྱི་པུས་མོ་གུ་ལས་འཐུ་སྦེ་སྦེ་བཞག་ གཅིག་དང་གཉིས་ནང་ལུ་བཟོ་བཟོ་བའི་གི་རྩ་གཞུང་སྦེ་རྩ་ལས་མེན། མཁས་མཆོག་མང་ཧེང་བཟུམ་ཅིག་གཅིག་ཁར་འཛོམས། དེ་ལས་རོགས་འཛམ་བུ་གླིང་ནང་གི་མཁས་པ་འདི་ཚུ་གིས་བརྩམས་ཡོད་པའི་གི་ཡིག་ཆ་ཚུ་ལུ་གཞི་བཞག་སྦེ་སྦེ་སྒྲིག་སྒྲིགཔ་ཅིག་འབད་དེ་གིས་ཐོན་སོངམ་ད་ལུ་ང་བཅས་ཀྱི་རྩ་གཞུང་འདི་ད་རྒྱལ་ཡོངས་ཁ་སྐད་འདི་ཞིབ་འཇམ་ངོ་མ་འདི་ཨ་ནི་རྩ་གཞུང་འདི་གིས་ཏེ་བཙུགས་ར་བཙུགས་ཚུགས་ཟེར་ཞུ་ནི། ད་དཔྱེ་ཅིག་སྦེ་ཞུ་བ་ཅིན་ད་ལྟོ་ཚུན་ཚོད་ང་བཅས་དཔྱེ་ག་ཏེ་བལྟ་དགོཔ་མིན་འདུག། སྔོན་མ་ང་བཟུམ་ཅིག་འབད་བ་ཅིན་ང་ཆུང་ཀུ་སྦེ་སྡོདཔ་ད་ལུ་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལུ་མར་ལས་སྤྱི་མི་འདི་ཚུ་གིས་ཏེ་རང་སོ་གི་ལུང་ཕྱོགས་ཀྱི་ཁ་སྐད་ནང་ལུ་མར་ལས་གསལ་བཤད་དེ་སྦེ་ཕུལ་དོ་ནུག། ཏེ་ཟུར་ཁ་ལས་རྡོར་ཁ་འགྱོ་མི་དགོ་པས་ལགས། རྫོང་ཁ་ནང་སྦེ། ད་གོ་ལེ་གོ་ལེ་སྦེ་ང་བཅས་སློབ་གྲྭ་ནང་གི་གྲུབ་འབྲས་འདི་ག་དེ་སྦེ་ཐོན་དེས་ཟེར་བ་ཅིན་ད་རེས་ནངས་པ་གི་ཆེ་བསྟོད་ཅན་གྱི་འཐུས་མི་ཚུ་གིས་མར་ལས་ཁོང་ར་འཁྲུངས་ཡུལ་ས་གོ་ག་ལས་ཨིན་རུང་ཨིན་ཚོགས་ཁང་ནང་ལུ་རྫོང་ཁ་གི་ཐོག་ལུ་ཞུ་མ་ཚུགས་མི་ག་ཡང་མེད། ཟིན་བྲིས་རྫོང་ཁ་ནང་ལུ་བཏབ་མ་ཚུགས་མི་ག་ཡང་མིན་འདུག། ཨ་ནི་ཚུ་མནོ་བསམ་ཅིག་བཏང་བལྟ་བ་ཅིན་ཤེས་རིག་གི་སློབ་གྲྭ་གི་གྲུབ་འབྲས་ཅིག་ཨིན་མས་ཟེར་མནོཝ་མས་ལགས། ཏེ་ད་ནཱ་ལས་ཕར་ད་འདི་དེ་བ་དྲག་སྦེ་སྦེ་རྩ་གཞུང་ཚུ་གོང་མའི་གི་དགོངས་བཞེད་ད་ང་བཅས་ལོ་རིམ་བཞིན་དུ་རྩ་གཞུང་ལེགས་བསྒྱུར་འབད་ཡི་ར་འགྱོ་དོ། ཏེ་ཨ་ནི་གོང་མའི་གི་དགོངས་བཞེད་ཚུ་དེ་ནང་བཙུགས་ཏེ་གིས་སྦེ་ལེགས་བསྒྱུར་འབད་ཡི་ར་འགྱོ་བའི་སྒང་ལས་ཨ་ནི་རྩ་གཞུང་འདི་གིས་ཡང་བཞུ་རྐྱབ་པའི་སྒང་ལས་ཆང་དང་འདྲཝ་སྦེ་བཅུད་ལོ་གཅིག་བ་ལོ་གཅིག་ཆེཝ་སྦེ་ཐོན་འགྱོཝ་ད་དེ་ལས་ང་བཅས་ཀྱི་སློབ་ཕྲུག་ཨ་ལུ་ཚུ་ཡང་ཏེ་ལས་ཀྱི་ར་ལྕོགས་གྲུབ་ཡོདཔ་སྦེ་འགྱོ་འོང་ཟེར་མནོཝ་མས་ལགས། ཏེ་དེ་གུ་ལུ་ཁ་སྐོང་འདི་ལྷན་ཐབས་འདི་ད་ཅི་རུང་ནཱ་ཁོ་རའི་ཧོངས་ལས་ཞུ་ཡང་ཞུ་སྟེ་ཨེ་ཌུ་ཀེར་གྱི་འདི་ལྷན་ཐབས་ཨིན་ཟེར། ཏེ་ལྷན་ཐབས་འདི་ད་དཔྱེ་ཅིག་འབད་བ་ཅིན་ཨིང་སྐད་ཀྱི་ཐོག་ལུ་ང་བཅས་ཀྱིས་ལྷན་ཐབས་ག་ཏེ་ལས་ཐོབ་པས་ཟེར་བ་ཅིན་གུ་གཱལ་རྐྱབ་སྦེ་འབདཝ་ད་ཡོངས་འབྲེལ་གྱི་ཐོག་ལས་ག་ཅི་བཟུམ་མའི་གི་གནས་སྟངས་ཡང་ཐོབ་ཡོད་པ་ལགས། ད་ང་བཅས་རྫོང་ཁ་གི་འདི་རོགས་ནཱ་ཨེ་ཌུ་ཀེར་གྱི་བཟོ་མི་བཟུམ་ཚུ་གི་ཐོག་ལས་ང་བཅས་ལུ་རྒྱབ་སྐྱོར་ཐོབ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་མ་འོངས་པའི་ནང་ལུ་འདི་ང་བཅས་ཀྱི་ཨ་ལུ་ཚུ་སྤྱིར་བཏང་རྒྱལ་ཡོངས་ཁ་སྐད་འདི་ཏེ་ད་མནོ་ཁ་ར་བྱུང་ཚུགས་པ་ཅིན་ད་ཅིག་ཨ་ནི་ཡོད་མས་ལགས། ང་བཅས་ཀྱིས་མནོ་བསམ་བཏང་དགོཔ་ཅིག་འདི་མི་སྡེ་གི་སྤྱིར་བཏང་གི་ལ་ལུ་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་རྫོང་ཁ་གི་ཆོས་ཚན་སྟོན་མི་སློབ་དཔོན་འདི་ཁོ་ར་རིག་གཞུང་གི་ཆོས་ཚན་ཅིག་བལྟ་འོངམ་ཅིག་འབད་འབདཝ་ད་ཨ་ནི་སློབ་དཔོན་འདི་ང་བཟུམ་ཅིག་འབད་བ་ཅིན་ངེའི་འོག་ལས་སློབ་ཕྲུག་50་དེ་ཅིག་འདུག། ལགས། ཨ་ནི་སློབ་ཕྲུག་50་འདི་ག་ར་ང་བཟུམ་སྦེ་བཟོ་ཚུགས་ག་ཟེར་བ་ཅིན་འདི་བཟོ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ང་འདི་རྫོང་ཁ་གི་ཆོས་ཚན་འདི་ལུ་བརྟེན་ཏེ་གིས་ལཱ་གཡོག་འབད་དེ་གིས་སྦེ་ལྟོ་ཟ་མི་ཅིག་མེན་པར་ང་རིག་གཞུང་དེ་ལས་དྲག་དྲག་སྤུས་དག་སྦེ་སྦྱང་དེ་ར་བལྟ་ས་སྐྱེ་འོང་ནུག་པ་ལགས། ཨ་མ་ཡོད་མི་གི་སློབ་ཕྲུག་ག་ར་རྫོང་ཁ་གི་སློབ་དཔོན་འབད་ནི་མེན་པ་ལགས། ལ་ལུ་བཟོ་རིག་འགོ་དཔོན་སྦེ་འགྱོ་འོང་། ལ་ལུ་དྲུང་འཚོ་སྦེ་འགྱོ་འོང་། ལ་ལུ་ད་རེས་ནངས་པ་རོ་བོ་ཊིཀ་ནང་ལས་ཕར་མཁས་མཆོག་ག་དེ་སྦེ་ཐོན་འགྱོ་འོང་། གལ་ཆེ་ཤོས་ར་ག་ཅི་འདི་སྨོ་ཟེར་བ་ཅིན་འབྲུགཔ་ཅིག་ཨིན་པའི་ཆ་ལས་འབྲུག་པའི་གི་ཁ་སྐད་འདི་ཁ་ལས་སླབ་ཤེསཔ་ཅིག་རོགས་ཀྱིས་སླབ་མི་འདི་ཧ་གོཝ་ཅིག་ཨ་ནི་གུ་གནས་དགོཔ་ཨིན། ཏེ་ཨ་ནི་འདི་ང་བཅས་རྩ་གཞུང་འདི་གིས་ར་སྒྲིང་སྒྲི་སྦེ་བཟུང་ཚུགས་ཟེར་ཞུ་ནི། རང་བཞིན་གྱིས་འགན་ཁུར་འབག་ཚུགསཔ་སྦེ་བཟོ་འོང་ཟེར། བཀའ་དྲིན་ཆེ། ད་ནཱ་ཧེང་ཤིང་རྫོང་ཁ་གོང་འཕེལ་ལྷན་ཚོགས་ཟེར་སྨོ་ལགས། ཧེ་མ་འབད་བ་ཅིན་ཕྱག་ལཱ་གནང་སྟེ་གིས་སྦེ་ལོ་མང་ཧེང་བཟུམ་ཅིག་འགྱོ་འབདཝ་ད་ལུ་དེ་གི་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ཀི་དེབ་མང་ཧེང་བཟུམ་ཅིག་བཏོན་ཏེ་ཡོདཔ་སྨོ་ལགས། ཡིག་འགྲུལ་གྱི་རྣམ་གཞག་བརྡ་སྦྱོར་གྱི་རྣམ་གཞག་ཚིག་མཛོད་ཀྱི་རྣམ་གཞག་འདྲ་མི་འདྲ་ལེ་ཤ་བཏོན་སྦེ་སྦེ། ཏེ་ནཱ་ཧེང་ཤིང་ཧེང་ཅིག་ཁ་ལས་ང་བཅས་ར་འདི་ནང་ལུ་ལཱ་རེ་འབད་ནི་གི་གོ་སྐབས་ཐོབ། དེ་ལས་ད་རེས་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ། བསྟུན་གྲོས་རེ་འབད། ཞལ་འཛོམས་ནང་བཅའ་མར་གཏོགས་འབདཝ་ད་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ལུ་སྲིད་བྱུས་ཀྱི་རྒྱབ་སྐྱོར་ཅིག་མེདཔ་ལས་བརྟེན་ཏེ་གིས་སྦེ་ལག་ལེན་ནང་ལུ་ང་བཅས་ཀྱིས་གནམ་མེད་ས་མེད་ཤུགས་རྐྱབ་མི་ཚུགས་པས་ཟེར་ར་སླབ་དོ་ཡོད་ཟེར། ད་ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་འཛིན་སྐྱོང་གི་བཀའ་རྒྱ་ཅིག་གནང་སྟེ་སྦེ་ར་ཞལ་འཛོམས་ནང་འཁོད་ཀྱི་ཞལ་འཛོམས་ཚུ་རྫོང་ཁ་གི་ཐོག་ལུ་ཡིག་འགྲུལ་གྱི་རིགས་ཚུ་རྫོང་ཁ་གི་ཐོག་ལུ་སྒྲིག་དགོ་ཟེར་བའི་གི་བཀའ་རྒྱ་གནང་འབདཝ་ད་སྲིད་བྱུས་ཀྱི་འགྱུར་བ་འདི་ཨ་ནི་སྦོམ་ཅིག་ཨིན་པས་ཟེར། སྲིད་བྱུས་ཀྱི་འགྱུར་བ་སྦོམ་ཅིག་ཨིན་པ་ཅིན་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ལག་ལེན་དང་དར་ཁྱབ་ནང་ལུ་ཐེབས་སྦེ་ར་ཤུགས་བཏོན་ཏེ་ད་རེས་འདི་ང་བཅས་ཀྱིས་གཅིག་མཚུངས་བཟོ་ནི་ལག་ལེན་དར་ཁྱབ་ཆེ་ཏོག་ཏོ་བཟོ་ནི་འདི་ང་བཅས་ཀྱིས་འབད་ཚུགས་པས་ཟེར་མི་གི་བློ་སྟོབས་རེ་ཡང་བཞག་སྦེ་ཕྱག་ལཱ་གནང་དགོ་པས་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར་ལུ་འབདཝ་གེ། ཨོ་ལགས་སོ་ལགས། ཏེ་ཨ་ནི་ཏེ་ད་རྒྱལ་ཡོངས་ལུ་སྦེ་ར་སྨོ་ལགས། མི་རྗེ་བློན་ཆེན་གྱིས་ཏེ་བཀའ་ཤོག་གནང་སྟེ་ཡོད། ཁ་སྐད་རྒྱལ་ཡོངས་སྐད་ཡིག་ལུ་གཙོ་བོ་བཏོན་དགོ་པའི་གི། ཏེ་ད་ཨ་ནི་འབདཝ་ད་ལུ་འདི་གིས་འདི་ཏེ་ད་ང་བཅས་ལུ་ཧེང་སྐལ་ར་སྟབས་བདེ་ཏོག་ཏོ་ཡར་སོ་ཞུ་ནི། ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་འདི་གནང་ཞིནམ་ད་ལས་ཚུར་ཏེ་ང་བཅས་ར་གིས་བལྟ་སྟེ་འབད་ས་ཅིག་རུང་ཡང་ཏེ་ད་ཧེ་མ་ལག་ལེན་མ་འཐབ་མི་འདི་ཚུ་གིས་ཡང་ཏེ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། དེ་འབདཝ་ད་ག་ར་གིས་ཏེ་རྫོང་ཁ་འདི་ད་གསལ་བཤད་དང་གསུང་བཤད་ཀྱི་སྐབས་ལུ་ལག་ལེན་ག་ར་གིས་འཐབ་དོ་ཟེར་ཏེ་ང་ཞུ་ནི་མེད་ལགས། འཐབ་མི་གིས་འཐབ་སྟེ་ར་འགྱོཝ་མས་ལགས། དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཨིན་རུང་ཧེ་མ་ལག་ལེན་འཐབ་ར་མ་འཐབ་མི་འདི་ཚུ་གིས་ཡང་ ཏེ་ད་འཐབ་ས་མཐོངམ་མས་ཟེར་ཞུ་ནི་ལགས། ཡར་ལྷན་ཁག་ལས་ཁུངས་ལས་སྡེ་འདི་ཚུ་གིས་ཏེ་ད་དང་པ་ཨིང་ལིཤ་ནང་འབྲི་འབྲིཝ་ཨིན་ཏེ་འབད་ཟེར་ཅི་རུང་ཡང་ལོག་སྟེ་སྐད་སྒྱུར་ནང་འབད་དེ་རྫོང་ཁ་ནང་ཨིན་ཅི་མིན་ཅི་དགོ་པའི་གི་སྲོལ་ལས་ཡང་ཏེ་མི་རྗེ་བློན་ཆེན་གྱི་བཀའ་རྒྱ་ལས་བཀའ་ཤོག་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་ལས་འབད་དེ་འབད་ཟེར་ཅི་རུང་ཡང་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་མ་ལྷན་ཚོགས་ཀྱི་ངོ་ཚབ་འགོ་དཔོན་འདི་ཚུ་རྫོང་ཁ་ནང་ལས་ཕར་ཡོད་པ་ལགས། ཏེ་ད་ལྷན་ཁག་ལས་ཁུངས་ལས་སྡེ་འདི་ཚུ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐད་ཡིག་འགོ་དཔོན་ཚུ་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་རེས་འབད་བ་ཅིན་ཨ་ནི་ངོ་ཚབ་འགོ་དཔོན་ཚུ་གི་ཚབ་འདི་ག་གིས་འབདཝ་སྨོ་ཟེར་བ་ཅིན་རྫོང་ཁ་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་གིས་འབད་བས་ལགས་ངོ་ཚབ་འདི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྲོལ་འཛིན་འགོ་དཔོན་འདི་ཚུ་དང་དེ་ལས་ནཱ་སྐད་ཡིག་འགོ་དཔོན་འདི་ཚུ་ག་ར་ལུ་ཏེ་ནཱ་ལས་ཁུངས་ཀྱི་ཁ་ཐུག་ལས་ཏེ་བཀའ་ཤོག་བཀྲམ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མི་རྗེ་བློན་ཆེན་གྱི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ད་ལག་ལེན་ངོ་མ་ལུ་ག་དེ་སྦེ་འགྱོ་དོ་ག་འདི་ཁོང་གིས་ལྟ་རྟོག་འབད་དགོ་པའི་འགན་ཁུར་སྦེ་ཡོད་ཟེར་ཞུ་ནི། རང་ལས་རྩིས་མེད་སྦེ་བཞག་མ་ད་ཟེར། ཨིན་ལགས། དེ་ལས་འདི་བཟུམ་སྦེ་ཏེ་ང་བཅས་ར་རྫོང་ཁ་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ད་རྫོང་ཁ་གི་ང་བཅས་སྡེ་ཚན་གཉིས་ཡོད་པས་ལགས། སྡེ་ཚན་གཉིས་ཡོད་པའི་ནང་ལས་ཏེ་ཞིབ་འཚོལ་སྡེ་ཚན་གྱིས་སྦེ་ལྟ་རྟོག་དང་དེ་ལས་ཏེ་འདི་བཟུམ་སྦེ་ད་ལྟ་རྟོག་འབད་ནི་གི་འགན་ཁུར་འདི་ཚུ་ཞིབ་འཚོལ་སྡེ་ཚན་གྱིས་འབག་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གིས་ག་དེ་འབད་དོ་གོ་ཟེར་བ་ཅིན་ད་ལྟོ་ད་རེས་ཀྱི་ཤུལ་མ་གི་ཟླཝ་ནང་ར་ཏེ་ད་ཨ་ནི་ལྟ་རྟོག་ལུ་རྫོང་ཁ་སྐོར་ར་རྐྱབ་སྟེ་སྦེ་ཏེ་སྐད་ཡིག་ལག་ལེན་ལུ་ག་དེ་སྦེ་འདུག་ག་ལྟ་རྟོག་ལུ་བྱོན་ནི་གི་འཆར་གཞི་སྦེ་ཡོད་ཟེར་ཞུ་ནི་ལགས། དེ་ལས་ཏེ་འདི་བཟུམ་སྦེ་ཏེ་ད་ཨ་ནི་འགན་ཁུར་འཛིན་མི་གི་སྐད་ཡིག་འགོ་དཔོན་དང་ཏེ་ངོ་ཚབ་འགོ་དཔོན་རྫོང་ཁ་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་ཨིན་པས། ཏེ་ཁོང་གིས་ལོ་ལྟར་བཞིན་དུ་ཏེ་འདི་སྔོན་མ་ལས་ར་ཡོད་ལགས། ཏེ་སྐད་ཡིག་ལག་ལེན་འདི་ག་དེམ་ཅིག་འཐབ་སྟེ་ཡོདཔ་ཨིན་ན་འདི་ཚུ་གི་སྙན་ཞུ་ཡང་ཏེ་ང་བཅས་ནཱ་ཞིབ་འཚོལ་སྡེ་ཚན་ལུ་ཁོང་གིས་ལོ་ལྟར་བཞིན་དུ་ཕུལ་ཏེ་ར་ཡོད། ད་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཕར་འདི་ཏེ་ཧེ་མ་དང་ཕྱད་པ་ཅིན་ཏེ་ད་རེས་དུས་ཅི་གི་འདི་ནང་ལུ་ཏེ་བཀའ་ཤོག་གནང་ཞིནམ་ད་ལས་ཚུར་འདི་ཏེ་ཧེང་སྐལ་ར་ལག་ལེན་འཐབ་ས་མཐོང་ཡི་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཧེ་མ་ལས་རྩིས་བདའ་བཏང་ནི་གི་ལམ་ལུགས་ཡོད་པའི་ཁར་ད་རེས་འཛིན་སྐྱོང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ལྟ་རྟོག་དང་དབྱེ་ཞིབ་ཐེབས་གནང་དོ་ཟེར། རྩིས་བདའ་ར་འབད་རུང་དམ་དམ་སྦེ་འབད་དོ་ཟེར་སློབ་དཔོན་གྱིས་འདི་གསུངས་གནང་ཡི། དེ་དང་བསྟུན་ཏེ་སྦེ་གི་གྲུབ་འབྲས་ཚུ་དུས་དང་དུས་སུ་ལུ་འབྱུང་ནི་མེད་པ་ཅིན་ང་བཅས་ཐུགས་ཀྱི་དྲན་གསོ་ཕུལ་འོང་ཟེར། བཀའ་དྲིན་ཆེ་ལགས། ད་མཇུག་བསྡུ་ནི་གི་གོ་སྐབས་ཅིག་ང་ནཱ་གསུམ་ཆ་ར་ལུ་ཕུལ་དགོ་ནི་མས་ཟེར། ད་ཨེ་ཇུ་ཀེར་གྱི་ཁ་ཐུག་ལས་ཨ་ནི་བཟུམ་མའི་གི་རིམ་ལུགས་བཟོ་སྟེ་གིས་སྦེ་རྫོང་ཁ་དར་ཁྱབ་བཏང་དོ་ཟེརཝ་ད་མི་གི་མནོ་བསམ་འདི་གཉིས་སྦེ་ར་བཏང་སྡོད་ནི་ཨིན་པས་ཟེར། ང་ར་ལས་འགོ་བཙུགས་ཏེ་སྒེར་སྡེ་ཅིག་ཨིན་པས། རྫོང་ཁ་ནང་ལུ་ཤ་ཞེན་བསྐྱེད་དེ་གིས་སྦེ་ཁོང་གིས་ཕྱག་ལཱ་ཅིག་གནངམ་ཨིན་པས་ཟེར། ད་ཨ་ནི་འབདཝ་ད་ལུ་ཨ་ནི་མནོ་བསམ་གཉིས་བཏང་མི་ལས་བརྟེན་ཏེ་གིས་སྦེ་ལག་ལེན་འཐབ་ནི་ལུ་ཐེ་ཚོམ་ཆགས་མི་ལེ་ཤ་ཡོདཔ་སྦེ་མཇལ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐེ་ཚོམ་ཆགས་མ་ད། ང་བཅས་ཀྱིས་འདི་ཧིང་སངས་ས་ཨིན། ང་བཅས་ཀྱིས་ལོ་གཉིས་གསུམ་བཞི་ལྔ་དེ་ཅིག་རྒྱབ་ཁ་ལས་ད་རེས་ཡོད་པའི་གི་དམིགས་ཡུལ་འདི་དེ་སྦེ་ར་སྡོད་འོང་ཟེར་མི་ཅིག་ནཱ་གིས་ག་ཅི་ཞུ་ཚུགས་ག་ཟེར་མི་ཅིག། ལགས་སོ་ལགས། ད་ཅི་ནཱ་གིས་ཅིག་ཨ་ནི་གསུངས་དེས་པ་ལགས། ན་ཧིང་གཞེས་ཧིང་གི་དཀའ་ངལ་འདི་ད་རེས་ནངས་པ་དེ་སྦེ་ར་མཇལཝ་མས་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་འགོ་བཙུགསཔ་ད་ལུ་ང་བཅས་ཀྱིས་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་དཀའ་ངལ་འདི་སེལ་ནི་གི་དུས་ཚོད་འདི་ད་ལྟོ་ཨིན་མས་པ་ལགས། ཏེ་སེལ་མི་འདི་ག་སྨོ་ཟེར་བ་ཅིན་ང་བཅས་ལྷན་ཁག་དང་དེ་ལས་ང་བཅས་སྒེར་སྡེ་ནང་ལས་འབད་བ་ཅིན་ང་བཅས་ཀྱི་འཕྲུལ་རིག་གི་ནང་ལས་ཨ་ནི་བཟུམ་སྦེ་བཅའ་མར་གཏོགས་སྦེ་འབདཝ་ད་ལུ་ང་བཅས་སྤྱི་རུབ་ཀྱི་ཐོག་ཁ་ལས་སེལ་དགོ་པས་ཟེར་ཞུ་ནི་སྦེ་ལགས། ད་མ་འོངས་པ་ནང་ལུ་རྫོང་ཁ་འདི་ག་ར་གིས་སླབ་ཤེསཔ་ཅིག་འབྲི་ཤེསཔ་ཅིག་དགོ་པ་ཅིན་འདི་ད་རེས་ནངས་པ་གི་ང་བཅས་ཀྱི་ན་གཞོན་ན་ཆུང་ཨ་ལུ་ཚུ་སློབ་གྲྭ་སློབ་ཕྲུག་ཚུ་ཨ་ནི་འདི་ཚུ་ཨིན་མས་པ་ལགས། ཏེ་ཁོང་འདི་ཚུ་གིས་རྫོང་ཁ་འདི་ལེགས་ཤོམ་སྦེ་ད་ད་རེས་ནངས་པ་འབད་བ་ཅིན་འདི་ད་ང་བཅས་ར་གི་བརྡ་བྱང་འདི་ཚུ་ཡང་ག་ར་ཨིང་སྐད་ཀྱི་ཐོག་ཁར་ཨིན་མས་ལགས། ལགས། ད་རྫོང་ཁ་ནང་ལས་ཕར་བརྡ་བྱང་འདི་ཚུ་བཀལ་འབད་བ་ཅིན་ཁོང་གིས་ཡར་ལྟཝ་ཅིག་ལྷབ་ཚུགསཔ་ཅིག་དེ་ལས་ཀ་ཁ་ག་ང་ངོ་ཤེསཔ་ཅིག་ད་གནམ་མེད་ས་མེད་རྫོང་ཁ་ཡང་དག་པ་སྦེ་བཞུགས་མེན་ལགས། ད་ང་ར་གིས་འབད་བ་ཅིན་ང་ར་གནམ་མེད་ས་མེད་ཅིག་རྫོང་ཁ་གི་མཁས་མཆོག་མེན། དེ་འབདཝ་ད་ལུ་ག་ཅི་ཅིག་དགོ་ནི་སྨོ་ཟེར་བ་ཅིན་མ་འོངས་པ་ན་གཞོན་ཚུ་གིས་རྫོང་ཁ་ཟེར་མི་འདི་སླབ་ཚུགསཔ་ཅིག་ཡི་གུ་འདི་ཚུ་ངོ་ཤེསཔ་ཅིག་ཨ་ནི་ཅིག་བཟོ་དགོ་པ་ཅིན་འདི་དུས་ད་ལྟོ་ང་བཅས་ཀྱི་ད་ལྷན་ཁག་འབད་དེ་འབད་རུང་འདྲ། ང་བཅས་སྒེར་སྡེ་འབད་རུང་འདྲ། ཤེས་རིག་ལྷན་ཁག་འབད་རུང་འདྲ། སློབ་དཔོན་འབད་རུང་འདྲ། ཕམ་འབད་རུང་འདྲ། ང་བཅས་ཀྱི་རྒྱ་སྐྱེད་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། དུས་ད་རེས་ང་བཅས་ཀྱིས་ག་དེ་སྦེ་ད་འགན་ཁུར་ཅིག་འབག་སྟེ་སྦེ་ལཱ་འབད་འོང་ག། ཨ་ནི་འབད་ནི་དེ་གིས་ང་བཅས་ཀྱི་ཁ་ཐུག་ལས་འདི་ཏེ་མ་འོངས་པ་ནང་ལུ་ཡང་ད་རྫོང་ཁ་འདི་ཡར་རྒྱས་གཏང་ནི་གི་དོན་ལུ་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་ག་དེ་དྲག་དྲག་རྩེདམོ་གི་ཐོག་ཁ་ལས་འབད་དེ་འབད་རུང་འགུལ་བརྙན་འདི་ཚུ་མ་འདྲཝ་མ་འདྲཝ་གསུང་གི་ཐོག་ཁ་ལས་འབད་རུང་ད་སྤུས་ཚད་དང་ལྡན་པའི་གི་ནང་དོན་འདི་ཚུ་གཅིག་བ་གཅིག་མ་འདྲཝ་གཅིག་བ་གཅིག་དྲག་སྦེ་ཏེ་ཕུལ་ཏེ་ར་སྡོད་འོང་། ཏེ་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ད་སློབ་དཔོན་དང་སློབ་ཕྲུག་ག་ར་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། སློབ་དཔོན་ཚེ་རིང་དཔལ་འབྱོར་དང་སློབ་དཔོན་ཨོ་རྒྱན་གཉིས་ཆ་ར་ལུ་ང་དྲི་བ་རེ་རེ་ལས་བརྒལ་མི་ཞུ་ལགས། རྫོང་ཁ་གི་ལག་ལེན་དང་དར་ཁྱབ་ཀྱི་གནས་སྟངས་འདི་ལོགས་ཅིག་ཁར་ང་བཅས་ར་གི་གྲོས་བསྡུར་འདི་ལོགས་ཅིག་ཁར་འགྱོ་ཡི་ཟེར་གྱི་བློ་འགྱོད་རེ་མ་བྱུང་ག་ལགས། བྱུང་མ་བྱུང་ཙམ་ཅིག་ལགས། མ་བྱུང་ལགས། ལགས། སློབ་དཔོན་ཨོ་རྒྱན། ད་ནེམ་ཚུལ་མཐུན་སྦེ་ར་ཡར་སོ་ཡི་ཟེར་མནོ་ཡི། ལགས་ལགས། ཨིན་པ་ཨིན་མེན་པ་མེནམ་འདི་ར་འགྱོ་བ་ཅིན་ཏེ་ལས་རིམ་བཟོ་མི་ཚུ་གིས་ཐུགས་ཁར་ངེས་དགོཔ་འདུག་མེན་ན་ཟེར་ང་ར་གི་ཁ་ཐུག་ལས་ད་ཚོར་བརྡ་སྦེ་མེན་དྲན་གསོ་སྦེ་མེན་བསྟུན་གྲོས་དང་འདྲཝ་ཅིག་སྦེ་ཞུ་ནི་ཨིན་ལགས། ད་ད་རེས་ཧེ་མ་དང་ཕྱད་པ་ཅིན་མཐུན་རྐྱེན་ལས་བཅོལ་སོང་རུང་ད་རེས་འཕྲུལ་རིག་གོང་འཕེལ་འགྱོ་བའི་གི་གནས་སྟངས་ནང་རིམ་ལུགས་ལས་བཅོལ་རུང་གདམ་ཁ་འདུག་ཟེར། ད་འདི་ཚུ་ལག་ལེན་འཐབ་སྟེ་གི་སྦེ་རང་གི་ཨ་ལོ་འབད་རུང་རང་ལས་ར་འགོ་བཙུགས་ཏེ་གི་སྦེ་རྫོང་ཁ་ཤེསཔ་སྦེ་རང་གིས་རྩ་མ་འགེངས་པ་ཅིན་རང་ལག་ལེན་མ་འཐབ་པའི་གི་སྐྱོན་མེན་པ་ག་ཟེར་མི་ང་བཅས་ལས་རིམ་གཟིགས་མི་ཚུ་རང་ལས་ར་འགོ་བཙུགས་ཏེ་གི་སྦེ་ཐུགས་བཞེད་གནང་དགོ་པའི་གི་དུས་ཚོད་ཁར་ལྷོད་ནུག་མེན་ན་ཟེར། ཏེ་དྲན་གསོ་འདི་ཕུལ་ནི་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ལས་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577དང་579་ཅན་མ་དང་འཁྲིལ་བཀྲིས་སྒང་རྫོང་ཁག་ཡང་ཉེར་རྒེད་འོག་ད་ལི་ཕང་ར་ཤི་འོག་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་འདི་ཚེ་ལས་འདས་ཡོདཔ་ལས་ཚོགས་པའི་གོ་གནས་གསར་དུ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་ཉིནམ་འདི་སྤྱི་ལོ་2025་སྤྱི་ཟླ་ལྔ་པའི་སྤྱི་ཚེས་29་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་བཀྲིས་སྒང་རྫོང་ཁག་བཙག་འཐུ་འགོ་དཔོན་ངོ་ཚབ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་28་ལུ་སོ་བི་ནིར་ཊེམ་པལ་གྱི་སྐོར་རིན་བསྡུར་གསལ་བསྒྲགས་འབད་མི་ནང་ལུ་དུམ་གྲ་ཅིག་བསྒྱུར་བཅོས་ཡོདཔ་ལས་དེ་གི་སྐོར་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111་དང་ཐད་ཀར་ཨང་1་ཀླད་ཀོར་2་ཀྱི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་མོན་སུན་ལག་གི་བམ་པར་སི་ཀིམ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་200་དང་ཨང་གཉིས་པའི་མི་ངོམ་གཉིས་ལུ་ས་ཡ་གཅིག་དེ་ལས་ཨང་གསུམ་པའི་མི་ངོམ་བཞི་ལུ་དངུལ་ཀྲམ་འབུམ་ལྔ་རེ་ཡོད་ཟེར་མས། དེ་མ་ཚད་ཁ་རྗེ་ཅན་གྱི་མི་ངོམ་གསུམ་ལུ་ཨའི་ཕོན་པྲོ་མེགསི་256GB་འབད་མི་གཅིག་དང་བི་ཝོ་V30་12+256GB 5G་འབད་མི་གཅིག་དེ་ལས་སེམ་སུང་གེ་ལེག་སི་A15་8GB 5G་གཅིག་ཡོད་ཟེར་མས། ཤོག་འཛིན་ཚུ་ཡང་ངོས་འཛིན་ཅན་གྱི་ཚོང་མགྲོན་པ་ཚུ་ལས་ཐོབ་ཚུགས་ཟེར་ཨིནམ་ད་ཉེ་འདབས་ཀྱི་ཤོག་འཛིན་བཙོང་མི་གི་ཁ་བྱང་དགོ་པ་ཅིན་www.corporate.bll.bt་ནང་ལུ་འབྲེལ་བ་འཐབ་གནང་ཟེར་མས། དེ་བཟུམ་སྦེ་འཐུས་སྤྲོད་ཐོག་ལས་ཤོག་འཛིན་བཙོང་མི་ལུ་སྤྲོ་བ་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིནམ་ད་དེ་གི་དོན་ལུ་འབྲུག་རྒན་ཤོས་ཀྱི་ཡིག་ཚང་ནང་ལུ་ངོ་རྐྱང་སྦེ་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་ལས་སྡེ་དང་གཅིག་ཁར་179་8737་དང་ཀླད་ཀོར་5230་89་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བཞིན་མཐུན་རྐྱེན་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་BSc Life Science, BSc in Physics, BSc in Chemistry དེ་ལས་BSc in Mathematics་གི་ནང་ལུ་འཛུལ་ཞུགས་འདི་སྤྱི་ཟླ་ལྔ་པའི་སྤྱི་ཚེས་7་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སློབ་ཚན་འདི་ཚུ་གི་ནང་ལུ་ཞུ་ཡིག་བཙུགས་ཏེ་ཡོད་པ་ཅིན་འགྲུལ་འཕྲིན་གྱི་ཐོག་ལས་བརྡ་བརྒྱུད་འབདཝ་ད་འབྲེལ་བ་འཐབ་ཚུགསཔ་སྦེ་ར་ཞུ་གནང་ཟེར་ཨིན་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8་ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་MSNLD Training Institute་དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་19་ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས། བཞེས་སྒོ་རུལ་སུངས་འབད་ནི། བཞེས་སྒོའི་ཐོན་སྐྱེད་དང་འཕྲུལ་ འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གིས་དུས་ཅི་སྤྱི་ཟླ་བདུན་པའི་གི་ནང་ལས་ཤེས་ཡོན་དང་སྦྱོང་བརྡར་གྱི་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་གི་ལས་རིམ་འདི་འགོ་བཙུགས་ནི་ཨིན་མས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཁ་ཙ་དང་ད་རེས་མཁལ་རྡོག་བཙུགས་ནི་གི་གཤག་བཅོས་ཀྱི་ལས་རིམ་ཐེངས་གཉིས་པ་འདི་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་སྦེ་བཤད་ཅི། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2022ལུ་མཚམས་འཇོག་འབད་དེ་ཡོདཔ་ལས་ད་རེས་ས་ཡི་ཇོ་བདག་འདི་ཚུ་གིས་ཁྲོམ་གོང་འཕེལ་གྱི་ལཱ་འདི་ཚུ་མགྱོགས་སུ་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གིས་དུས་ཅི་སྤྱི་ཟླ་བདུན་པའི་གི་ནང་ལས་ཤེས་ཡོན་དང་སྦྱོང་བརྡར་གྱི་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་གི་ལས་རིམ་འདི་འགོ་བཙུགས་ནི་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱའི་བློན་པོ་དང་འཁྲིལ་བ་ཅིན་སློབ་ཕྲུག་གི་ཕམ་ལོ་གཅིག་ནང་ལུ་འོང་འབབ་དངུལ་ཀྲམ་འབུམ་ལྔའི་འོག་འཇུག་འབད་མི་འདི་ཚུ་གིས་ཞུ་ཡིག་བཙུགས་གནང་ཟེར་གསུངས་ཡི། ད་རུང་ཤེས་ཡོན་སྦྱང་ནི་གི་གདམ་ཁ་འདི་མཐོ་རིམ་སློབ་གྲྭ་གི་སྲི་ཞུ་དང་འཁྲིལ་ཏེ་རྒྱལ་ཁབ་ནང་འཁོད་དང་ཡང་ཅིན་རྒྱ་གར་གྱི་སློབ་གྲྭ་འདི་ཚུ་ནང་ལུ་གོ་སྐབས་ཐོབ་ཚུགས་ནི་ཨིན་མས། ཏེ་དེ་གིས་སྦེ་ལས་རིམ་འདི་གིས་ལོ་ལྟར་བཞིན་དུ་སློབ་ཕྲུག་500ལྷགཔ་ཅིག་རྒྱབ་སྐྱོར་འབད་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ལས་ཏེ་ལས་རིམ་འདི་གཞུང་གི་བཙག་འཐུ་གི་སྐབས་ལུ་ཁས་བླངས་ཀྱི་གསལ་བསྒྲགས་འབད་འབད་ཡོདཔ་ཨིན་པས། སློབ་ཕྲུག་ཚུ་གིས་དངུལ་འབྲེལ་གཙུག་སྡེ་ཚུ་ནང་ལས་སྐྱིན་འགྲུལ་ས་ཡ་གཅིག་སྐྱེད་བརྒྱ་ཆ་4སྦེ་གཏའ་མ་བཙུགས་མ་དགོ་པར་ལེན་ཚུགས་ནི་ཨིན་མས། སྐྱིན་འགྲུལ་འདི་ཡང་ཞུ་ཡིག་བཙུགས་མི་ཚུ་སྐྱེས་ལོ་25དང་དེ་ལས་ཉུང་མི་ཚུ་ལུ་ཐོབ་ཚུགས་ནི་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་འཁྲིལཝ་ད་ལས་རིམ་འདི་ནང་ཤེས་ཚད་ཀྱི་ཐོག་ལས་སྲི་ཞུ་འབད་མི་སློབ་ཕྲུག་ཚུ་གིས་གོ་སྐབས་ཐོབ་ཟེར་གསུངས་ཡི། ཨིན་རུང་ལས་རིམ་འདི་ཧེ་མ་ཁས་བླངས་འབད་མི་བཟུམ་སྦེ་ཁྱིམ་གུང་པ་རེ་ལས་སློབ་ཕྲུག་རེ་ལུ་མེན་པར་སློབ་ཕྲུག་ག་ར་ལུ་གོ་སྐབས་ཐོབ་ཚུགས་ནི་ཨིན་མས། ཏེ་གཞུང་གིས་ཧེ་མ་ཁས་བླངས་གསལ་བསྒྲགས་ཀྱི་སྐབས་ལུ་ཁྱིམ་གུང་པ་གཅིག་ནང་ལས་མི་གཅིག་ཕྱི་རྒྱལ་ཨོསི་ཊེ་ལི་ཡ་དང་མི་ཌལ་ཨིསཊ་དེ་ལས་ཀེ་ན་ཌ་ལུ་ཤེས་ཡོན་སྦྱང་བ་དང་ལཱ་གཡོག་གི་དོན་ལས་འགྱོ་འགྱོ་མི་མི་ཚུ་ལུ་རྒྱབ་སྐྱོར་འབད་ནི་སྦེ་ཁས་བླངས་འབད་ནུག། ཨིན་རུང་བློན་པོ་གིས་གསུངས་མི་ནང་སློབ་ཕྲུག་ཚུ་རྒྱལ་ཁབ་གཞན་ཁར་མེན་པར་རྒྱ་གར་ལུ་བཏང་ནི་སྦེ་ཐག་བཅད་ཡི་ཟེར་ཨིནམ་ད་དེ་ཡང་སློབ་ཕྲུག་ཚུ་ལོ་ན་ཆུང་ཀུའི་སྒང་ལས་འོང་འབབ་བཟོ་ནི་མེན་པར་ཤེས་ཡོན་ལུ་གཙོ་བོ་བཏོན་ནི་གི་དོན་ལུ་ཨིན་ཟེར་གསུངས་ཡི། མ་གཞི་ཨ་ནི་ཁས་བླངས་འདི་རྐྱངམ་ཅིག་བལྟ་བ་ཅིན་འདི་ཏེ་དོན་དག་འགྲུབ་སྟེ་འཇམ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་དེ་ནང་ལུ་ཏེ་བཟའ་ཚང་རེ་རེ་ལས་རེ་རེ་ཟེར་ནི་འདི་མས། ཏེ་ང་བཅས་ཀྱི་མི་ཚེ་གི་ཐོ་བཀོད་བལྟ་འབདཝ་ད་ཡང་འཇམ་ཏོང་ཏོ་སྦེ་ད་སོ་མས། དེ་ལས་ལོ་ངོ་དང་པ་གི་འཐུས་སྤྲོད་ནི་གི་དོན་ལས་རྐྱངམ་ཅིག་སྐྱིན་འགྲུལ་གྱི་ཞབས་ཏོག་འདི་ཨིན་མས། དེ་ལས་ལོ་ལྔ་གི་རིང་ལུ་ད་དེ་རེས་ང་བཅས་ར་གཞུང་གིས་ཏེ་ཚར་གཅིག་སྒྲུབ་ད་པ་ཅིན་ཏེ་བཏུབ་བཟུམ་སྦེ་ཨིན་མས། ཨིན་རུང་ང་བཅས་ར་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟཝ་ད་ལུ་དམིགས་གཏད་འདི་དེ་ཨིན་ན་ཟེར་བ་ཅིན་མེན་ལགས། ད་རུང་བློན་པོ་གིས་སྐྱིན་འགྲུལ་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་དང་འཁྲིལ་ཏེ་འབྲུག་གོང་འཕེལ་དངུལ་ཁང་གིས་འཛིན་སྐྱོང་འཐབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་གཞན་མི་དངུལ་ཁང་ཚུ་ཡང་བཅའ་མར་གཏོགས་ཚུགས་ཟེར་གསུངས་ཡི། ང་བཅས་སྐྱིན་འགྲུལ་གྱི་ལས་རིམ་འདི་ནང་ལུ་དངུལ་ཁང་གཅིག་གིས་སྦེ་ཏེ་དེ་འགོ་འདྲེན་འཐབ་ལགས། ཁོ་ར་གི་སྐྱིན་འགྲུལ་འདི་ཐོབ་ཅི། ཏེ་ད་ཟླ་རིམ་བཞིན་དུ་ཏེ་ཡང་ཅིན་བཅད་མཚམས་བཅད་མཚམས་སྦེ་ཏེ་རུང་དངུལ་ཁང་གིས་སྦེ་མར་ཁོ་ར་གི་སློབ་གྲྭ་འདི་ཚུ་ནང་ལས་ཕར་ལུ་ཏེ་ཁོ་ར་གི་སྤྲོད་དགོཔ་འདི་ཚུ་དུས་ཚོད་ཁར་ལུ་རུང་ཁོ་ར་གིས་སྤྲོད། ཏེ་སློབ་ཕྲུག་ཚུ་ལུ་ཏེ་ཁོ་ར་གི་ཟད་འགྲོ་ཏེ་ད་དུམ་གྲ་རེ་ཏེ་ཐོབ་ལམ་ཡོད་མི་འདི་ཚུ་ཡང་ཏེ་ཟླ་རིམ་བཞིན་དུ་རུང་སློབ་ཕྲུག་ཚུ་ལུ་སྤྲོད་པའི་ངང་ལས་ང་བཅས་ཀྱི་མ་དངུལ་འདི་ཏེ་ད་སྐྱིན་འགྲུལ་གྱི་འཛིན་སྐྱོང་འདི་ཏེ་ད་ཨ་ནི་སྦེ་འཐབ་ནི་སྦེ་ཡོད་ཟེར་ཞུ་ནི། ཏེ་བློན་པོ་དང་འཁྲིལཝ་ད་ལས་རིམ་འདི་ཚར་གཅིག་གི་དོན་ལུ་མེན་པར་དེ་གི་གྲུབ་འབྲས་ལེགས་ཤོམ་སྦེ་ཐོན་པ་ཅིན་མཇུག་ལས་མཇུག་སུ་གཞུང་གིས་ལས་རིམ་འདི་ནང་མ་དངུལ་ཁ་སྐོང་བཀལ་འོང་ཟེར་ཨིན་མས། དེ་དང་གཅིག་ཁར་ལས་རིམ་འདི་གཞུང་གིས་ཁས་བླངས་གསལ་བསྒྲགས་འབད་མི་ལས་ལྷག་སྟེ་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཏེ་དངུལ་ཀྲམ་ཐེར་འབུམ་གཅིག་གི་ཤེས་ཡོན་དང་སྦྱོང་བརྡར་གྱི་སྐྱིན་འགྲུལ་ལས་རིམ་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་བཟོ་གྲྭ་ཚོང་ལས་དང་ལཱའི་བློན་པོ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། ལགས་སོ་ལགས། ཏེ་ད་དྲི་བ་དང་པ་འདི་ར་ལགས། ད་བཙག་འཐུའི་དཀྱིལ་ར་གི་སྐབས་ལུ་འབད་བ་ཅིན་ལགས་གཞུང་གིས་ད་བཟའ་ཚང་ལས་འཐུས་མི་ཧེ་མ་ཕྱི་རྒྱལ་ལུ་མ་འགྱོ་མི་ཁྱིམ་གུང་པ་རེ་རེ་ལས་ད་ན་གཞོན་རེ་རེ་ཕྱི་རྒྱལ་ལུ་བཏང་ནི་སྦེ་ད་ཁས་བླངས་འབད་ནུག་ཟེར་ཞུ་ནི་ཨིན་ལགས། དེ་ཡང་ད་དཔེ་ཆ་ལྟ་བ་དང་ལཱ་འབད་བ་འདི་ཨོསི་ཊེ་ལི་ཡ་མི་ཌལ་ཨིསཊ་ཀེ་ན་ཌ་ལུ་བཏང་ནི་སྦེ་ལགས། ཏེ་ཨིན་དེ་འབད་རུང་ད་དང་ཞག་གི་ང་བཅས་གནས་ཚུལ་ཤེས་བཟུམ་གྱི་སྐབས་ལུ་ལགས་ད་འཇིགས་སུ་དེ་ཅིག་ཁར་གཞུང་གིས་ག་ཅི་གསུངས་དེས་ཟེར་བ་ཅིན་ད་སློབ་ཕྲུག་འདི་ཚུ་འབད་བ་ཅིན་ཨིན་ཌི་ཡ་ལུ་རྐྱངམ་ཅིག་བཏང་ནི་སྦེ་མེན་པ་ལགས། ཏེ་ལཱ་གུ་འདི་ག་ཅི་སྦེ་ད་སོར་དགོཔ་ཨིན་ན་ཟེར་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ང་བཅས་ཀྱི་ཁས་བླངས་ཟེརཝ་ད་ད་སྔོན་མ་འབདན་ཁས་བླངས་ཏེ་ད་ད་རེས་གཞུང་གི་གཙོ་རིམ་ཨིན། ཏེ་མ་གཞི་ཨ་ནི་ཁས་བླངས་འདི་རྐྱངམ་ཅིག་བལྟ་བ་ཅིན་འདི་ཏེ་དོན་དག་འགྲུབ་སྟེ་འཇམ་མས་ཟེར་ཞུ་ནི། ཨིན་རུང་ང་བཅས་ར་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟཝ་ད་ལུ་དམིགས་གཏད་འདི་དེ་ཨིན་ན་ཟེར་བ་ཅིན་མེན་ལགས། ང་བཅས་ར་གིས་ལེགས་ཤོམ་སྦེ་མནོ་བསམ་བཏང་བལྟ་བ་ཅིན་དམིགས་པ་འདི་ག་ཅི་སྨོ་ཟེར་ལགས། དམིགས་པ་འདི་ཤེས་ཡོན་སྦྱང་ནི་སྦེ་ཨིན། སྦྱོང་བརྡར་རིག་རྩལ་ཡར་དྲག་བཏང་ནི་སྦེ་ཨིན་ལགས། ཏེ་ད་ཀེ་ན་ཌ་ཨོསི་ཊྲེ་ལི་ཡ་ལས་ཕར་ད་ལྟོ་ལས་ང་བཅས་ཀྱི་གཞུང་གིས་གྲོགས་རམ་འབད་དེ་ར་ག་ནི་འབད་མ་དགོཔ་ལས་གནམ་མེད་ས་མེད་བརྒྱ་དང་སྟོང་སྦེ་འགྱོ་དོ་ལགས་ང་བཅས་མར་ལུ། ཏེ་ད་ཤེས་ཡོན་སྦྱང་ནི་གི་དོན་ལས་མར་ལུ་བཏང་པ་ཅིན་དམིགས་པ་ངོ་མ་འདི་འགྲུབ་དོ་ག་ཟེར་བ་ཅིན་དེ་དོགས་པ་ཡོད་ལགས། ད་ཁོ་གིས་དཔེ་ཆ་ཅིག་ལེགས་ཤོམ་སྦེ་བལྟ། སྦྱོང་བརྡར་ཅིག་རིག་རྩལ་ཅིག་ལེགས་ཤོམ་སྦེ་ཚུད་དེ་གིས་ལོག་སྟེ་རང་གི་རྒྱལ་ཁབ་ནང་འོང་ཞིནམ་ལས་ཏེ་ད་ལཱ་འབད་ནི་ཨིན་ན་ཡང་ཅིན་མར་ལུ་འགོ་བཙུགསཔ་ཅིག་ར་ཏེ་ད་ཏེ་ལཱ་གཡོག་ཆམ་ཆིམ་རེ་འབད་འོང་འབབ་བཟོ་ནི་འདི་ཨིན་ན། གཞུང་གིས་འབད་བའི་སྒང་ལས་སྲིད་བྱུས་ལས་རིམ་སྦེ་བརྩམ་དགོ་པས། སྲིད་བྱུས་ལས་རིམ་སྦེ་བརྩམ་པའི་སྒང་ལས་རྒྱལ་ཁབ་ལུ་ན་གཞོན་ལུ་མ་འོངས་ལུ་སྲིད་བྱུས་ལམ་སྟོན་ག་ཅི་ར་འབད་རུང་ཏེ་ལགས་ཕན་ཐོགས་ཅིག་སྦེ་ཡུན་བརྟན་ཅིག་སྦེ་འབད་དགོ་པས། ཨ་ནི་འབད་འབད་ནི་འདི་གིས་ད་གཞུང་གིས་ཏེ་ད་ཐག་བཅད་པའི་སྒང་ལས་འདི་ཨ་ནི་ཚུ་ག་ར་ལེགས་ཤོམ་སྦེ་བལྟ་འབདཝ་ད་ལུ་སློབ་ཕྲུག་ཚུ་ཁོང་ར་ལུ་གནམ་མེད་ས་མེད་ཕན་ཐོགས་པའི་གི་ཏེ་ད་གྲོས་ཆོད་ཅིག་ཨིན་ཟེར་ལགས། ད་ལས་རིམ་འདི་ནམ་ལས་འགོ་བཙུགས་ཚུགས་ག་ཟེར་ལགས། ཏེ་ལས་རིམ་ནང་བཅའ་མར་གཏོགས་ནི་གི་དོན་ལུ་སློབ་ཕྲུག་དང་ན་གཞོན་ཚུ་འབད་བ་ཅིན་ཁྱད་ཚད་ག་བཟུམ་ཅིག་ར་ཚང་དགོཔ་ཨིན་ན་ཨ་ནི་ཅིག་གསུང་གནང་ཟེར། ཏེ་ད་ང་བཅས་ཀྱི་ད་རེས་ཀྱི་འདི་ཏེ་ད་སྐད་ཕབ་ཆ་གི་སྒོ་ལས་འབད་བ་ཅིན་བརྒྱ་ཆ་ལས་3་ཡང་ན་4་གུ་ཏེ་ང་བཅས་ཀྱིས་ཐག་བཅད་འོང་། ཨ་ནི་འབདཝ་ད་ལུ་དེ་ནང་ལུ་རྟགས་མ་གསལ་བཙུགས་མི་དགོ། རྟགས་མ་ཁག་ཆེ་ཤོས་ག་ཅི་དགོ་ཟེར་བ་ཅིན་སློབ་ཕྲུག་ཚུ་ཁོང་ར་གི་ཁྱད་ཚད་ཅིག་དགོ། ལྕོགས་གྲུབ་ཅིག་དགོ། ཁོང་ར་གི་ཤེས་ཡོན་གྱི་ལྕོགས་པའི་སྒང་ལས་ཁོང་ར་གིས་མར་ལུ་ཏེ་དེ་ནང་ལུ་ཨེཌ་མི་ཤཱན་ཅིག་ཁོང་ར་གིས་ལེན་ཚུགས་དགོ། ཁོང་ར་གི་ལོ་ན་བཟུམ་ཅིག་འབད་བ་ཅིན་ད་ལྟོ་ཕར་མཐོ་རིམ་ཤེས་ཡོན་སྦྱང་མི་གི་ལོ་ཚད་ཁར་ལུ་སྡོད་དགོ། ཏེ་ཨ་ནི་སྦེ་བལྟ་བ་ཅིན་ལོ་ཚད་སྐྱེས་ལོ་25་གི་འོག་འཇུག་དགོ་པས། དེ་བཟུམ་སྦེ་དོ་རུང་དེ་ནང་ལུ་ཁག་ཆེ་ཤོས་ཅིག་ཏེ་ད་ང་བཅས་ར་སློབ་རིམ་12་པ་ཚང་མི་སྒང་ལས་ང་བཅས་ར་རྒྱལ་སྲུང་གི་ཏེ་སྦྱོང་བརྡར་ཅིག་འབད་དགོཔ་སྦེ་ཡོད། དེ་བཟུམ་སྦེ་ད་ཁག་ཆེ་ཤོས་ཅིག་ང་བཅས་ཀྱི་དོན་ཅོག་ར་ཨ་ནི་ཤེས་ཡོན་གྱི་ཕབ་ཆ་གི་སྐྱིན་འགྲུལ་འདི་ཏེ་བཏང་མ་བཙུགས་མ་ཚུགས་མི་གི་དེ་ལས་རང་གི་སྒེར་གྱི་ཐོག་ལས་སྦེ་འགྱོ་བ་ཅིན་ཟད་འགྲོ་བཏང་མ་ཚུགས་པའི་གི་ཕམ་ཉམ་ཆུང་གི་ཏེ་ད་ཨ་ལུ་ཚུ་ལུ་ཨིན། ཨ་ནི་འབད་འབད་ནི་འདི་གིས་རང་གི་ཕ་མའི་གི་འོང་འབབ་འདི་ཏེ་ད་ཁོང་ང་བཅས་ཀྱིས་ཚད་གཞི་ཅིག་བཟོ་སྟེ་གི་ཡོད་ལགས། རྒྱལ་ཁབ་ནང་ལུ་ང་བཅས་ཀྱི་སྤྱིར་བཏང་ལུ་མནོ་ལུགས་ག་བཟུམ་ཅིག་འདུག་ཟེར་བ་ཅིན་ད་གོ་སྐབས་ཚུ་འབད་བ་ཅིན་ད་ཚན་རིག་དང་འཕྲུལ་རིག་དེ་ལས་བཟོ་རིག་དང་རྩིས་ཀྱི་ཆོས་ཚན་ཚུ་ལུ་བྱིན་མས་ཟེར། ཏེ་ནང་རིག་ནང་ལུ་འབད་བ་ཅིན་ནང་རིག་ནང་བལྟ་མི་ཆོས་ཚན་ཚུ་འབད་བ་ཅིན་ལགས་ད་སློབ་ཕྲུག་ཚུ་གོ་སྐབས་གང་མིན་འདུག་ཟེར་མས་པ་ལགས། ད་ལྟོ་སྐད་ཕབ་ཆ་གི་ལས་རིམ་གྱི་ཡང་ད་གཙོ་རིམ་འདི་ད་འཕྲུལ་རིག་དང་དེ་ལས་བཟོ་རིག་རྩིས་ཀྱི་ནང་ར་བཟོ་ནི་ཨིན་ན་ཟེར་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་སྐྱིན་འགྲུལ་འདི་ལེན་དགོ་པ་ཅིན་ཏེ་ནང་རིག་ཚུ་ལུ་མེད། མར་ཚན་རིག་དང་ཏེ་ད་ཁོང་གཞན་མི་ཚུ་ལུ་ཡོད་ཟེར་དེ་གིས་ག་ནི་མེད་ཟེར་ཞུ་ནི་ལགས། ཏེ་དེ་མེདཔ་སྦེ་བཞག་དགོ་མི་འདི་གཙོ་བོ་ར་ང་བཅས་ཀྱིས་ད་རེས་ཀྱི་གདམ་འཐུ་འདི་སློབ་ཕྲུག་ཁོང་ར་ལུ་སྤྲོད་པས་ལགས། ཁོང་ར་གི་རིག་རྩལ་ལྕོགས་གྲུབ་ཁོང་ར་གི་རེ་བ་ག་ཅི་ནང་ཨིན་ན་ཨ་ནི་བྱིན་ནི་གི་དོན་ལས་སྦེ་ཨིན། ང་བཅས་ཀྱིས་ཁྱོད་ར་ད་ལྟོ་སླབ་དོ་བཟུམ་སྦེ་ཨིན། ང་བཅས་ར་གི་ནཱ་གཞུང་གི་ཏེ་ད་གཙུག་ལག་སློབ་སྡེ་ཚུ་ནང་ལས་ཕར་དེ་བཟུམ་སྦེ་ཕྱི་ལས་ཕར་གཞུང་གི་གློག་བརྙན་གྲོགས་རམ་བྱིན་ཏེ་བཏང་མི་ཚུ་ག་ར་ཚན་རིག་གི་ག་ར་མར་དྲུང་འཚོ་གི་བཟོ་རིག་གི་སྦྱོང་བརྡར་འབད་བར་བཏང་མི། ད་ང་བཅས་ཀྱི་གཞུང་གི་སྐྱིན་འགྲུལ་གྱི་ཅིག་འགོ་བཙུགསཔ་ད་ལུ་ད་དེ་ཚུ་ཡང་དེ་ནང་ལུ་བཏང་ད་པ་ཅིན་ང་བཅས་རའི་ནཱ་ནང་རིག་ལྷབ་མི་སློབ་ཕྲུག་སྟོང་ཕྲག་ལས་བཅད་དེ་གི་ཡོད། ཏེ་ཁོང་ཆ་ཁྱབ་ལུ་གོ་སྐབས་ཅིག་དགོ། ང་བཅས་ཀྱིས་དེ་ནང་ལུ་སྐྱིན་འགྲུལ་འདི་ད་ཨ་ནེམ་ཅིག་ནང་ལུ་ཨིན་ཅི་མིན་ཅི་ཚན་རིག་ནང་བཏང་དགོ་ཟེར་བ་ཅིན་ཏེ་ད་དེ་ང་བཅས་ཀྱིས་དུམ་གྲ་ཅིག་འཛོལ་དོ་བཟུམ་སྦེ་ཚོརཝ་མས་ང་ར་གིས་འདི་ལགས། ང་བཅས་ར་གཞུང་གིས་ཏེ་ད་གློག་བརྙན་གྲོགས་རམ་འབད་བ་ཅིན་འདི་ད་ད་རེས་ཁག་ཆེཝ་ཨ་ནེམ་ཅིག་ཨིན་པས། ཨ་ནེམ་ཅིག་ནང་བཏང་མི་ཟེར་འདུག། ད་རེས་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་དེ་རུང་ང་བཅས་རའི་ནང་ལུ་ནང་རིག་དང་དེ་ཚུ་ལུ་ཏེ་ད་ཚོང་གི་ནང་ལུ་ལྷབ་ནི་གི་དེ་ཚུ་ལུ་ང་བཅས་ཀྱིས་གོ་སྐབས་འདི་འདྲ་མཉམ་སྦེ་ར་བྱིན་དགོ་ཟེར་ཞུ་ནི་ལགས། སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་ཞིབ་འཇུག་དང་འཁྲིལ་བ་ཅིན་ད་རེས་ཐིམ་ཕུག་བཟུམ་གྱི་ཁྲོམ་གྱི་ས་གོ་ནང་སྡོད་མི་མང་ཤོས་ཅིག་གིས་ར་ཁོང་རའི་གི་འོང་འབབ་ལས་བརྒྱ་ཆ་30ལྷགཔ་ཅིག་ཁང་གླ་བཏབ་དོ་ཡོདཔ་ཨིན་པས། ཨིན་རུང་ཏེ་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ཁང་གླ་དང་ཡང་ཅིན་ཁྱིམ་དང་འབྲེལ་བའི་གི་འགྲོ་སོང་འདི་ཚུ་རང་སོའི་འོང་འབབ་ལས་བརྒྱ་ཆ་30ལས་ལྷག་སྟེ་བཏང་ནི་མི་འོང་ཟེར་བཀོད་ནུག། ཏེ་ག་དེམ་ཅིག་སྦེ་འགྲོ་སོང་འདི་ཚུ་ཡང་དེ་ལས་ལྷག་སྟེ་སྦེ་བཏང་པ་ཅིན་གཞན་མི་ཁག་ཆེ་བའི་གི་འགྲོ་སོང་འདི་ཚུ་འགབ་མི་ཚུགས་ནི་ཨིནམ་ལས་མ་དངུལ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཐོན་འོང་ཟེར་ཨིན་པས། འབྲུག་གི་འཚོ་བའི་གནས་སྟངས་ཀྱི་སྙན་ཞུ་དང་འཁྲིལཝ་ད་འབྲུག་ལུ་ཁྱིམ་གུང་རེ་གིས་ཟླཝ་རེ་ནང་སྤྱིར་སྙོམས་ལུ་འོང་འབབ་དངུལ་ཀྲམ་17500དེ་ཅིག་ལས་བརྒལ་མི་ཐོབ་པས་ཟེར་ཨིན་མས། དེ་ལས་ཁྲོམ་གྱི་ས་གོ་ནང་སྡོད་མི་ཚུ་གི་སྤྱིར་སྙོམས་ཀྱི་འོང་འབབ་འདི་དངུལ་ཀྲམ་80000ཐོབ་དོ་ཡོདཔ་ལས་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལཝ་ད་ཁང་གླ་འདི་དངུལ་ཀྲམ7900ལས་ལྷག་ནི་མི་འོང་ཟེར་ཨིན་མས། ཨིན་རུང་གནས་སྟངས་ངོ་མ་ནང་འབད་བ་ཅིན་ཁྲོམ་གྱི་ཉེ་འདབས་ལས་ཕར་ཡང་ཁང་གླ་དེ་ཅིག་འབད་མི་ཁྱིམ་ཐོབ་ནི་འདི་དཀོན་སུ་ཅིག་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཁང་གླ་འདི་མཐོ་སུ་ཅིག་སྦེ་ཡོད་མི་དང་བསྟུན་ཁང་མིག་གཉིས་འབད་མི་ཁྱིམ་ལུ་དངུལ་ཀྲམ་810གྱི་བར་ན་གནས་དོ་ཡོདཔ་ཨིན་མས། དེ་བཟུམ་སྦེ་ཁང་མིག་གསུམ་འབད་མི་ཚུ་ལུ་ཉུང་ཤོས་ར་དངུལ་ཀྲམ་10000 གནསཔ་མ་ཚད་ཁྲོམ་གྱི་ཉེ་འདབས་ལས་ཕར་ཡང་ཁྱིམ་གྱི་ཁང་གླ་འདི་དངུལ་ཀྲམ་815 གི་བར་ན་སླབ་དོ་ཡོདཔ་ཨིན་མས། དེ་གིས་སྦེ་མི་མང་ཤོས་ཅིག་གིས་ཁོང་རའི་འོང་འབབ་ལས་བརྒྱ་ཆ་40 དང་60 གི་བར་ན་དང་ཡང་ཅིན་དེ་བ་ལྷགཔ་སྦེ་ཁང་གླ་སྤྲོད་དགོཔ་ཐོན་ཏེ་འདུག། འགོ་དང་པ་ནཱ་ཐིམ་ཕུག་ལུ་འོང་སྟེ་ཨ་ནི་ཇོབ་འདི་ད་སི་ཊཱཊ་འབད་བའི་སྒང་ཏེ་ཁོང་གི་ད་སི་ཊཱ་ཊིང་གི་སེ་ལ་རི་འདི་8000 སྦེ་ར་ཐོབ་པས་ལགས། 8000 10000 སྦེ་ཨམ་ཅིག་སྦུག་ན་སྦེ་ར་ཐོབ་པས། ཏེ་ཨ་ནི་ཐོབ་པའི་སྐབས་ལུ་ད་ཁྱིམ་གྱི་ཁང་གླ་འདི་8000 ལས་ཧའི་ར་འོང་མས་ལགས། ད་འདི་བེ་ཅུ་ལར་ཀོར་ཊར་ལོ་ཟེར་ཡང་ཨེ་ཊིཀ་ནང་བཞུགས་མི་ཚུ་ཡང་ཁང་གླ་ཧའི་སྦེ་ར་འདུག། ཏེ་ཨ་ནི་ཅིག་འབདཝ་ད་ལུ་ཏེ་8000 ཐོབ་མི་འདི་ག་ར་ཕར་ཁྲིད་ད་པ་ཅིན་ཏེ་རང་ལུ་བཟའ་ནི་འཐུང་ནི་གི་ཨ་ནི་ཅིག་མ་ལངམ་པར་འདུག་ལགས། ཏེ་ཆ་རོགས་ཚུ། ང་གིས་འབད་བ་ཅིན་ཏེ་གཏིང་མོ་ནང་འདི་ཁང་གླ་འདི་མཐོ་ར་མཐོ་བས་ཟེར་ཞུ་ནི་ལགས། རང་གི་ཐོབ་ཁུངས་འདི་ཉུང་དྲགས་ཅིག་ལས་བརྒལ་ཏེ་མིན་འདུག་ལགས། ཨ་ནཱ་ལས་ཏེ་ལོ་གཅིག་ལས་ལོ་གཅིག་ཨ་ནཱ་ལས་ཁང་གླ་འདི་ཏེ་སྦྱིན་བདག་འདི་ཚུ་ཡང་སེལ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རང་གི་ཐོབ་ཁུངས་མེད་ཞིནམ་ལས་ཁང་གླ་འདི་བཏབ་ཚུགས་པར་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། དང་པ་ཏེ་ཁྱིམ་ཐོབ་མི་ཚུ་ཡོད་པ་ལགས། ཁྱིམ་ཐོབ་པའི་སྒང་ལས་ད་ཁང་གླ་འདི་གནམ་མེད་ས་མེད་མཐོ་དྲགས་སྦེ་ཞུ་ནི་ལགས། ད་རང་གི་དངུལ་ཕོགས་ནང་ལས་འབད་བ་ཅིན་བརྒྱ་ཆ་ལས་40 ལྷགཔ་ཅིག་འདི་ཏེ་ཁང་གླ་ནང་ལུ་འགྱོཝ་མས། ཏེ་ནཱ་ཐིམ་ཕུག་ནང་ལུ་ང་ར་དང་ང་ར་ཆ་རོགས་ཚུ་ནང་ལས་གོ་འབདཝ་ད་ལུ་མི་ཚེ་འཚོ་བ་སྐྱོང་ནི་གི་ནང་ལུ་ད་ཁང་གླ་གིས་འབད་ཞིནམ་ལས་ད་རང་གི་དངུལ་ཕོགས་ནང་ལས་བརྒྱ་ཆ་50 ལྷགཔ་ཅིག་འདི་ཨ་ནི་ཁང་གླ་ནང་ལུ་འགྱོཝ་མས་ཞུ་ནི་ལགས། མ་གཞི་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2025 ཅན་མའི་ནང་ཁང་གླ་ཁར་སྡོད་མི་གིས་ཐོབ་དབང་བཀོད་དེ་ཡོད་རུང་ཁང་གླ་མཐོ་ཤོས་ཀྱི་ཚད་གཞི་དང་ཡང་ཅིན་འོང་འབབ་དང་འཁྲིལ་ཏེ་ཁང་གླ་གི་ཚད་གཞི་བཀོད་དེ་མེདཔ་ཨིན་མས། དེ་གིས་སྦེ་འོང་འབབ་ཆུང་བ་དང་བར་མ་འབད་མི་ཚུ་ལུ་བྱོན་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། ཏེ་ལོ་ལྔའི་འཆར་གཞི་13 པའི་ཟིན་བྲིས་ཀྱིས་དཔལ་འབྱོར་གཞི་སྒྱུར་དང་གཞི་རྟེན་མཐུན་རྐྱེན་གོང་འཕེལ་དེ་ལས་ཚོང་ལམ་ཡར་དྲག་བརྒྱུད་དེ་ཁྱིམ་གུང་གི་སྤྱིར་སྙོམས་འོང་འབབ་དེ་སྤྱི་ལོ་2029 ལས་དངུལ་ཀྲམ་ས་ཡ་ཕྱེད་དང་གསུམ་བཀལ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཁ་ཙ་དང་ད་རེས་མཁལ་རྡོག་ཚབ་བཙུགས་ནི་གི་གཤག་བཅོས་ཐེངས་གཉིས་པ་དེ་ལེགས་ཤོམ་སྦེ་འབད་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་གཤག་བཅོས་འགོ་དང་པ་དེ་སྤྱི་ལོ་2023 ལུ་ཐའི་ལེནཌ་ལུ་ཡོད་པའི་གི་རཱ་ཇ་བི་ཐི་སྨན་ཁང་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་དེ་གིས་སྦེ་འབྲུག་དང་ཐའི་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་དེ་ཧེང་སྐལ་ར་སྒྲིང་སྒྲིང་བཟོ་ནི་དང་གཅིག་ཁར་རྒྱལ་ཁབ་ནང་ལུ་གསོ་བའི་གི་ཞབས་ཏོག་ཡར་དྲག་གཏང་ནི་ནང་ལུ་འཕྲོ་མཐུད་དེ་ར་ལྷན་ཐབས་འབད་དོ་ཡོདཔ་སྦེ་བཀོད་ནུག། ཏེ་ལོ་ལྟར་བཞིན་དུ་འབྲུག་པའི་གི་ནདཔ་30 དེ་ཅིག་རྒྱ་གར་ལུ་མཁལ་རྡོག་ཚབ་བཙུགས་པར་འགྱོ་དོ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་བསོད་ནམས་དར་རྒྱས་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། དྲི་བ་དང་པམ་འདི་འབད་བ་ཅིན་ད་རེས་ང་བཅས་མཁལ་རྡོག་ཚབ་མ་བཙུགས་ནི་གི་གཤག་བཅོས་འདི་ག་དེ་སྦེ་ར་སོང་ཡི་ག་དང་ད་གྲུབ་འབྲས་འདི་དང་འདི་སྦེ་སྟོན་ཚུགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ད་རེས་གཤག་བཅོས་འབད་མི་འདི་མཁལ་རྡོག་ཚབ་མ་བཙུགས་མི་འདི་ང་བཅས་ཁ་ཙ་ཆ་གཅིག་འབད་ཡི་ལགས། ཏེ་ད་རེས་ཆ་གཅིག་འབད་འབད་ཏེ་ཁོང་གཉིས་ཆ་ར་ལེགས་ཤོམ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་རྒྱུ་མཚན་ག་དེ་སྦེ་བྱུང་ཡི་ཟེར་ག་དེ་སྦེ་བྱུང་ཡི་ཟེར་སླབ་པ་ཅིན་ཏེ་ད་ང་བཅས་ར་མི་དབང་ཞབས་ཀྱིས་བཀའ་གནང་བཞིན་དུ་ཧེ་མ་2016 ལུ་ཨིན་མས་ལགས། ང་བཅས་ར་བློན་ཆེན་བགྲེས་པ་ཌོག་ཊར་བློ་གྲོས་ལུ་བཀའ་གནང་། ཏེ་ཨ་ནི་ཤུལ་ལས་ཏེ་ད་ང་བཅས་ར་ད་ལྟོ་གཞུང་གིས་འབད་རུང་ཏེ་ང་བཅས་ར་གི་གསོ་བའི་ལྷན་ཁག་གིས་འབད་རུང་ཏེ་དབུ་གཙོས་པའི་བློན་པོ་དབུ་གཙོས་པའི་ག་ར་གིས་ཆ་རོགས་གནང་། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ཐའི་གི་ཌོག་ཊར་ཕར་ལས་དྲུང་འཚོ་འདི་ཚུ་ཕར་ལས་བྱོན་ཊིམ་སྦེ་ར་བྱོན་སྦེ་ཏེ་ལེགས་ཤོམ་སྦེ་མཇུག་བསྡུ་མི་འདི་ཨ་ནི་གི་དོན་དག་འདི་ཨ་ནི་མས་ཟེར་ཞུ་ནི་ལགས། ད་རེས་འབད་ཡོད་མི་གཤག་བཅོས་འདི་ཐེངས་བཞི་པ་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་ད་ཧེ་མ་ལས་གཤག་བཅོས་འབད་ཡོད་མི་ཚུ་གི་གནས་སྟངས་ཚུ་ག་དེ་སྦེ་ར་འཛིན་སྐྱོང་དང་སྨན་བཅོས་འབད་དོ་ག་ཟེར་ཅིག་ལགས། ལགས་སོ། ད་རེས་ཀྱི་གཉིས་འབད་བ་ཅིན་བཞི་པ་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ཏེ་གཉིས་འདི་ང་བཅས་2023 ནང་འབད་ཡི་ཟེར་ཞུ་ནི་ལགས། 2023 གྱི་དབྱིན་ཟླ་དགུ་པའི་ནང་འབད་ཡི་ལགས། ཏེ་ཁོང་གཉིས་ལེགས་ཤོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཁོང་གཉིས་གཅིག་འདི་རུང་ཡུ་བ་བཀོ་བཞག་ནི་གི་ཉེན་ཁ་གུ་ཐོན་སོ་ནུག། ཏེ་འདི་ར་ནད་གཞི་གིས་སྦེ་ལགས། མཁལ་རྡོག་གི་ནད་གཞི་གིས་སྦེ། ཏེ་དེ་སྦེ་ར་ཨིན་རུང་ཏེ་མཁལ་རྡོག་འདི་གསརཔ་བཙུགས་འབད་ཞིནམ་ལས་ཏེ་མོ་ར་རུང་གཟུགས་ཁམས་འདི་ཚུ་བདེ་ཏོག་ཏོ་སྦེ་ཡོད། ཏེ་གཡོག་ནང་ལོག་འཛུལ་སོ་ནུག་ཟེར་ཞུ་ནི་ལགས། ཏེ་གཅིག་གི་ཐད་ཁར་ལྷོདཔ་ད་ལུ་རུང་མོ་ར་གཉེན་མ་རྐྱབ་པར་འདུག་དེ་སྒང་ལགས། ཏེ་ད་མཁལ་རྡོག་འདི་གསརཔ་བཙུགས། ཏེ་གཟུགས་བདེ་ཏོག་ཏོ་འགྱོ་སྦེ་ཏེ་གཉེན་ནི་རྐྱབ་སྦེ་ཏེ་འོ་ཏོག་ཏོ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་གི་གཉིས་ཀྱི་ཐད་ཁར་ལྷོདཔ་ད་ཁོང་གཉིས་ཆ་ར་ལེགས་ཤོམ་འདུག་ལགས། ལེགས་ཤོམ་སྦེ་ཡོད། ཏེ་མཁལ་རྡོག་ཚབ་མ་ཨ་ནི་བྱིན་མི་གི་ཁོང་གཉིས་ལེགས་ཤོམ་སྦེ་ཡོད། ཏེ་ཚབ་མ་ ཨ་ནི་བཙུགས་མི་འདི་ཁོང་གཉིས་ད་ལྟོ་ཆབ་གསང་འདི་ཚུ་ལེགས་ཤོམ་སྦེ་འཐོན་ཏེ་ད་ལྟོ་འདི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ང་བཅས་རའི་འབྲུག་པའི་དྲུང་འཚོ་ཚུ་གིས་དེ་བཟུམ་མའི་གི་གཤག་བཅོས་སྨོ་ལགས་གཞན་ལུ་རེ་མ་དགོ་པར་སྦེ་ང་བཅས་ཀྱིས་འབད་ཚུགས་ག་ཟེར་ཅིག་དང་ད་དུས་ཚོད་འབད་བ་ཅིན་ནམ་ལས་འབད་ཚུགས་ག་ཟེར་ཅིག། ད་ང་བཅས་ར་འབྲུག་པའི་དྲུང་འཚོ་གིས་འབད་དགོ་ཟེར་འབད་བ་ཅིན་མ་པ་ཤུལ་ལས་འདི་འབད་ཚུགས་ཟེར་ཞུ་ནི་ཨིན་ལགས། དེ་ད་ཨ་ནི་ཨ་ཙི་ཙི་དུམ་གྲ་ཅིག་ཉེན་ཁ་ཅན་གྱི་གཤག་བཅོས་འབད་ནི་འདི་གིས་དུམ་གྲ་ཅིག་དུས་ཚོད་ཅིག་འགོར་ནི་མས་ལགས། ཏེ་ད་ང་བཅས་ད་ལྟོ་འབད་ཚེ་རོགས་ཕར་ཐའི་གི་ཊིམ་དྲུང་འཚོ་སྨན་གཡོགཔ་འདི་ཚུ་ག་ར་བྱོན། ཏེ་ང་བཅས་ལུ་ཆ་རོགས་འབད་འབདཝ་ད་ལུ་ཏེ་དུམ་གྲ་ཅིག་ད་སྦྱང་བ་ཐོབ་དོ་ཟེར་ཞུ་ནི་ལགས། ཏེ་ད་རེས་ཀྱི་ནང་འབདཝ་ད་ལུ་མང་ཤོས་ཅིག་ར་ང་བཅས་ཀྱིས་བཅའ་མར་གཏོགས་སྦེ་ར་འབད་ཡི་ཟེར་ཞུ་ནི་ལགས། ཧེ་མ་ཡང་བཅའ་མར་གཏོགས་ཡི། ཏེ་ད་རུང་ཡང་ཤུལ་ལས་ང་བཅས་ཨ་ནི་སྦེ་ཏེ་ང་བཅས་ར་གཅིག་ཁར་སྦེ་བསྡོམས་ཞིནམ་ལས་ཏེ་སྦྱང་བ་འབད་འབད་ཡོདཔ་ཅིག་ལས་ཏེ་འབད་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་མཇུག་ར་ད་དེ་བཟུམ་མའི་གཤག་བཅོས་ཚུ་ང་བཅས་རའི་རྒྱལ་ཁབ་ནང་འབད་ནི་འདི་གིས་ལགས་ནདཔ་ཕྱི་ཁར་བཏང་མི་གི་འགྲོ་སོང་ཚུ་ག་དེམ་ཅིག་གི་རྩིས་གསོག་འཇོག་འབད་ཚུགས་ག་སྨོ་ལགས། ད་རྩིས་ཀྱི་ཐད་ཁར་ལྷོདཔ་ད་ལུ་ལགས་ཕྱི་ཁར་མར་སྐྱེལ་ག་ཏ་འབད་རུང་ཨ་ནཱ་མར་འགྱོ་བ་ཅིན་ཏེ་ད་དཔེ་འབད་བ་ཅིན་ནདཔ་རེ་རེ་གི་ད་ཁ་ཐོག་ཚབ་མ་བཙུགས་མི་ཏེ་ཁ་ཐོག་བརྗེ་མི་གི་འགྲོ་སོང་འདི་འབད་བ་ཅིན་ཡོདཔ་ཅིག་འབུམ་15་དང་20་གི་བར་ན་འདུག་ཟེར་ཞུ་ནི་ལགས། ཏེ་འདི་སྨན་བཅོས་ཀྱི་འགྲོ་སོང་རྐྱངམ་ཅིག་མེན་པར་ལགས། ད་རུང་ཁོང་ར་མར་ཟླཝ་བཞི་བཞི་ལྔ་ལྔ་རེ་ཁྱིམ་ཁ་ལག་སྤྲོད། དེ་ལས་བཟའ་འཐུང་འདི་ཚུ་འབདཝ་ད་ཏེ་དུམ་གྲ་ཅིག་ཁོང་ར་གི་ཏི་རུ་ལེ་ཤ་ར་རྫོགས་ནི་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ནཱ་འབདཝ་ད་ལུ་ཏི་རུ་གི་མ་དངུལ་གྱི་ཐད་ཁར་ལྷོད་པ་ཅིན་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2022ལུ་ནད་ཡམས་དང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་སྦེ་མཚམས་འཇོག་འབད་དགོཔ་ཐོན་ནུག། ཏེ་དེའི་ཁར་ད་རེས་ས་གནས་འདི་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་ག་ནི་བཙུགས་ཏེ་མེདཔ་ལས་སའི་ཇོ་བདག་འདི་ཚུ་གིས་ཁོང་རའི་གི་ཁྱིམ་ས་འདི་ཚུ་ནང་ལུ་ཁྱིམ་རྐྱབ་མ་ཚུགས་པར་འདུག། ཏེ་དེ་གིས་སྦེ་ཁོང་སའི་ཇོ་བདག་འདི་ཚུ་གིས་ཁྲོམ་གོང་འཕེལ་གྱི་ལཱ་འབད་དགོཔ་ཡོད་མི་འདི་ཚུ་མགྱོགས་སུ་ཅིག་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་བ་འཇོ་ཁྲོམ་རྒྱ་སྐྱེད་ཀྱི་ནང་ལུ་སྒེར་གྱི་སའི་ཇོ་བདག་འདི་ཚུ་གི་ས་ཆ་ཨེ་ཀར་120་དེ་ཅིག་ཚུད་ཡོདཔ་ཨིན་པས། བ་འཇོ་ཁྲོམ་རྒྱ་སྐྱེད་ཀྱི་ས་གོ་མང་ཤོས་ཅིག་ར་བཟོ་སྐྲུན་གྱི་ལཱ་ཚུ་འབད་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2022མཇུག་བསྡུ་ཁམས་ཅིག་ཁར་ནང་འཁོད་འཁོར་ལམ་འདི་ཚར་གཅིག་བསལ་ཚརཝ་ཅིག་ར་ཁྲོམ་གོང་འཕེལ་གྱི་ལཱ་ཚུ་མཚམས་འཇོག་འབད་དགོཔ་ཐོན་ནུག། དེ་གིས་སྦེ་ད་རེས་ས་གོ་འདི་ནང་ཁྱིམ་སའི་ཇོ་བདག་270དེ་ཅིག་ཡོད་མི་ཚུ་གིས་ཁོང་རའི་ས་ཆ་ཚུ་ནང་ཁྱིམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་པར་འདུག། དེ་ཡང་ཁྲོམ་རྒྱ་སྐྱེད་ཀྱི་ས་གོ་ནང་བཙོག་ཆུ་གཡུར་བ་དང་གློག་ཐག་བཙུགས་ས་དེ་ལས་གློག་མེ་དང་མི་ལམ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མ་ཚུགས་པར་ཡོད་ནི་དེ་གིས་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་མཐུན་རྐྱེན་འདི་ཚུ་གཞུང་ལས་འཆར་དངུལ་ཐོབ་ཅི་ར་འགོ་བཙུགས་ནི་སྦེ་ཡོདཔ་ད་བ་འཇོ་ཁྲོམ་རྒྱ་སྐྱེད་ཀྱི་ས་གོ་དེ་ཡང་ཁྲོམ་རྙིངམ་ལས་བ་འཇོ་ལྷ་ཁང་གི་འོག་ལུ་ཚུདཔ་ཨིན་མས། ཏེ་ས་ཆ་ཚུ་དེ་སྦེ་ར་ལུས་ཏེ་ལོ་ངོ་10ལྷགཔ་ཅིག་སོང་ཡོདཔ་ལས་སའི་ཇོ་བདག་ལ་ལུ་ཅིག་གིས་བཟོ་སྐྲུན་གྱི་ལཱ་ཚུ་ཡུན་འགྱངས་སྦེ་ལུས་མི་ལུ་ཚ་གྱང་ཡོདཔ་སྦེ་བཤད་ཅི། ད་རུང་སའི་ཇོ་བདག་ལ་ལུ་ཅིག་ཁྲོམ་རྒྱ་སྐྱེད་ཀྱི་ལཱ་འདི་དུས་ཚོད་འགོར་ནི་བཟུམ་ཅིག་ཡོད་པ་ཅིན་ཁོང་རའི་ས་ཆ་ཚུ་ནང་གནས་སྐབས་ཀྱི་ཁྱིམ་ཚུ་རྐྱབ་སྟེ་ཚོང་འཆམ་འཆམ་རེ་རྐྱབ་ནི་དང་སོ་ནམ་གྱི་ལཱ་རེ་འབད་ནི་གི་གནང་བ་གནང་དགོ་པའི་ཞུ་བ་འབདཝ་ཨིན་མས། བ་འཇོ་གི་ཨ་ནི་གི་ཡན་ལག་ཁྲོམ་འདི་གི་ནང་ལས་ས་འདི་ལེན་ཏེ་ཡོདཔ་ཅིག་ལོ་10་15ཡར་སོ་ཡི་ལགས། ཏེ་ཨ་ནེམ་ཅིག་ཡར་སོང་ཏི་རུ་མ་ཧེ་ཟེརཝ་ཅིག་རང་གི་ནང་རང་མེདཔ་རོགས་ལས་འཚོལ་ཏེ་ཨིན་རུང་རང་ཡོད་མི་འདི་རང་ལས་བཏོན་མེད་མི་རོགས་ལས་འཚོལ་ཏེ་ཨིན་རུང་ཏེ་ས་ཅིག་ཉོ་བཞག། ས་ཉོ་མི་འདི་ནང་ལུ་ཏེ་ད་ཡང་འདི་ནང་ལས་ཁེ་ཕན་ག་ནི་མེད། ཏེ་ཟླ་རིམ་བཞིན་དུ་ལོ་རིམ་བཞིན་དུ་གཞུང་ལུ་སའི་གི་ཁྲལ་འདི་ཏེ་མ་བཏབ་པ་མ་པ་ལས་མི་བཏུབ་པས། ཏེ་ད་བཏབ་ར་བཏབ་དགོ་པས། ཏེ་འདི་བཏབ་ནི་འདི་གིས་ང་བཅས་ལུ་ཁེ་ཕན་ག་ཅི་ག་ནི་མེད་པས། ང་བཅས་གནམ་མེད་ས་མེད་ཅིག་ཧིང་སུབ་བ་སུབ་འཐབ་ས་ཅིག་སྦེ་ཡོད་ལགས། གཞུང་གིས་ད་ག་ཅི་ལོ་ནཱ་འཆར་གཞི་མེད། ཨ་ནི་འབད་བ་ཅིན་གནས་སྐབས་ཅིག་གི་དོན་ལུ་ང་བཅས་ལུ་གོ་སྐབས་ཅིག་གནང་རུང་བཏུབ་པས་པ་ལགས། ཡང་འབད་བ་ཅིན་ཏེ་ཨིས་ཊོར་འདྲཝ་བཟོ་ནི་གི་ཡང་ག་རི་འཁྱུ་ནི་གི་ཨ་ནི་སྦེ་ཏེ་ད་ལྟོ་འབད་ས་ང་བཅས་འོངམ་འཇགས་ཅིག་ལགས། ང་བཅས་ནཱ་མི་300་400ཡོད་ཟེར་ཞུ་ནི་སྦེ་ཨིན། ང་བཅས་ཀྱིས་ད་ཐག་བཅད་ས་ཅིག་སྦེ་ཁྱིམ་འདི་གནང་བ་བྱིན་སྦེ་རྐྱབ་བཏང་སྟེ་འབད་རུང་ཏེ་ད་སྟབས་བདེཝ་མ་བདེཝ་འདི་སྦོམ་སྦེ་ར་ཐོན་འོང་ཟེར་མནོ་བཏངམ་མས་ལགས། ད་ག་དེ་དྲག་དྲག་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཡུལ་འདི་ཨ་ཙི་ཅིག་ཕར་འགྱངས་སུ་ཅིག་མེན་པར་ག་དེམ་ཅིག་ཚུར་བཏུམ་ཚུགས་ཚུགས་བཏུམ་སྟེ་སྦེ་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་འདི་ཚུ་གིས་ཏེ་དེ་ཡང་ག་ཏེ་ལས་ར་ཨིན་རུང་ཏེ་འཆར་གཞི་གི་མ་དངུལ་འདི་ཚུ་མགྱོགས་སུ་ཅིག་སྦེ་འཚོལ་ཐབས་འབད་ཞིནམ་ད་ཏེ་ང་བཅས་ལུ་རྒྱབ་སྐྱོར་འབད་ཐུབ་པ་ཅིན་ཏེ་ང་བཅས་མི་སེར་ལུ་འདི་ཕན་ཐོགས་མི་ཐོགས་འདི་ར་ཕན་ཐོགས་ནི་མས་ཟེར་མནོ་བཏངམ་མས་ལགས། ཨིན་རུང་རྫོང་ཁག་བདག་སྐྱོང་གིས་མཇུག་ལས་མཇུག་སུ་སྟབས་མ་བདེཝ་མི་ཐོན་ནི་གི་དོན་ལུ་གནས་སྐབས་ཀྱི་ཁྱིམ་ཚུ་རྐྱབ་མི་བཅུག་ཟེར་ཨིན་མས། ཏེ་ང་བཅས་ཁ་ཐུག་ལས་ཏེ་ཁོང་ལུ་ས་ཏེ་ཝནསི་ཁྲོམ་གྱི་ནང་ང་བཅས་སོམ་ཁྲོམ་གསརཔ་གི་ནང་ལུ་ས་འདི་ཚུ་ལེནཌ་པུ་ལིང་འབད་ཚར་ཞིནམ་ལས་འདི་ལགས་ལའིཀ་ ང་བཅས་ཀྱིས་བཟའ་སྤྱོད་འབད་ཐབས་མི་ཆེ་ཟེར་མི་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ང་བཅས་བར་མཚམས་ཅིག་བཀག་ཆ་འབད་བཞག་དགོ་མི་འདི་ཡང་ག་དེ་སྦེ་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་ད་ཕར་གྱི་ཌི་ཝེ་ལོབ་མེན་ཊལ་ཨེཀ་ཊི་བི་ཊིསི་འདི་ནམ་ནམ་འབད་འོང་ག་ང་བཅས་ཏན་ཏན་སླབ་མི་ཤེས་པས་ལགས། ཨ་ནི་སྦེ་འབདཝ་ད་ར་ཁོང་ལཱ་མ་གཟིགས་ཅིག་འབད་བཅུག་སྨོ་ལགས། སོ་ནམ་གྱི་ལཱ་འདི་ཚུ་འབད་བཅུག་འབད་ཞིནམ་ཏེ་ལྟ་མ་ད་རེས་ར་བཤུབ་དགོ་པས་ཟེར་བ་ཅིན་ཁོང་ར་ར་ཟད་འགྲོ་ཐེབས་ལགས། དེ་ལས་ང་བཅས་གཞུང་གི་ཁ་ཐུག་ལས་འབད་རུང་ཏེ་ཕར་ལུ་ཀོམ་པེན་སེ་ཤཱན་ཟེར་སོ་སོ་སྦེ་ཐེབས་སྤྲོད་དགོ་པས། དེ་བྱུང་ཐབས་དེ་མ་འབྱུང་ནི་གི་དོན་ལུ་ཏེ་ཨ་ནི་སྦེ་ད་ལྟོ་བར་མཚམས་ཅིག་ཨ་ནི་སྦེ་བཀག་ཆ་བཀག་སྦེ་བཞག་སྟེ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་གཞི་རྟེན་མཐུན་རྐྱེན་ཚུ་ཁོང་ར་གིས་བཙུགས་ཚུགས་པ་ཅིན་ཁོང་རའི་ས་ཆ་ཚུ་ནང་ཁྱིམ་རྐྱབ་ནི་འགོ་བཙུགས་རུང་བཏུབ་ཟེར་ཨིན་མས། ཕོར་ཨེག་ཛེམ་པཱལ་རོགས་སྦྱིན་བདག་ཅིག་གིས་ཁྱིམ་གསརཔ་རྐྱབ་མས་སྨོ་ལགས། ཁོ་སྡོད་ས་གི་ཁྱིམ་གྱི་གསརཔ་རྐྱབ་ས་གི་ས་གི་རྩ་བ་ལུ་ཁོ་ར་གི་ཁྱིམ་ནང་ཏེ་གཞི་རྟེན་མཁོ་ཆས་འདི་ཚུ་ག་ར་མ་ཚང་ཚངམ་སྦེ་ཆུ་དང་མེ་ལ་སོགས་པ་ཚུ་ཁོ་ར་གིས་ར་རྩ་བ་ལས་ཕར་ཡོད་པས། ཁོ་ར་གིས་ར་བཏོན་ཚུགསཔ་ཏེ་ང་ཕི་གསརཔ་ད་ལྟོ་གཞི་རྟེན་མཁོ་ཆས་གསརཔ་རྐྱབ་མི་གི་འདི་ལུ་སྒུག་དགོཔ་མེད་ཟེར་བ་ཅིན་ང་བཅས་ཁ་ཐུག་ལས་གནང་བ་ཁྱིམ་རྐྱབ་ནི་གི་གནང་བ་འདི་བྱིན་ཏེ་ཡང་ཡོད། གཉིས་གསུམ་འདི་ཚུ་བྱིན་ཡང་བྱིན་ལ་ལུ་ཅིག་ལུ། ཏེ་དེ་ལས་ཕར་འབད་རུང་ང་བཅས་ཀྱིས་ཏེ་རོགས་ཁོ་ར་ཁྱིམ་གྱི་བཟོ་རྣམ་དང་བསྟུན་ཏེ་གིས་དེ་ལས་ཏེ་གནང་བ་དང་གནང་བ་འདི་ང་བཅས་ད་ལས་ཕར་འབད་རུང་སྤྲོད་དེ་ར་སྡོད་འོང་ཟེར་ཞུ་ནི་ལགས། ཏེ་ཁྲོམ་རྒྱ་སྐྱེད་ཀྱི་ས་གོ་ནང་གོང་འཕེལ་དང་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་240དེ་ཅིག་གནས་ནི་ཨིན་པའི་རྩིས་བཏོན་ཏེ་ཡོད་རུང་ད་རེས་འགྲོ་སོང་འདི་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་ཁྲོམ་རྒྱ་སྐྱེད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ག་ར་བཙུགས་ཚར་ཚར་ད་རུང་ལོ་བཞི་དེ་ཅིག་འགོར་ནི་བཟུམ་ཅིག་ཡོད་ཟེར་ཨིན་མས། དེ་གིས་སྦེ་ཁྲོམ་གྱི་བཟོ་བཀོད་འཆར་གཞི་དང་བསྟུན་ཁྱིམ་སའི་ཇོ་དང་ཁྱིམ་རྐྱབ་ནི་གི་དང་འདོད་ཡོད་མི་ཚུ་ལུ་ཁྱིམ་རྐྱབ་ཆོག་པའི་གནང་བ་ཚུ་བྱིན་འོང་ཟེར་བཤད་ཅི། རྫོང་ཁག་ནང་ལས་འགོ་དཔོན་ཅིག་གིས་བཀོད་དོ་བཟུམ་འབད་བ་ཅིན་ད་རེས་ནཱ་ཁྲོམ་གསརཔ་ཆགས་ནི་ཨིན་མི་གི་ས་གོ་འདི་ནང་ལུ་ཏེ་གཞི་རྟེན་མཁོ་ཆས་ཚུ་ཏེ་ག་ར་བཙུགས་ཚར་ཚར་བ་ལུ་ད་རུང་ཡང་ལོ་ངོ་བཞི་དེ་ཅིག་འགོར་ནི་བཟུམ་སྦེ་མཐོངམ་མས་ཟེར་བཤདཔ་ཨིན་པས། ཨིན་རུང་སའི་ཇོ་བདག་ཆ་ཁྱབ་ཀྱིས་ད་རེས་ཁོང་ར་སྡོད་སའི་ས་གོ་ནང་ལས་ཕར་གཞི་རྟེན་མཁོ་ཆས་ཆུ་དང་མེ་འདི་ཚུ་ཏེ་མ་ལང་ལངམ་སྦེ་ཡོདཔ་ལས་ཏེ་གཞུང་གིས་བཏོན་བྱིན་མི་གི་གཞི་རྟེན་མཁོ་ཆས་ཚུ་ལུ་ར་སྒུག་དགོཔ་མེད་ནི་འདི་གིས་ཏེ་ཁོང་རའི་ས་གོ་ནང་ལས་ཕར་ཏེ་ཁྱིམ་རྐྱབ་ནི་གི་གནང་བ་རེ་དགོ་པས་ཟེར་ཞུ་བར་འོངམ་འདྲཝ་ཅིག་འབད་བ་ཅིན་ཏེ་རྫོང་ཁག་གི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ཁྲོམ་གསརཔ་གི་གཞི་བཀོད་དང་བཟོ་བཀོད་བཟོ་རྣམ་སྒྲིག་གཞི་ཚུ་དང་འཁྲིལ་ཏེ་གིས་སྦེ་ཏེ་ད་ཁྱིམ་རྐྱབ་ནི་གི་གནང་བ་འདི་ཚུ་ཏེ་འཕྲོ་མཐུད་དེ་སྦེ་ར་བྱིན་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གིས་དུས་ཅི་སྤྱི་ཟླ་བདུན་པའི་གི་ནང་ལས་ཤེས་ཡོན་དང་སྦྱོང་བརྡར་གྱི་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་གི་ལས་རིམ་འདི་འགོ་བཙུགས་ནི་ཨིན་མས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཁ་ཙ་དང་ད་རེས་མཁལ་རྡོག་བཙུགས་ནི་གི་གཤག་བཅོས་ལས་རིམ་ཐེངས་གཉིས་པ་འདི་ལེགས་ཤོམ་སྦེ་འབད་ཚུགས་ཏེ་ཡོདཔ་སྦེ་བཤད་ཅི། དབང་འདུས་ཕོ་བྲང་བ་འཇོ་ཁྲོམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2022ལུ་མཚམས་འཇོག་འབད་དེ་ཡོདཔ་ལས་ད་རེས་སའི་ཇོ་བདག་འདི་ཚུ་གིས་ཁྲོམ་གོང་འཕེལ་གྱི་ལཱ་འདི་ཚུ་མགྱོགས་སུ་ཅིག་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་ 2000 གི་ཅན་མའི་དོན་ཚན་ 577 པ་དང་ 579 ཅན་མ་དང་འཁྲིལ་བཀྲ་ཤིས་སྒང་རྫོང་ཁག་ཡང་གཉེར་རྒེད་འོག་ད་ལི་ཕང་ར་ཤི་འོག་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་འདི་ཚེ་ལས་འདས་ཡོདཔ་ལས་ཚོགས་པའི་གོ་གནས་གསར་དུ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་ཉིནམ་འདི་སྤྱི་ལོ་ 2025 སྤྱི་ཟླ་ལྔ་པའི་སྤྱི་ཚེས་ 29 ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་བཀྲ་ཤིས་སྒང་རྫོང་ཁག་བཙག་འཐུ་འགོ་དཔོན་ངོ་ཚབ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་ 28 ལུ་སོ་བི་ནིར་ཊེམ་པལ་གྱི་སྐོར་རིན་བསྡུར་གསལ་བསྒྲགས་འབད་མི་ནང་ལུ་དུམ་གྲ་ཅིག་བསྒྱུར་བཅོས་ཡོདཔ་ལས་དེ་གི་སྐོར་ལས་ཡོངས་འབྲེལ་འཆར་སྒོ་ www.rma.org.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111 དང་ཐད་ཀར་ཨང་ 102 ཀྱི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་མཱོན་སུན་ལག་གི་བམ་པར་སི་ཀིམ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་ 200 ཐམ་པ་དང་ཨང་གཉིས་པའི་མི་ངོམ་གཉིས་ལུ་ས་ཡ་གཅིག་དེ་ལས་ཨང་གསུམ་པའི་མི་ངོམ་བཞི་ལུ་དངུལ་ཀྲམ་འབུམ་ལྔ་རེ་ཡོད་ཟེར་མས། དེ་མ་ཚད་ཁ་རྗེ་ཅན་གྱི་མི་ངོམ་གསུམ་ལུ་ཨའི་ཕོན་པྲོ་མེགསི་ 256 GB འབད་མི་གཅིག་དང་བི་ཝོ་ V30 12 plus 256 GB 5G འབད་མི་གཅིག་དེ་ལས་སེམ་སུང་གེ་ལེག་སི་ A15 8 GB 5G གཅིག་ཡོད་ཟེར་མས། ཤོག་འཛིན་ཚུ་ཡང་ངོས་འཛིན་ཅན་གྱི་ཚོང་མགྲོན་པ་ཚུ་ལས་ཐོབ་ཚུགས་ཟེར་ཨིནམ་ད་ཉེ་འདབས་ཀྱི་ཤོག་འཛིན་བཙོང་མི་གི་ཁ་བྱང་དགོ་པ་ཅིན་ www.corporate.bll.bt ནང་ལུ་འབྲེལ་བ་འཐབ་གནང་ཟེར་མས། དེ་བཟུམ་སྦེ་དུས་ཅི་ཐོག་ལས་ཤོག་འཛིན་བཙོང་མི་ལུ་སྤྲོ་བ་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིནམ་ད་དེ་གི་དོན་ལུ་འབྲུག་རྒན་ཤོས་ཀྱི་ཡིག་ཚང་ནང་ལུ་ངོ་རྐྱང་སྦེ་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་ལས་སྡེ་དང་གཅིག་ཁར་ 179048737 དང་ 0525309 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བཞིན་མཐུན་རྐྱེན་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་ BSc Life Science, BSc in Physics, BSc in Chemistry དེ་ལས་ BSc in Mathematics གི་ནང་ལུ་འཛུལ་ཞུགས་འདི་སྤྱི་ཟླ་ལྔ་པའི་སྤྱི་ཚེས་ 7 ལས་ 15 ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སློབ་ཚན་འདི་ཚུ་གི་ནང་ལུ་ཞུ་ཡིག་བཙུགས་ཏེ་ཡོད་པ་ཅིན་འགྲུལ་འཕྲིན་གྱི་ཐོག་ལས་བརྡ་བརྒྱུད་འབདཝ་ད་འབྲེལ་བ་འཐབ་ཚུགསཔ་སྦེ་ར་ཞུ་གནང་ཟེར་ཨིན་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་ 8 ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ 17878578 ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་ MSNLD Training Institute དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་ 19 ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས། བཞེས་སྒོ་རུལ་སུངས་འབད་ནི། བཞེས་སྒོའི་ཐོན་སྐྱེད་དང་འཕྲུལ་ཆས་ཀྱི་དགོས་མཁོ། དེ་ལས་བཞེས་སྒོའི་སྤུས་ཚད། དེ་བཟུམ་སྦེ་བཞེས་སྒོའི་རྫས་སྦྱོར་ཚུ་གི་སྐོར་ལས་ཤེས་ཚུགས་ནི་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཚོང་འབྲེལ་ཆོག་ཐམ་དང་འགྲུལ་འཕྲིན་ཨང་ཚུ་སྤྱི་ཟླ་ལྔ་པའི་སྤྱི་ཚེས་ 10 ཐམ་གྱི་ནང་འཁོད་ csipt@gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 02-332741 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་ 12 ཉིནམ་ཆུ་ཚོད་ 2 ལས་ཕྱི་རུ་ཆུ་ཚོད་ 5 དང་སྐར་མ་ 30 ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་ 13 དྲོ་པ་ཆུ་ཚོད་ 9 དང་སྐར་མ་ 30 ལས་ཉིནམ་ཆུ་ཚོད་ 1 ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིནམ་ཆུ་ཚོད་ 1 དང་སྐར་མ་ 30 ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་ 9 ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིག་ཨི་མར་ཇེན་སི་བྲེཀ་སིས་ཊམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བླའིནཌ་སི་པོཊ་ཌི་ཊེག་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་40ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ནངས་པ་རང་ཟླ་གསུམ་པའི་གི་ཚེས་10འདི་ཏེ་ང་བཅས་ར་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་དུས་སྟོན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་ཉིནམ་འདི་བརྩི་སྲུང་ཞུ་དགོ་པའི་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་གཞུང་གྲྭ་ཚང་ནང་ལས་སྦེ་ཏེ་མཁས་དབང་ཚེ་རིང་རྡོ་རྗེ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ཏེ་ཞབས་དྲུང་རིན་པོ་ཆེ་འདི་ཏེ་མ་པ་བླམ་ཏེ་གཞན་དང་ཕྱདཔ་ད་ལུ་ང་བཅས་ཀྱིས་ཏེ་འདི་ནང་ལུ་ཏེ་བཀའ་དྲིན་ཆེ་ཤོས་ཅིག་ཨིན་པའི་གི་སྐོར་ལས་ཏེ་རྒྱུ་མཚན་ཅིག་གསུང་གནང་ཟེར་ཞུ་ནི་ལགས། ཏེ་དེ་སྦེ་ཞུ་བའི་འབདཝ་ད་ལུ་ཏེ་ང་བཅས་ར་གི་ཏེ་བླམ་འདི་ཚུ་ནཱ་སྔོན་དང་ཕུ་ལས་ར་ང་བཅས་ར་རྒྱལ་ཁབ་ནང་ལུ་མ་ཧེ་ཟེབ་ཅིག་མཇལ་ནུག་ལགས། འདི་ཚུ་ཁག་མི་ཆེ་ཟེར་ཞུ་རྩ་ལས་ར་མེན་ལགས། འདི་ཚུ་ཡང་ཁག་ཆེ། ཨིན་རུང་ཞབས་དྲུང་རིན་པོ་ཆེ་དམིགས་བསལ་དུ་ཏེ་ང་བཅས་ར་བཀའ་དྲིན་ཆེ་དགོ་པའི་གི་སྐོར་ལས་ཏེ་རྒྱུ་མཚན་ཅིག་གསུང་གནང་ཟེར་ཞུ་གེ་ལགས། ནངས་པ་གི་ཉིནམ་འདི་ཏེ་ད་རང་ཟླ་གསུམ་པའི་གི་ཚེས་10འདི་དཔལ་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་མཆོག་དགོངས་པ་ཆོས་དབྱིངས་སུ་ཐིམ་པའི་གི་ད་ཕྱི་ལྟར་སྣང་ལུ་འབད་བ་ཅིན་ཏེ་དགོངས་པ་ཆོས་དབྱིངས་སུ་ཐིམ། ནང་ན་ལུ་འབད་བ་ཅིན་ཏེ་ཁོ་ར་ང་བཅས་ར་རིམ་གཉིས་ཟག་མེད་ཀྱི་རྣལ་འབྱོར་ཏིང་ངེ་འཛིན་ལུ་རྩེ་གཅིག་ཏུ་ཏེ་མཉམ་པར་བཞག་པའི་གི་ཚུལ་སྟོན་སྦེ་ཏེ་བཞུགས་པའི་གི་ཉིནམ་ཅིག་ཨིན་ཟེར་ཞུ་ནི་ལགས། ད་སྤྱིར་བཏང་གི་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་མཁས་དང་གྲུབ་པའི་གི་བླམ་ཏེ་ལེ་ཤ་ཅིག་བྱོན་ཏེ་ཡོད་ཟེར་ཞུ་ནི། དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ད་འབྲུག་རྒྱལ་ཁབ་འདི་ང་བཅས་ར་ལྟ་ཡི་གི་མིགཔ་བཟུམ་ཅིག་ལྷག་མ་མ་བཞག་པར་སྦེ་ག་ར་ཏེ་ཞབས་ཀྱིས་བཅགས་གནང་ཡི་ཟེར་ལགས། དེ་ལས་དེ་གི་ཤུལ་ལས་དོ་རུང་ང་བཅས་ར་ས་སྐྱ་དགེ་ལུགས་རྙིང་མ་བཀའ་བརྒྱུད་དེ་ཚུ་གི་བླམ་གྱངས་ཁ་མ་ཆོདཔ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཞབས་ཀྱིས་བཅགས་དེ་ལས་བྱིན་གྱིས་བརླབས་སྦེ་བྱོན་ནུག་ལགས། དེ་མ་ཚད་ང་བཅས་ར་ད་བཀའ་བརྒྱུད་ཀྱི་བླམ་ཕ་ཇོ་འབྲུག་སྒོམ་ཞིག་པོ་དེ་ལས་གྲུབ་ཆེན་ངག་དབང་ཆོས་རྒྱལ་ཆོས་རྗེ་ཀུན་དགའ་ལེགས་པ་དེ་ཚུ་གིས་ད་རྫུ་འཕྲུལ་དེ་ལས་འདི་ཚུ་སྟོན་ཞིནམ་ལས་སྦེ་ད་འདྲེ་སྲིན་གདུག་པ་ཅན་འདི་ཚུ་ཡང་དམ་ལུ་བཏགས་སྦེ་སྦེ་ད་ང་བཅས་ར་ལྷོ་མོན་ཁ་བཞི་གི་ལྗོངས་འདི་བྱིན་གྱིས་བརླབས་གནང་ནུག། ཨིན་དེ་འབད་ས་ཅིག་རུང་ར་ད་བླམ་ལེ་ཤ་ཅིག་བྱོན་པའི་གི་གྲངས་སུ་ལས་ང་བཅས་ར་ཞབས་དྲུང་རིན་པོ་ཆེ་འདི་ག་ཅི་སྦེ་ཁྱད་དུ་འཕགསཔ་སྨོ། ག་ཅི་སྦེ་ཁོ་ད་རྩ་ཆེ་དྲགས་སྦེ་བརྩི་དགོཔ་སྨོ་ཟེར་བ་ཅིན་ལགས། ཞབས་དྲུང་རིན་པོ་ཆེ་འདི་སྤྱིར་གྱིས་ང་བཅས་ར་སངས་རྒྱས་ཆ་ཁྱབ་ཀྱིས་སེམས་ཅན་གྱི་འགྲོ་དོན་འདི་ཚུ་མཛད་འོངམ་ད་ལུ་ད་ང་གིས་དེ་འབད་ནི་ཨིན། དེ་ལས་ང་ར་ཨ་ནི་ནང་ལུ་འགྱོ་ནི་ཨིན་ཟེར་ཁོང་ར་ཆ་ཁྱབ་ལུ་ཏེ་རང་དབང་མིན་འདུག་ལགས། དེ་ག་ར་ཡང་ཁོང་ར་གི་ལུང་བསྟན་འདི་ཚུ་ལུ་འཁྲིལ་སྦེ་སྦེ་ཏེ་བྱོན་དགོ་དོ་ཡོདཔ་ཨིན་པས། དེ་བཟུམ་སྦེ་ར་ང་བཅས་ར་ཞབས་དྲུང་རིན་པོ་ཆེ་འདི་ད་བོད་ལུ་ཕྱི་ལྟར་དུ་ལུ་འབད་བ་ཅིན་ཏེ་བོད་ལུ་ཁོང་ར་འབྲུག་པ་ནང་ཕན་ཚུན་མ་མཐུན་པའི་གི་ད་རྩོད་པ་དེ་ལས་སྡེ་སྲིད་གཙང་པ་དང་མ་འཆམ་མི་གི་ཚུལ། ནང་ལྟར་དུ་ལུ་འབད་བ་ཅིན་ཏེ་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་ཁོ་ར་གི་ཏེ་སྐུ་གོང་མ་འགྲོ་མགོན་གཙང་པ་རྒྱ་རས་ཟེར་ཞུཝ་ཨིན་པས་ལགས། དེ་ལས་ཁོ་གི་ཞལ་ཆེམས་ལུང་བསྟན། དེ་ལས་ལྷག་པར་དུ་ང་བཅས་ར་གི་ཆོས་སྐྱོང་དཔལ་ཡེ་ཤེས་ཀྱི་མགོན་པོ་གིས་ང་བཅས་ར་གི་འབྲུག་རྒྱལ་ཁབ་འདི་གདུལ་ཞིང་ལུ་ཕུལ་ཡོད་ཀྱི་རྟེན་འབྲེལ་ཚུ་འགྲིག་སྟེ་གི་སྦེ་ད་འབྲུག་རྒྱལ་ཁབ་འདི་ནང་ལུ་སྤྱི་ལོ་འབད་བ་ཅིན་ད་1616། དེ་ལས་ཁོ་ར་དགུང་ལོ་འབད་བ་ཅིན་ཏེ་དགུང་ལོ་23བཞེས་པའི་གི་དུས་ཚོད་འདི་ནང་ལུ་ཏེ་འབྲུག་རྒྱལ་ཁབ་འདི་ནང་ལུ་བྱོན་གནང་ནུག་ལགས། དེ་ལས་ནཱ་བྱོན་ཞིནམ་ལས་ཚུར་དེའི་སྐབས་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་གི་གནས་སྟངས་བཟུམ་ཅིག་གི་མནོ་བསམ་བཏང་བལྟ་བ་ཅིན་ད་ཆེ་བ་གིས་ཆུངམ་བང་ཆེན་བཙོང་། དེ་ལས་ཐོབ་གོ་ས་འདི་ཚུ་གི་སྐོར་ལས་མ་འཆམ། བར་ན་སྐོར་ལུ་གནམ་མེད་ས་མེད་ད་འཐབ་རྩོད་ནད་མུག་འཁྲུག་རྩོད་འདི་ཚུ་ བྱུང་སྟེ་གི་སྦེ་དགའ་སྐྱིད་ཟེར་མི་འདི་ཏེ་ཆུང་ཀུ་ཅིག་ར་མེད་པར་ཏེ་ཨ་ནི་སྦེ་སྡོད་པའི་གི་གནས་སྟངས་ཅིག་ལུ་ཞབས་དྲུང་རིན་པོ་ཆེ་ཁོ་ར་གིས་ད་ཆོས་སྲིད་ལུགས་གཉིས་ཀྱི་སྲོལ་གཏོད་ནི་འདི་བླམ་གཞན་ག་ལུ་ཡང་ལུང་བསྟན་མེད་པར་ཁོ་ར་གིས་ལུང་བསྟན་ཁོ་ར་ལུ་ལུང་བསྟན་ཡོདཔ་མཁྱེན་ཞིནམ་ལས་སྦེ་ཏེ་ད་ཆོས་སྲིད་ལུགས་གཉིས་ཀྱི་སྲོལ་འདི་གཏོད་གནང་། དེ་ལས་ལྷོ་ཁྲིམས་མེད་ལུ་ཁྲིམས། རྫ་ལུང་མེད་ལུ་ལུང་ཟེར་བཏགས་ཞིནམ་ལས་སྦེ་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཧེ་མ་གཡུས་ཀྱི་མིང་ལུ་འབད་བ་ཅིན་ཏེ་ལྷོ་པ་ཟེར་ཞུཝ་ཨིན་པས་ལགས། ལྷོ་མོན་པ་ཟེར། དེ་ལས་མི་གི་མིང་ལུ་འབད་བ་ཅིན་ཏེ་མོན་པ་ཟེར་ཞུཝ་མ་གཏོགས་ཅིག་པོ་ལུ་འབྲུག་ལོ་འབྲུག་པ་ལ་སོགས་པའི་གི་ལོ་རྒྱུས་ཏེ་མ་པ་ལས་ར་ཏེ་མིན་འདུག་ཟེར་ཞུ་ནི། ཏེ་ཨ་ནི་ལས་འགོ་བཟུང་ཞིནམ་ལས་སྦེ་ཆོས་སྲིད་ལུགས་གཉིས་ཀྱི་སྲོལ་འདི་བཙུགས་གནང་། ང་བཅས་ར་གཡུས་འདི་ལུ་འབྲུག་ཟེར། དེ་ལས་འདི་ནང་ལུ་ཡོད་མི་ཆ་ཁྱབ་ཀྱི་མི་སེར་ཆ་ཁྱབ་ལུ་ཏེ་འབྲུག་པ་ཟེར། ཨ་ནི་བཟུམ་གྱི་ཐ་སྙད་འདི་ཚུ་བཏགས་སྦེ་འབད་ནི་འདི་གིས་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་དཔལ་ལྡན་འབྲུག་པ་རིན་པོ་ཆེ་འདི་སྤྱིར་བཏང་གི་ག་ར་གི་ཏེ་བླམ་ཨིན་ཟེར། ག་ར་གི་དབུ་ཁྲིདཔ་ཨིན་ཟེར། དེ་འབད་ནི་འདི་གིས་ཏེ་ད་ཁོ་བཀའ་དྲིན་ཆེ་དགོ་མི་གི་དོན་དག་འདི་ཏེ་དེ་ཚུ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་སྦེ་དེ་ནང་ལུ་ད་ང་བཅས་ར་ཞབས་དྲུང་རིན་པོ་ཆེ་ཏེ་མ་པ་ང་བཅས་ར་གི་གཞན་བླམ་འདི་ཚུ་ཁག་མི་ཆེ་ཟེར་ཞུ་རྩ་ལས་ར་མེན་ལགས། ཨིན་རུང་དམིགས་བསལ་དུ་ད་རིས་ང་གིས་ནཱ་ལས་མར་ཏེ་དྲི་བ་དེ་སྦེ་བཀོད་དགོ་མི་འདི་ཏེ་ང་བཅས་ར་ཞབས་དྲུང་རིན་པོ་ཆེ་ནཱ་རྒྱལ་ཁབ་ནང་ལུ་བྱོན། ཏེ་ང་བཅས་ར་རྒྱལ་ཁབ་ནང་ལུ་བྱིན་གྱིས་བརླབས་ཏེ་གི་སྦེ་ཏེ་བླམ་གཞན་དང་མ་འདྲཝ་ཅིག་ཨིན་མི་གི་སྐོར་ལས་ཏེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ད་སྐུ་མཆོད་བཟུང་དགོ་པའི་གི་ད་འབྱུང་ཁུངས་ཅིག་ག་ཅི་ཨིན་ན་ཟེར་མི་ཅིག་ལགས། རྒྱུ་མཚན་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་དེ་ལས་ང་བཅས་ར་གི་སྤྱིར་བཏང་གི་ད་སྐུ་མཆོད་བཟུང་ནི་འདི་ལུ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་བཟུམ་ཅིག་འབད་རུང་ད་སྤྲེལ་ཟླ་ཚེས་10་ཟེར་བཟུང་ནི་ཡོད་སྨོ་ལགས། དེ་བཟུམ་སྦེ་སངས་རྒྱས་ཀྱི་ཆོས་འཁོར་བསྐོར་བའི་དུས་ཆེན་ལོ། དེ་ལས་སངས་རྒྱས་སྐུ་མྱ་ངན་ལས་འདས་པའི་དུས་ཆེན། ད་བླམ་སྦོམ་འདི་ཚུ་དགོངས་པ་ཆོས་དབྱིངས་སུ་ཐིམ་མི་གི་གནས་སྐབས་ནང་ལུ་ང་བཅས་ར་སློབ་མ་འདི་ཚུ་གིས་ཁོང་ཆ་ཁྱབ་ཀྱིས་ད་འདས་མཆོད་བརྩི་སྲུང་ཞུ་དགོ་མི་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ང་བཅས་ར་ཞབས་དྲུང་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་ཧེ་མ་ཧེ་མ་ར་ཏེ་ཁོ་ར་དེ་སྦེ་ཞབས་དྲུང་སྐུ་མཆོད་བཟུང་སྲོལ་འདི་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཁོ་ར་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དེ་ལས་ཆོས་སྐྱོང་འདི་ཚུ་གིས་ད་ཁོ་ར་ལུ་གསོལཝ་བཏབ་བཏབཔ་ཨིན་པས། ད་ཁྱོད་ཀྱིས་རེ་ཞིག་ད་འབྲུག་རྒྱལ་ཁབ་ནང་གི་ད་ལུང་བསྟན་འདི་ད་ཨ་ནེམ་ཅིག་སྦེ་འགྲོ་དོན་འཕྲིན་ལས་ཀྱི་ལུང་བསྟན་འདི་ཨ་ནེམ་ཅིག་སྦེ་རྫོགས་ཞིནམ་ལས་ད་ཨ་ནི་ལས་ཁྱོད་ར་རིམ་གཉིས་ཟག་མེད་ཏིང་ངེ་འཛིན་གྱི་ངང་ལུ་དགོངས་པ་འོད་གསལ་གྱི་ངང་ལུ་ཏེ་བཞུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཁྱོད་ར་ལུ་རྒོལ་བའི་གི་དམག་དཔུང་འདི་ཚུ་གི་བཟློག་ཐབས་སྦེ་ཏེ་དེ་བ་ལྷགཔ་ཅིག་མིན་འདུག་ཟེར། དེ་ལས་འབྲུག་རྒྱལ་ཁབ་ནང་ཡོད་ཀྱི་གདུལ་བྱ་བསྐྱང་ནི་གི་ཏེ་འགྲོ་དོན་འཕྲིན་ལས་དེ་བ་རྒྱ་ཆེཝ་ཅིག་མིན་འདུག་ཟེར། དེ་འབད་ནི་འདི་གིས་རེ་ཞིག་ད་ཁྱོད་ར་ཏིང་ངེ་འཛིན་ལུ་ཏེ་དགོངས་པ་དེ་སྦེ་ཏེ་སྒོམ་སྒྲུབ་ལུ་ཏེ་དེ་སྦེ་བཞུགས་གནང་ཟེར་གསོལཝ་བཏབ་བཞིན་དུ་ར་ཏེ་ཁོ་ར་གིས་ད་དེ་ལུ་ཞལ་གྱིས་བཞེས་ཞིནམ་ལས་སྦེ་ད་ཏིང་ངེ་འཛིན་གྱི་ངང་ལུ་བཞུགསཔ་མ་གཏོགས་ཅིག་པོ་ལུ་དེ་གི་སྐབས་ལུ་ཏེ་ཞབས་དྲུང་རིན་པོ་ཆེ་དགོངས་པ་ཆོས་དབྱིངས་སུ་ཐིམ་མི་གི་ལོ་རྒྱུས་ཏེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཇི་ལྟར་དུ་ལུ་ད་ཨ་ནི་འབད་ནི་འདི་གིས་ཞབས་དྲུང་སྐུ་མཆོད་བཟུང་ནི་གི་ཏེ་སྲོལ་འདི་དེ་གི་སྐབས་ལུ་ཏེ་དེ་གི་སྐབས་ལུ་མ་དར་ཡི་ཟེར། ཨིན་དེ་འབད་ས་ཅི་རུང་ར་ད་ང་བཅས་ར་རྒྱུད་འདི་ཚུ་ནང་ལས་གསུངས་དོ་བཟུམ་སྦེ་ཨིན་པས། ལྷ་སྐུ་འབུམ་ཕྲག་བསྒོམ་པ་ཡིས། བླ་མ་སྐད་ཅིག་དྲན་པ་མཆོག་ཟེར། ང་བཅས་ར་ཡི་དམ་གྱི་ལྷ་འདི་ཚུ་གི་བསྙེན་པ་འདི་ཚུ་འབུམ་འབུམ་སྦེ་བསགས། དེ་ལས་ཡི་དམ་གྱི་ལྷ་འདི་ཚུ་གི་བསྐྱེད་རིམ་རྫོགས་རིམ་ཏེ་ད་སྟོང་ཕྲག་སྟོང་ཕྲག་སྦེ་སྒོམ་མི་དེ་བ་ང་བཅས་ར་གི་བླམ་འདི་གི་ཞལ་ཆུང་ཀུ་ཅིག་སེམས་ཁ་ལུ་དྲན། དེ་གི་མཛད་བྱ་ཆུང་ཀུ་ཅིག་སེམས་ཁ་ལུ་དྲན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་དེ་མཆོག་ཏུ་གྱུར་པ་ཨིན་ཟེར། ཨ་ནི་ཐུགས་ཁ་ལུ་བསྣམས་ཞིནམ་ལས་སྦེ་ད་མཁན་ཆེན་འབད་བ་ཅིན་མཁན་ཆེན་ཁྲི་རབས་10པ་ཨིན་པས་ལགས། མཁན་ཆེན་ཁྲི་རབས་10པ། ཏེ་མཚན་འདི་འབད་བ་ཅིན་ཏེ་པཎ་ཆེན་བསྟན་འཛིན་ཆོས་རྒྱལ་ཟེར་ཞུཝ་མས་ལགས། པཎ་ཆེན་བསྟན་འཛིན་ཆོས་རྒྱལ་གྱི་སྐབས་ལུ་དེའི་སྐབས་ཁོ་ར་རྗེ་མཁན་གྱི་ཁྲི་ཐོག་ལུ་མ་བྱོན་པའི་ལོ་རྒྱུས་ཨིན་པས། ཏེ་རྡོ་རྗེ་སློབ་དཔོན་སྦེ་བཞུགས་པའི་གནས་སྐབས་ནང་ལུ་ད་དཔལ་ལྡན་འབྲུག་པ་འདི་དགོངས་པ་ཆོས་དབྱིངས་སུ་ཐིམ་པའི་གི་ཚུལ་བསྟན་ཏེ་གི་སྦེ་ཏེ་ཨ་ནི་སྦེ་བཞུགས་ཏེ་ཡོད་ཟེར། ད་དེ་ནང་ལུ་ད་སྐུ་མཆོད་ད་ཅིག་མ་བཟུངམ་འདྲཝ་ཅིག་འབད་བ་ཅིན་ད་མི་བཏུབ་ནི་མས་ཟེར་ཁོ་རའི་གི་ཐུགས་ཁ་ལུ་བསྣམས་ཞིནམ་ལས་སྦེ་དེ་ལས་ཨ་ནཱ་ལས་ད་ཁོ་རའི་གི་ཡབ་བསྟན་པའི་ཉི་མའི་གི་སྐུ་མཆོད་དང་གཅིག་ཁར་ལུ་སྦེ་ར་རང་ཟླ་གསུམ་པའི་གི་ཚེས་10་འདི་ཁོ་ར་གི་ད་ཞབས་དྲུང་སྐུ་མཆོད་ཟེར་ཨ་ནི་གི་སྲོལ་འདི་ཨ་ནཱ་ལས་སྦེ་ཏེ་ད་དེའི་སྐབས་ལུ་འབད་བ་ཅིན་ད་ང་བཅས་དངུལ་ཚ་ཚོགས་ཤིང་འབྲས་འདི་ཚུ་ཁོ་ར་གི་སྐུ་སྒེར་ནང་ལས་བཏོན་སྦེ་སྦེ་ད་ཨ་ནི་སྦེ་ཞབས་དྲུང་སྐུ་མཆོད་ཀྱི་སྲོལ་འདི་ཏེ་ད་ཨ་ནི་སྦེ་འགོ་བཙུགས་གནང་ནུག་ཟེར་ལགས་ཞུ་ནི། ལགས་སོ། ད་ཨ་ནི་ད་འཕྲོ་མཐུད་དེ་ཞུ་དགོ་པས་ལགས། ད་ལྟོ་ད་ང་བཅས་ར་གི་ཏེ་ཞབས་དྲུང་སྐུ་མཆོད་འདི་དེ་ལས་བརྟེན་ཏེ་གི་སྦེ་ད་ང་བཅས་ར་གིས་བརྩི་སྲུང་ཞུ་ནི་འདི་འགོ་བཙུགས་སྦེ་འབདཝ་ད་ལུ་ད་ང་བཅས་ར་སྐུ་མཆོད་ཀྱི་ཉིནམ་འདི་ཏེ་ག་དེ་སྦེ་བརྩི་སྲུང་ཞུ་ནི་ཨིན་ན་ཟེར་མི་ཅིག་ལགས། ལགས་སོ། ད་སྐུ་མཆོད་ཀྱི་ཉིནམ་འདི་འབད་བ་ཅིན་ང་བཅས་ར་ཆ་ཁྱབ་ཀྱིས་ད་ལུས་ངག་ཡིད་གསུམ་གྱི་སྒོ་ལས་སྦེ་ད་ལུས་གུས་པའི་གི་སྒོ་ལས་སྦེ་ང་བཅས་ར་ལགཔ་ཐལ་མོ་སྦྱར། དེ་ལས་ངག་གུས་པའི་གི་སྒོ་ལས་སྦེ་ད་དཔལ་ལྡན་བླ་མའི་གི་གསོལ་འདེབས་འཇིག་རྟེན་དབང་ཕྱུག་འདི་ཨིན་པས་ལགས། འདི་བསགས། དེ་ལས་ཡིད་གུས་པའི་གི་སྒོ་ལས་སྦེ་དཔལ་ལྡན་འབྲུག་པ་འདི་ལུ་ད་གསོལ་བ་རྩེ་གཅིག་ཏུ་བཏབ་ཞིནམ་ལས་སྦེ་ དེ་ལས་ཁོ་ར་ལུ་ད་ངེ་གི་ཚེ་འདི་ཕྱི་གཉིས་ཀྱི་སྐྱབས་དང་རེ་ས་ཁྱོད་ར་ར་ཨིན་ཟེར་ཨ་ནེ་སྦེ་སྨོན་ལམ་ཚུ་བཏབ་ཞིནམ་ལས་སྦེ་ཏེ་ད་ང་བཅས་ར་གི་ད་ཡོད་པ་གིས་ཡར་མེད་པ་གིས་མར་སྦེ་སྦེ་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཞུགས་མི་འབད་བ་ཅིན་འདི་ཏེ་ལྷ་ཁང་དགོན་སྡེ་མང་རབས་ཅིག་འདུག་སྨོ་ལགས། ལགས། དེ་ཚུ་ནང་ཕར་བྱོན་ཕྱག་དང་སྐོར་ར་རྐྱབ་སྟེ་དེ་སྦེ་ཁོ་རའི་གི་གདན་ས་ཚུ་མཇལ་བར་བཏུབ་པས། ཏེ་དེ་བཟུམ་སྦེ་ང་བཅས་ར་ཕྱི་རྒྱལ་ལས་ཕར་བཞུགས་མི་བཟུམ་ཅིག་འབད་བ་ཅིན་ད་ང་བཅས་ར་དཔལ་ལྡན་བླ་མའི་གི་སྐུ་པར་རེ་མེད་མི་དེ་ལས་ད་ལགས། ཐང་ཀ་རེ་མེད་མི་ག་ཏེ་མེད་སྨོ་ལགས། ཨ་ནི་ཚུ་གི་སྐུ་མདུན་ལུ་ཏེ་ཚོགས་རེ་ཕུལ་བསྐང་མེ་ཕུལ་སྦེ་སྦེ་ད་ཨ་ནེ་སྦེ་བརྩི་སྲུང་ཞུ་བ་ཅིན་ཏེ་བཏུབ་པས་ཟེར་ཏེ་ཨ་ནི་ཞུ་ནི་ཨིན། ལགས། ད་དེ་ལས་ཅིག་ཨ་ནི་ཞུ་དགོ་པས་ལགས། ད་སྐུ་མཆོད་ཀྱི་ཉིནམ་འདི་ཁར་ལུ་ད་ང་བཅས་ར་གི་ད་ལ་ལུ་གིས་རང་རང་སོ་སོ་གི་ད་དད་པ་དང་འཁྲིལ་ཏེ་གིས་སྦེ་ཁྱིམ་ནང་ལུ་ཏེ་འདི་ཚུ་ཏེ་སྐུ་མཆོད་འདི་ཚུ་བཟུང་ལ་ལུ་གིས་ཏེ་ལྷ་ཁང་དགོན་སྡེ་ནང་ལས་ཕར་ཏེ་མཇལ་བར་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་འདི་ཚུ་ད་ཕན་ཐོགས་འདི་ཚུ་ག་དེ་སྦེ་ར་ཡོད་ག་འདི་ག་ཅི་འདི་ང་བཅས་ར་གིས་ད་སྦམ་སྦམ་མ་བཏུབ་འདི་ནི་ཆ་ར་མིན་འདུག། ཨིན་རུང་ད་ང་བཅས་ཀྱིས་འབད་ཚུགས་པ་ཅིན་ཏེ་རབ་འབྲིང་ཐ་སྦེ་ར་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ང་བཅས་ར་ཆོས་ཀྱི་བྱ་བ་འདི་ཚུ་འབད་བའི་གི་གནས་སྐབས་ནང་ལུ་ག་ཅི་ཁག་ཆེ་ཟེར་བ་ཅིན་ད་ང་བཅས་ར་ནང་པའི་གི་ཆོས་ནང་ལས་ཁག་ཆེ་ཤོས་ཆེ་ཤོས་འདི་ར་ཏེ་ནང་ན་གི་བསམ་པ་སེམས་བསྐྱེད་འདི་ཨིན་པས་ལགས། སེམས་འདི་ཁག་ཆེ་བས། ཏེ་ཨ་ནི་བསམ་པ་སེམས་བསྐྱེད་འདི་དད་པ་མོས་གུས་ཀྱིས་བརྒྱན་ཞིནམ་ལས་སྦེ་ཏེ་ཆོས་ཀྱི་ལཱ་བྱ་བ་ཆེ་འབྲིང་ཆུང་གསུམ་ཏེ་ག་ཅི་འབད་དེ་འབད་ས་ཅི་རུང་ར་ཏེ་དེ་ལུ་བཟང་པོ་ལུ་འགྱུར་ནི་མ་གཏོགས་ཅིག་པོ་ལུ་ཏེ་དེ་ལུ་ད་ཕན་ཡོན་འདི་རྒྱ་ཆེ་འདི་ཆུང་ཟེར་ཏེ་ཏེ་རྩ་དང་སྤུ་ལས་ར་སླབ་མི་ཤེས་པས། ཏེ་དཔེར་ན་ང་བཅས་ར་དད་པ་ཡོད་པ་ཅིན་ཏེ་ད་རོ་ཁྱི་གི་སོ་ལས་རིང་བསྲེལ་འཁྲུངས་ཟེར་བའི་གི་གཏམ་རྒྱུད་འདི་ཚུ་ཤེས་ནི་འདུག་སྨོ་ལགས། ད་ཨ་ནི་བཟུམ་སྦེ་ར་ཨིན་པས། ང་བཅས་ར་ད་ད་རིས་ང་ག་ཏེ་འགྱོ་ལོང་མིན་ནུག། ད་ཞབས་དྲུང་སྐུ་མཆོད་འདི་ང་ར་ཁྱིམ་ནང་སྦེ་བརྩི་སྲུང་ཞུ་ད་ནི་ཟེར་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཤིང་འབྲས་ཡོང་དེ་ལས་སྤོས་དང་དཀར་མེ་ཚུ་ཡོང་ཞབས་དྲུང་རིན་པོ་ཆེ་གི་སྐུ་མདུན་ལུ་ཏེ་ད་བཅའ་སྒྲིག་ཅིག་རྐྱབ་སྦེ་སྦེ་ཏེ་གསོལ་འདེབས་འཇིག་རྟེན་དབང་ཕྱུག་ཅིག་བསགས་སྡོད་དེ་འབད་ས་ཅི་རུང་ར་ཏེ་དཔལ་ལྡན་བླམ་འདི་ཁོ་ལུ་སྤྱན་ལུ་སྒྲིབ་པ་མེད་སྨོ་ལགས། ལགས། ཐུགས་ལུ་མ་མཁྱེནམ་ཟེརཝ་ག་ནི་མེད། ཨ་ནི་འབད་ནི་འདི་གིས་ཏེ་དག་པའི་གི་ཞིང་ལས་མར་གཟིགས་ཏེ་ར་བཞུགས་འོང་ཟེར་ཞུ་ནི་ལགས། ལགས། ཏེ་དེ་ལས་གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ད་ཁོ་ར་གི་ད་གདན་ས་འདི་ཚུ་ནང་ལས་ཕར་ལུ་ཏེ་ད་རབ་བྱུང་བྱོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྤུངས་ཐང་བདེ་བ་ཆེན་པོའི་ཕོ་བྲང་འདི་དཔལ་ལྡན་འབྲུག་པ་ཁོ་རའི་གི་ཏེ་ད་དེ་ཡང་ལུང་བསྟན་འདི་ཚུ་ནང་ལུ་འབདཝ་ད་ལུ་ད་ཆུ་གཉིས་བར་དུ་གྲུབ་པའི་སྲོག་རྫོང་ཆགས་ཟེར། དེ་བཟུམ་སྦེ་ར་རི་བོ་གླང་ཆེན་འགྱིང་འདྲའི་གླང་སྟེང་ན། སྐྱེས་བུ་རྣམས་ཀྱི་ཞལ་ཆེ་མཚན་ཅན་བྱོན་ཟེར། ད་ལུང་གིས་བསྔགས་པའི་གི་གདན་ས་དེ་མ་ཚད་ང་བཅས་ར་རང་བྱོན་ཁརྶ་པ་ཎི་དངོས་སུ་སྦེ་བཞུགས་པའི་གི་ད་གདན་ས་འདི་ནང་ལུ་བྱོན་ཚུགས་པ་ཅིན་ཏེ་རབ་ཨིན་པས་ལགས། ཏེ་དེ་ནང་བྱོན་མ་ཚུགས་ཏེ་འབད་ས་ཅི་རུང་ར་ང་བཅས་ར་ལྕགས་རི་ཏེ་བདུད་འདུལ་ཕོ་བྲང་ཏེ་དེ་ནང་ལུ་ཡང་ཞབས་དྲུང་རིན་པོ་ཆེ་ཁོ་ར་དང་སྐུ་གཉིས་སུ་མེད་པ་སྦེ་ཏེ་བཞུགས་ཏེ་ཡོད། སྐུ་གདུང་ཏོག་ཏོ། ཏེ་ཨ་ནི་ཚུ་ནང་ལུ་ཕར་བྱོན་སྦེ་ཏེ་ཕྱག་འཚལ་མཆོད་པ་ཕུལ་སྨོན་ལམ་བཏབ་སྟེ་འབད་ས་ཅི་རུང་ར་ཏེ་དེའི་དགེ་བ་དེ་ཏེ་ད་རྒྱ་ཆེ་ཆུང་མེད་པར་ཐོབ་ཚུགས་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་སྐུ་མཆོད་ཀྱི་ཉིནམ་འདི་ཁར་ལུ་ད་ང་བཅས་ར་གིས་སྨོན་ལམ་འདི་ཚུ་ག་དེ་སྦེ་ར་བཏབ་དགོ་ག་ཟེར་མི་ཅིག་ལགས། ལགས་སོ་ལགས། ད་དེ་ཡང་ང་བཅས་ར་སྤྱིར་བཏང་གི་འབྲུག་རྒྱལ་ཁབ་འདི་ད་ཆོས་དར་ས་གི་ས་གོ། དེ་ནང་དེ་ཉིད་ལས་ད་ཐེག་ཆེན་གྱི་ཆོས་དར་ས་གི་ས་གོ། ལྷག་པར་དུ་གསང་སྔགས་ཀྱི་བསྟན་པ་འདི་ད་འབྲུག་པ་བཀའ་བརྒྱུད་པའི་གི་གསང་སྔགས་ཀྱི་བསྟན་པ་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཧེ་མ་བྱ་རྒོད་ཀྱི་ཉིན་ལམ་18ཀྱི་བར་ན་ལུ་ཁྱབ་ཚུགསཔ་ཟེར་མི་འདི་ཨིན་པས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་འབྲུག་པ་བཀའ་བརྒྱུད་ཀྱི་བསྟན་པ་ལྷག་པར་དུ་གཞན་དང་གཞན་མི་འདི་ཚུ་ཡང་དར་ཡོད་ནི་འདི་གིས་ཏེ་མི་ག་ར་ཆོས་སེམས་ལྡན་མི་གི་ཙང་ཙ་བྱམས་པ་དང་སྙིང་རྗེ་ཡོད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། དེ་ལས་ད་ཨ་ནི་གི་སྐབས་ལུ་ང་བཅས་ར་གིས་སྨོན་ལམ་འདི་བཏབ་ད་ལུ་ད་རང་རྐྱངམ་ཅིག་མེན་པར་ཞིནམ་ལས་ད་རང་ཐེག་པ་ཆེན་པོ་གི་མི་ཅིག་ཨིན་པ་ཅིན་ད་རང་རྐྱངམ་ཅིག་མེན་པར་ཞིནམ་ལས་དང་པ་ར་རང་གི་ཚེ་འདི་ཡི་གི་ཕམ། དེ་ལས་གཉིས་པ་རང་གི་ཚེ་ཧེ་མ་གི། དེ་ལས་མདོར་བསྡུ་བ་ཅིན་ད་རིགས་དྲུག་ད་ང་བཅས་ར་དམྱལ་བ་ཡི་དྭགས་དུད་འགྲོ་ལྷ་མི་ཟེར་ཡོདཔ་སྨོ་ལགས། ཨ་ནི་ཚུ་ག་ར་དེ་ཚུ་གི་སྡུག་བསྔལ་ལས་ཐར་ཞིནམ་ལས་སྦེ་གནས་སྐབས་ཅིག་ད་ལྷ་དང་མིའི་གོ་འཕང་ལུ་ཐོབ་བཅུག་ཟེར། མཐར་ཐུག་ལུ་འདི་ག་ར་སངས་རྒྱས་ཀྱི་གོ་འཕང་ཐོབ་བཅུག་ཟེར་ཏེ་སྨོན་ལམ་ཅིག་དེ་སྦེ་བཏབ་ནི་ལགས། གཅིག་འདི་ད་ལྟོ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་ཁོ་ར་གི་ད་སྤྲུལ་གཞི་འདི་འབད་བ་ཅིན་ཁོ་ར་ག་གི་སྤྲུལ་སྐུ་སྨོ་ཟེར་བ་ཅིན་འཕགས་པ་སྤྱན་རས་གཟིགས་སྤྲུལ་སྐུ་ངོ་མ་ཨིན་ལགས་ཁོ། ལགས། ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཁོ་ར་གིས་ཞལ་བཞེས་གནང་མི་ནང་ལུ་དེ་སྦེ་ཡོད། དེ་འབད་ནི་འདི་གིས་ད་མ་འོངས་པ་ནང་ལུ་ཁོ་ང་བཅས་ར་སངས་རྒྱས་1000བྱོནམ་ད་ལུ་མ་འོངས་པ་ནང་ལུ་ཁོ་སངས་རྒྱས་མངོན་པར་སྣང་མཛད་ཀྱི་སྐུ་ཡི་སྐྱེ་བ་ལ་བཞེས་ཞིནམ་ལས་སྦེ་སངས་རྒྱས་ནི་ཨིན་པས་ལགས། ཨ་ནི་གི་སྐབས་ལུ་ང་བཅས་ར་ཆ་ཁྱབ་སྦེ་ཁོ་ཡི་སློབ་མ་སྦེ་གདུལ་བྱ་སྦེ་སྐྱེས་ཞིནམ་ལས་ཁོ་ལས་ཆོས་འདི་ཚུ་ཞུ་ཚུགས་པའི་གི་སྐལ་བ་ཅིག་ང་བཅས་ལུ་ཐོབ་བཅུག་ཟེར་ཏེ་ཅིག་དེ་ཨིན་པས་ལགས། དེ་ལས་ད་སྨོན་ལམ་གསུམ་པ་འདི་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་ཚུ་ད་སྐུ་ཚེ་དེ་ལས་ཉི་ཟླ་ལས་ཉི་ཟླ་དང་མཉམ་བཅུག་ཟེར། ང་བཅས་ར་གི་དགའ་སྐྱིད་དཔལ་འཛོམས་འདི་ད་ཆུ་ཡི་རྒྱུན་ལས་ཡུན་དུ་གནས་བཅུག་ཟེར་ཏེ་སྨོན་ལམ་འདི་ཚུ་ཨ་ནེ་སྦེ་བཏབ་ད་པ་ཅིན་ དེ་གིས་མ་འཐུས་མིན་ནུག་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ར་སྨོན་ལམ་བཏབ་ཐངས་ཀྱི་ད་རིམ་པ་འདི་ཚུ་ག་དེ་སྦེ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ར་གསུང་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ཉིནམ་བརྩི་སྲུང་ཞུ་མི་འདི་གིས་ད་ཕན་ཐོགས་ཅིག་ག་ཅི་བཟུམ་ཅིག་ར་འབྱུང་ཚུགས་ག་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ར་གི་སྤྱིར་བཏང་གི་རུང་ཞབས་དྲུང་ངག་དབང་རྣམ་རྒྱལ་འདི་ཏེ་ང་བཅས་ར་ཆོས་སྲིད་གཉིས་ཆ་ར་གི་སྒོ་ལས་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ད་གལ་ཆེ་དྲགས་ཨིནམ་འདི་ག་གིས་མཁྱེན་ཟེར་ཞུ་ནི་ཨིན་ལགས། ཁོ་འདི་ང་བཅས་ར་ཆོས་ཀྱི་བསྟན་པའི་གི་བདག་པོ་ཅིག་ཨིན་པས་རུང་གཞན་ད་ཕྱི་ཁ་གི་ང་བཅས་ར་གི་མི་ཡོངས་གྲགས་ཅན་ད་ང་བཅས་ར་སྲིད་ཀྱི་ཁ་ཐུག་ལུ་དབང་དུ་བཏང་པ་ཅིན་རྒྱུ་ནོར་ཡོད་མི་ཅིག་ཏེ་ད་ཤི་སྟེ་འབད་ས་ཅིག་རུང་ར་དེ་གི་འདས་མཆོད་ཨ་ནི་ད་དེ་གི་ཁོ་ད་ཤི་བའི་གི་ཉིནམ་ཟེར་བརྩི་སྲུང་ཞུ་ནི་འདུག་སྨོ་ལགས། ད་ཨ་ནི་བཟུམ་ཅིག་ཞུ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་འདི་གནམ་མེད་ས་མེད་བཀའ་དྲིན་ཆེ་དྲགས། དེ་ལས་ང་བཅས་ལུ་གལ་ཆེ་དྲགས་རྩ་ཆེ་དྲགས་འབད་ནི་འདི་གིས་ད་ཁོ་གི་འདས་མཆོད་བརྩི་སྲུང་ཞུ་མི་འདི་ཏེ་གནམ་མེད་ས་མེད་ཏེ་ཕན་ཡོན་བསམ་གྱིས་མི་ཁྱབ་ཟེར་ཞུ་ནི་ལགས། དང་པ་ར་ཕྱི་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཁོ་གི་རྣམ་ཐར་འདི་སེམས་ཁར་དྲནམ་ད་ལུ་ར་ང་བཅས་ར་གི་ད་འབྲུག་རྒྱལ་ཁབ་འདི་གི་ལམ་ལུགས་སྲོལ་དེ་ལས་རང་དབང་རང་བཙན་འདི་ཚུ་ལུ་ལྷག་པར་དུ་ཤུགས་རྐྱབ་ཚུགས་ནི་གི་ཕན་པ་འདུག་ཟེར་ལགས། རང་མགོ་རང་འདྲོངས་བཟོ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་དེ་ལུ་བརྟེན་ཞིནམ་ལས་སྦེ་ང་བཅས་ར་གིས་ཏེ་ད་ཚོགས་བསགས་སྒྲིབ་སྦྱང་གི་ལཱ་འབད་འབད་སྦེ་ང་བཅས་ར་གི་ཏེ་ལུས་དང་ངག་གི་སྡིག་སྒྲིབ་འདི་ཚུ་ཏེ་དག་འགྱོ་ཚུགས་པའི་རྒྱུ་བ་ཏེ་ལེ་ཤ་འདུག་ཟེར་ཞུ་ནི་ལགས། ཏེ་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཉིནམ་འདི་ཁར་ལུ་ཏེ་རྫོང་གཞིས་ཁག་དང་དེ་ལས་དགོན་སྡེ་གྲྭ་ཚང་ནང་ལས་ཕར་ལགས། ད་བརྩི་སྲུང་གི་ལས་རིམ་ཚུ་ཏེ་ག་དེ་སྦེ་ར་ཡོད་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་བརྩི་སྲུང་གི་ལས་རིམ་འདི་ང་བཅས་ར་གདན་ས་ད་ཕན་ཚུན་གཉིས་ཟེར་ཞུཝ་ཨིན་པས། དེ་སྦེ་སྤུ་ན་ཁ་དང་དེ་ལས་ནཱ་ཐིམ་ཕུག་ཨིན་པས་ལགས། དེ་གཉིས་ནང་ལུ་འབད་བ་ཅིན་ཏེ་ཞབས་དྲུང་སྐུ་མཆོད་འདི་ཏེ་བདུན་ཕྲག་ལས་བཅད་དེ་གིས་སྦེ་ར་རྒྱས་ཤིང་རྒྱསཔ་སྦེ་ར་ཏེ་ད་དེ་ནང་ལུ་ད་འགྲོ་སོང་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བཏང་། དེ་ལས་ཚོགས་དང་གཏོརམ་འདི་ཚུ་འབད་ས་ཅིག་རུང་ར་ད་གཞན་དང་གཞན་བས་ལྷག་སྦེ་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ར་ཏེ་བརྩི་སྲུང་ཞུ་སྲོལ་ཡོད་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ར་བཤད་གྲྭ་སྒྲུབ་སྡེ་དེ་ཚུ་ནང་ལས་ཕར་ཡང་ཉུང་མཐའ་ར་ཉིནམ་གསུམ་གྱི་རིང་ལུ་ཏེ་རང་རང་སོ་སོ་གི་དཔེ་ཆ་ལྟ་ནི་འདི་ཚུ་ཡང་བཞག། དེ་ལས་ད་ཐུན་བཏང་མི་ཨིན་པ་ཅིན་དེའི་སྐབས་ཐུན་འདི་ཚུ་ཡང་བཞག་སྦེ་འབད་བ་ཅིན་མཐའ་གཅིག་ཏུ་ཏེ་ད་བླ་མའི་གི་གསོལ་འདེབས་འཇིག་རྟེན་དབང་ཕྱུག་འདི་བསགས། དེ་ལས་དེ་ནང་ལུ་ད་ཚོགས་འཁོར་གྱི་རིམ་པ་འདི་ཚུ་རྒྱས་འབྲིང་བསྡུས་གསུམ་སྦེ་ད་ཞབས་དྲུང་དག་སྣང་དེ་བཟུམ་སྦེ་བདེ་མཆོག་བླ་མཆོད་ལ་སོགས་པའི་གི་སྒོ་ལས་སྦེ་ད་ཞབས་དྲུང་ངག་དབང་རྣམ་རྒྱལ་ལུ་དེ་སྦེ་མཆོད་བསྟོད་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་ཞབས་དྲུང་རིན་པོ་ཆེ་ད་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་འབད་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་དེ་སྦེ་བྱོན་ནུག་ག་ཟེར་མི་ཅིག་ལགས། ལགས། ད་ལུང་བསྟན་འདི་གཙོ་བོ་ར་ཨ་ནི་ཨིན་མས་ལགས། ཁོ་གིས་ད་གུ་རུ་རིན་པོ་ཆེ་གི་ལུང་བསྟན་ཅིག་འདུག། ད་ནམ་མཁའི་སྙིང་པོ་རང་ཡུལ་འབྲུག་གི་མཚན། ངག་གི་མིང་ཅན་ལྷོ་རོང་ཕྱོགས་སུ་བྱུང་ཟེར། ད་ངག་གི་མིང་ཅན་འདི་ཞབས་དྲུང་ངག་དབང་རྣམ་རྒྱལ་འདི་ཨིན་མས་སྨོ་ལགས། ལགས། ངག་གི་མིང་ཅན་ཟེར་མི་ཅིག་ད་ལྷོ་ཡུལ་གྱི་ཕྱོགས་སུ་ལུ་བྱུང་ཟེར། ངག་གི་མིང་ཅན་དྲག་སྔགས་གྲུབ་པ་འདི། མོན་གྲུ་རྫོང་ནས་ལྷོ་སུད་སུ་འགྱུར་ཟེརཝ་ད་ལུ་ད་ཨ་ནི་ནང་ལུ་ཡང་ཅོག་ར་གཅིག་སྦེ་ར་ཏེ་ངག་གི་མིང་ཅན་ཟེར་མི་ཅིག་བྱུང་ཟེར། དེ་བཟུམ་སྦེ་ར་བདུད་འཇོམས་རྡོ་རྗེ་ཞེས་བྱ་བ། གསང་སྔགས་བསྟན་པའི་བདག་པོ་བྱུང་ཟེར། ཨ་ནི་བཟུམ་སྦེ་ད་ཁོ་གི་ལུང་འདི་ཚུ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་དེ་ལས་བདུད་འདུལ་གཏེར་ལུང་ལོ་ལ་སོགས་པ་འདི་ཚུ་ནང་ལས་བསམ་གྱིས་མི་ཁྱབ་ཅིག་ལུང་གིས་བསྔགས་ཏེ་འདུག་ལགས། ཏེ་བསྔགས་བཞིན་དུ་ར་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ར་ད་སྤྱི་ལོ་1616་སྨོ་ལགས། ཁོ་ར་དགུང་ལོ་23་བཞེསཔ་ད་ལུ་ཏེ་ཕྱི་ལྟར་དུ་འབད་བ་ཅིན་ད་ཁོང་ར་ནང་ཕན་ཚུན་མ་མཐུན་པའི་གི་ཚུལ། ནང་ལྟར་དུ་ལུ་ད་ཡེ་ཤེས་མགོན་པོ་དང་དེ་ལས་འགྲོ་མགོན་གཙང་པ་རྒྱ་རས་ཀྱི་ལུང་བསྟན་དུས་ལུ་བབས་སྦེ་སྦེ་ཏེ་ཆིབས་ཁ་ལྷོ་ལུ་དེ་སྦེ་བསྒྱུར་གནང་ནུག་ཟེར་ཞུ་ནི། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཏེ་ཞབས་དྲུང་རིན་པོ་ཆེ་གི་ད་ང་བཅས་ར་སྐུ་ཕུང་བཟུམ་ཅིག་སྦེ་ད་ལྟོ་ཏེ་ཕར་སྤུ་ན་ཁ་རྫོང་ནང་ལུ་ཏེ་སྐུ་དམར་གདུང་སྦེ་ར་ཡོད་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཡིད་ཆེས་ཅིག་ག་དེ་སྦེ་བསྐྱེད་དགོ་ག་མི་སེར་གྱི་ཁ་ཐུག་ལས། དེ་ལས་ཅིག་འདི་ཚུ་གནས་སྟངས་ཅིག་ག་དེ་སྦེ་ཨིན་ན་ཨ་ནི་ལོ་རྒྱུས་ཅིག་གསུང་གནང་ཚུགས་པ་ཅིན་ཟེར་ལགས། ལགས་ལགས། ད་སྤུ་ན་ཁ་ལུ་ཡོད་པའི་གི་ད་དམར་གདུང་ཟེར་ཞུ་རུང་བཏུབ་པས། ཏེ་ད་ལྟོ་ཁོ་ར་ད་སྐུ་དངོས་སུ་མེད་པ་ལུ་ད་ཐུགས་དམ་འོད་གསལ་ཏིང་ངེ་འཛིན་གྱི་ངང་ལུ་མཉམ་པར་བཞུགས་མ་གཏོགས་ཅིག་པོ་ལུ་ཏེ་ད་ཨ་ནི་སྦེ་ང་བཅས་ར་གཤགས་པའི་གི་ཚུལ་ང་བཅས་ར་ཕལ་པ་བཟུམ་སྦེ་ཏེ་དེ་སྦེ་གི་སྐུ་ལུས་འདི་སྤངས་ཞིནམ་ལས་སྦེ་ཏེ་ད་སེམས་འདི་གཞན་ཁ་ལུ་བྱོན་སོངམ་བཟུམ་ཅིག་ཏེ་དེ་སྦེ་རྩ་དང་སྤུ་ལས་ར་མེན་པས་ཟེར་ལགས། ལགས། ད་ལྟོ་ཕི་ནཱ་ལུ་གསོལཝ་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གིས་དད་པ་མོས་གུས་ཀྱིས་ལྕོགསཔ་འདྲཝ་ཅིག་འབད་བ་ཅིན་ཕི་ནཱ་གི་ད་དམར་གདུང་འདི་ཞབས་དྲུང་རིན་པོ་ཆེ་ཁོ་ར་སྐུ་ངོ་བོ་གཉིས་སུ་མེད་པ་དང་དེ་ལས་ཁྱད་པར་མེདཔ་སྦེ་ཏེ་དེ་སྦེ་ར་ཏེ་བྱིན་རླབས་ཀྱི་ཚན་ཁ་འདི་ཚུ་ཏེ་དེ་སྦེ་ར་ཡོད་ཟེར་ཏེ་དེ་སྦེ་བཤད་སྲོལ་འདུག་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཞབས་དྲུང་སྐུ་མཆེད་འབད་རུང་འདྲ་གཞན་ད་དུས་བཟང་ཁྱད་པར་ཅན་ཚུ་གི་སྐབས་ལུ་ད་ང་བཅས་ར་གིས་ཅིག་ཏེ་འཇིག་རྟེན་དབང་ཕྱུག་འདི་ཚུ་ཏེ་གསརཔ་ཨིན་མས་ཟེར་ཞུ་ནི། ལགས། ཨ་ནི་འབདཝ་ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཞབས་དྲུང་སྐུ་མཆེད་ཀྱི་སྐབས་ལུ་བཟུམ་ཅིག་འབད་བ་ཅིན་དམིགས་བསལ་དུ་ང་བཅས་ར་གིས་འཇིག་རྟེན་དབང་ཕྱུག་འདི་ཚུ་ཏེ་གསར་དགོ་པའི་གི་ ཏེ་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། དེ་གི་ཕན་ཡོན་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས། ད་འཇིག་རྟེན་དབང་ཕྱུག་འདི་འབད་བ་ཅིན་ད་ཁོ་ར་ལུ་འཇིག་རྟེན་དབང་ཕྱུག་ཁོ་ར་ལུ་ཕུལ་མི་འདི་འབད་བ་ཅིན་ཁོ་རའི་གི་ཡབ་འདི་ད་དཔལ་བདེ་མཆོག་འཁོར་ལོ་སྡོམ་པའི་གི་སྤྲུལ་སྐུ་ཏེ་ཡབ་མི་ཕམ་བསྟན་པའི་ཉིམ་ཟེར་མི་འདི་ཨིན་པས་ལགས། ལགས། ཏེ་དེ་གིས་སྦེ་ཕུལ་ཕུལཝ་ཨིན་པས། ད་ཨ་ནི་ནང་ལུ་འཇིག་རྟེན་དབང་ཕྱུག་འདི་ནང་ལུ་མདོར་བསྡུས་ཏེ་སྦེ་ཞུ་བ་ཅིན་ཏེ་དེ་ནང་ལུ་ཁྱད་ཆོས་གསུམ་དེ་ཅིག་ཚང་སྟེ་ཡོད་ལགས། དང་པ་ར་འཇིག་རྟེན་དབང་ཕྱུག་ཐུགས་རྗེ་རླབས་ཕྲེང་གཡོས། རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་ཡི། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས་ཟེར་མི་འདི་གིས་ད་ཞབས་དྲུང་རིན་པོ་ཆེ་འདི་ཁོ་ར་ག་གི་དེ་ལས་སྤྲུལ་སྐུ་ཨིན་ན། ལགས། སྤྲུལ་གཞི་འདི་ག་ཨིན་ན་ཟེར་མི་འདི་ཨ་ནི་གིས་སྟོན་འོང་པས། དེ་ནང་ལུ་ཞབས་དྲུང་རིན་པོ་ཆེ་འདི་ཁོ་ར་འཇིག་རྟེན་དབང་ཕྱུག་འདི་ང་བཅས་ར་འཕགས་པ་སྤྱན་རས་གཟིགས་འདི་ཨིན་པས། ད་ཨ་ནི་འཕགས་པ་སྤྱན་རས་གཟིགས་འདི་གི་སྤྲུལ་སྐུ་ཨིན་ཟེར་མི་ཅིག་ཨ་ནི་གིས་སྟོན་འོང་མས་ལགས། ཏེ་གཉིས་པ་འདི་ནང་ལུ་འབད་བ་ཅིན་ད་ཁོ་ལུ་ནུས་པ་དང་མཐུ་སྟོབས་འདི་ཚུ་ག་བཟུམ་ཅིག་ར་ཡོད་ག་ཨ་ནི་སྟོན་འོང་ཨིན་པས་ལགས། ད་ཁོ་གི་ནུས་པ་འདི་ཚུ་སླབ་འགྱོ་ཅིག་འབད་བ་ཅིན་ང་བཅས་ར་ད་བདུད་བཞི་ཟེར་རྩི་ནི་འདུག་སྨོ་ལགས། མ་རིག་པ་འདི་ཨིན་པས། ད་ཨ་ནི་འདི་ཚུ་ག་ར་མཁྱེན་པ་བརྩེ་བ་ནུས་པ་འདི་ཚུ་གིས་ཏེ་ཁོ་གིས་ཕར་འཇོམས་ཚུགསཔ་ཟེར། ད་ང་16་པ་ནང་ལུ་དེ་སྦེ་ར་གསུངས་ཏེ་འདུག་སྨོ་ལགས། ལུགས་གཉིས་འཁོར་ལོ་བསྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་ཟེར། ད་ཨ་ནི་བཟུམ་སྦེ་ད་ང་16་དེ་སྦེ་གསུང་དགོ་མི་འདི་ཡང་ཏེ་ཁོ་ར་གིས་ཁོ་ར་ལུ་ད་ང་བཅས་ར་མི་ཕལ་པ་ཅིག་གིས་བལྟ་བ་ཅིན་ཏེ་ང་རྒྱལ་ཡོདཔ་བཟུམ་སྦེ་མཇལ་དོ་ཨིན་པས། ཨིན་རུང་དེ་སྦེ་མེན་པར་ཞིན་ན་ང་བཅས་ར་སེམས་ཅན་ཆ་ཁྱབ་ཀྱི་རྒྱུད་ལུ་ཐེ་ཚོམ་ཟེར་མི་ཅིག་འདུག་པ་སྨོ་ལགས། ཝའི་ཁོ་ལུ་དེ་ཚེ་ཚུ་གི་སྤངས་རྟོགས་ཀྱི་ཡོན་ཏན་ཅིག་ཡོད་ག་མེད་ག་ཟེར། ཏེ་ཨ་ནི་ཐད་རི་བ་རི་ར་ང་ལུ་ཡོད་ཟེར་དེ་སྦེ་ཁོ་ར་གིས་ཐག་བཅད་དེ་གིས་སྦེ་གསུངས་སོ་འབད་ནི་འདི་གིས་ཏེ་ད་འཇིག་རྟེན་དབང་ཕྱུག་འདི་ནང་ལུ་ཡང་དེ་ནང་ལུ་ཁོ་རའི་གི་རྣམ་ཐར་ཆ་ཚང་ཅིག་ཏེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་མཇུག་འདི་ནང་ལུ་ཁོ་ར་གི་ཨ་ནི་འདི་ཡོད་ལགས། ད་འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཇི་སྲིད་སྲོག་ཤིང་གཞལ་བར་གྱུར་ཅིག་གུ་ཟེརཝ་ད་ལུ་ཞབས་དྲུང་རིན་པོ་ཆེ་འདི་མགོན་པོ་ཚེ་དཔག་མེད་ཀྱི་ད་འཆི་བ་མེད་པའི་གི་སྐུ་གྲུབ་ཚར་ཡི། དེ་འབད་ནི་འདི་གིས་ཁོ་ལུ་ཤི་ནི་མེད། ང་བཅས་ར་བཟུམ་སྦེ་ན་ནི་མེད། ཚ་ནི་མེད། དུས་རྟག་བུ་རྒྱུན་དུ་ཏེ་ཁོ་ཐུགས་ཏིང་ངེ་འཛིན་གྱི་ངང་ལུ་མཉམ་པར་བཞག་སྟེ་ཡོད་ཟེར། ཏེ་ཨ་ནི་འདི་ཚུ་གི་ཁྱད་ཆོས་འདི་ཚུ་དེ་ནང་ཚང་སྟེ་ཡོད། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་གཞན་དང་གཞན་ཏེ་མ་ཤེས་ཏེ་འབད་ས་ཅི་རུང་ར་གསོལ་འདེབས་འཇིག་རྟེན་དབང་ཕྱུག་འདི་ཡང་ཅིན་བཏོན་ཚུགསཔ་འདྲཝ་ཅིག་འབད་བ་ཅིན་ནངས་པ་གི་ཉིནམ་འདི་ལུ་སྟོང་ཕྲག་སྦེ་བཏོན། ལགས། བཏོན་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་500་སྦེ་བཏོན། ཏེ་ག་དེམ་ཅིག་སྦེ་དུས་ཚོད་ར་མ་ཁོམ་འབད་བ་ཅིན་100་ཅིག་དེ་ཚུ་བཏོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནངས་པ་གི་ཉིནམ་འདི་ཏེ་དེ་བ་ལྷགཔ་ཏེ་རྒྱས་ཤིང་རྒྱསཔ་ཅིག་བརྩི་སྲུང་ཞུ་དགོ་ལུགས་ག་ནི་མེད་ཟེར་ཞུ་ནི་ཨིན། ལགས། ད་ཨ་ནི་ད་དེ་གི་མཇུག་ཅིག་ཞུ་གེ་ལགས། ལགས། ད་ཨ་ནི་ང་བཅས་ར་དུས་བཟང་ཁྱད་པར་ཅན་གྱི་སྐབས་ལུ་ཏེ་ང་བཅས་ར་གིས་ཏེ་སྨོན་ལམ་བཏབ་མི་དང་ཏེ་གཞན་འདི་ཨ་རྟག་གི་སྨོན་ལམ་བཏབ་མི་གི་ད་ཁྱད་པར་འདི་ཚུ་ཡོད་པའི་གི་ལོ་རྒྱུས་ཚུ་ཡང་ཏེ་བཤདཔ་ཨིན་མས་ཟེར། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཨ་ནི་དུས་བཟང་གི་འདི་ཚུ་གི་སྐབས་ལུ་ད་ཕན་ཡོན་ཡོད་མི་འདི་ད་ང་བཅས་ར་མི་ཕལ་པ་ཅིག་གིས་བཤད་བཞག་བཞགཔ་མེན་པར་ཞིན་ན་ཕར་སངས་རྒྱས་ཀྱི་ད་མདོ་འདི་ཚུ་ནང་ལས་ར་དེ་སྦེ་འདུག་པ་ལགས། དཔེར་ན་ང་བཅས་ར་ཚེས་8་དེ་ལས་ཚེས་10་ཚེས་15་འདི་ཚུ་ནང་ལུ་ད་ང་བཅས་ར་གསོ་སྦྱོང་ཟེར་སླབ་མས་སྨོ་ལགས། གསོ་སྦྱོང་འདི་ཚུ་ལུ་བཞུགས་ཚུགསཔ་འདྲཝ་ཅིག་འབད་བ་ཅིན་དེ་མེན་ཡང་མ་ད་མ་ཎི་100་ཅིག་བགྱང་མི་ད་བས་ད་དུས་བཟང་འདི་གི་སྐབས་ལུ་ད་མ་ཎི་ཚིག་ཐེངས་གཅིག་བགྱང་པ་ཅིན་ཏེ་ཕན་ཡོན་བརྒྱ་འགྱུར་སྟོང་འགྱུར་གྱིས་ཐོན་འོང་ཟེར། དེ་བ་ད་ང་བཅས་ར་ཉིམ་གཟའ་འཛིན་དང་ཟླཝ་གཟའ་འཛིན་འདི་ཚུ་གི་སྐབས་འབད་བ་ཅིན་འབུམ་འགྱུར་གྱིས་ལྷགཔ་སྦེ་ཐོན་འོང་ཟེར། ད་ཨ་ནི་འདི་ཚུ་ཕར་སངས་རྒྱས་ཀྱིས་ཁོ་ར་གི་ད་མདོ་དང་རྒྱུད་འདི་ཚུ་ནང་ལས་ཏེ་དེ་སྦེ་ར་གསུངས་ཏེ་འདུག་ལགས། དེ་འབད་ནི་འདི་གིས་དུས་བཟང་འདི་ཚུ་གི་སྐབས་ད་གསོ་སྦྱོང་ལུ་བཞུགས་ཚུགསཔ་འདྲཝ་ཡང་ན་དགེ་བ་གི་ལཱ་ཆེ་འབྲིང་ཆུང་གསུམ་ག་ཅི་ལུ་བརྩོན་ཚུགསཔ་འདྲཝ་ཅིག་འབད་བ་ཅིན་ད་དེ་གི་ཕན་ཡོན་འདི་བསམ་གྱིས་མི་ཁྱབ་པའི་ཁོ་ར་སངས་རྒྱས་ཀྱི་མདོ་འདི་ཚུ་ནང་ལས་ར་ཏེ་གསུངས་ཏེ་ཡོད་ཟེར་ཞུ་ནི། ད་སྡིག་པ་འབད་བ་ཅིན་སྡིག་པ་ཡང་ད་འདི་དང་འདི་བའི་གི་འདི་བཟུམ་ར་ཏེ་ང་བཅས་ར་གིས་ཏེ་བྱ་ཆོག་པས་ར་དེ་སྦེ་འགྱོ་ནི་ཨིན་ན། ཏེ་དེ་སྦེ་ར་འགྱོ་སྟེ་འོང་ཟེར་ཞུ་ནི་ཨིན་ལགས། དཔེར་ན་ང་བཅས་ར་དགེ་སློང་སྡོམ་པ་ཡོད་མི་དང་མེད་མི་ཅིག་གི་ཁྱད་པར་ཡོདཔ་སྨོ་ལགས། ད་དཔེར་ན་དགེ་སློང་གི་སྡོམ་པ་ཡོད་མི་ཅིག་གིས་དགེ་བ་གི་ལཱ་འབད་བ་ཅིན་གཞན་ང་བཅས་ད་ག་ར་འབད་རུང་བཏུབ་པས། མེད་མི་ཅིག་གིས་འབད་མི་འདི་ལུ་འབད་བ་ཅིན་ཁོ་གིས་འདི་བརྒྱ་འགྱུར་གྱིས་ཡར་ཆེ་འདུག་སྨོ། དེ་བཟུམ་སྦེ་ར་ཁོ་གིས་སྡིག་པ་གི་ལཱ་ཅིག་འབད་དེ་འབད་ས་ཅི་རུང་ར་ཁོ་གི་སྡིག་པ་གི་ལཱ་འདི་གནམ་མེད་ས་མེད་ད་ཤུགས་ཆེ་དྲགས་སྦེ་ཡར་ནུག་ལགས། ད་ཨ་ནི་འབད་ནི་འདི་གིས་ཁྱད་པར་འདི་ཏེ་ཅོག་ར་གཅིག་སྦེ་ར་ཡོད་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་ར་ཏེ་ནངས་པ་ང་བཅས་ར་རང་ཟླ་གསུམ་པའི་གི་ཚེས་10་འདི་ཏེ་ང་བཅས་ར་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་དུས་སྟོན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་ཉིནམ་འདི་བརྩི་སྲུང་ཞུ་དགོ་པའི་གི་སྐོར་ལས་ཏེ་ད་རིས་ང་བཅས་ཀྱི་ནང་ལས་མར་དྲི་ལན་གྱི་ལས་རིམ་ཅིག་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷ་སྲོལ་ཡོད་པའི་སྟོན་མཇུག་ཐེངས་11པ་འདི་རང་ཟླ་4པའི་ཚེས་11དང་12 སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་སྦྱིན་བདག་ཚུ་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིནམ་མ་ཚད་མི་སེར་ཚུ་ཡང་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་སྒོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་5པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4Gབརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གི་འགོ་འདྲེན་ཐོག་རང་ཟླ་3པའི་ཚེས་10སྤྱི་ཟླ་5པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17614925ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་3པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772 ལྔ་5641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ འཐུས་དངུལ་ཀྲམ་145,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། Kuzuzangpo and a very warm welcome. I am Misha Gyaltsen with the latest news from the BBS. In our top stories, 1 billion ngultrum education and training loan scheme to launch this July. Over 500 students to study in India. Bhutan inches closer to in-country kidney transplants with second successful procedure. And rent in Thimphu exceeds what most can afford, with urban dwellers spending over 40% of income on rent. Now the details. The government's 1 billion ngultrum education and training loan scheme will launch this July. It is part of the government's pledge made during the election campaign. According to the Industry, Commerce and Employment Minister, students whose parents earn less than 500,000 ngultrum a year are eligible to apply. Depending on their college admission, they can choose to study either in the country or in India. The scheme is expected to support more than 500 students annually. Students can take up to 1 million ngultrum as a loan from the financial institutions at a 4% interest without mortgage. To be eligible, applicants must be 25 years old or below. According to the minister, students who secure admission on a merit basis are eligible for the program. Unlike the initial pledge, the scheme is open to all students and not limited to just one youth per household. The government had initially pledged to support one youth from households where no member has studied or worked abroad in countries like Australia, the Middle East, or Canada by offering concessionary education loans. However, the minister said that the government has decided to send students to India instead of other countries. The main objective, according to the minister, is to help students focus on their education rather than earning at a young age. Objective is to support education and training of our youth for degree programs and technical trainings. And it's easy. If we again go strictly by the pledge, if we can verify the datas and then manage to send it off, it's a tick on our pledge la. But no, that's definitely not. It shouldn't be, if we invest our resources, it shouldn't be one time off. It should be sustainable and there should be a long-term vision and objective to it. The minister added that the Bhutan Development Bank is likely to manage the loan scheme depending on how the economic stimulus program rolls out. However, other banks are also welcome to participate. So, assuming that one particular bank handles that loan scheme, that bank, whoever is handling the loan scheme, will, after the loan gets approved, will handle the cash in such a manner that, you know, it's sustainable. The fees, like tuition fees, for the courses will be directly deposited by the bank to the colleges and institutions. So if at all there is money to be deposited, given directly to the student, it will be a stipend. And then that amount will also be determined. According to the minister, this is not a one-time initiative. If the scheme proves successful, the government may add more funds in the future. The revised program, now focused on Bhutan and India, aims to go beyond just fulfilling a pledge. It is designed to provide meaningful and merit-based educational opportunities that support national priorities and help create a sustainable system that empowers Bhutanese youth for the future. This is Sonam Yuden for BBS News. To learn more about the 1 billion ngultrum education and training loan scheme and how it will be implemented, our reporter Sonam Yuden spoke with the Minister for Industry, Commerce and Employment. Take a look. During the election campaign, the government pledged to support one youth from each household to study in places like Australia, Canada, and the Middle East. However, in the recent Meet the Press session, we learned that the government will now send students to only India. So, what caused the shift in this plan and why? In fact, it's change or shift for good for both the learners, students themselves, the parents, as well as for the long-term sustainability of this whole scheme. And then if you strictly go by what we have pledged, that's quite narrow and easy to fulfill. If you look at whole how we have rolled out, it's a pledge plus delivery. So we decided, and then the government has accordingly, since last year, allocated from the ESP 1,000 million ngultrum to support education and training of our youth. Then we decided that will then go to support the degree programs and trainings in colleges and institutes within Bhutan as well as to India la. When is this program expected to start, and what are some of the eligibility criteria, such as age limit, the qualification, what types of courses will be involved, you know, the universities that will also be involved la? So we are definitely aiming for courses. All the colleges in Bhutan and India, they have opened the admission for courses beginning July. So we are definitely aiming for that. In a week or two, this will be rolled out. Age-wise, normally when you focus on degree programs, it will be for students below 25 years of age. Then eligibility, others are like, you know, now a benefit would be, and then in fact, we will be giving priority. It will be for the Gyalsups la, those class 12 passed out who have undergone Gyalsung training, Gyalsups. The other important criteria again, I think, is since we are targeting those who are not able to really afford, so that definitely will be to students whose parents, you know, their average taxable income in a year should be below, say, like 500,000, then they will be eligible, say. So these are the specifics la in the criteria. So there is a general assumption going around in our country that opportunities are mostly favored to STEM subjects over arts and humanities. Will it open doors for students taking arts and humanities? In fact, for our loan scheme, we have decided to leave it open. Like you said, our RUB colleges, if you look at the kind of courses they are offering and then the slots, it's already narrowed to the STEMs. This is a loan scheme, and it is also, there is a merit component already to it. So students, they have to manage, you know, to secure admissions. And then we should also give them the freedom to choose in the courses they find themselves most comfortable and then where they see their career, their future. So therefore, it's being left open, and then they have the equal freedom to choose humanities, businesses, courses like this, because these are equally important, I should say. And then also, like you said, there are many arts students, humanities more, because some of the courses in RUB colleges were done away with it, so they couldn't still, you know, enroll themselves for any degree programs, although they wish. So for the past, like, for one, two past years, like 2023, 22 ནང་ལུ, there is a lot of class 12 pass students. So what about them? So that has been a consideration as well. The National Referral Hospital successfully performed its second round of kidney transplant over the last two days. This follows the country's first two transplants in 2023 in collaboration with Thailand's Rajavithi Hospital. About 30 patients go abroad, mostly to Kolkata in India, for kidney transplant every year, costing the government millions. The National Referral Hospital will continue the collaboration with the Thai hospital until a Bhutanese team can independently perform the transplant within the country. The hospital said they are expecting to be able to do so after 10 more such collaborative surgeries. How did the transplant go today, and what made this surgery possible? The surgery today also went well. Yesterday we had one transplant, and that also went well. So today also we just finished. We started at around, preparation started from morning 7:30 only, but we finished around by 2:30, 3, we finished everything. And it went well, and it's all because of the help and the guidance from the Thai team led by Doctor Vorapot. And also I would like to thank His Majesty the King and our government and our National Medical Services and the Department of Clinical Services for supporting this project and making it possible. As this is now the fourth patient, how has the post-surgery care been managed so far, la? Yes, la. This year we had two transplant. That's yesterday we did one, and today we did the other one. Presently, both the donors and the recipients are also doing well. The kidney graft is functioning well. So they will be kept in the renal ICU for 1 or 2 weeks and observed under observation. And if they're doing well and there's no further complication or any untoward events, then they will be shifted to the Kidu building la, for maybe for few months till they are much better, and so that they are not exposed to unnecessary infections or to some other crowds and all that. And regarding the previous two, which we did in September 2023, both of the recipients and the donors are also doing well. And just to inform you that one of the donor, she was hesitant to go to work also, and she was on the verge of giving up her job because she was sick with the kidney disease. And presently she has joined her work back, and she's very healthy and she's doing well. Then the other one was also unmarried, but after the transplant, she's doing well, and that she has got married also. This time, we have asked the help from the Thai doctors, right? But when do you think the Bhutanese doctors will also be able to do this surgery on our own, la? Well, we are, like, trying to do it on our own, but it will take some time for now because the one surgery we did was in 2023, and the second round is after almost 1 and 1.5 year. So now we plan to do it little frequently so that we pick up the skills. But just to give you the information, this time we did quite a lot of part in the process la, in the procedure. So we are gaining more confidence, but we still need some more experience to do it totally on our own. So we need to have the hand-holding still on la for now. Usually this kind of surgery is sent for referral outside, right? When this is done, the referral fee, how much does it cost for this much surgery, and how much fee are we able to save when we are able to do this surgery in the country? Yes, on average, it's about 15 to 20 lakhs per pair. That's for the donor as well as for the recipient. That's not considering the out-of-pocket expenditure the patient and the attendant has to bear, and also the inconvenience of being far away from home for months at times. So this definitely helps in cost saving, as well as with the out-of-pocket expenditure for the patients, as well as the convenience to them in regard to the social aspect also. Works to extend Bajo town in Wangdue Phodrang abruptly stopped in 2022 due to the pandemic and budget constraints. Without basic infrastructure, plot owners have been unable to construct buildings on their land. They are now urging authorities to expedite construction of remaining amenities for the town development. Around 120 acres of land belonging to private individuals have been identified as town extension area. Bajo extended town area remains largely undeveloped, with no visible signs of construction activity. Town development works stopped towards the end of 2022 after completing internal road formation cutting work. There are around 270 plot owners in the area, and none have constructed any building on their land. This is because the extended town area has yet to see basic infrastructure development, which include sewer networks, cable ducts, power supply lines, drainage system, and footpath. The district administration will be developing the infrastructure when they secure the fund from the government. The extended town stretches from Old Bajo Town till the area below Bajo Lhakhang. With the area remaining unused for over a decade, some landowners expressed concerns over prolonged inactivity on their land. Some are also seeking permission to establish temporary structures to run micro-business centers or engage in agricultural activities if the development of the remaining infrastructure is going to take some more time. བ་འཇོ་གི་ཨ་ནི་གི་ཡན་ལག་ཁྲོམ་འདི་གི་ནང་ལས་ས་ It has been around 10 to 15 years since I bought a plot in the Bajo extended town area, spending a lot of money. I paid for the plot by arranging money from others. However, the plot has remained unused without any benefit. Rather, we have to pay high land taxes annually without any exemptions or returns. It has now turned into frustration and feels more like a burden. མི་བཏུབ་པས། ཏེ་ད་བཏབ་ར་བཏབ་དགོ་པས། གཞུང་གིས་ད་ག་ཅི་ལོ་ན། It would be convenient for us if the government allowed us to carry out some temporary activities on our plots, such as setting up temporary stores or car wash facilities while we wait for the completion of infrastructure development. I may be the only person expressing this verbally, but there are around 300 to 400 others who suggest the same. ཅིག་འོངམ་རྒྱགས་ཅིག་ལགས། ང་བཅས་ནཱ་མི་300་400་ཡོད་ཟེར་ཞུ་ནི་སྦེ་ཨིན། སྟབས་བདེཝ་མ་བདེཝ་འདི་སྦོམ་སྦེ་ར་ཐོན་འོང་ཟེར་མནོ་བཏངམ་མས་ལགས། ད་ག་དེ་དྲག་ Even if we decide to start constructing buildings today, I believe it could lead to problems in the future. Therefore, we would be extremely grateful if the infrastructure development work could be accelerated by reallocating the budget from other sources with support from all the concerned departments and ministries. This would be of great benefit to all of us. རྒྱབ་སྐྱོར་འབད་ཐུབ་པ་ཅིན་ཏེ་ང་བཅས་མི་སེར་ལུ་འདི་ཕན་ཐོགས་མི་ཐོགས་འདི་ར་ཕན་ཐོགས་ནི་མས་ཟེར་མནོ་བཏངམ་མས་ལགས། However, the district administration says they cannot allow construction of temporary structures as it might lead to problems in the future. ཁྲོམ་གསརཔ་གི་ནང་ལུ་ས་འདི་ཚུ་ལེན་པུ་ལིང་འབད་ཚར་ཞིནམ་ལས་འདི་ལགས། Like, It's not that we do not allow them to use their plots once they are identified within the town planning area. We restrict construction activities as we cannot guarantee when the development activities will begin. For example, if development works resume right after we permit them to use their plots, it could result in significant loss for them and the government might have to compensate. Therefore, this temporary restriction is in place to avoid such problems in the future. Compensation ཟེར་སོ་སོ་སྦེ་ཐེབས་སྤྲོད་དགོ་པས། However, he added, the plot owners can go ahead with building construction on their respective plots if they can manage the infrastructure themselves. ཁྱིམ་གྱི་ས་རྐྱབ་ས་གི་ས་གི་རྩ་བ་ལུ། For instance, if plot owners approach us requesting permission to construct houses stating that they have already access to essential infrastructure such as power and water and can manage on their own without waiting for the government to complete infrastructure development, we are ready to issue construction permits. In fact, we have already granted permission to some plot owners. དེ་རུ་ཁོ་ར་ཁྱིམ་གྱི་བཟོ་རྣམ་དང་བསྟུན་ཏེ་གི། The initial cost for the development of the entire infrastructure and amenities was estimated to be around 240 million ngultrum. However, officials say the cost might have escalated now. According to a district official, the completion of all basic amenities is expected to take another 4 years. Nonetheless, the district administration says it will issue construction approvals in accordance with the town's approved plans and designs if plot owners wish to begin construction, provided they have basic infrastructure in their area. For Changa Dorji in Wangdue Phodrang, this is Singye Dema for BBS News. According to the most recent Bhutan Living Standards Survey, many residents in urban areas such as Thimphu spend more than 30% of their income on housing. However, the United Nations Human Settlements Programme, UN Habitat, suggests that households should allocate no more than 30% of their income on rent or housing costs. According to the UN body that promotes socially and environmentally sustainable towns and cities, exceeding this threshold can lead to financial stress and make it difficult to cover other essential expenses. The Bhutan Living Standards Survey reports that a typical household in the country earns just 17,500 ngultrum per month. In urban areas, the median monthly income stands at 28,000 ngultrum per month. This means that half of urban households earn 28,000 ngultrum a month. Based on UN Habitat's 30% affordability threshold, the rent should not exceed 8,400 ngultrum per month in urban areas. But in reality, such rentals are rare, even in the outskirts. In Thimphu, where housing is most expensive, one-bedroom apartments usually cost 8,000 to 10,000 ngultrum. Rent for two-bedroom units starts from 10,000 ngultrum. Even on the city's outskirts, rents often fall between 8,000 and sometimes more than 15,000 ngultrum. As a result, many residents end up spending between 40 to 60% or more of their income on housing. འགོ་དང་པ་ནཱ་ཐིམ་ཕུག་ལུ་ཏེ་ཨ་ནི། I personally feel that rent in a town like Thimphu is quite high. Most people just starting out in their jobs earn around ngultrum 8,000 to 10,000 a month. But even basic bachelor quarters or attic spaces cost over 8,000 ngultrum in rent. If they spend that much on housing, there's barely anything left for other expenses. That's why many end up sharing rooms with friends and splitting the rent. མ་ལངམ་འདུག་ལགས་ཏེ་ཆ་རོགས་ཚུ། ང་གིས་འབད་བ་ཅིན་ཏེ་ཐིམ་ཕུག་ནང་ཏེ་ཁང་གླ་འདི་མཐོ་ར་མཐོ་བས་ཟེར་ཞུ་ནི་ལགས། Rents are high here since I don't earn much. They seem to go up every year, and for people earning low income, living here is really tough. ཐོབ་ཁུངས་མེད་ཞིནམ་ལས་ཁང་གླ་འདི་བཏབ་ཚུགས་པར་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། Earners to bear the brunt. The consolidated 13th Five-Year Plan aims to raise average annual household income to 2.5 million ngultrum by 2029 and 5 million ngultrum by 2034 through economic reforms, infrastructure development, and better market access. Meanwhile, Thimphu's housing shortage procedure. Dwellers spending over 40% of income on rent. In the weather forecast, mostly cloudy to cloudy weather conditions with light rain is expected over the country during the next three days. Thunderstorms and gusty winds are likely over isolated places of the country during the same period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gewog Tshogdey Tshogpa of Dalephang Rashigo Chiwog under Yangyar Gewog, Trashigang Dzongkhag, due to the demise of the incumbent Tshogpa. The poll day for this by-election is scheduled on 29th of May 2025. For further details, the interested candidates and eligible voters of the aforementioned Chiwog are advised to contact officiating Dzongkhag Electoral Officer of Trashigang Dzongkhag, who is being appointed as the returning officer to facilitate conducting the by-election. At College of Natural Resources, Jigme Namgyel Engineering College, and Sherubtse College, all candidates who have applied online for programs in these colleges are requested to. The headquarters of the Royal Bhutan Army in Lungtenphu announces vacancy. Applicants for the IMA 159 must be 26 years of age or younger as of the 1st of July 2025. For IMAs of the 30th of December 2025. In addition, all candidate forms will be available at Sun Lucky Bumper. First prize, Ngultrum 20 million. Second prize, Ngultrum 1 million each. One iPhone Pro Max 256 GB, one Vivo V30 12 plus 256 GB 5G, and one Samsung Galaxy A15 8 GB 5G. Tickets are available at authorized lottery outlets across Bhutan. And to find the contact details of your nearest seller, please visit www.corporate.bll.bt. Furthermore, the Bhutan Lottery also invites interested individuals to take part in the sale of bumper tickets on a commission basis. Walk-in applicants are welcome at our corporate office during office hours. For more information, please contact Marketing Department at 17908737 or 05253089. The Department of Industry, in collaboration with MSNLD Training Institute, will organize a 5-day training program on food processing for existing cottage and small industries engaged in the sector. The training will begin on 19th of May 2025 and will broadly cover the following key areas: basic food processing, product formulation and food safety standards, methods for food preservation, sourcing of raw materials and relevant technologies, understanding of food quality standards, regulatory requirements, certification processes, and quality control methods, preparation of practical and workable food formulation recipes or manuals. Interested food processing CSIs holding a valid license may submit your business license and contact number to the CSI Promotion Division, Department of Industry at csipd@gov.bt by 10th of May 2025. For further information, contact 02332741 during office hours. The Royal Monetary Authority of Bhutan announces that in line with notice inviting tender for the supply and delivery of souvenirs, there are few changes in the bidding document. The addendum can be downloaded from www.rma.org.bt. For further information, please contact Administrative Section at 02323111 or extension number 102 during office hours. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. All tourist accommodating hotels across the country are hereby informed that the Hotel and Restaurant Association of Bhutan, in collaboration with the Department of Tourism, will be conducting a sensitization workshop on the revised hotel classification system starting from 8th of May 2025. For registration and further inquiries, please call 17878578 or visit the official HRAB Facebook page at www.facebook.com/www.hab.org. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, And it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Thromde administration in Samdrup Jongkhar notifies all the residents, institutions and regional offices within LAP 2 and 3 that the bill for sewer household connections for your buildings, offices or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome. I am Misha Gyaltsen with the latest news from the BBS. In our top stories, 1 billion ngultrum education and training loan scheme to launch this July. Over 500 students to study in India. Bhutan inches closer to in-country kidney transplants with second successful procedure. And rent in Thimphu exceeds what most can afford, with urban dwellers spending over 40% of income on rent. Now the details. The government's 1 billion ngultrum education and training loan scheme will launch this July. It is part of the government's pledge made during the election campaign. According to the Industry, Commerce and Employment Minister, students whose parents earn less than 500,000 ngultrum a year are eligible to apply. Depending on their college admission, they can choose to study either in the country or in India. The scheme is expected to support more than 500 students annually. Students can take up to 1 million ngultrum as a loan from the financial institutions at a 4% interest without mortgage. To be eligible, applicants must be 25 years old or below. According to the minister, students who secure admission on a merit basis are eligible for the program. Unlike the initial pledge, the scheme is open to all students and not limited to just one youth per household. The government had initially pledged to support one youth from households where no member has studied or worked abroad in countries like Australia, the Middle East, or Canada by offering concessionary education loans. However, the minister said that the government has decided to send students to India instead of other countries. The main objective, according to the minister, is to help students focus on their education rather than earning at a young age. Objective is to support education and training of our youth for degree programs and technical trainings. And it's easy. If we again go strictly by the pledge, if we can verify the datas and then manage to send it off, it's a tick on our pledge. But no, that's definitely not. It shouldn't be, if we invest our resources, it shouldn't be one time off. It should be sustainable and there should be a long-term vision and objective to it. The minister added that the Bhutan Development Bank is likely to manage the loan scheme depending on how the economic stimulus program rolls out. However, other banks are also welcome to participate. So, assuming that one particular bank handles that loan scheme, that bank, whoever is handling the loan scheme, will, after the loan gets approved, will handle the cash in such a manner that, you know, it's sustainable. The fees, like tuition fees, for the courses will be directly deposited by the bank to the colleges and institutions. So if at all there is money to be deposited, given directly to the student, it will be a stipend. And then that amount will also be determined. According to the minister, this is not a one-time initiative. If the scheme proves successful, the government may add more funds in the future. The revised program, now focused on Bhutan and India, aims to go beyond just fulfilling a pledge. It is designed to provide meaningful and merit-based educational opportunities that support national priorities and help create a sustainable system that empowers Bhutanese youth for the future. This is Sonam Yuden for BBS News. To learn more about the 1 billion ngultrum education and training loan scheme and how it will be implemented, our reporter Sonam Yuden spoke with the Minister for Industry, Commerce and Employment. Take a look. During the election campaign, the government pledged to support one youth from each household to study in places like Australia, Canada, and the Middle East. However, in the recent Meet the Press session, we learned that the government will now send students to only India. So, what caused the shift in this plan and why? In fact, it's change or shift for good for both the learners, students themselves, the parents, as well as for the long-term sustainability of this whole scheme. And then if you strictly go by what we have pledged, that's quite narrow and easy to fulfill. If you look at whole how we have rolled out, it's a pledge plus delivery. So we decided, and then the government has accordingly, since last year, allocated from the ESP 1,000 million ngultrum to support education and training of our youth. Then we decided that will then go to support the degree programs and trainings in colleges and institutes within Bhutan as well as to India. When is this program expected to start, and what are some of the eligibility criteria, such as age limit, the qualification, what types of courses will be involved, you know, the universities that will also be involved? So we are definitely aiming for courses. All the colleges in Bhutan and India, they have opened the admission for courses beginning July. So we are definitely aiming for that. In a week or two, this will be rolled out. Age-wise, normally when you focus on degree programs, it will be for students below 25 years of age. Then eligibility, others are like, you know, now benefit would be, and then in fact we will be giving priority. It will be for the Gyalsups la, those class 12 passed out who have undergone Gyalsung training, Gyalsups. The other important criteria again, I think, is since we are targeting those who are not able to really afford, so that definitely will be to students whose parents, you know, their average taxable income in a year should be below, say, like 500,000, then they will be eligible, say. So these are the specifics la in the criteria. So there is a general assumption going around in our country that opportunities are mostly favored to STEM subjects over arts and humanities. Will it open doors for students taking arts and humanities? In fact, for our loan scheme, we have decided to leave it open. Like you said, our RUB colleges, if you look at the kind of courses they are offering and then the slots, it's already narrowed to the STEMs. This is a loan scheme, and it is also, there is a merit component already to it. So students, they have to manage, you know, to secure admissions. And then we should also give them the freedom to choose in the courses they find themselves most comfortable and then where they see their career, their future. So therefore, it's being left open, and then they have the equal freedom to choose humanities, businesses, courses like this, because these are equally important, I should say. And then also, like you said, there are many arts students, humanities more, because some of the courses in RUB colleges were done away with it, so they couldn't still, you know, enroll themselves for any degree programs, although they wish. So for the past, like, for one, two past years, like 2023, 22 ནང་ལུ, there is a lot of class 12 pass students. So what about them? So that has been a consideration as well. The National Referral Hospital successfully performed its second round of kidney transplant over the last two days. This follows the country's first two transplants in 2023 in collaboration with Thailand's Rajavithi Hospital. About 30 patients go abroad, mostly to Kolkata in India, for kidney transplant every year, costing the government millions. The National Referral Hospital will continue the collaboration with the Thai hospital until a Bhutanese team can independently perform the transplant within the country. The hospital said they are expecting to be able to do so after 10 more such collaborative surgeries. How did the transplant go today, and what made this surgery possible? The surgery today also went well. Yesterday we had one transplant, and that also went well. So today also we just finished. We started at around, preparation started from morning 7:30 only, but we finished around by 2:30, 3, we finished everything. And it went well, and it's all because of the help and the guidance from the Thai team led by Doctor Vorapot. And also I would like to thank His Majesty the King and our government and our National Medical Services and the Department of Clinical Services for supporting this project and making it possible. As this is now the fourth patient, how has the post-surgery care been managed so far, la? Yes, la. This year we had two transplant. That's yesterday we did one, and today we did the other one. Presently, both the donors and the recipients are also doing well. The kidney graft is functioning well. So they will be kept in the renal ICU for 1 or 2 weeks and observed under observation. And if they're doing well and there's no further complication or any untoward events, then they will be shifted to the Kidu building, la, for maybe for a few months till they are much better, and so that they are not exposed to unnecessary infections or to some other crowds and all, la. And regarding the previous two, which we did in September 2023, both of the recipients and the donors are also doing well, la. And just to inform you that one of the donor, she was hesitant to go to work also, and she was on the verge of giving up her job because she was sick with kidney disease. And presently she has joined her work back, and she's very healthy and she's doing well. Then the other one was also unmarried, but after the transplant, she's doing well, and that she has got married also, la. This time, we have asked the help from the Thai doctors, right? But when do you think the Bhutanese doctors will also be able to do this surgery on our own? Well, we are, like, trying to do it on our own, but it will take some time for now because the one surgery we did was in 2023, and the second round is after almost one and a half year. So now we plan to do it little frequently so that we pick up the skills. But just to give you the information, this time we did quite a lot of part in the process la, in the procedure. So we are gaining more confidence, but we still need some more experience to do it totally on our own. So we need to have the hand-holding still on la for now. Usually this kind of surgery is sent for referral outside, right? When this is done, the referral fee, how much does it cost for this much surgery, and how much fee are we able to save when we are able to do this surgery in the country? Yes, on average, it's about 15 to 20 lakhs per pair. That's for the donor as well as for the recipient. That's not considering the out-of-pocket expenditure the patient and the attendant has to bear, and also the inconvenience of being far away from home for months at times. So this definitely helps in cost saving, as well as with the out-of-pocket expenditure for the patients, as well as the convenience to them in regard to the social aspect also. Works to extend Bajo town in Wangdue Phodrang abruptly stopped in 2022 due to the pandemic and budget constraints. Without basic infrastructure, plot owners have been unable to construct buildings on their land. They are now urging authorities to expedite construction of remaining amenities for the town development. Around 120 acres of land belonging to private individuals have been identified as town extension area. Bajo extended town area remains largely undeveloped, with no visible signs of construction activity. Town development works stopped towards the end of 2022 after completing internal road formation cutting work. There are around 270 plot owners in the area, and none have constructed any building on their land. This is because the extended town area has yet to see basic infrastructure development, which include sewer networks, cable ducts, power supply lines, drainage system, and footpath. The district administration will be developing the infrastructure when they secure the fund from the government. The extended town stretches from Old Bajo town till the area below Bajo Lhakhang. With the area remaining unused for over a decade, some landowners expressed concerns over prolonged inactivity on their land. Some are also seeking permission to establish temporary structures to run micro-business centers or engage in agricultural activities if the development of the remaining infrastructure is going to take some more time. It has been around 10 to 15 years since I bought a plot in the Bajo extended town area, spending a lot of money. I paid for the plot by arranging money from others. However, the plot has remained unused without any benefit. Rather, we have to pay high land taxes annually without any exemptions or returns. It has now turned into frustration and feels more like a burden. གཞུང་གིས་ད་ག་ཅི་ལོ་ན། It would be convenient for us if the government allowed us to carry out some temporary activities on our plots, such as setting up temporary stores or car wash facilities while we wait for the completion of infrastructure development. I may be the only person expressing this verbally, but there are around 300 to 400 others who suggest the same. ཅིག་འོངམ་རྒྱག་རྩིས་ལགས། ང་བཅས་ནཱ་མི་300་400་ཡོད་ཟེར་ཞུ་ནི་སྦེ་ཨིན། སྟབས་བདེཝ་མ་བདེཝ་འདི་སྦོམ་སྦེ་ར་ཐོན་འོང་ཟེར་མནོ་བཏངམ་མས་ལགས། ད་ག་དེ་དྲག་དྲག། Even if you decide to start constructing buildings today, I believe it could lead to problems in the future. Therefore, we would be extremely grateful if the infrastructure development work could be accelerated by reallocating the budget from other sources with support from all the concerned departments and ministries. This would be of great benefit to all of us. རྒྱབ་སྐྱོར་འབད་ཐུབ་པ་ཅིན་ཏེ་ང་བཅས་མི་སེར་ལུ་འདི་ཕན་ཐོགས་མི་ཐོགས་འདི་ར་ཕན་ཐོགས་ནི་མས་ཟེར་མནོ་བཏངམ་མས་ལགས། However, the district administration says they cannot allow construction of temporary structures as it might lead to problems in the future. ཁྲོམ་གསརཔ་གི་ནང་ལུ་ས་འདི་ཚུ་ལེནཌ་པུ་ལིང་འབད་ཚར་ཞིནམ་ལས་འདི་ལགས། Like, it's not that we do not allow them to use their plots once they are identified within the town planning area. We restrict construction activities as we cannot guarantee when the development activities will begin. For example, if development works resume right after we permit them to use their plots, it could result in significant loss for them and the government might have to compensate. Therefore, this temporary restriction is in place to avoid such problems in the future. ཀམ་པེན་སེ་ཤཱན་ཟེར་སོ་སོ་སྦེ་ཐེབས་སྤྲོད་དགོ་པས། However, he added, the plot owners can go ahead with building construction on their respective plots if they can manage the infrastructure themselves. ཁྱིམ་གྱི་ས་རྐྱབ་ས་གི་ས་གི་རྩ་བ་ལུ། For instance, if plot owners approach us requesting permission to construct houses stating that they have already access to essential infrastructure such as power and water and can manage on their own without waiting for the government to complete infrastructure development, we are ready to issue construction permits. In fact, we have already granted permission to some plot owners. ཏེ་རུང་ཁོ་ར་ཁྱིམ་གྱི་བཟོ་རྣམ་དང་བསྟུན་ཏེ་གིས། The initial cost for the development of the entire infrastructure and amenities was estimated to be around 240 million ngultrum. However, officials say the cost might have escalated now. According to a district official, the completion of all basic amenities is expected to take another 4 years. Nonetheless, the district administration says it will issue construction approvals in accordance with the town's approved plans and designs if plot owners wish to begin construction, provided they have basic infrastructure in their area. For Changa Dorji in Wangdue Phodrang, this is Singye Dema for BBS News. According to the most recent Bhutan Living Standards Survey, many residents in urban areas such as Thimphu spend more than 30% of their income on housing. However, the United Nations Human Settlements Programme, UN Habitat, suggests that households should allocate no more than 30% of their income on rent or housing costs. According to the UN body that promotes socially and environmentally sustainable towns and cities, exceeding this threshold can lead to financial stress and make it difficult to cover other essential expenses. The Bhutan Living Standards Survey reports that a typical household in the country earns just 17,500 ngultrum per month. In urban areas, the median monthly income stands at 28,000 ngultrum per month. This means that half of urban households earn 28,000 ngultrum a month. Based on UN Habitat's 30% affordability threshold, the rent should not exceed 8,400 ngultrum per month in urban areas. But in reality, such rentals are rare, even in the outskirts. In Thimphu, where housing is most expensive, one-bedroom apartments usually cost 8,000 to 10,000 ngultrum. Rent for two-bedroom units starts from 10,000 ngultrum. Even on the city's outskirts, rents often fall between 8,000 and sometimes more than 15,000 ngultrum. As a result, many residents end up spending between 40 to 60% or more of their income on housing. འགོ་དང་པ་ནཱ་ཐིམ་ཕུག་ལུ་འོང་སྟེ་ཨ་ནི། I personally feel that rent in a town like Thimphu is quite high. Most people just starting out in their jobs earn around ngultrum 8,000 to 10,000 a month. But even basic bachelor quarters or attic spaces cost over 8,000 ngultrum in rent. If they spend that much on housing, there's barely anything left for other expenses. That's why many end up sharing rooms with friends and splitting the rent. མ་ལངམ་པ་འདུག་ལགས། དེ་ཆ་ར་སུ། ང་གིས་འབད་བ་ཅིན་ཏེ་ཐིམ་ཕུག་ནང་འདི་ཁང་གླ་འདི་མཐོ་ར་མཐོ་བས་ཟེར་ཞུ་ནི་ལགས། Rents are high here since I don't earn much. They seem to go up every year, and for people earning low income, living here is really tough. ཐོབ་ཁུངས་མེད་ཞིནམ་ལས་ཁང་གླ་འདི་བཏབ་ཚུགས་པར་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། དང་པ་ཏེ་ཁྱིམ་ཐོབ་མི་ཚུགས་པས་ལགས། ཁྱིམ་ཐོབ་པའི་སྒང་ལས། First of all, just finding a place to stay is hard. And when we do, the rent takes up about 40% of our salary. My friends who live here say the same thing. Some of them spend nearly 50% of their income just on rent. དངུལ་ཕོགས་ནང་ལས་བརྒྱ་ཆ་50་ལྷགཔ་ཅིག་འདི་ཨ་ནི་ཁང་གླ་ནང་ར་འགྱོཝ་མས་ཞུ་ནི་ལགས། While the Tenancy Act of Bhutan 2015 outlines tenant rights and rental agreements, it does not set ceilings on rent or link rents to income levels. Without proper price controls or rental support, market dictates the rents. This leaves low and middle income earners to bear the brunt. The consolidated 13th Five-Year Plan aims to raise average annual household income to 2.5 million ngultrum by 2029 and 5 million ngultrum by 2034 through economic reforms, infrastructure development, and better market access. Meanwhile, Thimphu's housing shortage reflects a growing affordability gap. For many Bhutanese, the issue isn't just about saving, but about covering daily expenses after paying rent. Karma Samten Wangda, BBS News. And in sports, Bhutan's under-19 men's national football team have departed for the SAFF Under-19 Men's Championship 2025, set to take place in Arunachal Pradesh, India. Bhutan has been placed in Group A alongside Bangladesh and the Maldives. They will face Bangladesh on Sunday, followed by a match against the Maldives next Tuesday. Both matches will be played at the Golden Jubilee Stadium. The top two teams from Group A will advance to the semi-finals, where they will compete against the winner and runner-up of Group B. The semi-finals are scheduled on the 16th of this month. A recap of the headlines. 1 billion ngultrum education and training loan scheme to launch this July. Over 500 students to study in India. Bhutan inches closer to in-country kidney transplants with second successful procedure. And rent in Thimphu exceeds what most can afford, with urban dwellers spending over 40% of income on rent. In the weather forecast, mostly cloudy to cloudy weather conditions with light rain is expected over the country during the next 3 days. Thunderstorms and gusty winds are likely over isolated places of the country during the same period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Thromde administration in Samdrup Jongkhar notifies all the residents, institutions and regional offices within LAP 2 and 3 that the bill for sewer household connections for your buildings, offices or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gewog Tshogde Tshogpa of Taliphang Rashiko Chiwog under Yangyar Gewog, Trashigang Dzongkhag, due to the demise of the incumbent Tshogpa. The poll day for this by-election is scheduled on 29th of May 2025. For further details, the interested candidates and eligible voters of the aforementioned Chiwog are advised to contact officiating Dzongkhag Electoral Officer of Trashigang Dzongkhag, who is being appointed as the returning officer to facilitate conducting the by-election. The Royal University of Bhutan announces that the selection of students for programs at College of Natural Resources, Jigme Namgyel Engineering College, and Sherubtse College will begin on 7th May and will close on 15th May 2025. All candidates who have applied online for programs in these colleges are requested to keep their mobile phones switched on till the end of the selection date. The headquarters of the Royal Bhutan Army in Lungtenphu announces vacancies for two female candidates for IMA 159 and two female candidates for IMA 160. Those candidates will undergo pre-commission training at the Indian Military Academy in Dehradun, India. To be eligible, applicants for the IMA 159 must be 26 years of age or younger as of the 1st of July 2025. For IMA 160, applicants must be 26 years of age or younger as of the 30th of December 2025. In addition, all candidates must meet the minimum height requirement of 5 feet 2 inches and must be unmarried. Application and registration forms will be available at the Officers Institute in Lungtenphu from the 19th to the 22nd of May 2025. Forms can be collected between 9 a.m. and 2 p.m. on those days. For any further inquiries, you may call 17418936 before 5 p.m. The Bhutan Lottery Limited announces the launch of its exciting new Monsoon Lucky Bumper scheme, now available in the market with attractive prizes. Prize structure: the first prize, Ngultrum 20 million. Second prize, Ngultrum 1 million each for two winners. Third prize, Ngultrum 0.5 million each for four winners. The scheme also includes special giveaway to three lucky buyers: one iPhone Pro Max 256 GB, one Vivo V30 12 plus 256 GB 5G, and one Samsung Galaxy A15 8 GB 5G. Tickets are available at authorized lottery outlets across Bhutan. And to find the contact details of your nearest seller, please visit www.corporate.bll.bt. Furthermore, the Bhutan Lottery also invites interested individuals to take part in the sale of bumper tickets on a commission basis. Walk-in applicants are welcome at our corporate office during office hours. For more information, please contact Marketing Department at 17908737 or 05253089. The Department of Industry, in collaboration with MSNLD Training Institute, will organize a 5-day training program on food processing for existing cottage and small industries engaged in the sector. The training will begin on 19th of May 2025 and will broadly cover the following key areas: basic food processing, product formulation and food safety standards, methods for food preservation, sourcing of raw materials and relevant technologies, understanding of food quality standards, regulatory requirements, certification processes, and quality control methods, preparation of practical and workable food formulation recipes or manuals. Interested food processing CSIs holding a valid license may submit your business license and contact number to the CSI Promotion Division, Department of Industry at csipd@gov.bt by 10th of May 2025. For further information, contact 02332741 during office hours. The Royal Monetary Authority of Bhutan announces that in line with notice inviting tender for the supply and delivery of souvenirs, there are few changes in the bidding document. The addendum can be downloaded from www.rma.org.bt. For further information, please contact Administrative Section at 02323111 or extension number 102 during office hours. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. All tourist accommodating hotels across the country are hereby informed that the Hotel and Restaurant Association of Bhutan, in collaboration with the Department of Tourism, will be conducting a sensitization workshop on the revised hotel classification system starting from 8th of May 2025. For registration and further inquiries, please call 17878578 or visit the official HRAB Facebook page at www.facebook.com/www.hab.org.